ཙན་དན་བཀོད་པའི་རྒྱལ་ཁབ་ནང་། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་རེས་གཟའ་ཉིམ་གྱི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུ་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། རྩིས་ཞིབ་ཀྱི་སྙན་ཞུ་དང་འཁྲིལཝ་ད་རྩིས་ལོ་2023དང་24ལུ་མི་མང་མཁོ་སྒྲུབ་དང་དེ་གི་ནང་ལས་བཟོ་སྐྲུན་གྱི་ལཱ་འདི་ཚུ་ནང་ལུ་དངུལ་ཀྲམ་ས་ཡ་860དེ་ཅིག་ཐེབས་སྤྲོད་དེ་ཡོདཔ་ཨིན་པས། ཏེ་དེ་གིས་སྦེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་འདི་ནང་ལུ་ལས་སྡེ་ཁག་33གི་འགོ་དཔོན་150ལུ་ཚུལ་མཐུན་གྱི་དང་ལེན་འབད་དགོ་པའི་གི་རྒྱབ་སྣོན་འབད་ནུག། ཏེ་ད་རུང་གཞུང་གི་ཧོངས་ལས་ཐབས་བྱུས་དང་ཐབས་ལམ་འདི་ཚུ་དམ་དམ་སྦེ་ར་ལག་ལེན་འཐབ་དགོཔ་ཡོདཔ་ཨིན་མས། དབང་འཛིན་དང་འཁྲིལཝ་ད་གནད་དོན་ལེ་ཤ་ཅིག་ནང་ར་ཏི་རུ་ཐེབས་ཚུ་ཤེས་ཅི་མཐོང་ཅི་ར་སྤྲོད་དོ་ཡོད་རུང་སྒྲུབ་བྱེད་ཚུ་མེད་མི་ལུ་བརྟེན་རྩོད་གཞི་ཆེ་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཏེ་ལཱ་ཚུ་འབད་འབདཝ་ར་མེད་པར་ཏི་རུ་སྤྲོད་ནི་དེ་གིས་བཟོ་སྐྲུན་གྱི་སྤུས་ཚད་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གཡོ་སྒྱུ་གི་སྒོ་ལས་མེན་པར་ཏི་རུ་ཐེབས་སྤྲོད་ནི་གི་ཐད་ཁར་འབད་བ་ཅིན་ནོར་འཁྲུལ་ཚུ་ཡང་བཟོ་རིག་འགོ་དཔོན་ཚུ་ཉམས་མྱོང་མེད་མི་དང་ལས་འགུལ་གྱི་ས་ཁོངས་ཚུ་ལྟ་རྟོག་ལེགས་ཤོམ་སྦེ་མ་འབད་མི་དེ་ལས་བཟོ་རིག་འགོ་དཔོན་ཚུ་ལུ་ལས་འགུལ་ཁག་ལེ་ཤ་སྦེ་སྤྲོད་མི་དང་ཐོ་བཀོད་ལེགས་ཤོམ་སྦེ་མ་བཞག་མི་དེ་བཟུམ་སྦེ་ལས་སྡེའི་འགོ་འཛིན་ཚུ་གིས་བདག་འཛིན་མ་ཚུགས་མི་ལུ་བརྟེན་བྱུང་ནུག་ཟེར་ཨིན་མས། དེ་གིས་སྦེ་སྙན་ཞུ་དེ་གིས་གཞུང་ལུ་ལས་འགུལ་གྱི་གནས་གོང་དང་གུ་ཉོ་ཆ་ལུ་གཞི་བཞག་སྟེ་བཟོ་རིག་འགོ་དཔོན་ཚུ་ལུ་བཟོ་སྐྲུན་གྱི་ས་གོ་ཚུ་ཚད་གཅིག་སྦེ་སྤྲོད་དགོ་པའི་རྒྱབ་སྣོན་འབདཝ་ཨིན་མས། ད་རུང་སྙན་ཞུ་དེ་གིས་བཟོ་རིག་འགོ་དཔོན་ཚུ་ཡང་ཁོང་རའི་ཉམས་མྱོང་དང་ཤེས་ཚད་ཚུ་ལུ་གཞི་བཞག་སྟེ་བཙུགས་དགོཔ་ཁག་ཆེ་བའི་སྐོར་ལས་ཡང་རྒྱབ་སྣོན་འབད་དེ་འདུག། དེ་བཟུམ་སྦེ་བཟོ་རིག་འགོ་དཔོན་ཚུ་ལུ་མཁས་རིག་གོང་འཕེལ་གྱི་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། མ་གཞི་འགན་འཁྲི་གི་ཐབས་ལམ་ཚུ་དམ་དམ་སྦེ་ར་ཡོད་རུང་ཏི་རུ་ཐེབས་སྤྲོད་མི་དེ་ཐོན་ཏེ་ར་ཡོདཔ་ཨིན་མས། དེ་གིས་སྦེ་མི་མང་བཟོ་སྐྲུན་གྱི་ལས་འགུལ་ཚུ་ནང་ཏི་རུ་ཐེབས་སྤྲོད་མི་དང་འབྲེལ་བའི་སྟབས་མ་བདེཝ་ཚུ་ལོག་ཅི་ར་ཐོན་དོ་ཡོདཔ་ཨིན་མས། ཏེ་གནད་དོན་འདི་ལས་བརྟེན་དངུལ་འབྲེལ་གྱི་གྱོང་གུད་ཚུ་སྦོམ་སྦེ་ཐོན་དོ་ཡོདཔ་མ་ཚད་ལས་འགུལ་གྱི་སྤུས་ཚད་ཚུ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་གི་རྒྱལ་རབས་ནང་ལུ་དབུ་ཁྲིད་དང་སྤྱི་མཐུན་གྱི་བརྡ་མཚོན་ཅིག་འདི་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ཨིན་པས། ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་ལུ་དབང་ཆ་རྒྱུན་འཛིན་གྱི་རྒྱལ་རབས་གཞི་བཙུགས་གནང་མི་ཨིནམ་ད་སྤྱི་ལོ་1907ལུ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱུན་འཛིན་གྱི་རྒྱལ་རབས་དང་པའི་གི་གསེར་ཁྲི་གུ་ཕེབས་གནང་ཞིནམ་ལས་ཚུར་རྒྱལ་ཁབ་ནང་ལུ་ཞི་བདེ་དང་རྩ་བརྟན་བྱུང་ནི་འགོ་བཙུགས་ཡོདཔ་མ་ཚད་དེང་སང་གཞུང་སྐྱོང་གི་རིམ་ལུགས་འདི་ཚུ་གཞི་བཙུགས་གནང་ཡོདཔ་ཨིན་པས། ཏེ་རྒྱལ་ཁབ་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་འབད་མི་དང་བསྟུན་ཏེ་སྦེ་སྙན་ཞུ་འདི་ནང་ལུ་མི་དབང་འབྲུག་རྒྱལ་དང་པ་མཆོག་གི་མཛད་བྱ་དང་མཛད་གཞི་མང་རབས་ཅིག་ཡོད་པའི་གི་གྲས་ལས་ཟུར་ཙམ་ཅིག་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ། མི་དབང་འབྲུག་རྒྱལ་དང་པ་མཆོག་ལོ་162ཀྱི་ཧེ་མ་སྤྱི་ལོ་1862ལུ་བུམ་ཐང་དབང་འདུས་ཆོས་གླིང་ཕོ་བྲང་ནང་སྦེ་སྐུ་འཁྲུངས་ནུག། ཏེ་ཧེ་མ་དཔལ་སྒྲུབ་ཞིབ་འཇུག་ལྟེ་བ་གིས་དཔེ་སྐྲུན་འབད་ཡོད་མི་The Wangchuck Dynasty ཟེར་མི་གི་སྐད་དེབ་ནང་མི་དབང་འབྲུག་རྒྱལ་དང་པ་མཆོག་བོད་ཀྱི་བླམ་ཅིག་གི་སྐུ་སྐྱེ་ཨིནམ་སྦེ་བཀོད་ནུག། དེ་ཡང་བླམ་འདི་དགོངས་པ་རྫོགས་པའི་སྐབས་ཤུལ་ལས་ལྷོ་མོན་གྱི་གཡུས་ཁར་ཆོས་ཀྱི་རྒྱལ་པོ་ཅིག་སྦེ་སྐུ་འཁྲུངས་ཟེར་ལུང་བསྟན་གནང་ཡོདཔ་ཨིན་མས། མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་སྤྱི་མཐུན་བཟོ་གནངམ་མ་ཚད་བོད་ཀྱི་དམག་གཉིས་པའི་སྐབས་འཆམ་ཁ་བཟོ་མི་ཅིག་སྦེ་ཕྱག་ལཱ་གནང་ཡོདཔ་ལས་བྲི་ཊིཤ་གི་ཧོངས་ལས་Knight Commander of the Indian Empire ཟེར་མི་གཟེངས་བསྟོད་ཡང་ཕུལ་ནུག། མི་དབང་མཆོག་གིས་དབུ་ཁྲིད་བཟང་པོའི་ཕྱག་ལཱ་ཚུ་འབྲུག་གི་ཞི་བདེ་དང་རྩ་དོན་གྱི་དོན་ལུ་ཨིནམ་ལས་གཞུང་གྲྭ་ཚང་དང་ལྷན་རྒྱས་གཞུང་ཚོགས་ཀྱིས་ཡང་ཆ་འཇོག་གནང་ཡོདཔ་ཨིན་མས། སྤྱི་ཟླ་12པའི་སྤྱི་ཚེས་17ལུ་འབྲུག་གི་རྒྱལ་ཡོངས་དུས་ཆེན་བརྩི་སྲུང་འབད་དགོ་མི་དེ་ཡང་འབྲུག་མི་ཚུ་གིས་གཅིག་མཐུན་དང་རང་དབང་རང་བཙན་གྱི་བརྡ་མཚོན་ལུ་རྒྱལ་རབས་དང་རང་ལུགས་ཀྱི་ལམ་སྲོལ་ཁག་ཆེ་བའི་ཉིནམ་ཅིག་སྦེ་འབད་ནི་དེ་གིས་ཨིན་མས། ཏེ་ཉིནམ་དེ་ཡང་སྤྱི་ལོ་1907ལུ་རྒྱལ་རབས་ཅན་གྱི་རྒྱལཔོ་གོང་ས་དབང་བསྐུར་དབང་ཕྱུག་གིས་ཁྲི་མངའ་གསོལ་གྱི་དུས་སྟོན་ཅིག་ཨིནམ་ད་ཁོ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་དེ་ལས་ཡར་རྒྱས་ཀྱི་བརྩི་མཐོང་ཚུ་གསལ་སྟོན་འབདཝ་ཨིན་མས། ཁྲིམས་སྤྱི་བློན་པོ་བགྲེསཔ་བསོད་ནམས་སྟོབས་རྒྱས་ཀྱིས་དབང་ཕྱུག་རྗེས་འཛིན་གྱི་རྒྱལཔོ་རིམ་བྱོན་གསུམ་གྱི་མངའ་འོག་ལུ་ཕྱག་ཞུ་ཡོདཔ་ཨིན་མས། བློན་པོ་བགྲེསཔ་གིས་འབྲུག་ཆ་ཁྱབ་ལུ་མི་དབང་འབྲུག་རྒྱལ་དང་པ་མཆོག་གི་སྐོར་ལས་ལྷབ་སྡོད་ནི་རྐྱངམ་ཅིག་མེན་པར་མི་དབང་མཆོག་གིས་རྒྱལ་ཁབ་ཀྱི་མཐའ་དོན་ལུ་ཕྱག་ལཱ་གནང་ཡོད་མི་མཛད་གཞི་ཚུ་ལུ་རྗེས་སུ་ཡི་རང་ཕུལ་དགོཔ་འདི་ཁག་ཆེ་ཟེར་གསུངས་ཡི། གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་བྱོན་ཞིནམ་ལས་རང་གི་ཤུལ་ཡོད་ས་ཤུལ་བཙོང་ནི་འབངས་ཡོད་ས་འབངས་བཙོང་སྟེ་འཇིགས་སྐུལ་རྐྱབ་ཨ་ནི་སྦེ་འབདཝ་རྩ་ལས་ར་མེན་པས་ཟེར་ནི། ཁོ་ཁོ་ར་གིས་ར་མཛད་བྱ་བཟང་པོ་མཛད་བྱ་བཟང་པོ་འདི་ག་དེ་སྨོ་ཟེར་བ་ཅིན་ཁོ་གིས་དཔེ་ཐུབ་ཅིག་རོགས་ལུ་འབངས་མ་བཙོང་། རང་གི་རྒྱལ་ཁབ་ལུ་སྲིད་སྐྱོང་ལས་འདི་བྱམས་དང་སྙིང་རྗེ་སྦེ་ལས་མཛད། ཏེ་དེ་ལས་ཏེ་ཕྱི་ཁར་དམག་ཡོད་རུང་ཁོ་ར་དམག་ནང་ལུ་བྱོན། ནང་སྲིད་ནང་འཁོད་བཏོན། གོང་འཕེལ་ནང་འཁོད་བཏོན་སྦེ་མཛད་ནི་གི་མཛད་གཞི་དང་པོ་འདི་ཁོ་ར་གིས་མཛད་ནུག་ཟེར་མནོ་ཡི། ཨ་ནི་སྦེ་འབདཝ་ད་ཁོ་ར་གི་མཛད་རྣམ་ལས་འབད་ཞིནམ་ལས་ལུང་བསྟན་གྱིས་འབད་ཞིནམ་ལས་མི་སེར་འབྲུག་རྒྱལ་ཁབ་ཀྱི་མི་སེར་གོང་ས་ཨོ་རྒྱན་དབང་ཕྱུག་འདི་རྒྱལཔོ་མཛད་གནང་ཟེར་ཞུ་ནུག་ལགས། རྒྱལ་རབས་མཁས་པ་ཚུ་གིས་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ཐུགས་ཡངས་དྲགས་བཟོད་བསྲན་ཅན་ཅིག་དང་ཐུགས་བྱམས་པ་དང་སྙིང་རྗེ་ཆེ་དྲགས་ཐུགས་ཕྲངམ་ཅིག་ཨིན་ཟེར་བཤདཔ་ཨིན་མས། གོང་ས་ཨོ་རྒྱན་དབང་ཕྱུག་གི་མཛད་གཞི་འདི་གིས་སྦེ་རྒྱལ་ཁབ་ནང་གཅིག་མཐུན་དང་རང་དབང་རང་བཙན་དེ་ལས་གོང་འཕེལ་གྱི་འགྱུར་བ་ཚུ་ལུ་ལམ་སྟོན་འཕྲོ་མཐུད་དེ་ར་ཡར་དྲག་སོང་ཡོདཔ་ཨིན། ཏེ་ད་རེས་རྒྱལ་བརྒྱུད་ཀྱི་རྒྱལ་རབས་ལྔ་པའི་སྐབས་ལུ་ཡང་རྒྱལ་ཁབ་ནང་འབྲུག་གི་སྲིད་དོན་བརྟན་ཏོག་ཏོ་དང་ལམ་སྲོལ་ཉམས་སྲུང་འབད་ནི་འདི་སྲོག་ཤིང་བཟུམ་ཅིག་སྦེ་ར་ལུས་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཨོ་རྒྱན་བསྟན་འཛིན་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཨ་རྟག་ར་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་དུས་ཆེན་གཟའ་ལྷགཔ་གི་ཚེ་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུ་ནི་ཨིན་མས། ཏེ་དེ་གིས་སྦེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་དགོ་པའི་གི་ཁུངས་དང་དགོས་པ་ག་ཅི་ར་ཡོདཔ་ཨིན་ན་དང་དུས་ཆེན་འདི་ལུ་བརྟེན་ཏེ་སྦེ་འབྲུག་པའི་གི་ངོ་རྟགས་ལུ་ག་དེ་སྦེ་ར་ཕན་ཐོགས་ཡོདཔ་ཨིན་ན་གི་སྐོར་ལས་སྙན་ཞུ་ཅིག་ཕུལ་གེ། སྤྱི་ལོ་1907ལུ་ས་གནས་ཀྱི་དབུ་ཁྲིདཔ་ཚུ་གི་ནང་འཁོད་དབང་ཚད་ཀྱི་དོན་ལས་ལུང་ཕྱོགས་ཁག་གི་བར་ན་དམག་འཁྲུག་ལངས་ཡོདཔ་ལས་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་མེདཔ་ཨིན་མས། དེ་སྒང་རྒྱལ་ཁབ་སྐྱོང་མི་དབུ་ཁྲིདཔ་སྒྲིང་སྒྲིང་ཅིག་མེདཔ་ལས་འཕྲལ་འཕྲལ་ར་དམག་འཁྲུག་ལང་དགོཔ་ཐོན་ནུག། ཏེ་སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17གྱི་ཚེ་རྒྱལ་ཁབ་ཀྱི་དབུ་ཁྲིདཔ་གཙོ་བོ་དང་འགོ་དཔོན་དེ་ལས་འཐུས་མི་ངོ་ཚབ་ཚུ་སྤུ་ན་ཁ་ལུ་འཛོམས་ཏེ་མགྲིན་དབྱངས་གཅིག་མཐུན་གྱི་སྐོར་ལས་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་དང་པའི་ཁྲི་ཐོག་ལུ་གསེར་ཁྲི་མངའ་གསོལ་ཞུ་ནུག། དུས་རབས་17པའི་གི་སྐབས་ལུ་ཞབས་དྲུང་རིན་པོ་ཆེ་གི་སྐབས་ལུ་ཚར་གཅིག་འབྲུག་རྒྱལ་ཁབ་འདི་ཕྱི་ནང་གསང་བ་གསུམ་གྱི་དགྲ་བྱང་ཕྱི་འདི་ཚུ་ཆ་མཉམ་བཏུལ་སྦེ་འབད་ཞིནམ་ལས་ཚར་གཅིག་དགའ་ཏོག་ཏོ་ཡར་སོ་ནུག་ལགས། དེ་ལས་ཤུལ་ལས་འགྲོ་གེ་འགྲོ་གེ་བཏང་སྟེ་གི་འབད་ཞིནམ་ལས་ཏེ་དེ་ལས་སྡེ་སྲིད་འདི་ཚུ་གི་སྐབས་ལུ་དེ་ལས་འགྲིག་མ་འགྲིག་ཨ་ཙི་རེ་དུམ་གྲ་རེ་དུམ་གྲ་རེ་ཐོན་སྦེ་ཤོར། དེ་ལས་ཨ་ནཱ་ལས་བརྟེན་ཏེ་གི་སྦེ་ད་རུང་ར་འབྲུག་རྒྱལ་ཁབ་ནང་ལུ་དེ་ལས་ལུང་ཕྱོགས་རེ་རེ་ལུ་དཔོན་ཁག་རེ་རེ་དེ་ལས་དབང་ཚད་ཅན་རེ་རེ་གཉིས་གཉིས་ཀྱིས་དབང་ཚད་མེད་མི་འདི་ཚུ་དབང་བཙོང་ཨེབ་ད་རྐྱབ་ཚར་བཅད་ཨ་ནི་བཟུམ་མའི་གི་དཀའ་ངལ་ལེ་ཤ་ཐོན་སོ་ནུག་ལགས། ཨིན་དེ་ར་འབད་ས་ཅིག་རུང་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་འདི་བྱོན་ནུག། ཏེ་ཨ་ནི་ལུང་བསྟན་གྱི་བྱོན་བྱོནམ་འབད་ནི་དེ་གིས་ག་གིས་དབང་བཙོང་བཙོངམ་མེན་པས་ལགས། དུས་དེ་ལས་ཚུར་རྒྱལ་ཁབ་ནང་དབང་ཕྱུག་རྗེས་འཛིན་གྱི་རྒྱལ་བརྒྱུད་ཀྱི་རིང་ལུགས་འདི་དབུ་བརྙེས་མི་དང་བསྟུན་ལུང་བསྟན་ཅན་གྱི་རྒྱལཔོ་རིམ་བྱོན་ཚུ་གིས་རྒྱལ་ཁབ་དང་འབངས་མི་སེར་ཡོངས་ཀྱི་དོན་ལུ་ཐུགས་བྱམས་བརྩེ་ཆེན་པོའི་སྒོ་ལས་ཕྱག་ལཱ་བཟང་པོ་ལེ་ཤ་ར་མཛད་གནང་ཡོདཔ་ཨིན། ཨ་ནཱ་ལས་ཚུར་ད་འབད་ཞིནམ་ད་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་པོ་གཅིག་རྒྱལ་ཁབ་གཅིག་མི་སེར་གཅིག་ག་ར་ལམ་ལུགས་སུ་གཅིག་སྦེ་འབད་ཞིནམ་ད་ད་ཨ་ནཱ་ལས་ཚུར་ད་དེ་སྦེ་ཏེ་དེ་སྦེ་འོང་ནུག་ཟེར་ཞུ་ནི། ད་ཨ་ནཱ་ལས་འགོ་བཙུགས་ཏེ་ཏེ་ང་བཅས་འབྲུག་རྒྱལ་ཁབ་འདི་ད་རེས་ནངས་པ་ཏེ་ག་ཏེ་ར་ད་དེ་ར་འབད་ས་ཅི་རུང་ཏེ་རྒྱལ་ཁབ་པ་རི་གང་བ་ལྷགཔ་མེད་དེ་ར་འབད་ས་ཅི་རུང་མི་སེར་གྱངས་ཁ་ཆོད་ཆོདཔ་ཅིག་ལྷགཔ་མེད་དེ་ར་འབད་ས་ཅི་རུང་ཏེ་དགའ་ཏོག་ཏོ་སྐྱིད་ཏོག་ཏོ་ཕུན་སུམ་ཚོགས་ཏོག་ཏོ་སྦེ་སྡོད་ཚུགས་མི་འདི་ཏེ་ག་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གོང་ས་ཨོ་རྒྱན་དབང་ཕྱུག་ཏེ་གསེར་ཁྲི་གུ་ཕེབས་པའི་གི་ཉིནམ་བཟུམ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཟེར་བའི་གི་ཏེ་མིང་ཏེ་དར་ཁྱབ་ཆེ་ཏོག་ཏོ་འགྱུར་བའི་གི་ཉིནམ་ཁྱད་པར་ཅན་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་མི་ལོ་45་གི་ཧེ་མ་སྤྱི་ལོ་1979་ལུ་པདྨ་དགའ་ཚལ་ལུ་སྦེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཡོད་པའི་མཐོང་སྣང་ཅིག་ཨིན་མས། ཏེ་ལོ་ཨ་རྟག་ར་འབྲུག་མི་ཚུ་གཅིག་ཁར་འཛོམས་ཏེ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་ལུ་དད་དམ་ལྷད་མེད་ཀྱི་སྒོ་ལས་གུས་བཏུད་དང་སྨོན་ལམ་ཚུ་ཕུལ་དོ་ཡོདཔ་ཨིན། དེ་དང་གཅིག་ཁར་འབྲུག་གི་རྒྱལ་དར་འདི་ནམ་མཁའ་དཔའ་ཉམས་ཅན་ཅིག་སྦེ་འཕྱར་བའི་སྒང་ལས་རྒྱལ་ཡོངས་དུས་ཆེན་ཐེངས་117་པ་གིས་འབྲུག་གི་སྟོབས་ཤུགས་འདི་གཅིག་མཐུན་དང་གཅིག་སྒྲིལ་ལུ་རག་ལསཔ་ཨིན་པའི་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་ཞུ་རན་པ་ལུ་ཉིནམ་གསུམ་ལས་བརྒལ་མེད་མི་ལུ་བརྟེན་ཏེ་སྦེ་འབྲུག་མི་ག་ར་སངས་ལངས་ཏེ་སྦེ་འདུག། ཨིན་རུང་ཏེ་དུས་སྟོན་བརྩི་སྲུང་འདི་ཁར་ལུ་གྲལ་ཁར་གཏོགས་ནི་གི་དོན་ལས་འབྲུག་མི་འདི་ཚུ་གིས་བྷུ་ཊཱན་ཨེཔ་ཟེར་མི་གི་འགྲུལ་འཕྲིན་རིམ་ལུགས་ནང་ལུ་ཐོ་བཀོད་སོ་སོ་སྦེ་ར་འབད་དགོཔ་ཨིན་མས། ཏེ་རིམ་ལུགས་འདི་ནང་ལུ་ཐོ་བཀོད་འབད་ཚར་བའི་གི་ཤུལ་ལུ་དུས་སྟོན་འདི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིནམ་མ་ཚད་ཁ་རྗེ་རྒྱན་ཤོག་ནང་ལས་གསོལ་རས་སེམས་ཤོར་སི་སི་འདི་ཚུ་ཡང་ཐོབ་ཚུགས་པའི་གི་གོ་སྐབས་ཡོདཔ་ཨིན་མས། ལྕང་གླིང་མི་ཐང་ནང་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་ཞུ་བར་འགྱོ་ནི་གི་དོན་ལས་བྷུ་ཊཱན་ཨེཔ་ནང་ཐོ་བཀོད་འབད་མ་ཚུགས་མི་ཚུ་གིས་ཐིམ་ཕུག་ཆུ་རྩི་འཁོར་ལོའི་ཀ་ཆེན་གྱི་རྩ་བར་བྷུ་ཊཱན་ཨེཔ་གི་ཞབས་ཏོག་བྱིན་ས་བཙུགས་ཡོད་མི་ནང་ལས་ཐོ་བཀོད་འབད་ཚུགས་ནི་ཨིན་མས། ང་བཅས་ལོ་ཨ་རྟག་ར་འབད་དོ་བཟུམ་སྦེ་ར་ལགས། ད་རིས་ཡང་ང་བཅས་ཀྱིས་བྷུ་ཊཱན་ཨེཔ་ནང་འདི་ཐོ་བཀོད་འདི་སྦེ་ར་འབད་དགོ་ཟེར་ཞུ་ནི་སྦེ་ཨིན་ལགས། National Day2024ཟེར་ཨ་ནི་བ་ཊན་ཅིག་ཡོད་པས་ལགས། ཏེ་ཨ་ནི་ནང་ཨེབ་ནང་མ་བྱིན་ཏེ་དེ་ལས་དྲི་བ་མདོར་བསྡུས་ཅིག་ཡོད་ལགས། ཨ་ནི་དྲི་བ་ནང་འདི་ཏེ་ནཱ་བུ་གིས་ག་ཏེ་ལས་ནཱ་བུ་གིས་ཏེ་ནེ་ཤ་ནཱལ་ཌེ་འདི་ཨེ་ཊེནཌ་འབད་ནི་ཨིན་ན་ཨ་ནི་འདི་ནཱ་གི་ལན་འདི་སབ་མིཊ་འབད་གནང་ཞིནམ་ལས་དེ་ལས་ད་རུང་ནཱ་བུ་དང་གཅིག་ཁར་ད་རུང་གཞན་མི་འདི་ཚུ་འོང་ནི་ཨིན་ག་ཨ་ནི་འདི་ཚུ་ཡང་ཏེ་ནཱ་གིས་ལན་རྐྱབ་ཞིནམ་ལས་དེ་ལས་སབ་མིཊ་འབདཝ་ཅིག་ར་དེ་ལས་ནཱ་གིས་ཊི་ཀེཊ་འདི་ཐོབ་ལགས། ད་རུང་མི་ཚུ་གིས་རིམ་ལུགས་ནང་ལུ་ཐོ་བཀོད་འབད་བའི་སྐབས་དཀའ་ངལ་ཐོན་མི་ཚུ་གིས་111ནང་འབྲེལ་བ་འཐབ་སྟེ་རྒྱབ་སྐྱོར་ལེན་ཚུགས་ནི་ཨིན་མས། ཏེ་ད་ལྟོ་ཚུན་ཚོད་མི་877གྱིས་རྒྱལ་ཡོངས་དུས་ཆེན་གྱི་དུས་སྟོན་དང་ཕྱི་རུའི་སྤྲོ་སྟོན་ལས་རིམ་གྱི་དོན་ལུ་ཐོ་བཀོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱི་ལྟ་བཤལ་དང་འབྲེལ་བའི་གི་ཁྱད་པར་ཅན་གྱི་རྟགས་མ་གཉིས་ཐོབ་ཡོདཔ་ཨིན་པས། ཏེ་རྟགས་མ་འདི་ཚུ་སྤྱི་ལོ་2024ལོའི་ Travel Plus Leisure India's Best Awards ནང་ལུ་སྤ་རོ་གི་དོན་ལས་ཏེ་རྒྱལ་སྤྱི་གི་ལུས་སེམས་བདེ་བའི་གི་ས་གནས་དང་ Condé Nast Travel Readers Travel Awards ནང་ལུ་ཕྱི་རྒྱལ་གྱི་ས་གནས་དགའ་ཤོས་ཀྱི་རྟགས་མ་འདི་ཚུ་ཐོབ་ཡོདཔ་ཨིན་པས། ཏེ་རྟགས་མ་འདི་ཚུ་ཁྱད་དུ་འཕགས་པའི་གི་བདེ་ཉམས་ཀྱི་ཏེ་ཉམས་མྱོང་དང་ཚོར་བ་མྱོང་བཅུག་མི་ལུ་ངོས་འཛིན་འབདཝ་ཨིན་མས། ཏེ་རྟགས་མ་འདི་ཚུ་ཟླཝ་གཉིས་ཀྱི་རིང་ལུ་ཚོགས་རྒྱན་བཙུགས་ཏེ་སྦེ་གདམ་ཁ་རྐྱབ་ཡོདཔ་ཨིན་པས། རྒྱལ་ཁབ་ནང་ལུ་གོ་བརྡ་གི་ལས་རིམ་འདི་ཚུ་ལས་བརྟེན་ཏེ་སྦེ་མི་སྡེ་ནང་ལུ་ཞབས་ཏོག་ཡར་དྲག་བཏང་ནི་གི་དོན་ལས་མཐོ་རིམ་སློབ་གྲྭ་འདི་ཚུ་ནང་ལས་ཝའི་པར་ཟེར་མི་གི་ཏེ་ན་གཞོན་སྡེ་ཚན་གྱིས་སྦེ་འཐུས་མི་30གིས་ཐིམ་ཕུག་ལུ་སྦེ་ཉིནམ་ལྔའི་གི་རིང་ལུ་འགོ་འདྲེན་འཐབ་མི་གི་འཁྲབ་སྟོན་གྱི་སྦྱོང་བརྡར་གྱི་ལས་རིམ་ནང་ལུ་གྲལ་ཁར་གཏོགས་ནུག། ཏེ་འཁྲབ་སྟོན་གྱི་གོ་བརྡ་གི་ལས་རིམ་འདི་ཤེས་རིག་ལྷན་ཁག་གིས་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་འགོ་བཙུགས་ཡོདཔ་ཨིན་པས། ཝའི་པི་ཨར་ཟེར་མི་ན་གཞོན་སྡེ་ཚན་འདི་ཡང་སྐད་སྒྱུར་འཕྲོད་བསྟེན་དང་དབང་ཆ་དེ་ལས་ཕོ་མོ་འདྲ་མཉམ་དང་མི་སྡེའི་གོང་འཕེལ་གྱི་སྐོར་ལས་གོ་བརྡ་སྤེལ་མི་རྒྱལ་སྤྱིའི་སྡེ་ཚན་ཅིག་ཨིན་མས། ཏེ་གྲལ་ཁར་གཏོགས་མི་ཚུ་གིས་མི་སྡེའི་འགྱུར་བ་ལུ་སེམས་ཤུགས་བྱིན་ནི་གི་དོན་ལས་འཁྲབ་སྟོན་འབད་ཐངས་དང་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་འབད་ནུག། སྦྱོང་བརྡར་དེ་ནང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་དང་ཉེ་རིང་ཕྱེ་མི་གི་གནད་དོན་ཚུ་བརྩིས་ཏེ་ཚབས་ཆེན་གྱི་དཀའ་ངལ་ཚུ་གཙོ་རིམ་བཟུང་ཡོདཔ་ཨིན་མས། Their presentation today shows that they are ད་རེས་ཁོང་གྲལ་ཁར་གཏོགས་མི་ཚུ་གིས་མི་སྡེའི་དཀའ་ངལ་ཚུ་སེལ་ཚུགས་པའི་ལྕོགས་གྲུབ་སྟོན་ཡི། ཏེ་ཁོང་ཆ་ཁྱབ་ཀྱིས་མི་སྡེ་ནང་ཕན་ཐོགས་ཚུགས་ཟེར་མནོཝ་མས། Identifying the topic. གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་སྦྱོང་བརྡར་དེ་ལས་བརྟེན་མི་སྡེ་ནང་དཀའ་ངལ་སེལ་ཐངས་ཀྱི་རིག་རྩལ་ཚུ་ལྷབ་ཚུགས་ཅི་ཟེར་ཨིན་མས། ང་བཅས་ར་ནཱ་སྦྱོང་བརྡར་འབད་མི་ཚུ་གིས་སྡེ་ཚན་ཅིག་བཟོ་སྟེ་དེ་ལས་འབྲུག་མི་གི་ན་གཞོན་ཚུ་རོགས་ལྷབ་དགོ་མནོ་མི་རེ་ཡོད་པ་ཅིན་ཏེ་Theatre Based Technique ཟེར་ཏེ་ཨ་ནི་འདི་ང་བཅས་ཀྱིས་ནཱ་ལས་མར་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ནི་གི་རེ་བ་ཡོད་ཟེར་ཞུ་ནི་ཨིན། ཨ་ནི་བཟུམ་མའི་གི་སྦྱོང་བརྡར་འདི་ན་གཞོན་སོ་སོ་ཚུ་ལུ་ཡང་འབད་དགོཔ་འདུག་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ལགས་ད་རེས་ནངས་པ་ལགས་ལམ་ངན་འབད་མི་དང་ཁ་བཏང་མི་འདི་ཚུ་མངམ་སྦེ་ཐོནམ་མས་སྨོ་ལགས། ཨ་ནི་མངམ་སྦེ་ཐོན་མི་འདི་ཚུ་ཡང་མར་ཕབ་འགྱོ་ནི་མས་ཟེར་ཞུ་ནི་ཨིན་ལགས། ནཱ་གིས་ང་བཅས་ལུ་འཁྲབ་རྩེད་ག་དེ་སྦེ་འབད་ནི་ཨིན་ན་ཨ་ནི་བཟུམ་སྟོན་བྱིན་ཨིན་པ། ཏེ་ཨ་ནི་གི་ཐོག་ལས་སྦེ་ང་གིས་གཞན་མི་འདི་ཚུ་ལུ་ན་གཞོན་སྨོ་ལགས་ཨ་ནི་ལུ་ག་དེ་སྦེ་ཕན་ཐོགས་ཚུགས་ནི་མས་ག་ཨ་ནི་སྟོན་བྱིན་མས། ཏེ་ང་གིས་ནཱ་ཨ་ནི་སྦྱོང་བརྡར་འདི་འབད་སྦེ་ང་གིས་ཧ་ལམ་ལྷབ་ཅི་ལགས། ཏེ་ང་ར་ལུ་ཡང་ཕན་ཐོགས་ཚུགས་མ་ཚད་ང་གིས་ན་གཞོན་འདི་ཚུ་ལུ་ཡང་ཕན་ཐོགས་ཚུགས་འོང་ཟེར་མནོ་བའི་རེ་བ་ཡོད། ཏེ་ཤེས་རིག་ལྷན་ཁག་གིས་མཇུག་ལས་མཇུག་སུ་དེ་བཟུམ་གྱི་སྦྱོང་བརྡར་ཚུ་ན་གཞོན་མང་སུ་ཅིག་ལུ་བྱིན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་པའི་རང་ལུགས་ཀྱི་རྩེདམོ་འདོད་སྒོ་འདི་ཧེ་མ་འབད་བ་ཅིན་གྲོང་གསེབ་གཡུས་སྒོ་འདི་ཚུ་ནང་ལས་ཕར་དལ་ཁོམ་ཐོནམ་ད་ལུ་ཡོངས་གྲགས་ཅན་ཅིག་སྦེ་ར་བརྩི་སྲོལ་ཡོདཔ་ཨིན་རུང་ད་རེས་ནངས་པ་རྩེདམོ་གཞན་མི་འདི་ཚུ་ལས་བརྟེན་ཏེ་སྦེ་ཉམས་ནི་གུ་ཐུག་སྟེ་ཡོདཔ་ཨིན་མས། ཨིན་རུང་རྩེདམོ་འདི་ཉམས་སྲུང་འབད་ནི་དང་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་བཟུམ་ཅིག་སྦེ་བཀྲ་ཤིས་སྒང་གྲོང་རིམ་སློབ་གྲྭ་བར་མའི་གི་ནང་ལུ་ད་རེས་ཉིནམ་གཅིག་གི་རིང་ལུ་འདོད་སྒོ་གི་འགྲན་བསྡུར་ཅིག་འགོ་འདྲེན་འཐབ་ཡོདཔ་ཨིན་པས། ད་རེས་ནངས་པ་མདའ་དང་འཁོར་ལོ་དེ་ལས་གཞན་མི་རྩེད་རིགས་ཚུ་གིས་སྦེ་འདོད་སྒོ་གི་རྩེདམོ་འདི་དེ་ཅིག་ར་རྩེད་མི་མེདཔ་ཨིན་མས། ཏེ་འདོད་སྒོ་འདི་མི་རང་རྐྱང་དང་སྡེ་ཚན་ཚུ་གི་བར་ན་རྩེད་སྲོལ་ཡོདཔ་ད་དེ་ཡང་མི་རེ་གིས་འདོད་སྒོ་ཆ་རེ་འབག་སྟེ་མི་གྲངས་20་དེ་ཅིག་གི་ས་ཁར་རྩེད་བརྡབ་སྟེ་སྦེ་རྩེད་དོ་ཡོདཔ་ཨིན། དེ་ལས་འདོད་སྒོ་འདི་རྩེད་འགོ་ལས་ཚད་གཞི་འཇལ་ཏེ་སྦེ་བདག་འཛིན་པ་ཅིན་སྐུགས་ཐོབ་དོ་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་འདི་ནང་སྡེ་ཚན་16་གིས་གྲལ་ཁར་གཏོགས་ནུག། ང་ར་ཆུང་ཀུ་ཅིག་སྦེ་སྡོད་པའི་སྐབས་རྒས་ཤོས་ཚུ་འདོད་སྒོ་བརྡུང་ས་མཐོང་ཅི། ཨིན་རུང་ད་རེས་ནངས་པ་འདོད་སྒོ་བརྡུང་མི་དུས་སྟོན་དང་ལོ་གསར་ཚུ་གི་སྐབས་ལུ་ཨ་ཙི་རེ་མ་གཏོགས་རྩེད་ས་མི་མཐོང་པས། ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་འབྲེལ་ཁ་ཙ་བཞེས་སྒོ་འབད་ནི་གི་འགྲན་བསྡུར་ཅིག་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་ནངས་པ་འཁོར་ལོ་གི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིནམ་མ་ཚད་རྐང་སྟོང་སྦེ་འགྱོ་སའི་རྨི་ལམ་གསརཔ་ཅིག་ཡང་སྒོ་འབྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་གི་ཆ་ཤས་ལས་རིམ་ཅིག་སྦེ་ཏེ་ད་རེས་ཐིམ་ཕུག་ཁྲོམ་སྡེ་གི་བང་རྒྱུག་ལས་རིམ་ཐེངས་གཉིས་པའི་གི་ནང་ལུ་ཨམ་སྲུ་61་བརྩིས་ཏེ་སྦེ་མི་ངོམ་200་དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་བང་རྒྱུག་འདི་ནང་ལུ་ཕོ་སྐྱེས་འདི་ཚུ་གིས་ཀི་ལོ་མི་ཊར་21་དང་ཨམ་སྲུ་འདི་ཚུ་གིས་ཀི་ལོ་མི་ཊར་16་བང་རྒྱུག་དགོཔ་ཨིན་པས། ཏེ་བང་རྒྱུག་གི་ལས་རིམ་འདི་ལུང་བསྟན་ཟམ་པ་སློབ་གྲྭ་གི་སྣུམ་འཁོར་བཞག་ས་གི་ས་གོ་ལས་འགོ་བཙུགས་ཏེ་སྦེ་ཆུ་ཚོད་འཁོར་ལོ་ཀ་ཆེན་གྱི་རྩ་བ་ལུ་མཇུག་བསྡུ་དགོཔ་སྦེ་ཡོད་ས་ལས་བང་རྒྱུག་མི་172་ཀྱིས་འགྲན་བསྡུར་འདི་མཇུག་བསྡུ་ཡོདཔ་ཨིན་པས། ཏེ་དེ་དང་གཅིག་ཁར་ལུ་བང་རྒྱུག་གི་དབྱེ་ཁག་གཉིས་ཆ་ར་ནང་ལས་དྲག་ཤོས་ཐོན་མི་བཞི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་10000་ལས་50་ཚུན་ཐོབ་ཡོདཔ་ཨིན་པས། མོང་སྒར་ལས་སྐྱེས་ལོ་30་ལང་མི་དགའ་བ་བཟང་པོ་གིས་བང་རྒྱུག་གི་ལས་རིམ་འདི་ཏེ་དུས་ཡུན་ཆུ་ཚོད་1་དང་སྐར་མ་10་ནང་ལུ་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། དེ་ལས་ཨང་གཉིས་པ་འདི་དར་དཀར་ནང་ལས་སྐྱེས་ལོ་27་ལང་མི་གོ་མ་པར་དང་གིས་ཆུ་ཚོད་1་དང་སྐར་མ་11་ནང་ལུ་མཇུག་བསྡུ་ཡོདཔ་ཨིན་པས། ཏེ་ཁོང་གཉིསཔོ་དེ་དང་ཞག་སི་ནོ་མེན་རེསི་དང་འབྲུག་དབང་རྒྱལ་གྱི་བང་རྒྱུག་གི་ལས་རིམ་ནང་ལས་གསོལ་རས་ཐོབ་མི་ཨིན་མས། བང་རྒྱུག་གི་ལས་རིམ་འདི་ཏེ་འགོ་འདྲེན་འཐབ་མི་འདི་ཡང་ང་བཅས་ར་གི་ཏེ་རྒྱལ་ཡོངས་དུས་ཆེན་ཐེངས་117་པའི་གི་བརྩི་སྲུང་ཞུ་ནི་གི་དོན་ལུ་སྦེ་བཅའ་མར་འགོ་འདྲེན་འཐབ་འཐབ་མས། ཏེ་འདི་ནང་ལུ་བཅའ་མར་གཏོགས་ནི་ཐོབ་ནི་འདི་གིས་ཏེ་བུ་ང་ར་གནམ་མེད་ས་མེད་བསམ་པ་བཟོ་ཅི་ཟེར་ཞུ་ནི་ལགས། ཏེ་ད་རེས་ཀྱི་འདི་ནང་ལུ་བཅའ་མར་གཏོགས་མི་ཡོངས་ལུ་བུ་ང་རའི་ཁ་ཐུག་ལས་ཏེ་ག་ཅི་ཏེ་གནམ་མེད་ས་མེད་རྐྱེན་བར་ཆད་ག་ནི་ཡང་མེདཔ་སྦེ་བཅའ་མར་གཏོགས་མི་འདི་ལུ་ཏེ་གནམ་མེད་ས་མེད་སེམས་དགའ་ཡི། ཏེ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཨང་དང་པོ་ཐོབ་ཟེར་ང་རེ་བ་ཡང་མ་བསྐྱེད་པར་སྡོད་ཡི་ལགས། བི་ཀོས་ང་ཁ་ཙ་ཨ་ནི་ཝན་ཝིཀ་དེ་ཅིག་ཙམ་འགྱོ་ཡི་པ་ལགས་ཕར་རྒྱུག་སྦེ། སོ་ང་གིས་རི་ཀ་ཝ་རི་ལེགས་ཤོམ་མ་བྱུང་འདི་གིས་ང་དོ་རུང་ཊེ་ནིང་དང་ཨ་ནེམ་ཅིག་ལེགས་ཤོམ་མེད་འདི་གིས་ང་གིས་ནཱ་བརྒལ་དོ་འོང་ཟེར་མནོ་ར་མ་མནོ་ལགས། དེ་འབད་རུང་ད་ང་རེསཊ་འབད་ཚར་ཡི་སྨོ་ལགས། ཨ་ནི་བཟུམ་འབད་ནི་འདི་གིས་ད་ཧེ་མ་ར་བྱུང་འདི་གིས་ད་ང་གིས་བེསཊ་ཊའི་ཚར་གཅིག་འབད་ནི་ཟེར་སླབ་སྦེ་ཏེ་ནཱ་འོང་ཡི་ལགས། སོ་ནཱ་འོང་སྦེ་ད་ལྟོ་རྒྱུག་སྦེ་ཨང་དང་པ་ཐོབ་ད་ལུ་སེམས་དགའ་ཡི་ཟེར་ཞུ་ནི་ལགས། ནཱ་ར་ནིང་ང་གི་ཧེལཐ་དང་ཕི་ཟི་ཀལ་ཡང་ལེགས་ཤོམ་སྦེ་ཧེལཕ་འབད་དེ་ལས་མེན་ཊ་ལི་ཡང་གནམ་མེད་ས་མེད་ཧེལཕ་འབད་མས་ཟེར་ཞུ་ནི་ལགས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10་པའི་གི་ཚེས་15་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་པའི་གི་ཁར་ཡར་ངོ་གི་དུས་གཟའ་ཕོགཔ་ལས་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་གོ་ལ་གསརཔ་གྱོན་ནི་འདི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཁྱིམ་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་9་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10་པའི་གི་ཚེས་16་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཕྱེད་ཚུན་བཟངམ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་མནའམ་གཏོང་ལེན་འབད་ནི་དེ་ལས་གཤིན་པོ་གི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་8་དང་སྐར་མ་25་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ཨོ་རོང་རྒེད་འོག་ཀུན་གླིང་བསམ་གཏན་ཆོས་གླིང་ལྷ་ཁང་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་10་འདི་རང་ཟླ་10་པའི་ཚེས་18་ལས་20་ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་དེ་ལས་བླམ་དངོས་གྲུབ་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཚེས་10་མཇལ་བར་བྱོན་གནང་ཟེར་ཚེས་10་འགོ་འདྲེན་འཐབ་མི་ཚུ་གིས་ཞུ་བ་ཕུལཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཛའི། ནཱ་ཏོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་གཅིག་ཚུད་དགོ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 ། ཡ་ཚུད་དོ་ཚུད་དོ་ཟེར་ཨམ་སྲུ་བྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བྱང་དོ་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་གིས་མ་པ་ལས་ལག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སི་ཨེཊ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སི་ཨེཊ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅི་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སི་ཨེཊ་ཊ་ཡར་འདི་ཐོབ་མ་ཚད་གལ་སྲིད་སི་ཨེཊ་ཊ་ཡར་འདི་ཚར་གཅིག་བཅུག་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་ 100000་འདི་ཏེ་ཐུག་ཚད་ཀྱི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གྲེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སི་ཨེཊ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སར་ཀལ་ཊ་ཡར་ནང་ལས་ཐོབ་པའི་སི་ཨེཊ་ཊ་ཡར་འདི་ར་ཆོག་ར་འདུག་སྨ་རེ་ལགས། ལོ་གཉིས་ཀྱི་ནང་འཁོད་ནང་ལུ་ཝ་རན་ཊི་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོངམ་ཅིག་ཁོང་གིས་གསརཔ་ས་ཆ་སྦེ་བཟོ་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་རྒྱུག་ལམ་གྱི་ཉེ་འདབས་ལུ་ཡོདཔ་ད་སར་ཀལ་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་15%ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཏེ་རྗེས་དྲན་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་རྒྱལ་ཡོངས་དུས་ཆེན་ཐེངས་117པ་འདི་ད་རིས་ཏེ་ནཱ་རྒྱལ་ས་ལྟེ་བ་ཐིམ་ཕུག་ལྕང་གླིང་མི་ཐང་གི་ས་གོ་ནང་ལུ་སྦེ་ཏེ་བརྩི་སྲུང་ཞུ་ནི་ཨིནམ་ད་ད་དེ་གིས་ཡང་མ་དོ་ང་བཅས་ར་རྫོང་ཁག་ཁལ་གཅིག་ནང་ལུ་ད་བརྩི་སྲུང་འདི་ཞུ་སྟེ་གི་སྦེ་ར་ཏེ་དེ་སྦེ་སྡོད་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་གྱི་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་དྲུང་ཆེན་སྐུ་བགྲེས་ཏེ་བསོད་ནམས་སྟོབས་རྒྱས་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་བསམ་གྱིས་མ་ཁྱབ་པ་ཡོད་ཟེར་ཞུ་ནི་ལགས། ད་དང་པ་ར་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ད་ང་བཅས་ར་རྒྱལ་ཁབ་ནང་ལུ་ད་རྒྱལ་ཡོངས་དུས་ཆེན་འགོ་དང་པ་ད་ག་དེ་སྦེ་འགོ་བཙུགས་གནང་ཡི་ག་ཏེ་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ད་རིས་ང་ནཱ་ལུ་མགྱོནམ་སྦེ་འབོ་གནང་མི་འདི་ལུ་དུས་ཆེན་ཨ་ནི་ནང་ལུ་འབོ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། འགོ་དང་པ་འདི་སྤྱི་ལོ་1019ལུ་གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་བྱོན་ནི་གི་རྒྱལ་པོའི་གི་ཏེ་རྟེན་འབྲེལ་བརྩི་བའི་སྐབས་ལས་ཏེ་དུས་ཆེན་ཡང་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་སྐོར་ལས་འདི་གཟའ་སྐར་བཟང་པོའི་ཁར་ལུ་ཆུ་ཚོད་10དེམ་ཅིག་ཁར་ལུ་ཉིམ་འདི་ཕར་སྤུ་ན་ཁ་རྫོང་ནང་ལུ་སྦེ་ཤར་བའི་སྐབས་ལུ་ཏེ་དེ་ལས་ག་ར་རྟེན་འབྲེལ་སྦོམ་སྦེ་བརྩི་ནུག། ཀླའུཌ་ཝའིཊ་གིས་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི་ཨིན། དང་པ་འདི་དུས་ཆེན་འདི་ལེགས་ཤོམ་ཨིན་མས། གཟའ་སྐར་ལེགས་ཤོམ་ཨིན་མས། གཉིས་པ་ཐད་ཁར་ལྷོདཔ་ད་དུས་ཚོད་གནམ་མེད་ས་མེད་གནམ་ཡང་གནམ་མེད་ས་མེད་མ་འདྲཝ་འདྲཝ་སྦེ་འབད་ཡི་ཟེར་ཕར་ཕྱི་གླིངཔ་འདི་གིས་དེ་སྦེ་བྲིས་བཞག་ནུག། གསུམ་པ་འདི་ཏེ་དེ་ལས་ང་བཅས་འབྲུག་པའི་གི་ལམ་ལུགས་ཚུ་ག་ར་ཏེ་དེ་ལས་ཡང་ཆིབས་གྲལ་བཙག་ནི་དང་ཏེ་གསེར་ཁྲི་ཕུལ་ནི་འདི་ཚུ་ག་ར་དེ་སྦེ་ཁོ་གིས་མ་བཏུབ་བཏུབ་སྦེ་བཙུགས་གནང་ནུག། རྟེན་འབྲེལ་འདི་ཨ་ནཱ་ལུ་བརྩི་ནུག་ཟེར་ཞུ་ཡི་ལགས། ཏེ་དེ་ལས་ཕར་འདུ་ཁང་ནང་ལུ་བྱོནམ་ཅིག་ཏེ་དེ་ལས་ཕུན་སུམ་ཚོགསཔ་བགྱང་། ཕུན་སུམ་ཚོགསཔ་བགྱང་ཚརཝ་ཅིག་ཏེ་རྒྱན་ཆ་གུ་ཏེ་ཁོང་ར་གི་ཨ་ནི་ཕྱག་མཐིལ་ཚུ་ཕུལ་ནི་གི་དང་ཕྱག་དམ་ཚུ་ཕུལ་ནི་འབདཝ་ད་དང་པ་ར་ཡར་སྟག་ཚང་བླམ་གིས་འབད་ཞིནམ་ལས་ཏེ་ཡར་ལགཔ་གཉིས་ཀྱིས་སྦེ་ང་16མ་འདི་ཁོ་ར་གི་ལག་པ་ལས་མར་ཁོ་གི་ཕྱག་ལས་སྦེ་ཞུ་འབད་ཞིནམ་ལས་ ཏེ་ཨ་ནི་ང་བཅས་གན་རྒྱ་གུ་ཏེ་ཁོ་ཧེ་མ་ར་ཕྱག་དམ་དེ་སྦེ་གནང་ནུག། ཏེ་དེ་ཕྱག་དམ་གནང་ཐངས་ཡང་ཏེ་ད་ང་གིས་ད་ལྟོ་གནམ་མེད་ས་མེད་དུས་ཚོད་མིན་འདུག་ཞུ་དགོཔ་མེད། ཏེ་དེ་ལས་འབདན་ཨ་ནི་ཕྱག་དམ་གནང་ཐངས་ཡང་ཏེ་ཨ་ནི་ཏེ་ཁོ་ར་གི་བློནམ་བཟོ་འབད་ཞིནམ་ལས་ཨ་ནི་སྦེ་འབདཝ། ཏེ་དེ་ལས་ར་ཏེ་དེ་ལས་ཨིན་ན་བླམ་སློབ་དཔོན་དཔོན་ཁག་དཔོན་སློབ་དེ་ལས་མར་སྤྱི་དམངས་མི་སེར་ཚུ་གིས་ག་ར་མ་ཚངམ་ཚངམ་སྦེ་ཕྱག་དཔེ་འདི་སྦེ་ཕུལ་ནུག། འདི་ཡང་མ་བཏུབ་བཏུབ་སྦེ་ཏེ་ཀློཌ་ཝའིཊ་གིས་བྲིས་གནང་ནུག་ཟེར། དང་པ་ར་འདི་ཨིན་མས། འདི་གི་དུས་ཆེན་འདི་གོང་ས་ཨོ་རྒྱན་དབང་ཕྱུག་གིས་འདི་འཕྲོ་ལས་ར་གསུངས་ནུག། ཏེ་ད་ཨ་ནི་འདི་དུས་ཆེན་འདི་རྗེས་དྲན་གྱི་དོན་དག་ལས་ཏེ་དེ་ལས་རྟེན་འབྲེལ་རྩིས་འདི་གི་དོན་དག་ལས་དང་པ་ར་རྟགས་མ་ཅིག་བཟོ་གནང་དགོ་པས་ཟེར་ཁོ་ར་བཀའ་གནང་ནུག། བཀའ་གནང་མི་ཤེས་ཕྱི་གླིངཔ་ཚུ་གིས་དེ་སྦེ་བཏུབ་པས་ཟེར་ཁ་སླབ་སྦེ་ཁོང་གིས་ཁ་བཟེད་ཅི་ནུག་ལགས། ཁ་བཟེདཔ་ཅིག་ཏེ་དེ་ལས་ཁོང་ཡང་ཤུལ་ལས་ཝའི་ཨ་ནི་འདི་སྒང་རྒྱལཔོ་500་ཡོད་རྒྱ་གར་གྱི་ཁ་ལུ་ལགས། ཨ་ནི་ཚུ་གི་བི་ཕྱོགས་སུ་ཡོདཔ་མས་ལགས། ཏེ་དེ་ཨ་ནི་སྦེ་ཨིན་མས་ཟེར་ཁོ་གིས་འབད་ཞིནམ་ལས་ཏེ་ཕྱི་གླིངཔ་གཞུང་གིས་སྦེ་ཕར་ལོན་ཌོན་ལུ་འབད་ནུག་ལགས། སྤྱིར་བཏང་ལས་ང་བཅས་ཁྲིམས་ནང་འཁྲིལ་ཏེ་རྒྱལཔོ་500་གིས་དེ་སྦེ་འབད་ཐབས་མི་ཆོག་པས། རྟགས་མ་འདི་བཏང་ཐབས་མ་རྟགས་མ་འདི་གནང་ཐབས་མི་ཆོག་པས། འབྲུག་རྒྱལཔོ་གིས་འདི་ག་དེ་སྦེ་ཨིན་ན་ཟེརཝ་ད་ཕྱི་གླིང་པའི་རྟེན་འབྲེལ་བཟང་མི་གི་འདི་ལགས། གོང་ས་ཨོ་རྒྱན་དབང་ཕྱུག་གི་དགོངས་གཏེར་འདི་ལགས། ཏེ་ཐུགས་རྗེ་ལེགས་ཤོམ་སྦེ་གནང་འབད་ཞིནམ་མེན་པས། འབྲུག་རྒྱལ་ཁབ་འདི་རང་དབང་རང་བཙན་ཨིན། གནང་ཨ་ནི་རྟགས་མ་འདི་གནང་ཐབས་ཆོག་པས་ཟེར་སླབ་མི་འདི་ང་བཅས་རྒྱལ་ཁབ་རང་དབང་རང་བཙན་གྱི་སོ་བ་རིན་ཨིན་ཌི་པེན་ཌེནཊ་འདི་རྟགས་མཚན་འདི་དང་པ་ཨ་ནཱ་ལུ་ཏེ་མ་འགྲིག་པའི་གི་རྟེན་འབྲེལ་གྱི་སྦེ་བརྩི་ནུག་ཟེར་ཞུ་ཡི་ལགས། ཏེ་དེ་ལས་གསུང་གྲོས་གནང་ནི་བར་ན་དུས་ཚོད་ཅིག་འགོར་ནུག། ཏེ་དེ་གི་ལས་སྤྱི་ལོ་1910་ལུ་ཏེ་བེ་ལི་ཀར་ནལ་བེ་ལི་ལུ་དང་པ་ར་རྟགས་མ་འདི་ཨ་ནི་གནང་ནུག། ཁོང་ལྔ་ལུ་གནང་ནི་གི་ཐུགས་བཞེད་ཅིག་ཨིན་མས། ཏེ་རྟེན་འབྲེལ་དང་པ་འདི་ཨ་ནི་ཟེར་ཞུ་ནི་སྦེ། ཨ་ནི་ཤུལ་ལས་ཨ་ཙི་མ་ཚུད་པས་ལགས། མ་ཚུད་པས་འབད་ཞིནམ་ལས་ཏེ་ཡུདཔ་ཅིག་65་སྐོར་ཅིག་ལས་འོང་ནི་མས། ཏེ་འབྲུག་རྒྱལ་གསུམ་པ་གིས་འདི་མི་བཏུབ་པས། ཏེ་ང་བཅས་ཀྱི་དབང་ཕྱུག་རྗེས་དྲན་གྱི་དོན་དག་ལས་ཏེ་རྟེན་འབྲེལ་ཅིག་བརྩི་དགོ་པས་ཟེར་འབད་ཞིནམ་ལས་རྫོང་ཁག་ནང་ན་ལུ་རྒྱལ་དར་འཕྱར། རྒྱལ་པོའི་བརྟན་བཞུགས་ཕུལ། ཏེ་ཁོང་རྒྱ་རས་བྲིས་འབད་ཞིནམ་ལས་དེ་སྦེ་རྟེན་འབྲེལ་བརྩི་ནུག། ཏེ་འདི་ང་འདི་སྒང་ལས་ང་སྒོ་ཁ་ལུ་ལྷོད་ཅི། སྤྱི་ལོ་1970་ལུ་དྲག་ཤོས་ཤིང་ཁ་ལམ་མར་ཞབས་ཀྱི་གླིང་ག་ནང་འབོ་འབད་ཞིནམ་ལས་ད་ཏེ་སྦེ་རྩ་ལས་མི་བཏུབ་པས། ཏེ་ད་དུས་ཅི་ལས་རྒྱལ་དབང་དུས་ཆེན་འདི་མི་སེར་གྱིས་ཤེསཔ་སྦེ་གནམ་མེད་ས་མེད་ཏེ་གནམ་མེད་ས་མེད་སྦོམ་སྦེ་རྟེན་འབྲེལ་བརྩི་དགོ་པས་ཟེར། ཨ་ནི་གི་རྟེན་འབྲེལ་ཡང་ཏེ་གོང་ས་མ་དེ་ལས་ང་བཅས་མི་དབང་འབྲུག་རྒྱལ་བཞི་པ་དེ་སྒང་སྲས་སྦེ་ཞུ་ཡི། ཨ་ནི་སྲས་ཀྱིས་འབད་ཞིནམ་ལས་རྟེན་འབྲེལ་བརྩི་དགོ་ཟེར། ཏེ་ནཱ་ལྕང་མི་གླིང་མི་ཐང་ཨ་ནི་ནང་ལུ་ཨིན་ཡང་ཧེ་མ་རྗེ་གཅིག་གིས་བཀའ་གནང་གནངམ་ཅིག་ཡོད་པས། ད་ལྕང་གླིང་མི་ཐང་གི་ནང་གི་ལུང་བསྟན་འདི་ལགས། ཨ་ནི་བཟུམ་སྦེ་དེའི་ཤུལ་ལས་ཏེ་ཞབས་ཀྱི་ཏེ་རྒྱལ་དབང་དུས་ཆེན་གྱི་འདི་ཏེ་ཞིང་ཕེབས་པའི་བཀའ་གནང་། ཏེ་དྲག་ཤོས་ཤིང་ཁ་ལམ་གྱི་ལེག་ཅར་གནང་། ཏེ་ཨ་ནཱ་ལུ་ཏེ་དང་པ་ར་ཏེ་དབང་ཆེན་ཏི་སོ་ནང་འཁོད་དམག་མི་རིགས་དྲུག་གིས་སྦེ་དབང་ཆེན་ཏི་སོ་ཕུལ། ཏེ་དེ་ལས་ཡུམ་ཚུ་འབོ་འབད་ཞིནམ་ལས་ཏེ་རྟེན་འབྲེལ་ཏེ་ངོ་མ་འདི་ཨ་ནཱ་ལས་བརྩི་ཡི་ཞུ་ནི། དེ་ལས་འདི་བ་ཐེབས་པའི་སྦོམ་འདི་རྒྱལ་དབང་རྒྱལ་ལོ་ཡོངས་ཀྱི་དོན་དག་ལས་སྦེ་ཏེ་གནམ་ལོ་སྤྱི་ལོ་གཅིག་སྟོང་མ་པ་ཨིན་ནི་འདི་འབྲུག་རྒྱལ་བཞི་པ་གིས་བརྩི་གནང་ཡི། ཏེ་རྟགས་མ་འདི་73་ལུ་ཏེ་སློབ་དཔོན་ཟླ་གོ་དང་ཨ་ནི་ནང་ལུ་གནང་ཡི། གོང་ས་ཨོ་རྒྱན་དབང་ཕྱུག་གིས་མཛད་མི་འདི་གནང་ཡི། ཏེ་ཤུལ་ལས་ངོ་མ་འདི་སྦོམ་སྦེ་ཏེ་མ་བཏུབ་བཏུབ་སྦེ་ཕར་བཀྲ་ཤིས་གཡང་རྩེ་ལུ་76་ལུ་འབད་ཡི། ཨ་ནི་ནང་ལུ་བདག་འཛིན་འབད་མི་དྲག་ཤོས་དབང་ཆེན་དྲག་ཤོས་བླམ་གསང་སྔགས་ང་ཡོད་ལགས། ཏེ་དེ་ལས་འབདན་ཏེ་བཀའ་རྒྱ་གསུམ་བཞི་ཅིག་ཡོད། ཏེ་དང་པ་ར་ག་དེ་སྨོ་ཟེར་བ་ཅིན་དུས་ཚོད་གྲུབ་པའི་ལུགས་སུ་ཉག་གཅིག་ཟེར། ཏེ་དེ་ལས་འདི་ནང་ལུ་མི་སེར་ཚུ་ཨ་ནི་གནམ་མེད་ས་མེད་ངལ་རངས་བཅུག་དགོ་པས། དཔའ་ཉམས་བཅུག་དགོ་པས། ཏེ་དེ་ལས་གུ་རུ་ནང་འཁོད་གྲུ་རུ་ཅན་མི་གུ་ནང་འཁོད་ཧེ་མ་མཐོང་མ་མྱོང་། ཨ་ནི་ཚུ་ག་ར་ས་གོ་ནང་ལུ་ཨ་ནི་སྦེ་འབད། ཞབས་ཁྲ་ནང་འཁོད་གྲུབ་པའི་གི་ཞབས་ཁྲ་ཉག་གཅིག། གྲུབ་པའི་གི་རྩེདམོ་ཉག་གཅིག། ཨ་ནི་སྦེ་འབད་ཞུ་ནི་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་མི་རྗེ་གི་ཁ་ཐུག་ལས་སྦེ་ཏེ་ང་བཅས་ར་རྒྱལ་ཡོངས་དུས་ཆེན་ག་དེ་སྦེ་འགོ་བཙུགས་གནང་ཡི་ག་ཏེ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་ད་རིས་འབད་བའི་སྒང་ལས་ང་བཅས་ར་གི་ད་རྒྱལ་ཡོངས་དུས་ཆེན་འདི་ཐེངས་117པ་ང་བཅས་ཀྱིས་བརྩི་སྲུང་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཧེ་མ་དང་ད་རིས་ཀྱི་བར་ན་ལུ་ད་ང་བཅས་ར་རྒྱལ་ཡོངས་དུས་ཆེན་འདི་ད་བརྩི་སྲུང་ཞུ་བའི་གི་ནམ་དུས་ལུ་ད་འགྱུར་བ་དང་ཁྱད་པར་འདི་ཚུ་ག་ཅི་ར་འོང་ནུག་ག་ཟེར་མི་ཅིག་ལགས། རྒྱལ་ཡོངས་དུས་ཆེན་གྱི་ནང་ལུ་ཏེ་དམིགས་ཡུལ་སོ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 ་འདུག། ད་ད་རེས་ཞུ་མི་ཚུགས་པས། ཏེ་དེ་སྦེ་མདོར་བསྡུས་སྦེ་ཅིག་ཞུ་བ་ཅིན་འབྲུག་གི་ཞི་བ་གི་ཕར་བཀྲ་ཤིས་གཡང་རྩེ་ལས་འགོ་བཙུགསཔ་ད་གོང་འཕེལ་གྱི་ཨིན་ལགས། རྒྱལ་ཡོངས་དུས་ཆེན་ག་ཏེ་བརྩི་ས་རུང་ག་རི་ལམ་ལྷོད་པས་ལགས། འགྲུལ་འཁོར་གྱི་ལམ་ལྷོད་པས། རྟེན་འབྲེལ་བརྩི་བས། འདི་གི་རྟིང་བདའ་འདི་ང་བཅས་འབྲུག་པའི་གི་སྲིད་བྱུས་ནང་འཁོད་འདི་ག་གསུངས་པས་ལགས། རྒྱལ་ཡོངས་དུས་ཆེན་གྱི་སྐུ་དྲིན་ལས་འབད་ཞིནམ་ལས་རྫོང་ཁག་20ནང་ལུ་ག་ར་ག་རི་འགྲུལ་ཁང་གི་ལམ་ལྷོད་ཅི་ཟེར་ཞུ་ནི་སྦེ་ཨིན་ལགས། འདི་གི་རྟིང་བདའ་འདི་ང་བཅས་ག་ར་འབྲུགཔ་ཚུ་ལུ་ཏེ་རང་རང་སོའི་ལམ་ལུགས་དང་དཔའ་ཉམས་འདི་འདི་གི་བར་བཀོད་ཅི་ཟེར་ཞུ་ནི་སྦེ། གསུམ་པ་འདི་དེ་སྒང་ལས་ར་ཏེ་གོང་འཕེལ་གནམ་མེད་ས་མེད་འགྱོ་འབད་ཞིནམ་ལས་ཏེ་ད་རེས་ནངས་པ་ཅིག་མ་འདྲཝ་འདི་ག་དེ་སྦེ་འདུག་གོ་ཟེར་བ་ཅིན་ཏེ་ཧེ་མ་བཀྲ་ཤིས་གཡང་རྩེ་ལུ་བརྩིཝ་ད་མི་སེར་འདི་གནམ་མེད་ས་མེད་ཉམ་ཆུང་ཨིན་ལགས། རྐངམ་རྐངམ་བཙུགས་ནི་ལྷམ་བཙུགས་ནི་མེད་ལགས། སྒོ་ནང་འཁོད་ར་དུ་ར་དུ་མེན་མས། མང་སུ་ཅིག་ཨ་ནི་སྦེ་གྱོན་ཏེ། ད་རེས་ནངས་པ་འབདཝ་ད་ཁྲ་ལམ་ལམ་སྦེ་ང་བཅས་འབྲུག་པའི་གི་ནང་ལས་ཨིན་ཡང་ང་བཅས་ཞབས་དྲུང་ངག་དབང་རྣམ་རྒྱལ་གསུངས་གསུངསམ་ཨིན། འབྲུག་པའི་གི་ང་བཅས་ག་ར་ཨ་ནི་པེ་ཊརན་ཚུ་ཡོད་སྨོ་ལགས། ཨ་ནི་ཚུ་ཏེ་རིག་པ་ཟེར་སླབ་མས། ཨ་ནི་ཚུ་འདི་གཞན་མི་གིས་འབད་བ་ཅིན་ནང་ན་ལས་ང་བཅས་ཀྱིས་འབད་བ་ཅིན་རི་མོ་ཕྱི་ཁ་ཨིན་ཟེར་ཞབས་དྲུང་གིས་དེ་སྦེ་གསུངས་ནུག། དཔེ་ཆ་ནང་ལས་འདི་མི་ཐོན་པའི་ཞལ་བཞིན་ཅིག་ཨིན་མས་ལགས། ད་ཨ་ནི་འབདཝ་ད་རེས་ནངས་པ་ཁྲ་ལམ་ལམ་སྦེ་ཐོན་ཡི་ལགས། ཏེ་འདི་ད་ལས་མ་འདྲཝ་ཅིག་འདི་ཏེ་མི་དབང་འབྲུག་རྒྱལ་ལྔ་པ་གི་ཁོ་ར་གི་ཐུགས་ཀྱི་དགོངས་གཏེར་ར་ལྟར་དུ་ཏེ་སྒོ་ཟོག་གནང་ནི་གི་འདི་ཨ་ནི་འདི་གིས་མ་འཇམ་ཨ་ནེམ་ཅིག་ཨིན་ལགས། ཏེ་འདི་གི་རྟིང་བདའ་འདི་ཏེ་གསུང་ནི་འདི་ཧེ་མ་འབྲུག་རྒྱལ་བཞི་པ་གིས་གསུངས་ཡི། ག་ར་གཞུང་ཟེར་སླབ་ནི་མེད། མི་སེར་ཟེར་སླབ་ནི་མེད། ག་ར་མཉམ་ཞུགས་ཅིག་གིས་འབད་རུང་ཝའི་དུས་ཅི་རྒྱལ་ཡོངས་དུས་ཆེན་ནང་ལུ་ཏེ་དང་པ་ར་གོ་ས་ག་གིས་ཐོབ་འོང་ཟེར། གཉིས་པ་འདི་རྟགས་མ་ག་གིས་ཐོབ་ནི་སྨོ་གོ་ཟེར། གསུམ་པ་འདི་སྲིད་བྱུས་ག་དེ་སྦེ་ཨིན་ན་ཟེར་མི་འདི་ཏེ་གཞུང་ར་འབད་རུང་ར་དཔའ་ཉམས་འདི་སྲིད་བྱུས་ཀྱི་ལམ་ལུགས། ཏེ་མི་སེར་འབད་རུང་ར་ངལ་རངས་བཅུག་ནི་གི་ཨ་ནི་སྦེ་ཨིན། ཏེ་ཨ་ནི་སྦེ་ཞིནམ་ལས་ཏེ་མི་དབང་འབྲུག་རྒྱལ་ལྔ་པ་ཁྲི་ཐོག་ཁར་བྱོན་ཞིནམ་ལས་སྲིད་བྱུས་མ་འདྲཝ་འདྲཝ་སྦེ་ང་བཅས་རྒྱལ་ཁབ་ནང་ལུ་ང་བཅས་ནཱ་རྐྱངམ་ཅིག་མེན། འཛམ་བུ་གླིང་ནང་ཡིད་ཆེས་མི་གི་རྒྱལ་ཁབ་སྲུང་བརྩི་ཚུ་ཨ་ནི་གནང་མི་འདི་ཁྱད་པར་ཅིག་ཨ་ནི་ཨིན་ཟེར་ཞུ་ནི་སྦེ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་རྒྱལ་ཡོངས་དུས་ཆེན་འདི་ང་བཅས་ར་གིས་ད་བརྩི་སྲུང་ཞུ་དགོཔ་འདི་ད་ཁག་ཆེ་ཅིག་ག་དེམ་ཅིག་ཡོདཔ་ཨིན་ན་ཟེར་མི་ཅིག་ལགས། ཡང་ཅིན་ང་བཅས་ར་གི་ད་ཐུན་མོང་མ་ཡིན་པའི་གི་ང་བཅས་ར་གི་ལམ་སྲོལ་ད་འདི་ཚུ་ཏེ་ང་བཅས་ཀྱིས་བདག་འཛིན་འཐབ་པ་གིས་མ་ཚད་པར་ད་འདི་ང་བཅས་ར་གིས་བརྩི་སྲུང་ཞུ་དགོ་མི་གི་ད་ཁག་ཆེ་ཤོས་ཅིག་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་པ་ཅིན་ལགས། དང་པ་ར་ཞུ་བ་ཅིན་ད་ཆོས་དང་མཐུན་ཏེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཆོས་དང་མཐུན་ད་ཡང་མ་པ་ཏེ་ང་གིས་གཞན་ཁ་ལས་སླབ་ཅི། སངས་རྒྱས་བཅོམ་ལྡན་འདས་ཡང་ཏེ་མྱ་ངན་ལས་འདསཔ་ད་ཏེ་ཀུན་དགའ་བོ་གིས་པུས་མོ་ས་ལ་བཙུགས་ལག་པ་ཐལ་མོ་སྦྱར་འབདཝ་ད་ཁྱོད་ཀྱིས་རྗེས་དྲན་གྱི་ག་ཅི་མཛད་དགོ་གོ་ཟེར་བ་ཅིན་དུས་ཆེན་ཚུ་ནང་ལུ་ཁོ་ར་དུས་ཆེན་ཨ་ནི་གནང་དགོཔ་སྦེ་ཨིན། ཨ་ནི་བཟུམ་སྦེ་ང་བཅས་ནཱ་ཆོས་དང་མཐུན་ཏེ་ར་ཨིན་ཟེར་ཞུ་ནི་སྦེ། གཉིས་པ་འདི་ང་བཅས་ཀྱི་ལམ་ལུགས་འདི་ཏེ་འདི་ཨ་ནི་ཅིག་ཁར་ལུ་ང་བཅས་ཀྱིས་སླབ་ནི་ཡང་ཡོད། ཏེ་ཁ་གིས་འགོ་བཙུགསཔ་ད་ར་ཨ་ནི་སྦེ་སླབ་ནི། སྔར་བཞིན་གྱི་ཚུ་ག་ར་གོངམ་ཚུ་ལུ་ཕྱོགས་ལས་ནང་ལས་དེ་སྦེ་ཧེ་མ་ར་ཁོང་ལུ་གུས་བཏུད་ཕུལ་ནི་གི་དེ་ལགས། གཉིས་པ་འདི་རྗེས་དྲན་གནང་ནི་གི་དེ་ལགས། གསུམ་པ་འདི་ཨ་ནི་སྤྱིར་བཏང་གི་མི་སེར་ལུ་གནམ་མེད་ས་མེད་ངལ་རངས་བཅུག་ནི་གི་ལགས། ཏེ་དེ་ལས་འབདན་ཁོ་ར་གི་དཔའ་ཉམས་བསྐྱེད་ནི་གི་དོན་དག་ལས་ཨིན་ཟེར་ཞུ་ནི་སྦེ། ཏེ་དོན་ཚན་ཆེ་དོན་གཞན་མི་འདི་ཏེ་རྒྱལ་ཡོངས་དུས་ཆེན་ནང་གི་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་སྲིད་བྱུས་ཁག་སོ་སོ་ཡོད། དང་པ་འདི་གོང་འཕེལ་ནང་ལས་ཨིན། གཉིས་པ་འདི་ང་བཅས་ལམ་སྲོལ་འདི་ཨིན་ལགས། གསུམ་པ་འདི་ཁ་སྐད་ཀྱི་དོན་དག་ལས་ཨིན། བཞི་པ་འདི་ང་བཅས་རང་དབང་རང་བཙན་གྱི་དོན་དག་ལས་ཨིན། ལྔ་པ་འདི་ཏེ་རྒྱལ་ཁབ་ནང་ལུ་ག་ཏེ་ཨིན་ཏེ་ར་འབད་རུང་ང་བཅས་ཆབ་སྲིད་བདེ་ནི་འདི་ཨིན། ཏེ་མ་འདྲཝ་འཛམ་བུ་གླིང་ནང་ག་ཅི་ཡོད་གོ་ཟེར་བ་ཅིན་ཏེ་ང་བཅས་ནཱ་འདི་ག་ར་གཞན་གྱིས་འབད་བ་ཅིན་དམག་མི་རྐྱངམ་ཅིག་ར་ཨིན། ཏེ་དམག་མི་གི་དཀྲོག་མདའ་ནང་འཁོད་ཏེ་ང་བཅས་འདི་ཞི་བའི་ཐོག་ཁར་ཨིན། ཏེ་ཞི་བའི་ཐོག་ཁར་འབད་ཞིནམ་ལས་ཏེ་དེ་ཚུ་འདི་ཕུལ་འབད་ཞིནམ་ལས་ང་བཅས་འབྲུག་པའི་གི་ལམ་ལུགས་དང་ཆོས་དང་ལམ་ལུགས་མཐུན། དང་པོ་གི་ང་བཅས་རྟེན་འབྲེལ་དང་རྩིས་མ་འོངས་པ་གི་ལུང་བསྟན་དང་འཁྲིལ་ཏེ་སྦེ་ཏེ་མཛད་མི་འདི་མ་འདྲཝ་ར་ཨ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ ད་ཨ་ནི་བཟུམ་མའི་གི་འཛམ་གླིང་རྒྱལ་ཁབ་གཞན་ནང་ཡང་ཏེ་རྒྱལ་ཡོངས་དུས་ཆེན་འདི་བརྩི་སྲུང་ཞུཝ་ཨིན་མས་ལགས། ཨིན་རུང་ང་བཅས་རའི་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་ད་རྒྱལ་ཡོངས་དུས་ཆེན་འདི་ད་དམིགས་བསལ་གྱིས་འདི་ནང་ལུ་བརྩི་སྲུང་ཞུ་བའི་གི་སྐབས་ལུ་དཔའ་ཉམས་བསྐྱེད་དགོཔ་ཚུ་ཏེ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་པ་ཅིན་ལགས། ད་འདིའི་སྐོར་ལས་དུམ་གྲ་ཅིག་ཞུ་བ་ཅིན་གོང་སྤྱི་ལོ་1921དང་22ཀྱི་བར་ན་ལུ་ཨིན་མས། གོང་ས་ཨོ་རྒྱན་དབང་ཕྱུག་གིས་རྒྱ་གར་ལུ་བཀའ་ཤོག་ཅིག་གནང་ནུག་ལགས། རྒྱ་གར་ཧེ་མ་མར་ག་ཅི་ལོ་ཨ་ནི་ཕྱི་གླིངཔ་ཡོད་པས་ལགས། ཨ་ནཱ་ལུ་བཀའ་ཤོག་གནང་མི་འདི་ཨ་ནི་བཀའ་ཤོག་གི་ནང་ན་ལས་འགོ་ར་ཏེ་འགོ་བརྗོད་ཟེར་མེན། འགོ་བརྗོད་ཀྱི་འོག་ལས་ར་ག་ཅི་གསུངས་ནུག་གོ་ཟེར་བ་ཅིན་ད་ལྟོ་ཚུན་ཚོད་བར་ན་འབྲུག་ནང་ལུ་ནང་བ་ནང་འཁྲུག་ཐོན། དམག་ཐོན། དམག་ནང་འཁྲུག་ཐོན། ཕྱི་ཁ་གི་དམག་རྐྱབ། ཏེ་དེ་ལས་ང་མུ་གེ་ཐོན། ཨ་ནི་སྦེ་འབད་མི་འདི་གིས་ང་བཅས་གོང་འཕེལ་ནང་ལུ་འབད་མ་ཚུགས་ཟེར། ད་རྒྱལ་ཁབ་ནང་ན་ལུ་ཞི་མཐུན་དང་བདེ་བ་དང་ཨ་ནི་སྦེ་ཡོད་ཟེར། དུས་ཆེན་འདི་དང་པ་ར་རྟེན་འབྲེལ་འདི་འདི་གིས་ཨིན་ཞུ་ནི་ཨིན། ཏེ་འདི་བཟུམ་སྦེ་འབྲུག་རྒྱལ་བཞི་པ་གིས་མི་དབང་འབྲུག་རྒྱལ་བཞི་པ་གིས་ཨ་རྟག་ར་གསུང་ནི་ཡོད། འགོ་བཙུགསཔ་ད་ག་ཏེ་ར་འབད་རུང་ར་རྒྱལ་ཁབ་གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ལུ་མ་བྱོན་མི་ཧེ་མ་ནང་འཁྲུག་ཐོན། ཏེ་དེ་ལས་ནང་འཁྲུག་ཐོན། མུ་གེ་ཐོན། ནད་ཐོན། ཨ་ནི་སྦེ་ཨིན་ཟེར། ཏེ་ཨ་ནི་འདི་ག་ར་ཉམས་འབད་ཞིནམ་ལས་ཏེ་ང་བཅས་ག་ར་ལེགས་ཤོམ་འགྱོ་ནི་གི་རྟགས་མཚན་འདི་འདི་ཨིན་ཟེར་ཞུ་ནི་ཨིན། ཏེ་དེ་ལས་ང་བཅས་ཀྱི་རྩ་བ་ར་ང་བཅས་ཀྱི་ནང་ན་ལུ་རྒྱལ་ཡོངས་དུས་ཆེན་ན་ནིམ་ཅིག་ཁར་ལུ་མི་མང་ཤོས་ཅིག་རྫོང་ཁག་20། མི་ཆེ་བ་ཨ་རྒས་ཚུ་ཆུང་བ་མ་ཆེ་བ་དཔོན་ཚུ་ཆུང་བ་གཡོག་ཚུ་ཏེ་དེ་ལས་ག་ར་ཏེ་མི་ང་བཅས་གཅིག་མཐུན་སྦེ་མནོ་བསམ་འདི་འདི་ཉིནམ་ལུ་བཏང་པས་ལགས། ཨ་ནི་བཏང་མི་འདི་འབྲུག་མངའ་བདག་རྒྱལ་པོ་ལུ་བཀའ་དྲིན་ཆེ། རྗེ་འབྲུག་མངའ་བདག་རྒྱལ་པོ་གི་རྟེན་འབྲེལ་འདི་ང་བཅས་སྐུ་ཚེ་འདི་བརྟན་བཅུག། ཆབ་སྲིད་འདི་འཕེལ་བཅུག། དཔལ་ལྡན་འབྲུག་པའི་བསྟན་པ་དར་ཞིང་རྒྱས་བཅུག། སངས་རྒྱས་ཀྱི་བསྟན་པ་དར་ཞིང་རྒྱས་བཅུག་ཟེར་མི་འདི་ཨ་ནི་གི་གཞན་རྒྱལ་ཁབ་ནང་ཨ་ནེམ་ཅིག་ར་མེན། ང་བཅས་ནཱ་ཨ་ནི་འདི་མ་འདྲཝ་ཡོད་ཟེར་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་མི་རྗེ་ཁྱེད་ར་ད་ང་བཅས་ར་རྒྱལཔོ་རིམ་བྱོན་གསུམ་གསུམ་གྱི་ད་འདི་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ། ད་ང་བཅས་ར་འབྲུག་རྒྱལ་གསུམ་པ་གི་སྐབས་ཕྱག་ཞུ་ནི་གོ་སྐབས་ཐོབ། འབྲུག་རྒྱལ་བཞི་པ་གི་སྐབས་ཕྱག་ཞུ་ནི་གི་གོ་སྐབས་ཐོབ། དེ་གིས་མ་དོ་བར་འབྲུག་རྒྱལ་ཏེ་ང་བཅས་ར་ལྔ་པ་གི་སྐབས་ལུ་ཡང་ཕྱག་ཞུ་ནི་གི་གོ་སྐབས་ཐོབ་པའི་འབདཝ་ད་ལུ་ད་ལོག་སྟེ་ཚར་གཅིག་དེ་སྦེ་རྒྱབ་ལོག་གཟིགས་བལྟ་བའི་སྒང་ལས་ད་མི་རྗེ་ཁྱེད་ར་གིས་འདི་ནང་ལུ་ད་རྒྱལ་ཁབ་ལུ་ཤ་ཚ་ཧིང་ཚ་གི་སྒོ་ལས་ད་འདི་ནང་ལུ་ཕྱག་ཞུ་ཞུ་ཡི་གི་ད་འདི་ནང་ལུ་ད་ཨ་ནི་གྲུབ་འབྲས་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ང་ར་ག་གནམ་མེད་ས་མེད་ཚ་ཁ་ཚུད་མི་ཅིག་མེན། ཏེ་ཤེས་མི་ཡང་མེན། མཐོང་མི་ཡང་མེན། དེ་ར་འབད་རུང་གོངམ་བཟང་པོའི་མཚན་གྱིས་ཆ་འཇལ་བཏུབ་ཟེར་སླབ་ཨིན། ཏེ་ཨ་ནི་བཟུམ་སྦེ་ཏེ་རང་གི་ཚ་ཁ་མ་ཚུད་དེ་ར་འབད་རུང་གོངམ་རིམ་བྱོན་ཚུ་ཏེ་ཕྱག་ཞུ་མི་འདི་གཞན་ཁ་ལས་མེན། ང་འབྲུག་རྒྱལ་གསུམ་པ་ནང་ལུ་གནམ་ལོ་77ལུ་ཏེ་ང་ཆང་ཁ་པའི་གི་གྲངས་སུ་སྦེ་མ་བཅུ་མ་གི་གྲངས་སུ་ལུ་སྦེ་འབད་ཞིནམ་ལས་ཏེ་འབྲུག་རྒྱལ་བཞི་པ་ཚུན་ཚོད་བར་ན་ཧེ་མ་བཅུ་མ་གི་ཐོན། ཏེ་ཤུལ་ལས་བློན་པོ་སྦེ་དགོངསམ་ཞུ་ཞུཝ་ཨིན། ཨ་ནི་ནང་ལུ་ང་བཅས་ཀྱིས་ཏེ་ང་ཚ་ཁ་ག་ནི་ཚུད་པ་ང་ལུ་དཔའ་ཉམས་ཅིག་ག་ཅི་ཡོད་གོ་ཟེར་བ་ཅིན་ཏེ་ད་ང་མངའ་བདག་རྒྱལ་པོ་གིས་ཐུགས་བཞེད་གནང་མི་དེ་བཀའ་གནང་མི་དེ་ང་གིས་སྒྲུབ་ཅི་ཟེར་ནི། རི་ཅིག་འབད་རུང་གདོང་སྤེལ་དགོ། རྡོ་འབད་རུང་མུར་དགོ་ཟེར་མི་དེ་ང་གིས་རྒྱབ་བཤུད་མ་རྐྱབ། ང་གིས་ཚ་ཁ་མ་ཚུད་ཟེར་མ་མནོ། རོགས་ཀྱིས་འབད་མི་མི་འབད་ལོ་འབད་ལོ་ཟེར་ང་གིས་མ་མནོ། ཞབས་ཀྱིས་བཀའ་གནང་མི་དེ་མདུན་གྱི་བཙུགས་ཏེ་དཀོན་མཆོག་དཔང་སུ་བཙུགས། དམ་ཚིག་བསླུ་བ་མེད་པར་འབད། ཏེ་ཁོ་ར་བཀའ་རྒྱ་དེ་སྒྲུབ་མི་དེ་སྒྲུབ་ཅི་ཟེར། ཏེ་ང་གིས་ཏེ་ཁོ་ར་ཞལ་གྱིས་གསུངས་ཡི། མང་སུ་ཅིག་ནང་ཁྱོད་འབྲུག་རྒྱལ་ཁབ་ནང་ལུ་ཁོ་ར་གི་ཕྱག་འགན་གྱི་མཛད་མི་ཚུ་ནང་གྲངས་སུ་ང་ཡོད་ཟེར་གསུངས་ཡི། ཏེ་ཨ་ནི་སྦེ་ཏེ་འདི་ཏེ་ང་ལུ་ཏེ་དཔའ་ཉམས་ཡོད། དེ་གི་རྟིང་བདའ་དུ་ཏེ་ང་ར་ཚ་ཁ་མ་ཚུད་དེ་ར་འབད་རུང་ར་ཏེ་རྩ་ཁྲིམས་ཅན་གྱི་ཏེ་ཁྲི་འཛིན་སྦེ་ང་བསྐོས་གནང་མི་དེ་ལུ་ཏེ་གནམ་མེད་ས་མེད་གོངམ་རིམ་བྱོན་ཚུ་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ང་ར་རྐྱངམ་ཅིག་གིས་མེན། བཀའ་དྲིན་ཆེ་ཟེར་ཞུ་མི་འདི་དཔེ་འབད་བ་ཅིན་དཔེ་བལྟ་དགོ་པ་ཅིན་འབྲུག་རྒྱལ་ཁབ་ནང་ལུ་རང་གི་ཚ་ཁ་ཚུད་མི་ཚུ་དང་ཤེས་མི་ཤེས་རྩ་ལས་འབད་ནི་མི་འོང་། དམ་ཚིག་དཔང་བཙུགས་ཏེ་རང་གི་རྩ་འགེངས་པ་ཅིན་འབྲུག་མངའ་བདག་རྒྱལཔོ་ཚུ་ལུ་སྤྱན་གཉིས་མ་རེ་ར་ཅིག་ཐག་རིང་ས་ལས་སྤྱན་གྱིས་གཟིགས་མངོན་ཤེས་ཡོད། ཨ་ནི་འདི་གི་གུ་ག་ཏེ་ར་འབད་རུང་ར་ཨིན་ཏེ་ར་འབད་རུང་ར་ཁོང་གིས་མཁྱེན་རང་གིས་འཐུང་ཟེར་ཏེ་ག་ར་དེ་སྦེ་མཛད་གནང་ད་ཟེར། ང་གིས་དཔའ་ཉམས་ནི་མེན་པར་འདི་དཔེ་བཟུམ་ཅིག་ཨིན་མས་ཟེར་ཞུ་ནི་ཨིན། ད་མི་རྗེ་འདི་ནང་ལུ་ད་ད་ལྟོ་ནཱ་གསུངས་མི་འབདཝ་ད་ལུ་ད་འདི་ནང་ལུ་ད་ཕྱག་ལཱ་མཛད་པའི་གི་གྲུབ་འབྲས་ཚུ་གི་གྲས་ལས་ད་ཁག་ཆེ་ཤོས་ཅིག་འདི་ད་ད་རེས་རྩ་ཁྲིམས་ཆེན་མོ་ནང་ལུ་ད་བཅའ་མར་རྩ་ཁྲིམས་ཆེན་མོ་བཞེངས་ནི་གི་ནང་ལུ་ད་བཅའ་མར་གཏོགས་ནི་གི་གོ་སྐབས་ཐོབ་པའི་འབདཝ་ད་ལུ་ད་འདི་ནང་ལུ་ད་མི་རྗེ་ཁྱོད་ར་ལུ་ དེ་འབད་རུང་གོ་སྐབས་ཅིག་འདི་གནམ་མེད་ས་མེད་གོ་སྐབས་ལེགས་ཤོམ་ཅིག་ཐོབ། ཏེ་ང་བཅས་ར་རྩ་ཁྲིམས་ཆེན་མོ་འདི་ད་ཁྲིམས་ཚུ་གི་གྲས་ལས་ད་རིས་མར་སྦེ་ཏེ་བཞག་པ་ལས་བརྟེན་ཏེ་གིས་སྦེ་འདི་གནམ་མེད་ས་མེད་ཁག་ཆེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་རྩ་ཁྲིམས་ཆེན་མོ་འདི་བཞེངས་པའི་གི་སྐབས་ལུ་འདི་ནང་ལུ་ཕྱག་ལཱ་འདི་ཚུ་ག་དེ་སྦེ་མཛད་ཡི་ག་གདོང་ལེན་ག་དེ་སྦེ་བྱུང་ཡི་ག་ད་རིས་གྲུབ་འབྲས་ལུ་བལྟ་སྟེ་གིས་སྦེ་ཡིད་ཆེས་ངལ་རངས་ཅིག་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། དང་པ་ར་ང་གིས་ང་བཅས་ཀྱིས་ལགས། འདི་ང་རྐྱངམ་ཅིག་མེན། ང་བཅས་ཀྱིས་དང་པ་ར་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་མ་འདྲཝ་ག་ཅི་ཡོད་མི་ཚུ་བལྟ་ཡི་ལགས། མཇལ་ཡི་ལགས། དཔེར་ན་ལྷོ་ཡི་ཆོས་འབྱུང་དང་ཨ་ནི་ཚུ་ག་ར་མཇལ་ཡི། ད་ཨ་ནི་གོ་སྐབས་བཟང་པོ་ཅིག་འདི་ཨིན་མས། གཉིས་པ་འདི་འབྲུག་མངའ་བདག་རྒྱལ་པོ་གིས་གསུང་བཤད་ག་ཏེ་གནང་མི་ན་གསུང་བཤད་དང་བཀའ་ཤོག་ཅིག་ཡོད་མི་ཚུ་ག་ར་འདི་སྒང་ལུ་ང་བཅས་ཏེ་ག་ར་བདག་འཛིན་འབད་སྦེ་ཏེ་གཅིག་ཁར་སྦེ་སྟོན་མི་ཚུགས་མི་འདི་ཨ་ནཱ་ལུ་མཇལ་ཡི་ཟེར་ཞུ་ནི་སྦེ་ལགས། གསུམ་པ་འདི་ཁོ་ར་གསུང་མི་འདི་རང་དོན་མེན། མི་སེར་གྱི་དོན་དག་ལས་ཨིན། རང་གི་དོན་དག་ལས་མེན། མི་སེར་གྱི་མཐའ་དོན་གྱི་དོན་དག་ལས་ཨིན། མཐའ་དོན་ཟེར་མི་འདི་གནམ་མེད་ས་མེད་དོན་དག་སྦོམ་མཐོང་ཅི། ཏེ་ཨ་ནི་འབད་ཞིནམ་ལས་ཨ་ནི་སྦེ་ཁོ་ར་བཀའ་རྒྱ་གནང་མི་འདི་དེ་སྦེ་འབད་ཞུ་ནི་སྦེ། ཏེ་དེ་ལས་གཉིས་པ་འདི་ཏེ་དེ་ལས་འབྲུག་རྒྱལ་བཞི་པའི་ང་བཅས་ལུ་བཀའ་གནངམ་ད་ད་ལྟོ་གི་དོན་དག་ལས་མེན། མ་འོངས་པ་གི་དོན་དག་ལས་ཨིན་ཟེར། འདི་ང་བཅས་མནོ་བསམ་བཏང་དགོ་ཟེར་གསུངས་ཏེ། ཨ་ནི་ད་ལྟ་མ་འོངས་འདས་གསུམ་གྱི་དོན་དག་ལས་འབྲུག་རྒྱལ་གསུམ་པ་གིས་ག་དེ་སྦེ་བཀའ་གནངམ་སྨོ་ཟེར་བ་ཅིན་སྲིད་བྱུས་ག་ཅི་བརྩམས་ཏེ་ར་འབད་རུང་ར་བརྒྱ་ལས་50་50་སྦེ་འབད་དགོ་ཟེར། 50་འདི་ད་ལྟོ་གི་དོན་དག་ལས་འབད་དགོ། མི་ལུ་དུས་ཚོད་རེ་ཁོང་ལུ་ཏེ་རེ་བ་སྐོང་མ་ཚུགས་པ་ཅིན་སྲིད་བྱུས་ག་ཅི་བརྩམས་ཏེ་ར་དོན་དག་མེད་ལོ་ལགས། 50་ཐམ་པ་འདི་ལྟོ་ཟ་ནི་ཡོད་རུང་ཟ། འབད་ཚར་མི་ཚུ་རུང་ཚར་སྦེ་ཞིནམ་ལས་སོང་ཞིནམ་ལས་ད་རྫོགས་མི་ཟེར་མེན་པར་ད་ལུ་མ་འོངས་པ་ལུ་རེ་འདུན་བསྐྱེད་ནི་གི་དོན་དག་ལས་རེ་བ་བསྐྱེད་ནི་རེ་བ་སྐོང་ནི་གི་དོན་དག་ལས་དམིགས་ཡུལ་བསྐྱེད་ནི་དོན་ཨ་ནི་སྦེ་ཨིན་ཟེར། ཨ་ནི་བཟུམ་སྦེ་འབྲུག་རྒྱལ་བཞི་པ་གིས་ང་བཅས་ལུ་བཀའ་གནང་སྦེ་ཞིནམ་ལས་ཏེ་ད་ལྟོ་གི་གནད་དོན་ཅིག་མ་འོངས་པ་གི་ཅིག་ཆབ་སྲིད་ཀྱི་དོན་དག་རྩ་བ་ར་འབྲུག་རྒྱལ་ཁབ་འདི་ང་བཅས་རང་དབང་རང་བཙན་གྱི་དོན་དག་ལས་དང་དཔལ་ལྡན་འབྲུག་པའི་རྒྱལ་ཁབ་བརྟན་གཞི་གི་དོན་དག་དབང་ཤུགས་རྒྱུན་འཛིན་འདི་ཡུན་རིངམོ་གནས་བཅུག་ནི་གི་དོན་དག་ལས་མི་དབང་ལུ་ང་བཅས་མི་སེར་ལུ་གོང་འཕེལ་བཏང་ནི་གི་དོན་དག་ལས་སྦེ་ཨ་ནི་སྦེ་འབད་ཞིནམ་ལས་ཧེ་མ་ར་ནང་ན་ད་ཕྱོགས་ལུ་བལྟ་འདས་པ་ལུ་བལྟ་ད་ལྟོ་བ་ལུ་བལྟ་རྒྱལ་ཁབ་གཞན་ཁར་ག་དེ་སྦེ་ཡོད་ག་མེད་ག་ཟེར། འབྲུག་རྒྱལ་ཁབ་ཀྱི་ད་རུང་འདི་སྒང་ཞབས་སྐྱེལ་སོང་ཡི། འབྲུག་འཛམ་བུ་གླིང་གི་རྒྱལ་ཁབ་ནང་ལས་ག་ར་ཕར་དྲག་ཟེར་དེ་འཕྲོ་ལས་ང་བཅས་དཔེ་བལྟ་དགོཔ་མེད་ཟེར་གསུངས་ཡི་ལགས། དཔེ་བལྟ་ནི་མི་འོང་ཟེར། ཏེ་དེ་འབད་བ་ཅིན་རོགས་དང་རང་མ་འདྲཝ་ག་དེ་མི་ཐོན། ཅོག་འཐདཔ་ཡང་འོང་ཟེར། འབྲུག་རྒྱལ་ཁབ་ཆུང་ཀུ་ཅིག་འདི་གིས་མི་བཏུབ་ཟེར། ཨ་ནི་འབད་མི་འདི་གིས་ཏེ་རང་ལུ་ཕན་པ་ཅིན་ཕྱི་ཁ་ལས་ཚར་གཅིག་བལྟ་ཟེར། རང་ལུ་མ་གནོད་ནི་གི་ཤུལ་ལས་ཕྱི་འགྱུར་མ་འགྱོ་ནི་གི་དོན་ལས་བལྟ་ཟེར། ཨ་ནི་སྦེ་བཀའ་གནང་ཡི། ཨ་ནི་ང་བཅས་ཏེ་བརྒྱ་ལས་100་ཟེར་བ་ཅིན་དྲང་བདེན་ཞུ་ཡི། ཏེ་མི་ཏེ་ཤ་ཁྲག་ཕུང་པོའི་མི་ཅིག་ཨིན། འཛོལ་བ་འོང་། འཛོལ་བ་བླ་མའི་གསུང་ཡང་ཡོད། ཆད་པའི་ཟ་གི་ཆོས་ཡང་ཡོད། ང་བཅས་ཡང་དེ་སྦེ་ཨིན། དེ་ར་འབད་རུང་ང་བཅས་འཐུས་མི་39་གིས་གནམ་མེད་ས་མེད་རྩ་འགེངས་ཡི་ཟེར་ཞུ་ནི་སྦེ་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཨ་ནི་ཅིག་ཞུ་དགོ་པས་ལགས། ད་འགྱུར་ལྡོག་མེད་པའི་གན་རྒྱ་གི་སྐོར་ལས་ཅིག་ཏེ་ཞུ་གེ་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ར་སྤྱི་ལོ་1917་ནང་ལུ་ཏེ་ང་བཅས་ར་ཏེ་གོང་ས་ཨོ་རྒྱན་དབང་ཕྱུག་མཆོག་ཏེ་ཁྲི་མངའ་གསོལ་མཛད་པའི་གི་ནམ་དུས་ལུ་ད་ང་བཅས་ར་ཏེ་འགྱུར་ལྡོག་མེད་པའི་གི་གན་རྒྱ་འདི་ཚུ་ཡང་བཞེངས་ཏེ་གི་སྦེ་འབདཝ་ད་ལུ་འདི་ཚུ་ཡང་ཁག་ཆེ་ག་དེ་སྦེ་ཡོདཔ་ཨིན་ན། ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་འབད་རུང་འདི་ང་བཅས་ཀྱིས་སྨོན་ལམ་རེ་བཏབ་འདི་ཚུ་མཇལ་བའི་གི་སྐབས་ལུ་ཏེ་ག་དེ་སྦེ་རེ་འབད་དགོ་ག་འདི་ཚུ་སྐོར་ལས་ཅིག་གསུང་གནང་པ་ཅིན་ལགས། འདི་ནང་ལུ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན་འདི་ཚུ་ཅིག་གསུང་གནང་པ་ཅིན་ལགས། ད་ཨ་ཙི་ཏེ་འདི་མ་པ་འདི་ཁྱོད་ཀྱིས་གསུང་གནང་མི་ནི་བཀའ་དྲིན་ཆེ། ད་ལྟོ་ཚུན་ཚོད་བར་ན་འདིའི་སྐོར་ལས་ང་ལུ་དྲི་བ་ར་མ་གནང་། ཏེ་འདི་ང་བཅས་རྩ་ཁྲིམས་བཞེངས་མི་སྒང་ལུ་སློབ་དཔོན་གཉིས་ཡང་ཞུ་ཡི། དེ་ག་ལུ་བློན་པོ་ཚུ་མ་ནི་ཚུ་ཡང་ཡོད། ཏེ་ང་བཅས་གནམ་མེད་ས་མེད་ཐུགས་བསམ་བཞེས་ཏེ་གནང་གནངམ་ཨིན། ཏེ་ད་ག་ར་ཞུ་བ་ཅིན་ཞུ་ཡང་མི་ཚར། ད་རེས་གན་རྒྱ་ཟེར་མི་འདི་ཁོང་གིས་འབད་བ་ཅིན་ཡི་གུ་འདི་ཚིག་སོ་སོ་སླབ་མས། གན་རྒྱ་འདི་རྒྱ་ཆེ་བའི་རྒྱ་ཟེར་བཀའ་རྒྱ་ཟེར་རྒྱ་བརྒྱད་ཡོདཔ་ལགས། སངས་རྒྱས་དང་ལགས། ཨ་ནི་གི་དོན་དག་ལས་གན་རྒྱ་ཟེར་ང་བཅས་དེ་སྦེ་ཨིན་ལགས། གན་ཟེར་མི་འདི་ཁག་གཉིས་ཡོད་པས་ལགས། ལྟག་ལས་ཞུ་མི་འདི་དང་འོག་ལས་འབད་དགོ་མི་གཉིས་འདི་འཁྲིལ་མི་གི་དོན་དག་ལས་ཚིག་འདི་གན་རྒྱ་ཟེར་བཞག་དགོ་མི་འདི་འདི་ཨིན། ཁོང་གིས་འདི་འཕྲི་སྣོན་ཅིག་འབད་ཟེར་སླབ་དེས་ལགས། དེ་ལས་གོང་ས་ཨོ་རྒྱན་དབང་ཕྱུག་ལུ་དཀོན་མཆོག་གསུམ་འདི་ནང་དཀོན་མཆོག་གསུམ་འདི་འཛོམས་པ་དཔང་བྱས་པའི་མདུན་དུ་བཙུགས་གནང་འབད་ཞིནམ་ལས་ཏེ་ཕར་ཞབས་དྲུང་ངག་དབང་རྣམ་རྒྱལ་གདན་ས་ལུ་ཕར་ཏེ་མགོན་ཁང་ནང་ལུ་སྦེ་མཛད་གནང་འདུག། ཨ་ནཱ་ལུ་ག་ཅི་ཡོད་ཟེར་འདི་ཨ་ནི་གན་རྒྱ་འདི་ཚིག་ཉུང་སུ་ཅིག་ཨིན། ཐུང་ཀུ་ཅིག་ཨིན། དེ་འབདཝ་ད་དོན་དག་སྦོམ་ཡོད་ལགས། ཡི་གུ་རྣམ་གཞག་ལས་འགོ་བཙུགས་ཏེ་གནམ་མེད་ས་མེད་དོན་དག་སྦོམ་འདུག། དེ་ར་འབད་རུང་ཏེ་ད་འདི་རེ་ད་རེས་ཞུ་དགོཔ་མིན་འདུག། ཏེ་ཨ་ནི་གི་འདི་ཏེ་ཨ་ནི་ནང་ལུ་དང་པ་ར་ག་ཅི་མཛད་ནི་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་བར་ན་ ཏེ་ཨ་ཙི་ཅིག་ཨ་ནི་རྒྱལཔོ་དང་སྡེཔ་ཚུ་བཀལ་བའི་སྐབས་ལུ་མ་བདེཝ་ཐོནམ་མས་པ་ལགས། ཏེ་ཨ་ནི་མ་བདེ་ནི་གི་དོན་ཐད་ལས་ང་བཅས་ཀྱིས་འདི་རྒྱལ་བརྒྱུད་ཀྱི་ཟེར། ཏེ་རྒྱལ་བརྒྱུད་ཀྱི་ཚུ་གིས་ཏེ་ང་བཅས་མི་སེར་ལུ་སྐྱིད་སྡུག་གཟིགས་ནི་གི་ཟེར། གསུམ་པ་ཐད་ཁར་ཡོདཔ་ད་གོང་ས་ཨོ་རྒྱན་དབང་ཕྱུག་ཁོ་ར་གི་བརྒྱུད་པ་གིས་འབད་ཞིནམ་ལས་ཏེ་ང་བཅས་ཀྱིས་ད་དམ་ཚིག་འདི་ཕར་འབད་དགོ་ཟེར་མི་འདི་གན་རྒྱ་ཚིག་ངོ་མ་འདི་ཨ་ནི་གསུམ་ཨིན་ལགས། ཨ་ནི་འབདཝ་ད་ཁྲིམས་ཀྱི་ཚིག་ཟིན་ཅིག་ནང་ལུ་འབདཝ་ད་Succession of Responsibilities སླབ་པའི་ཁྲིམས་ཚིག་སྦོམ་ཨིན། འདི་ག་ཅི་སྨོ་ཟེར་བ་ཅིན་སྔོན་གྱི་འབད་མི་འདི་ང་བཅས་ད་ལྟོ་ཏེ་ཕྱག་ཞུ་ར་ཞུ་དགོ་ལགས། གན་རྒྱ་ཟེར་མི་འདི་གན་རྒྱ་ང་བཅས་ཕ་མ་གིས་ཕུལ་བཞག་བཞགཔ་ཨིན། ང་བཅས་ད་ལྟོ་གི་དང་མ་འོངས་པ་གི་ཡང་དེ་སྦེ་འབད་དགོ་ཟེར་ཞུ་ནི་སྦེ་ཨིན། འདི་རྐྱངམ་ཅིག་མེན། ཏེ་ཨིན་ནི་འདི་ད་ཕྲང་སྟེ་སླབ་ཨིན། ཏེ་བཀའ་ཤོག་མང་སུ་ཅིག་གནང་སྦེ་ཆ་མེད་འགྱོཝ་མས། ཁྲིམས་ཡང་མང་སུ་ཅིག་ཟེར་མས། པར་རིས་ཚུ་མེད་མི་ཨིན་མས། ཏེ་ག་ར་གིས་ཏེ་དེ་སྦེ་འགྱོཝ་མས། ཏེ་ཨ་ནི་འབད་ཞིནམ་ལས་ཏེ་མི་འགྱུར་བརྟན་པ་གི་དོན་ཐད་ལས་ཏེ་རྩ་ཁྲིམས་ཆེན་མོ་ནང་ལུ་རྩ་ཚན་ནང་ལུ་བཙུགས་ཅི་ཟེར་ཞུ་ནི་སྦེ་ཨིན་ལགས། བཙུགས་མི་འདི་དང་པ་གི་ནང་ལུ་ཨའི་གོང་ས་ཨོ་རྒྱན་དབང་ཕྱུག་ལུ་ང་བཅས་ཀྱིས་ཏེ་དེ་སྦེ་ཕམ་ཚུ་གིས་དེ་སྦེ་མཛད་ནུག། གཉིས་པ་འདི་ང་བཅས་འགན་ཁུར་དེ་སྦེ་གནང་ནུག། གསུམ་པ་འདི་ཁོང་གིས་ད་ལྟོ་ཚུན་ཚོད་བར་ན་ལུ་རྒྱལ་ཁབ་ནང་ལས་མ་བདེཝ་བདེཝ་ཚུ་ག་ར་རྒྱ་མི་གིས་མ་བོད་ལུ་བོད་ཀྱི་འོག་ལུ་མ་ཚུད། རྒྱ་གར་རྒྱ་གར་འོག་ལུ་མ་ཚུད། ང་བཅས་ནང་ན་ཡང་ཏེ་ཕི་ལིབ་ཟེར་གི་སླབ་སྟེ་འགྲུལ་ནི་བཞག་ནུག། ཀེབ་ཊེན་རེ་ནི་གིས། སྐབས་སྐབས་ར་ཁོང་བདེ་བའི་སྐབས་ལུ་མ་འགྲིག་མི་ཅིག་མས། ཨ་ནི་འགྲུབ་ཚུགས་ཟེར་གཅིག་གིས་གཅིག་ཁ་བཏང་ཟེར། ཏེ་ཕྱི་ཏེ་དེ་ལས་ཏེ་ཨ་ནི་ཕྱི་ཁ་གི་འོང་པ་ཅིན་ག་ར་ཁོང་ག་ར་གཅིག་མཐུན་གྱིས་འབདཝ་མས་ཟེར་མི་འདི་དཔེ་གཞི་བཟང་པོ་ཅིག་ཨིན་མས། ཨ་ནི་གི་ཚིག་དང་རྣམ་གཞག་འདི་གན་རྒྱ་ནང་ལུ་ཡོད་མི་འདི་ང་བཅས་རྩ་ཁྲིམས་ནང་ལུ་བཙུགས་ཅི། ཏེ་རྩ་ཁྲིམས་ཏེ་ཡོདཔ་ཅིག་རྩ་ཁྲིམས་ནང་ལུ་དམིགས་ཡུལ་བཞི་ལྔ་ཡོད། ཨ་ནི་དང་སུ་གཅིག་འདི་འགྱུར་བ་མེད་མི་གི་གཅིག་འདི་ཨིན་ལགས། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཡོངས་དུས་ཆེན་གྱི་སྐོར་ལས་ད་ང་ཨིན་ན་ལས་མར་དྲི་བ་ནང་ལུ་ཏེ་མ་ཚུདཔ་རེ་ཡོད་པ་ཅིན་ད་ང་བཅས་ར་རྒྱལ་རབས་དང་འབྲེལ་བའི་གི་འདི་ནང་ལུ་ཁག་ཆེ་ཤོས་ད་གསུང་ནི་རེ་ཡོད་པ་ཅིན་ད་མཇུག་ཅིག་ནང་ལུ་གོ་སྐབས་ཕུལ། དེ་དང་གཅིག་ཁར་ལུ་ཏེ་བཀྲ་ཤིས་ལེགས་སྨོན་གྱི་ཏེ་ཕུལ་ནི་གི་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ད་ང་གིས་ཨ་ཙི་ད་རིས་ཁ་ཡང་འགྱོ་སོ་ཡི། ཏེ་ད་ཨ་ནི་སྦེ་བཟོད་པ་བཞེས་གནང་ད་ཞུ། ཏེ་མ་གི་ང་ར་གིས་ནཱ་ལས་གསུང་མི་ང་གནམ་མེད་ས་མེད་མཁྱེན་ཞུ་ནི་མེད། ད་ལྟོ་ཚུན་ཚོད་བར་ན་ག་གིས་ཤེས། མཁྱེན་མི་འདི་ང་གིས་ལོག་ལོག་ཞུ་དགོཔ་མིན་འདུག། མེད་ཤོས་ད་ང་ཡང་ལོ་རྒས་ཅི། ལོག་ལོག་ལོག་སླབ་མི་འདི་མེད་ཤོས་ཡི་རྟགས་ཨིན། ཏེ་ཨ་ནི་བཟུམ་ཨིན། ཏེ་ཨ་ནི་ཏེ་ང་གིས་གནམ་མེད་ས་མེད་ཞུ་དགོཔ་མེད། ཞུ་དགོཔ་ཟེར་ད་འབད་རུང་ར་ད་ལྟོ་ཚུན་ཚོད་ཀྱི་བར་ན་ང་བཅས་མི་སེར་ཚུ་འབྲུག་པའི་མི་སེར་མ་འདྲཝ་ཡོད་ལགས། ཏེ་འབྲུག་པའི་མི་སེར་གྱིས་ཚུ་ག་ར་ལགཔ་གཉིས་ཐལ་མོ་སྦྱར། ཏེ་མིག་ཏོ་ལས་མིག་ཆུ་ཐོན། ཁ་གི་ནང་ལས་ད་ལྟོ་ཚུན་ཚོད་མངའ་བདག་རྒྱལ་པོའི་རིམ་བྱོན་ཚུ་གི་སྐུ་དྲིན་ལས་ཨིན་ཟེར་གོང་ས་འཇིགས་མེད་རྣམ་རྒྱལ་ལས་འགོ་བཙུགས་ཏེ་ཏེ་ད་ཨ་ནི་སྦེ་ཕྱག་ཞུ་ནུག། ད་ལྟོ་ཡང་ཞུ་སྟེ་མ་འོངས་པ་གི་འདི་གི་ཞུ་ནི་གི་ཏེ་རེ་བ་སྨོན་ལམ་ཡོད་ཟེར་ཞུ་ནི་སྦེ། ཏེ་གཉིས་པ་ཐད་ཁར་ལྷོདཔ་ད་མངའ་བདག་རྒྱལཔོ་འདི་རིམ་བྱོན་ཚུ་ཁྲི་ཐོག་ཁར་བྱོན་མི་འདི་ལོ་ལས་ལོ་དེ་སྦེ་ཏེ་བྱོན་མི་སྐབས་ལུ་ཁོང་ར་སོ་སོ་གི་ཏེ་ཁོང་ར་གི་ཕྱག་ལཱ་མ་འདྲཝ་མ་འདྲཝ་ལེ་ཤ་ཅིག་ར་མཛད་དེ། ལྷག་པར་དུ་ད་རེས་མི་དབང་མངའ་བདག་རིན་པོ་ཆེ་གི་འདི་ཐུགས་བཞེད་དགོངས་པ་སྦོམ་ང་བཅས་ནཱ་ལས་ཧེ་མ་མནོ་བསམ་བཏང་མ་ཚུགས། ཁ་གིས་སླབ་མ་ཚུགས། ཏེ་ང་བཅས་ཀྱིས་ཚུ་ཡང་ད་ལྟོ་ཏེ་དེ་སྦེ་མཛད་ནི། ཨ་ནི་མཛད་རྣམ་ཚུ་ག་ར་ང་བཅས་ག་ར་ཏེ་ལེགས་ཤོམ་སྦེ་ཕྱག་ཞུ་འགྱོ་ནི་ཅིག། ཕྱག་ཞུ་འགྱོ་ནི་ཚུ་ད་ག་གིས་ར་ཏེ་དེ་སྦེ་འོང་ནི་འདི་མེན། དེ་འབདཝ་ལས་རང་གིས་གསུང་མི་འདི་བཀོད་སྒྲིག་མ་ཞུ་བར་ཏེ་རང་གིས་ཏེ་ད་ལྟོ་ཚུན་ཚོད་བར་ན་ཏེ་རང་གི་རྩ་བའི་བླ་མ་བཟུམ་སྦེ་རྩ་བའི་ཇི་ལྟར་བཀའ་སྩལ་པ། བདག་གིས་ཐམས་ཅད་སྒྲུབ་པར་བགྱི་ཟེར། དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་མི་སེར་ཚུ་གིས་ཡང་ག་ག་མེན་ཏེ་ག་གིས་ར་ཏེ་སྒྲུབ་ནི་གི་རེ་བ་བསྐོང་སྟེ་ང་བཅས་དཔལ་ལྡན་འབྲུག་པའི་རྒྱལ་ཁབ་ནང་རང་དབང་རང་བཙན་རོགས་ཀྱི་འོག་ལས་འཛུལ་ནི་མེད། ང་བཅས་ནང་འཁྲུག་འབད་ནི་མེད། དེ་ལས་རྩ་བའི་ཇི་ལྟར་བཀའ་སྩལ་པ། བདག་གིས་ཐམས་ཅད་སྒྲུབ་པར་བགྱི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་རྒྱལ་ཡོངས་དུས་ཆེན་གྱི་ཏེ་རྗེས་དྲན་གྱི་སྐོར་ལས་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ད་འདི་དང་གཅིག་ཁར་ལུ་ཏེ་དུས་ཅི་རྒྱལ་ཡོངས་དུས་ཆེན་ཐེངས་117པའི་གི་ནང་ལུ་ཏེ་ཡབ་མེས་སྲས་གསུམ་ཏེ་སྐུ་ཚེ་ཆུ་ལས་རིང་མཛད་པ་དང་འཕྲིན་ལས་དར་ཞིང་རྒྱས་ཏེ་གི་སྦེ་གོང་ནས་གོང་དུ་འཕེལ་བཅུག་ཟེར་སྨོན་ཚིག་དང་འབྲེལ་ཏེ་གི་སྦེ་ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཨོ་རྒྱན་སྦྱོང་བརྡར་སྤེལ་ཁང་གི་སློབ་ཕྲུག་ཨ་ལུའི་གནམ་དགུན་གྱི་ངལ་གསོ་དང་བསྟུན་ཐིམ་ཕུག་པ་ལ་ཛ་སྒྲིང་ཁྱིམ་ཐོག་གསུམ་པའི་ནང་ལུ་སྦེ་ལམ་སྲོལ་ལམ་སྟོན་པའི་སྦྱོང་བརྡར་དང་ལག་ཤེས་ལམ་སྟོན་པའི་སྦྱོང་བརྡར་དེ་ལས་རྒྱ་མི་ཁ་སྐད་ཀྱི་སྦྱོང་བརྡར་འཐུས་བརྒྱ་ཆ་60་མར་ཕབ་འབད་དེ་མགྱོགས་པ་ར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་77888142དང་17684689གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་གྱིས་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་སྟབས་བདེ་ཐབས་ལུ་དམིགས་ཏེ་སྣུམ་འཁོར་དང་འབྲེལ་བའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཚེས་16གི་ཉིནམ་ལས་སྤྱི་ཚེས་17གྱི་ནུབ་ཕྱེད་ཚུན་ངོས་འཛིན་ཅན་གྱི་སྣུམ་འཁོར་མ་གཏོགས་དེ་མིན་སྣུམ་འཁོར་གཞན་མི་ག་ཅི་ར་འབད་རུང་ནོར་འཛིན་ལམ་དང་ལྕང་ལམ་ཕྱོགས་བརྒྱུད་ལམ་ཚུ་རྒྱུན་འགྲུལ་འཐབ་མི་བཅུག། སྤྱི་ཚེས་17གྱི་དྲོ་པ་ཆུ་ཚོད་12ལས་བཱས་ཀྱི་ཞབས་ཏོག་ཡོདཔ་ལས་རང་སོའི་སྣུམ་འཁོར་ཚུ་བཞག་ཞིནམ་ལས་ཞབས་ཏོག་འདི་ལག་ལེན་འཐབ་གནང་ཟེར་ཨིན་མས། བཱས་ཀྱི་ཞབས་ཏོག་ཚུ་ཡང་མུ་ཏིག་ཐང་སློབ་གྲྭའི་རྩེད་ཐང་ལས་སི་ཊི་མོལ་ཡུ་ཊཱན་ཚུན་དང་རྒྱལ་ཡོངས་ཚོགས་ཁང་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན། ཨར་སི་ཨེསི་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན་དང་བ་བི་ས་དང་དེབ་སི་ལུང་བསྟན་ཕུག་ལས་ཝའི་ཨེཆ་ཨེསི་གི་སྣུམ་འཁོར་བཞག་ས་ཚུན་ཕུལ་ནི་ཨིན་མས། འབྲེལ་ཡོད་མི་ངོམ་ཚུ་གིས་རང་སོའི་སྣུམ་འཁོར་ཚུ་ཝའི་ཨེཆ་ཨེསི་ལུང་བསྟན་ཟམ་པ་བི་སི་ཊི་ཨེ་སྣུམ་འཁོར་བཞག་ས་ལས་ལྕང་གླིང་མི་ཐང་ཚུན་རྐང་ཐང་སྦེ་འོང་དགོ། དེ་བཟུམ་སྦེ་མཱལ་ཊི་ལེ་ཝེལ་ཀར་པར་ཀིང་ལས་ལྕང་གླིང་མི་ཐང་ཚུན་རྐང་ཐང་སྦེ་འོང་དགོ། མཇུག་ར་དུས་སྟོན་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཐབས་དང་སྣུམ་འཁོར་རྒྱུན་འགྲུལ་དང་འབྲེལ་བའི་སྐོར་སྟབས་མ་བདེཝ་མི་འབྱུང་ནི་གི་དོན་ལུ་སྤྱི་ཚེས་16ལས་18ཚུན་དོན་མེད་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་རྒྱལ་ཡོངས་དུས་ཆེན་117པ་བརྩི་སྲུང་ཞུ་ཐབས་ལུ་གསོལ་རས་ཀྱི་ལས་རིམ་སྒྲིག་སྟེ་ཡོད་ཟེར་ཨིན་མས། དེ་ཡང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་ནང་ལུ་དངུལ་99བཙུགས་ཏེ་རང་གི་ཁ་རྗེ་ཡོད་པ་ཅིན་མེག་བུག་ཨེར་M2 ཅིབ། ཨའི་ཕོན་13་120GB། སེམ་སུང་A52s་128་8GB འབད་མི་གསུམ། སེམ་སུང་A52s་128་6GB འབད་མི་གསུམ། མི་ངོམ་དྲུག་ལུ་དངུལ་རྐྱང་གསོལ་རས་5000དང་ཌཱ་ཊ་777ཡོད་ཟེར་ཨིན་མས། ག་ར་གིས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7700དང་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་གཤམ་འཁོད་ཀྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། ཉིནམ་དེ་ཁར་བརྩི་སྲུང་ཞུ་བར་བྱོན་མི་ཚུ་གི་དོན་ལུ་འཛུལ་སྒོ་ཚུ་དྲོ་པ་ཆུ་ཚོད་2ལས་རྐྱངམ་ཅིག་སྒོ་ཕྱེ་ནི་ཨིནམ་ལས་དེ་གི་ཧེ་མ་འོང་མ་གནང་ཟེར་ཨིན་མས། འཛུལ་སྒོ་ཚུ་ཡང་ལྷོ་ཕྱོགས་ཁ་ཐུག་ལས་འོང་མི་ཚུ་གི་དོན་ལུ་གླ་འཁོར་བཞག་ས་རྙིངམ་གི་ཉེ་འདབས་ལུ་ཡོད་པའི་ཡར་རྒྱས་པ་ལ་ཛ། ནུབ་དང་དབུས་ཕྱོགས་ཁ་ཐུག་ལས་འོང་མི་ཨིན་པ་ཅིན་མེན་ཊ་རེ་ཕིག། དེ་ལས་བྱང་ཁ་ཐུག་ལས་ཨིན་པ་ཅིན་ཨེན་པི་པི་བིལ་ཌིང་གི་སྒོ་ལམ་ཚུ་ཨིན་མས། དེ་མ་ཚད་དེ་ནང་ལུ་བྱོན་མི་ཚུ་གིས་འགྲུལ་འཕྲིན་མ་གཏོགས་མཚོན་ཆའི་རིགས་དང་པར་ཆས་ཀྱི་རིགས་འབག་མི་ཆོག་ནི་དང་ཆང་དྲངས་ཏེ་ཡོད་པ་ཅིན་ནང་ན་ལུ་འགྱོ་མི་བཅུག་ཟེར་ཨིན་མས། མི་ངོམ་ཚུ་གིས་ནང་ན་འཛུལ་ནི་གི་དོན་ལུ་བྷུ་ཊཱན་ཨེཔ་དང་ཀིའུ་ཨར་ཀོཌ་གི་ཐོག་ལས་ངེས་པར་དུ་ཐོ་བཀོད་འབད་དགོཔ་དང་དེ་གི་དོན་ལུ་གྲོགས་རམ་ཚུ་འབད་འོང་ཟེར་ཨིནམ་ད་ག་དེ་ཅིག་སྦེ་ལྕང་གླིང་མི་ཐང་གི་སྡོད་ས་ཚུ་གང་ཚར་བ་ཅིན་ཆུ་ཚོད་འཁོར་ལོ་ཀ་ཆེན་ནང་ལུ་བཞག་ནི་དང་དེ་ནང་ལུ་ཡང་ཀིའུ་ཨར་ཀོཌ་ཐོ་བཀོད་ཀྱི་ཞབས་ཏོག་ཡོད་ཟེར་ཨིན་མས། ཁྱབ་བསྒྲགས་འདི་ཡང་འབྲེལ་ཡོད་མི་སེར་ཡོངས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་དམིགས་ཏེ་ཨིནམ་ལས་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601๗གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོརཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་བཟའ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87འདི་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་བཅད་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། རྩིས་ཞིབ་ཀྱི་སྙན་ཞུ་དང་འཁྲིལཝ་ད་རྩིས་ལོ་2023དང་24ལུ་མི་དམངས་མཁོ་སྒྲུབ་ནང་ལུ་དངུལ་ཀྲམ་ས་ཡ་860དེ་ཅིག་ཐེབས་སྤྲོད་ནུག་ཟེར་ཨིན་མས། རྒྱལ་ཁབ་ཀྱི་བརྟག་དཔྱད་དང་འབྲེལ་བའི་གི་ཁྱད་པར་ཅན་གྱི་རྟགས་མ་གཉིས་ཐོབ་ཡོདཔ་ཨིན་པས། ཐིམ་ཕུག་ཁྲོམ་སྡེ་གི་བང་རྒྱུག་ལས་རིམ་ཐེངས་གཉིས་པའི་གི་ནང་ལུ་སྐལ་བ་བཟང་པོ་དང་སྒོ་མང་དཔལ་ལྡན་གྱིས་ཨང་དང་པ་ཐོན་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྩིས་ཞིབ་ཀྱི་སྙན་ཞུ་དང་འཁྲིལཝ་ད་ལུ་རྩིས་ལོ་2023དང་24ལུ་མི་དམངས་མཁོ་སྒྲུབ་དང་དེ་གི་ནང་ལས་བཟོ་སྐྲུན་གྱི་ལཱ་འདི་ཚུ་ནང་ལུ་དངུལ་ཀྲམ་ས་ཡ་860དེ་ཅིག་ཐེབས་སྤྲོད་ནུག་ཟེར་ཨིན་པས། ཏེ་དེ་གིས་སྦེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་འདི་ནང་ལུ་ལས་སྡེ་ཁག་33གི་འགོ་དཔོན་150ལུ་ཚུལ་མཐུན་གྱི་དང་ལེན་འབད་དགོ་པའི་གི་རྒྱབ་སྣོན་འབད་ནུག། ཏེ་ད་རུང་གཞུང་གི་ཧོངས་ལས་ཐབས་ཇུས་དང་ཐབས་ལམ་འདི་ཚུ་ཡང་དམ་དམ་སྦེ་ར་ལག་ལེན་འཐབ་དགོཔ་ཡོདཔ་ཨིན་པས། དབང་འཛིན་དང་འཁྲིལཝ་ད་གནད་དོན་ལེ་ཤ་ཅིག་ནང་ར་ཏི་རུ་ཐེབས་ཚུ་ཤེས་ཅི་མཐོང་ཅི་ར་སྤྲོད་དོ་ཡོད་རུང་སྒྲུབ་བྱེད་ཚུ་མེད་མི་ལུ་བརྟེན་རྩོད་གཞི་ཆེ་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཏེ་ལཱ་ཚུ་འབད་འབདཝ་ར་མེད་པར་ཏི་རུ་སྤྲོད་ནི་དེ་གིས་བཟོ་སྐྲུན་གྱི་སྤུས་ཚད་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གཡོ་སྒྱུ་གི་སྒོ་ལས་མེན་པར་ཏི་རུ་ཐེབས་སྤྲོད་ནི་གི་ཐད་ཁར་འབད་བ་ཅིན་ནོར་འཁྲུལ་ཚུ་ཡང་བཟོ་རིག་འགོ་དཔོན་ཚུ་ཉམས་མྱོང་མེད་མི་དང་ལས་འགུལ་གྱི་ས་ཁོངས་ཚུ་ལྟ་རྟོག་ལེགས་ཤོམ་སྦེ་མ་འབད་མི་དེ་ལས་བཟོ་རིག་འགོ་དཔོན་ཚུ་ལུ་ལས་འགུལ་ཁག་ལེ་ཤ་སྦེ་སྤྲོད་མི་དང་ཐོ་བཀོད་ལེགས་ཤོམ་སྦེ་མ་བཞག་མི་དེ་བཟུམ་སྦེ་ལས་སྡེའི་འགོ་འཛིན་ཚུ་གིས་བདག་འཛིན་མ་ཚུགས་མི་ལུ་བརྟེན་བྱུང་ནུག་ཟེར་ཨིན་མས། དེ་གིས་སྦེ་སྙན་ཞུ་དེ་གིས་གཞུང་ལུ་ལས་འགུལ་གྱི་གནས་གོང་དང་གུ་ཉོ་ཁྲལ་ལུ་གཞི་བཞག་སྟེ་བཟོ་རིག་འགོ་དཔོན་ཚུ་ལུ་བཟོ་སྐྲུན་གྱི་ས་གོ་ཚུ་ཚད་གཅིག་སྦེ་སྤྲོད་དགོ་པའི་རྒྱབ་སྣོན་འབདཝ་ཨིན་མས། ད་རུང་སྙན་ཞུ་དེ་གིས་བཟོ་རིག་འགོ་དཔོན་ཚུ་ཡང་ཁོང་རའི་ཉམས་མྱོང་དང་ཤེས་ཚད་ཚུ་ལུ་གཞི་བཞག་སྟེ་བཙུགས་དགོཔ་ཁག་ཆེ་བའི་སྐོར་ལས་ཡང་རྒྱབ་སྣོན་འབད་དེ་འདུག། དེ་བཟུམ་སྦེ་བཟོ་རིག་འགོ་དཔོན་ཚུ་ལུ་མཁས་རིག་གོང་འཕེལ་གྱི་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། མ་གཞི་འགན་འཁྲི་གི་ཐབས་ལམ་ཚུ་དམ་དམ་སྦེ་ར་ཡོད་རུང་ཏི་རུ་ཐེབས་སྤྲོད་མི་འདི་ཐོན་ཏེ་ར་ཡོདཔ་ཨིན་མས། དེ་གིས་སྦེ་མི་མང་བཟོ་སྐྲུན་གྱི་ལས་འགུལ་ཚུ་ནང་ཏི་རུ་ཐེབས་སྤྲོད་མི་དང་འབྲེལ་བའི་སྟབས་མ་བདེཝ་ཚུ་ལོག་ཅི་ར་ཐོན་དོ་ཡོདཔ་ཨིན་མས། ཏེ་གནད་དོན་འདི་ལས་བརྟེན་དངུལ་འབྲེལ་གྱི་གྱོང་གུད་ཚུ་སྦོམ་སྦེ་ཐོན་དོ་ཡོདཔ་མ་ཚད་ལས་འགུལ་གྱི་སྤུས་ཚད་ཚུ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་གི་རྒྱལ་རབས་ནང་ལུ་དབུ་ཁྲིད་དང་སྤྱི་མཐུན་གྱི་བརྡ་མཚོན་ཅིག་འདི་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ཨིན་པས། ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་ལུ་དབང་ཕྱུག་བརྒྱུད་འཛིན་གྱི་རྒྱལ་རབས་གཞི་བཙུགས་གནང་མི་ཨིནམ་ད་སྤྱི་ལོ་1907ལུ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་བརྒྱུད་འཛིན་གྱི་རྒྱལ་རབས་དང་པའི་གི་གསེར་ཁྲི་གུ་ཕེབས་གནང་ཞིནམ་ལས་རྒྱལ་ཁབ་ནང་ལུ་ཞི་བདེ་དང་རྩ་བརྟན་བྱུང་ནི་འགོ་བཙུགས་ཡོདཔ་མ་ཚད་དེང་སང་གཞུང་སྐྱོང་གི་རིམ་ལུགས་འདི་ཚུ་འགོ་བཙུགས་གནང་ནུག། ཏེ་རྒྱལ་ཁབ་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་འབད་མི་དང་བསྟུན་ཏེ་སྦེ་སྙན་ཞུ་འདི་ནང་ལུ་མི་དབང་འབྲུག་རྒྱལ་དང་པ་མཆོག་གི་མཛད་བྱ་དང་མཛད་གཞི་མང་རབས་ཅིག་ཡོད་པའི་གི་གྲས་ལས་ཟུར་ཙམ་ཅིག་བསྡུ་སྒྲིག་འབད་དེ་ཡོད་མི་འདི་ཕུལཝ་ཨིན། མི་དབང་འབྲུག་རྒྱལ་དང་པ་མཆོག་ལོ་162ཀྱི་ཧེ་མ་སྤྱི་ལོ་1862ལུ་བུམ་ཐང་དབང་འདུས་ཆོས་གླིང་ཕོ་བྲང་ནང་སྦེ་སྐུ་འཁྲུངས་ནུག། ཏེ་ཧེ་མ་དཔལ་འབྲུག་ཞིབ་འཇུག་ལྟེ་བ་གིས་དཔེ་སྐྲུན་འབད་ཡོད་མི་The Wangchuck Dynasty ཟེར་མི་གི་སྐད་དེབ་ནང་མི་དབང་འབྲུག་རྒྱལ་དང་པ་མཆོག་བོད་ཀྱི་བླམ་ཅིག་གི་སྐུ་སྐྱེ་ཨིནམ་སྦེ་བཀོད་ནུག། དེ་ཡང་བླམ་འདི་དགོངས་པ་རྫོགས་པའི་སྐབས་ཤུལ་ལས་ལྷོ་མོན་གྱི་གཡུས་ཁར་ཆོས་ཀྱི་རྒྱལ་པོ་ཅིག་སྦེ་སྐུ་འཁྲུངས་ཟེར་ལུང་བསྟན་གནང་ཡོདཔ་ཨིན་མས། མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་སྤྱི་མཐུན་བཟོ་གནངམ་མ་ཚད་བོད་ཀྱི་དམག་གཉིས་པའི་སྐབས་འཆམ་ཁ་བཟོ་མི་ཅིག་སྦེ་ཕྱག་ལཱ་གནང་ཡོདཔ་ལས་བི་རི་ཊིཤ་གི་ཧོངས་ལས་Knight Commander of the Indian Empire ཟེར་མི་གཟེངས་བསྟོད་ཡང་ཕུལ་ནུག། མི་དབང་མཆོག་གིས་དབུ་ཁྲིད་བཟང་པོའི་ཕྱག་ལཱ་ཚུ་འབྲུག་གི་ཞི་བདེ་དང་རྩ་བརྟན་གྱི་དོན་ལུ་ཨིནམ་ལས་གཞུང་གྲྭ་ཚང་དང་གླིང་གི་གཞུང་ཚོགས་ཀྱིས་ཡང་ཆ་འཇོག་གནང་ཡོདཔ་ཨིན་མས། སྤྱི་ཟླ་12པའི་སྤྱི་ཚེས་17ལུ་འབྲུག་གི་རྒྱལ་ཡོངས་དུས་ཆེན་བརྩི་སྲུང་འབད་དགོ་མི་དེ་ཡང་འབྲུག་མི་ཚུ་གིས་གཅིག་མཐུན་དང་རང་དབང་རང་བཙན་གྱི་བརྡ་མཚོན་ལུ་རྒྱལ་རབས་དང་རང་ལུགས་ཀྱི་ལམ་སྲོལ་ཁག་ཆེ་བའི་ཉིནམ་ཅིག་སྦེ་འབད་ནི་དེ་གིས་ཨིན་མས། ཏེ་ཉིནམ་དེ་ཡང་སྤྱི་ལོ་1907ལུ་རྒྱལ་རབས་ཅན་གྱི་རྒྱལཔོ་གོང་ས་ཨོ་རྒྱན་དབང་ཕྱུག་གིས་ཁྲི་མངའ་གསོལ་གྱི་དུས་སྟོན་ཅིག་ཨིནམ་ད་ཁོ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་དེ་ལས་ཡར་རྒྱས་ཀྱི་བརྩི་མཐོང་ཚུ་གསལ་སྟོན་འབདཝ་ཨིན་མས། ཁྲིམས་སྤྱི་བློན་པོ་བགྲེསཔ་བསོད་ནམས་སྟོབས་རྒྱས་ཀྱིས་དབང་ཕྱུག་རྗེས་འཛིན་གྱི་རྒྱལཔོ་རིམ་བྱོན་གསུམ་གྱི་མངའ་འོག་ལུ་ཕྱག་ཞུ་ཡོདཔ་ཨིན་མས། བློན་པོ་བགྲེསཔ་གིས་འབྲུག་ཆ་ཁྱབ་ལུ་མི་དབང་འབྲུག་རྒྱལ་དང་པ་མཆོག་གི་སྐོར་ལས་ལྷབ་སྡོད་ནི་རྐྱངམ་ཅིག་མེན་པར་མི་དབང་མཆོག་གིས་རྒྱལ་ཁབ་ཀྱི་མཐའ་དོན་ལུ་ཕྱག་ལཱ་གནང་ཡོད་མི་མཛད་གཞི་ཚུ་ལུ་རྗེས་སུ་ཡི་རང་ཕུལ་དགོཔ་འདི་ཁག་ཆེ་ཟེར་གསུངས་ཡི། གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་བྱོན་ཞིནམ་ལས་རང་གི་ཤུལ་ཡོད་ས་ཤུལ་བཙོང་ནི་འབངས་ཡོད་ས་འབངས་བཙོང་སྟེ་འཇིགས་སྐུལ་རྐྱབ་ཨ་ནི་སྦེ་འབད་འབདཝ་རྩ་ལས་ར་མེན་མས་ཟེར་ནི། ཁོ་ཁོ་ར་གིས་ར་མཛད་བྱ་བཟང་པོ། མཛད་བྱ་བཟང་པོ་འདི་ག་དེ་སྨོ་ཟེར་བ་ཅིན་ཁོ་གིས་དཔེ་ཐུབ་ཅིག་རོགས་ལུ་འབངས་མ་བཙོང་། རང་གི་རྒྱལ་ཁབ་ལུ་སྲིད་སྐྱོང་ལས་འདི་བྱམས་དང་སྙིང་རྗེ་སྦེ་ལས་མཛད། ཏེ་དེ་ལས་ཏེ་ཕྱི་ཁར་དམག་ཡོད་རུང་ཁོ་ར་དམག་ནང་ལུ་བྱོན། ནང་སྲིད་ནང་འཁོད་བཏོན། གོང་འཕེལ་ནང་འཁོད་བཏོན་སྦེ་མཛད་ནི་གི་མཛད་གཞི་དང་པོ་འདི་ཁོ་ར་གིས་མཛད་ནུག་ཟེར་མནོ་ཡི། ཨ་ནི་སྦེ་འབདཝ་ད་ཁོ་ར་གི་མཛད་རྣམ་ལས་འབད་ཞིནམ་ལས་ལུང་བསྟན་གྱིས་འབད་ཞིནམ་ལས་མི་སེར་འབྲུག་རྒྱལ་ཁབ་ཀྱི་མི་སེར་གོང་ས་ཨོ་རྒྱན་དབང་ཕྱུག་འདི་རྒྱལཔོ་མཛད་གནང་ཟེར་ཞུ་ནུག་ལགས། རྒྱལ་རབས་མཁས་པ་ཚུ་གིས་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ཐུགས་ཡངས་དྲགས་བཟོད་བསྲན་ཅན་ཅིག་དང་ཐུགས་བྱམས་པ་དང་སྙིང་རྗེ་ཆེ་དྲགས་ཐུགས་ཕྲངམ་ཅིག་ཨིན་ཟེར་བཤདཔ་ཨིན་མས། གོང་ས་ཨོ་རྒྱན་དབང་ཕྱུག་གི་མཛད་གཞི་འདི་གིས་སྦེ་རྒྱལ་ཁབ་ནང་གཅིག་མཐུན་དང་རང་དབང་རང་བཙན་དེ་ལས་གོང་འཕེལ་གྱི་འགྱུར་བ་ཚུ་ལུ་ལམ་སྟོན་འཕྲོ་མཐུད་དེ་ར་ཡར་དྲག་སོང་ཡོདཔ་ཨིན། ཏེ་ད་རེས་རྒྱལ་བརྒྱུད་ཀྱི་རྒྱལ་རབས་ལྔ་པའི་སྐབས་ལུ་ཡང་རྒྱལ་ཁབ་ནང་འབྲུག་གི་སྲིད་དོན་བརྟན་ཏོག་ཏོ་དང་ལམ་སྲོལ་ཉམས་སྲུང་འབད་ནི་འདི་སྲོག་ཤིང་བཟུམ་ཅིག་སྦེ་ར་ལུས་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཨོ་རྒྱན་བསྟན་འཛིན་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལོ་ཨ་རྟག་ར་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་དུས་ཅི་གཟའ་ལྷགཔ་གི་ཚེ་རྒྱལ་ཡོངས་དུས་ཆེན་ཐེངས་117པ་འདི་བརྩི་སྲུང་ཞུ་ནི་ཨིན་མས། ཏེ་དེ་གིས་སྦེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་དགོ་པའི་གི་ཁུངས་དང་དགོས་པ་ག་ཅི་ར་ཡོདཔ་ཨིན་ན་དང་དུས་ཆེན་འདི་ལུ་བརྟེན་ཏེ་སྦེ་འབྲུག་པའི་གི་ངོ་རྟགས་ག་དེ་སྦེ་ར་བདག་འཛིན་འབད་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་ན་གི་སྐོར་ལས་སྙན་ཞུ་ཅིག་ཕུལ་གེ། སྤྱི་ལོ་1907ལུ་ས་གནས་ཀྱི་དབུ་ཁྲིདཔ་ཚུ་གི་ནང་འཁོད་དབང་ཚད་ཀྱི་དོན་ལས་ལུང་ཕྱོགས་ཁག་གི་བར་ན་དམག་འཁྲུག་ལངས་ཡོདཔ་ལས་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་མེདཔ་ཨིན་མས། དེ་སྒང་རྒྱལ་ཁབ་སྐྱོང་མི་དབུ་ཁྲིདཔ་སྒྲིང་སྒྲིང་ཅིག་མེདཔ་ལས་འཕྲལ་འཕྲལ་ར་དམག་འཁྲུག་ལང་དགོཔ་ཐོན་ནུག། ཏེ་སྤྱི་ལོ་1907 སྤྱི་ཟླ་12པའི་སྤྱི་ཚེས་17གྱི་ཚེ་རྒྱལ་ཁབ་ཀྱི་དབུ་ཁྲིདཔ་གཙོ་བོ་དང་འགོ་དཔོན་དེ་ལས་འཐུས་མི་ངོ་ཚབ་ཚུ་སྤུ་ན་ཁ་ལུ་འཛོམས་ཏེ་མགྲིན་དབྱངས་གཅིག་མཐུན་གྱི་སྐོར་ལས་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་དང་པའི་ཁྲི་ཐོག་ལུ་གསེར་ཁྲི་མངའ་གསོལ་ཞུ་ནུག། དུས་རབས་17པའི་གི་སྐབས་ལུ་ཞབས་དྲུང་རིན་པོ་ཆེ་གི་སྐབས་ལུ་ཚར་གཅིག་འབྲུག་རྒྱལ་ཁབ་འདི་ཕྱི་ནང་གསང་བ་གསུམ་གྱི་དགྲ་བྱང་ཕྱི་འདི་ཚུ་ཆ་མཉམ་བཏུལ་སྦེ་འབད་ཞིནམ་ལས་ཚར་གཅིག་དགའ་ཏོག་ཏོ་ཡར་སོ་ནུག་ལགས། དེ་ལས་ཤུལ་ལས་འགྲོ་གི་འགྲོ་གི་བཏང་སྟེ་གི་འབད་ཞིནམ་ལས་ཏེ་དེ་ལས་སྡེ་སྲིད་འདི་ཚུ་གི་སྐབས་ལུ་དེ་ལས་འགྲིག་མ་འགྲིག་ཨ་ཙི་རེ་དུམ་གྲ་རེ་དུམ་གྲ་རེ་ཐོན་སྦེ་ཤོར། དེ་ལས་ཨ་ནཱ་ལས་བརྟེན་ཏེ་གི་སྦེ་ད་རུང་ར་འབྲུག་རྒྱལ་ཁབ་ནང་ལུ་དེ་ལས་ལུང་ཕྱོགས་རེ་རེ་ལུ་དཔོན་ཁག་རེ་རེ་དེ་ལས་དབང་ཚད་ཅན་རེ་རེ་གཉིས་གཉིས་ཀྱིས་དབང་ཚད་མེད་མི་འདི་ཚུ་དབང་བཙོང་ཨེབ་ད་རྐྱབ་ཚར་བཅད་ཨ་ནི་བཟུམ་མའི་གི་དཀའ་ངལ་ལེ་ཤ་ཐོན་སོ་ནུག་ལགས། ཨིན་དེ་ར་འབད་ས་ཅིག་རུང་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་འདི་བྱོན་ནུག། ཏེ་ཨ་ནི་ལུང་བསྟན་གྱི་བྱོན་བྱོནམ་འབད་ནི་དེ་གིས་ག་གིས་དབང་བཙོང་བཙོངམ་མེན་པས་ལགས། དུས་དེ་ལས་ཚུར་རྒྱལ་ཁབ་ནང་དབང་ཕྱུག་རྗེས་འཛིན་གྱི་རྒྱལ་བརྒྱུད་ཀྱི་རིང་ལུགས་འདི་དབུ་བརྙེས་མི་དང་བསྟུན་ལུང་བསྟན་ཅན་གྱི་རྒྱལཔོ་རིམ་བྱོན་ཚུ་གིས་རྒྱལ་ཁབ་དང་འབངས་མི་སེར་ཡོངས་ཀྱི་དོན་ལུ་ཐུགས་བྱམས་བརྩེ་ཆེན་པོའི་སྒོ་ལས་ཕྱག་ལཱ་བཟང་པོ་ལེ་ཤ་ར་མཛད་གནང་ཡོདཔ་ཨིན། ཨ་ནཱ་ལས་ཚུར་ད་འབད་ཞིནམ་ད་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་པོ་གཅིག་རྒྱལ་ཁབ་གཅིག་མི་སེར་གཅིག་ག་ར་ལམ་ལུགས་སྲོལ་གཅིག་སྦེ་འབད་ཞིནམ་ད་ད་ཨ་ནཱ་ལས་ཚུར་ད་དེ་སྦེ་ཏེ་དེ་སྦེ་འོང་ནུག་ཟེར་ཞུ་ནི། ད་ཨ་ནཱ་ལས་འགོ་བཙུགས་ཏེ་ཏེ་ང་བཅས་འབྲུག་རྒྱལ་ཁབ་འདི་ད་རེས་ནངས་པ་ཏེ་ག་ཏེ་ར་ད་དེ་ར་འབད་ས་ཅིག་རུང་ཏེ་རྒྱལ་ཁབ་པ་རི་གང་བ་ལྷགཔ་མེད་དེ་ར་འབད་ས་ཅིག་རུང་མི་སེར་གྱངས་ཁ་ཆོད་ཆོདཔ་ཅིག་ལྷགཔ་མེད་དེ་ར་འབད་ས་ཅིག་རུང་ཏེ་དགའ་ཏོག་ཏོ་སྐྱིད་ཏོག་ཏོ་ཕུན་སུམ་ཚོགས་ཏོག་ཏོ་སྦེ་སྡོད་ཚུགས་མི་འདི་ཏེ་ག་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གོང་ས་ཨོ་རྒྱན་དབང་ཕྱུག་ཏེ་གསེར་ཁྲི་གུ་ཕེབས་པའི་གི་ཉིནམ་བཟུམ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཟེར་བའི་གི་ཏེ་མིང་ཏེ་དར་ཁྱབ་ཆེ་ཏོག་ཏོ་འགྱུར་བའི་གི་ཉིནམ་ཁྱད་པར་ཅན་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་མི་ལོ་45གི་ཧེ་མ་སྤྱི་ལོ་1979ལུ་པདྨ་དགའ་ཚལ་ལུ་སྦེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཡོད་པའི་མཐོང་སྣང་ཅིག་ཨིན་མས། ཏེ་ལོ་ཨ་རྟག་ར་འབྲུག་མི་ཚུ་གཅིག་ཁར་འཛོམས་ཏེ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་ལུ་དད་དམ་ལྷད་མེད་ཀྱི་སྒོ་ལས་གུས་བཏུད་དང་སྨོན་ལམ་ཚུ་ཕུལ་དོ་ཡོདཔ་ཨིན། དེ་དང་གཅིག་ཁར་འབྲུག་གི་རྒྱལ་དར་འདི་ནམ་མཁར་དཔའ་ཉམས་ཅན་ཅིག་སྦེ་འཕྱར་བའི་སྒང་ལས་རྒྱལ་ཡོངས་དུས་ཆེན་ཐེངས་117པ་གིས་འབྲུག་གི་སྟོབས་ཤུགས་འདི་གཅིག་མཐུན་དང་གཅིག་སྒྲིལ་ལུ་རག་ལསཔ་ཨིན་པའི་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་ཞུ་རན་པ་ལུ་ཉིནམ་གསུམ་ལས་བརྒལ་མེད་མི་ལུ་བརྟེན་ཏེ་སྦེ་འབྲུག་མི་ག་ར་སངས་ལང་སྟེ་སྦེ་འདུག། ཨིན་རུང་ཏེ་དུས་སྟོན་བརྩི་སྲུང་འདི་ཁར་ལུ་གྲལ་ཁར་གཏོགས་ནི་གི་དོན་ལས་འབྲུག་མི་འདི་ཚུ་གིས་བྷུ་ཊཱན་ཨེཔ་ཟེར་མི་འགྲུལ་འཕྲིན་རིམ་ལུགས་ནང་ལུ་ཐོ་བཀོད་སོ་སོ་སྦེ་ར་འབད་དགོཔ་ཨིན་པས། ཏེ་རིམ་ལུགས་འདི་ནང་ལུ་ཐོ་བཀོད་འབད་ཚར་བའི་གི་ཤུལ་ལུ་དུས་སྟོན་འདི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིནམ་མ་ཚད་ཁ་རྗེ་རྒྱན་ཤོག་གི་ནང་ལས་གསོལ་རས་འདི་ཚུ་ཡང་ཏེ་སེམས་ཤོར་སི་སི་འདི་ཚུ་ཐོབ་ཚུགས་པའི་གི་གོ་སྐབས་འདུག། ལྕང་གླིང་མི་ཐང་ནང་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་ཞུ་བར་འགྱོ་ནི་གི་དོན་ལས་བྷུ་ཊཱན་ཨེཔ་ནང་ཐོ་བཀོད་འབད་མ་ཚུགས་མི་ཚུ་གིས་ཐིམ་ཕུག་ཆུ་རྩེ་འཁོར་ལོའི་ཀ་ཆེན་གྱི་རྩ་བར་བྷུ་ཊཱན་ཨེཔ་གི་ཞབས་ཏོག་བྱིན་ས་བཙུགས་ཡོད་མི་ནང་ལས་ཐོ་བཀོད་འབད་ཚུགས་ནི་ཨིན་མས། ང་བཅས་ལོ་ཨ་རྟག་ར་འབད་དོ་བཟུམ་སྦེ་ར་ལགས། ད་རིས་ཡང་ང་བཅས་ཀྱི་བྷུ་ཊཱན་ཨེཔ་ནང་འདི་ཐོ་བཀོད་དེ་སྦེ་ར་འབད་དགོ་ཟེར་ཞུ་ནི་སྦེ་ཨིན་ལགས། National Day2024ཟེར་ཨ་ནི་བ་ཊན་ཅིག་ཡོད་པས་ལགས། ཏེ་ཨ་ནི་ནང་ཨེཔ་ནང་མ་བྱིན་ཏེ་དེ་ལས་དྲི་བ་མདོར་བསྡུས་ཅིག་ཡོད་ལགས། ཨ་ནི་དྲི་བ་ནང་འདི་ཏེ་ནཱ་བུ་གིས་ག་ཏེ་ལས་ནཱ་བུ་གིས་ཏེ་ནེ་ཤ་ནཱལ་ཌེ་འདི་ཨེ་ཊེནཌ་འབད་ནི་ཨིན་ན་ཨ་ནི་འདི་ནཱ་གི་ལན་འདི་སབ་མིཊ་འབད་གནང་ཞིནམ་ལས་དེ་ལས་ད་རུང་ནཱ་བུ་དང་གཅིག་ཁར་ད་རུང་གཞན་མི་འདི་ཚུ་འོང་ནི་ཨིན་ག་ཨ་ནི་འདི་ཚུ་ཡང་ཏེ་ནཱ་གིས་ལན་རྐྱབ་ཞིནམ་ལས་དེ་ལས་སབ་མིཊ་འབདཝ་ཅིག་ར་དེ་ལས་ནཱ་གིས་ཊི་ཀེཊ་འདི་ཐོབ་ལགས། ད་ལྟོ་ཚུན་ཚོད་མི་87,000གིས་རྒྱལ་ཡོངས་དུས་ཆེན་གྱི་དུས་སྟོན་དང་ཕྱི་རུའི་སྤྲོ་སྟོན་ལས་རིམ་གྱི་དོན་ལུ་ཐོ་བཀོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱིས་ལྟ་བཤལ་དང་འབྲེལ་བའི་གི་ཁྱད་པར་ཅན་གྱི་རྟགས་མ་གཉིས་ཐོབ་ཡོདཔ་ཨིན་པས། ཏེ་རྟགས་མ་འདི་ཚུ་སྤྱི་ལོ་2024ལོའི་ Travel Plus Leisure India's Best Awards ནང་སྤ་རོ་གི་དོན་ལས་ཏེ་རྒྱལ་སྤྱི་གི་ལུས་སེམས་བདེ་བའི་གི་ས་གནས་དང་ Condé Nast Traveler Readers' Travel Awards ནང་ལུ་ཕྱི་རྒྱལ་གྱི་ས་གནས་དགའ་ཤོས་ཀྱི་རྟགས་མ་འདི་ཚུ་ཐོབ་ཡོདཔ་ཨིན་པས། ཏེ་རྟགས་མ་འདི་ཚུ་ཁྱད་དུ་འཕགས་པའི་གི་བདེ་ཉམས་ཀྱི་ཉམས་མྱོང་དང་ཚོར་བ་མྱོང་བཅུག་མི་ལུ་ངོས་འཛིན་འབདཝ་ཨིན་མས། ཏེ་རྟགས་མ་འདི་ཚུ་ཟླཝ་གཉིས་ཀྱི་རིང་ལུ་ཚོགས་རྒྱན་བཙུགས་ཏེ་སྦེ་གདམ་ཁ་རྐྱབ་ནུག། རྒྱལ་ཁབ་ནང་ལུ་གོ་བརྡ་གི་ལས་རིམ་འདི་ཚུ་ལས་བརྟེན་ཏེ་སྦེ་མི་སྡེ་ནང་ལུ་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཐོ་རིམ་སློབ་གྲྭ་འདི་ཚུ་ནང་ལས་ཝའི་པི་ཨེལ་ཟེར་མི་གི་ན་གཞོན་སྡེ་ཚན་གྱི་འཐུས་མི་30གིས་ཐིམ་ཕུག་ལུ་སྦེ་ཉིནམ་ལྔའི་གི་རིང་ལུ་འགོ་འདྲེན་འཐབ་མི་གི་འཁྲབ་སྟོན་གྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནུག། ཏེ་འཁྲབ་སྟོན་གྱི་གོ་བརྡ་གི་ལས་རིམ་དེ་ཤེས་རིག་ལྷན་ཁག་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་འགོ་བཙུགས་ཡོདཔ་ཨིན་པས། ཝའི་པི་ཨེལ་ཟེར་མི་ན་གཞོན་སྡེ་ཚན་འདི་ཡང་སྐད་རྒྱུན་འཕྲོད་བསྟེན་དང་དབང་ཆ་དེ་ལས་ཕོ་མོ་འདྲ་མཉམ་དང་མི་སྡེའི་གོང་འཕེལ་གྱི་སྐོར་ལས་གོ་བརྡ་སྤེལ་མི་རྒྱལ་སྤྱིའི་སྡེ་ཚན་ཅིག་ཨིན་མས། ཏེ་གྲལ་ཁར་གཏོགས་མི་ཚུ་གིས་མི་སྡེའི་འགྱུར་བ་ལུ་སེམས་ཤུགས་བྱིན་ནི་གི་དོན་ལས་འཁྲབ་སྟོན་འབད་ཐངས་དང་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་འབད་ནུག། སྦྱོང་བརྡར་དེ་ནང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་དང་ཉེ་རིང་ཕྱེ་མི་གི་གནད་དོན་ཚུ་བརྩིས་ཏེ་ཚབས་ཆེན་གྱི་དཀའ་ངལ་ཚུ་གཙོ་རིམ་བཟུང་ཡོདཔ་ཨིན་མས། Their presentation today shows that they are ད་རེས་ཁོང་གྲལ་ཁར་གཏོགས་མི་ཚུ་གིས་མི་སྡེའི་དཀའ་ངལ་ཚུ་སེལ་ཚུགས་པའི་ལྕོགས་གྲུབ་བསྟན་ཡི། ཏེ་ཁོང་ཆ་ཁྱབ་ཀྱིས་མི་སྡེ་ནང་ཕན་ཐོགས་ཚུགས་ཟེར་མནོཝ་མས། Identifying the topic. གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་སྦྱོང་བརྡར་དེ་ལས་བརྟེན་མི་སྡེ་ནང་དཀའ་ངལ་སེལ་ཐངས་ཀྱི་རིག་རྩལ་ཚུ་ལྷབ་ཚུགས་ཅི་ཟེར་ཨིན་མས། ང་བཅས་ར་ནཱ་སྦྱོང་བརྡར་འབད་མི་ཚུ་གིས་སྡེ་ཚན་ཅིག་བཟོ་སྟེ་དེ་ལས་འབྲུག་མི་གི་ན་གཞོན་ཚུ་རོགས་ལྷབ་དགོ་མནོ་མི་རེ་ཡོད་པ་ཅིན་ཏེ་theatre based techniques ཟེར་ཏེ་ཨ་ནི་འདི་ང་བཅས་ཀྱིས་ནཱ་ལས་མར་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ནི་གི་རེ་བ་ཡོད་ཟེར་ཞུ་ནི་ཨིན། ཨ་ནི་བཟུམ་མའི་གི་སྦྱོང་བརྡར་འདི་ན་གཞོན་སོ་སོ་ཚུ་ལུ་ཡང་འབད་དགོཔ་འདུག་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ལགས་ད་རེས་ནངས་པ་ལགས་ལམ་ངན་འབད་མི་དང་ཁ་བཏང་མི་འདི་ཚུ་མངམ་སྦེ་ཐོནམ་མས་སྨོ་ལགས། ཨ་ནི་མངམ་སྦེ་ཐོན་མི་འདི་ཚུ་ཡང་མར་ཕབ་འགྱོ་ནི་མས་ཟེར་ཞུ་ནི་སྦེ་ཨིན་ལགས། ནཱ་གིས་ང་བཅས་ལུ་འཁྲབ་རྩེད་ག་དེ་སྦེ་འབད་ནི་ཨིན་ན་ཨ་ནི་བཟུམ་སྟོན་བྱིན་པ། ཏེ་ཨ་ནི་གི་ཐོག་ལས་སྦེ་ང་གིས་གཞན་མི་འདི་ཚུ་ལུ་ན་གཞོན་སྨོ་ལགས་ཨ་ནི་ལུ་ག་དེ་སྦེ་ཕན་ཐོགས་ཚུགས་ནི་མས་ག་ཨ་ནི་སྟོན་བྱིན་མས། ཏེ་ང་གིས་ནཱ་ཨ་ནི་སྦྱོང་བརྡར་འདི་འབད་སྦེ་ང་གིས་ཧ་ལམ་ལྷབ་ཅི་ལགས། ཏེ་ང་ར་ལུ་ཡང་ཕན་ཐོགས་ཚུགས་མ་ཚད་ང་གིས་ན་གཞོན་འདི་ཚུ་ལུ་ཡང་ཕན་ཐོགས་ཚུགས་འོང་ཟེར་མནོ་བའི་རེ་བ་ཡོད། ཏེ་ཤེས་རིག་ལྷན་ཁག་གིས་མཇུག་ལས་མཇུག་སུ་དེ་བཟུམ་གྱི་སྦྱོང་བརྡར་ཚུ་ན་གཞོན་མང་སུ་ཅིག་ལུ་བྱིན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། འབྲུག་པའི་གི་རང་ལུགས་ཀྱི་རྩེདམོ་འདོད་སྒོ་འདི་ཧེ་མ་ཚར་ཅིག་གྲོང་གསེབ་གཡུས་སྒོ་འདི་ཚུ་ནང་ལས་ཕར་དར་ཁོམ་ཐོན་འབདཝ་ད་ཡོངས་གྲགས་ཅན་ཅིག་སྦེ་བརྩི་སྲོལ་ཡོདཔ་ཨིན་རུང་ད་རེས་ནངས་པ་རྩེདམོ་གཞན་མི་འདི་ཚུ་ལས་བརྟེན་ཏེ་སྦེ་ཉམས་ནི་གུ་ཐུག་སྟེ་སྦེ་ཡོདཔ་ཨིན་མས། ཨིན་རུང་རྩེདམོ་འདི་ཉམས་སྲུང་འབད་ནི་དང་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་བཟུམ་ཅིག་སྦེ་བཀྲ་ཤིས་སྒང་འབྲིང་རིམ་སློབ་གྲྭ་བར་མའི་གི་ནང་ལུ་ད་རེས་ཉིནམ་གཅིག་གི་རིང་ལུ་འདོད་སྒོ་གི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་པས། ད་རེས་ནངས་པ་མདའ་དང་ཁུ་རུ་དེ་ལས་གཞན་མི་རྩེད་རིགས་ཚུ་གིས་སྦེ་འདོད་སྒོ་གི་རྩེདམོ་འདི་དེ་ཅིག་ར་རྩེད་མི་མེདཔ་ཨིན་མས། ཏེ་འདོད་སྒོ་འདི་མི་རང་རྐྱང་དང་སྡེ་ཚན་ཚུ་གི་བར་ན་རྩེད་སྲོལ་ཡོདཔ་ད་དེ་ཡང་མི་རེ་གིས་འདོད་སྒོ་ཆ་རེ་འབག་སྟེ་མི་གྲངས་20་དེ་ཅིག་གི་ས་ཁར་རྩེད་བརྡབ་སྟེ་སྦེ་རྩེད་དོ་ཡོདཔ་ཨིན། དེ་ལས་འདོད་སྒོ་འདི་རྩེད་འགོ་ལས་ཚད་གཞི་འཇལ་ཏེ་སྦེ་བདག་འཛིན་པ་ཅིན་སྐུགས་ཐོབ་དོ་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་འདི་ནང་སྡེ་ཚན་16་གིས་གྲལ་ཁར་གཏོགས་ནུག། ང་ར་ཆུང་ཀུ་ཅིག་སྦེ་སྡོད་པའི་སྐབས་རྒས་ཤོས་ཚུ་འདོད་སྒོ་བརྡུང་ས་མཐོང་ཅི། ཨིན་རུང་ད་རེས་ནངས་པ་འདོད་སྒོ་བརྡུང་མི་དུས་སྟོན་དང་ལོ་གསར་ཚུ་གི་སྐབས་ལུ་ཨ་ཙི་རེ་མ་གཏོགས་རྩེད་ས་མི་མཐོང་པས། ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་འབྲེལ་ཁ་ཙ་བཞེས་སྒོ་འབད་ནི་གི་འགྲན་བསྡུར་ཅིག་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་ནངས་པ་ཁུ་རུ་གི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིནམ་མ་ཚད་རྐང་སྟོང་སྦེ་འགྱོ་སའི་རྨི་ལམ་གསརཔ་ཅིག་ཡང་སྒོ་འབྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་གི་ཆ་ཤས་ལས་རིམ་ཅིག་སྦེ་ད་རེས་ཐིམ་ཕུག་ཁྲོམ་སྡེ་གི་བང་རྒྱུག་ཐེངས་གཉིས་པའི་གི་ནང་ལུ་ཨམ་སྲུ་61་བརྩིས་ཏེ་སྦེ་མི་ངོམ་200་དེ་ཅིག་གིས་གྲལ་ཁར་གཏོགས་ནུག། ཏེ་བང་རྒྱུག་དེ་ནང་ལུ་ཕོ་སྐྱེས་དེ་ཚུ་གིས་ཀི་ལོ་མི་ཊར་21་དང་ཨམ་སྲུ་དེ་ཚུ་གིས་ཀི་ལོ་མི་ཊར་16་བང་རྒྱུག་དགོ་ནི་ཨིན་མས། ཏེ་བང་རྒྱུག་གི་ལས་རིམ་དེ་ལུང་བསྟན་ཟམ་པ་སློབ་གྲྭ་གི་སྣུམ་འཁོར་བཞག་ས་གི་ས་གོ་ལས་འགོ་བཙུགས་ཏེ་སྦེ་ཆུ་ཚོད་འཁོར་ལོ་ཀ་ཤི་གི་རྩ་བར་མཇུག་བསྡུ་དགོཔ་སྦེ་ཡོད་ས་ལས་བང་རྒྱུག་མི་172་ཀྱིས་འགྲན་བསྡུར་དེ་མཇུག་བསྡུ་ཚུགས་ནུག། ཏེ་དེ་དང་གཅིག་ཁར་ལུ་བང་རྒྱུག་གི་དབྱེ་ཁག་གཉིས་ཆ་ར་གི་ནང་ལས་དྲག་ཤོས་ཐོན་མི་བཞི་ལུ་དངུལ་ཆ་གི་གསོལ་རས་ཏེ་དངུལ་ཀྲམ་20000་ལས་50་ཚུན་ཐོབ་ཡོདཔ་ཨིན་པས། མོང་སྒར་ལས་སྐྱེས་ལོ་30་ལང་མི་དགའ་བ་བཟང་པོ་གིས་བང་རྒྱུག་དེ་དུས་ཡུན་ཆུ་ཚོད་1་དང་སྐར་མ་10་ནང་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། དེ་ལས་ཨང་གཉིས་པ་དེ་དར་དཀར་ན་ལས་སྐྱེས་ལོ་27་ལང་མི་སྒོ་མ་པར་དཱན་གྱིས་ཆུ་ཚོད་1་དང་སྐར་མ་11་ནང་ལུ་མཇུག་བསྡུ་ཡོདཔ་ཨིན་པས། ཏེ་ཁོང་གཉིས་དེ་དང་ཞག་སི་ནོ་མེན་རེསི་དང་འབྲུག་དབང་རྒྱལ་བང་རྒྱུག་གི་ལས་རིམ་ནང་ལས་གསོལ་རས་ཐོབ་མི་དེ་ཚུ་ཨིན་མས། བང་རྒྱུག་གི་ལས་རིམ་འདི་ཏེ་འགོ་འདྲེན་འཐབ་མི་འདི་ཡང་ང་བཅས་ར་གི་ཏེ་རྒྱལ་ཡོངས་དུས་ཆེན་ཐེངས་117་པའི་གི་བརྩི་སྲུང་ཞུ་ནི་གི་དོན་ལུ་སྦེ་བཅའ་མར་འགོ་འདྲེན་འཐབ་འཐབ་མས། ཏེ་འདི་ནང་ལུ་བཅའ་མར་གཏོགས་ནི་ཐོབ་ནི་འདི་གིས་ཏེ་བུ་ང་ར་གནམ་མེད་ས་མེད་བསམ་པ་བཟོ་ཅི་ཟེར་ཞུ་ནི་ལགས། ཏེ་ད་རིས་ཀྱི་འདི་ནང་ལུ་བཅའ་མར་གཏོགས་མི་ཡོངས་ལུ་བུ་ང་རའི་ཁ་ཐུག་ལས་ཏེ་ག་ཅི་ཏེ་གནམ་མེད་ས་མེད་རྐྱེན་བར་ཆད་ག་ནི་ཡང་མེདཔ་སྦེ་བཅའ་མར་གཏོགས་མི་འདི་ལུ་ཏེ་གནམ་མེད་ས་མེད་སེམས་དགའ་ཡི། ཏེ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཨང་དང་པོ་ཐོབ་ཟེར་ང་རེ་བ་ཡང་མ་བསྐྱེད་པ་དེ་ཨིན་ལགས། བི་ཀོས་ང་ཁ་ཙ་ཨ་ནི་ཝན་ཝིཀ་དེ་ཅིག་ཙམ་ཅིག་ཡོདཔ་ལགས་ཕར་འགྱོ་སྦེ། སོ་ང་གི་རི་ཀ་ཝ་རི་དེ་ཅིག་མ་བྱུང་དེ་གིས་ང་དོ་རུང་ཊེ་ནིང་དང་ཏོ་ཨམ་ཅིག་དེ་ཅིག་མེད་དེ་གིས་ང་གིས་ནཱ་གི་དོ་ཟེར་མནོ་ར་མ་མནོ་ལགས། དེ་འབད་རུང་ད་ང་རེསི་ཊ་འབད་ཚར་ཡི་སྨོ་ལགས། ཨ་ནི་བཟུམ་འབད་ནི་དེ་གིས་ད་ཧེ་མ་ར་བྱུང་དེ་གིས་ད་ང་གིས་བེསཊ་ཊ་རའི་ཚར་གཅིག་འབད་ནི་ཟེར་སླབ་སྦེ་ཏེ་ནཱ་འོང་ཡི་ལགས། སོ་ནཱ་འོང་སྦེ་ད་ལྟོ་མཇུག་སྦེ་ཨང་དང་པ་ཐོབ་ད་ལུ་སེམས་དགའ་ཡི་ཟེར་ཞུ་ནི་ལགས། ནཱ་ར་ནིང་ང་གི་ཧེལཐ་དང་ཕི་ཟི་ཀལ་ཡང་ལེགས་ཤོམ་སྦེ་ཧེལཕ་འབད་དེ་ལས་མེན་ཊ་ལི་ཡང་གནམ་མེད་ས་མེད་ཧེལཕ་འབད་མས་ཟེར་ཞུ་ནི་ལགས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྩིས་ཞིབ་ཀྱི་སྙན་ཞུ་དང་འཁྲིལཝ་ད་རྩིས་ལོ་2023་དང་24་ལུ་མི་མང་མཁོ་སྒྲུབ་ནང་ལུ་དངུལ་ཀྲམ་ས་ཡ་860་དེ་ཅིག་ཐེབས་སྤྲོད་ནུག་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ལྟ་བཤལ་དང་འབྲེལ་བའི་གི་ཁྱད་པར་ཅན་གྱི་རྟགས་མ་གཉིས་ཐོབ་ཡོདཔ་ཨིན་པས། ཐིམ་ཕུག་ཁྲོམ་སྡེ་གི་བང་རྒྱུག་ཐེངས་གཉིས་པའི་གི་ནང་ལས་དགའ་བ་བཟང་པོ་དང་སྒོ་མང་པར་དཱན་གྱིས་ཨང་དང་པ་ཐོན་ཡོདཔ་ཨིན་པས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་དང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10་པའི་གི་ཚེས་15་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་བའི་གི་ཁར་ཡར་ངོ་གི་དུས་བཟང་ཡང་ཕོགཔ་ལས་ཏེ་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་རིག་གནས་ཚུ་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་གོ་ལ་གསརཔ་གྱོན་ནི་འདི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཁྱིམ་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དྲོ་པ་ཆུ་ཚོད་9་དང་སྐར་མ་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་10པའི་གི་ཚེས་16གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཕྱེད་ཚུན་བཟངམ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་མནའམ་གཏོང་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཨོ་རོང་རྒེད་འོག་གུ་གླིང་བསམ་གཏན་ཆོས་གླིང་ལྷ་ཁང་ནང་ལུ་ལོ་ལྟར་གནང་སྲོལ་ཡོད་པའི་ཚེས་བཅུ་འདི་རང་ཟླ་10པའི་ཚེས་18ལས་20ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་གཙང་པ་རིན་པོ་ཆེ་དེ་ལས་བླམ་དངོས་གྲུབ་དབུ་བཞུགས་ཐོག་ལས་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཚེས་བཅུ་འགོ་འདྲེན་འཐབ་མི་ཚུ་གིས་ཞུ་བ་ཕུལཝ་ཨིན་མས། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་དེ་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་དེ་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་དེ་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་དེ་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་དེ་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་དེ་ཚུ་ཡང་ཉམས། ས་རུད་དེ་ཚུ་གིས་འཐེན། ས་གི་བཅུད་དེ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་དེ་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་དེ་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་དེ་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་དྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་དེ་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་རྐྱབ་པར་ག་ག་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ཕྱགས་སྙིགས་དང་ཧ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་པའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་པའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཆང་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཆང་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཆང་སྙིགས་ཚུ་མེ་བཏང་པའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། ཛའི། ནཱ་ལྟོ་སྦེ་ལོ་རྒྱུས་མ་སླབ་ལགས། ད་རིས་ཉིནམ་གཅིག་ཚུད་ཡི་གོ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 ། ཚུད་དོ་ཚུད་དོ་ཟེར་ཨམ་སྲུ་བགྱང་དཔ་དེ་མེན་ན། ཧ་ཧ་མེན་ལགས་སར། ཨམ་སྲུ་བགྱང་དོ་བ་གུ་ནཱ་འོང་པས། ངེའི་སྣུམ་འཁོར་གྱི་ཊ་ཡར་འདི་མ་པ་ལས་ལྷག་པས་མ་བཏུབ་ཟེར་ལགས། ཏེ་ལོ་རྒྱུས་གོ་དོ་བཟུམ་ཅིག་འབད་བ་ཅིན་ཨ་ནི་སེ་ཊ་ཡར་ཟེར་མི་འདི་གནམ་མེད་ས་མེད་ཆོག་འགྲོ་ཡོད་པའི་ལོ་རྒྱུས་མས་ས་ལགས། ང་ཡང་འདི་ར་ལག་ལེན་འཐབ་དོ་ཏེ། ཝ་ཨིན་པས་ཏེ་ལགས། སེ་ཊ་ཡར་འདི་སྤུས་ཚད་ག་ནི་བ་ལྡན་པའི་ཁར་ལུ་གོང་ཚད་ར་འབད་དེ་གིས་འབད་ས་ཅིག་རུང་ལན་ཏོག་ཏོ་སྦེ་ཐོབ་ཟེར་ཞུ་ནི་སྦེ་ཨིན། དེའི་ནང་དོན་གཉིས་ལས་ང་བཅས་ར་གི་སྣུམ་འཁོར་ཆེ་ཆུང་ག་ར་གི་དོན་ལུ་སེ་ཊ་ཡར་འདི་ཐོབ་མ་ཚད་གལ་སྲིད་སེ་ཊ་ཡར་འདི་ཚར་གཅིག་བཙུགས་དཔ་འདྲཝ་ཅིག་འབད་བ་ཅིན་ཀི་ལོ་མི་ཊར་100000་འདི་ཏེ་ཐུག་ཚད་ཀྱི་ག་ནི་ལང་མ་དགོ་པར་སྟབས་བདེ་ཏོག་ཏོ་སྦེ་བཏང་ཚུགས་ཟེར་ཞུ་ནི་ཨིན། ལྷག་པར་དུ་ཡང་ང་བཅས་ར་རྒྱལ་སྤྱི་གི་གནས་ཚད་ཀྱི་ནང་ར་ཌི་མིང་གརེནཌ་པ་རའིཛ་ཟེར་གསོལ་རས་ཐོབ་མི་འདི་ཨ་ནི་སེ་ཊ་ཡར་འདི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ཨིན། པ་ཝའི་སྣུམ་འཁོར་གྱི་འཁོར་ལོ་འདི་འབད་བ་ཅིན་མེན་སེར་ཁེར་ཊ་ཡར་ནང་ལས་ཐོབ་པའི་སེ་ཊ་ཡར་འདི་ར་ཆོག་ར་འདུག་སྨ་རེ་ལགས། ལོ་2་ཀྱི་ནང་འཁོད་ནང་ལུ་ཝ་རན་ཊི་ཨིན་ཟེར་སྣུམ་འཁོར་གྱི་འཁོར་ལོ་ག་ཡར་སོང་རུང་འབད་ཡར་སོང་རུང་ལོག་ནཱ་འོང་པ་ཅིན་ཁོང་གིས་ཟབ་ས་རྐྱབ་སྦེ་སོར་བྱིན་མས་ཟེར་མས། ས་གོ་འདི་འབད་བ་ཅིན་ཐིམ་ཕུག་བར་པའི་ས་རྒྱུག་ལམ་གྱི་ཉེ་འདབས་ལུ་ཡོདཔ་ད་སེར་ཁེར་ཊ་ཡར་གྱིས་ད་རེས་ནངས་པ་དམིགས་བསལ་གྱི་དུས་ཚོད་ཀྱི་སྐབས་ཚོང་འབྲེལ་པ་ཚུ་ལུ་གོང་ཚད་25%་ཚུན་མར་ཕབ་འབད་དེ་ཕུལ་དོ་ཡོདཔ་ཨིན། ཁ་གསལ་གྱི་དོན་ལུ་ང་བཅས་ཀྱི་ཕེསི་བུཀ་པེཇ་དང་ཨིནསི་ཊ་གརམ་དེ་ལས་ཊིཀ་ཊོཀ་ཝཊསི་ཨེཔ་ནང་ལུ་ཡང་ཅིན་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་དུས་ཅི་ང་བཅས་ར་ཏེ་རྒྱལ་ཡོངས་དུས་ཆེན་ཐེངས་117་པ་འདི་ཏེ་ནཱ་རྒྱལ་ས་ལྟེ་བ་ཐིམ་ཕུག་ཏེ་ལྕང་གླིང་མི་ཐང་གི་ཏེ་ས་གོ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ང་བཅས་ར་བརྩི་སྲུང་ཞུ་བའི་གི་ཉིནམ་འདི་ཁར་ལུ་ད་ང་བཅས་ར་མི་སེར་མང་ཧེང་ཟེར་ཅིག་འདི་ནང་ལུ་འོངམ་ལས་བརྟེན་ཏེ་གིས་སྦེ་ད་འདིའི་སྐབས་ལུ་ཏེ་ང་བཅས་ར་སྟབས་བདེཝ་མ་བདེཝ་འདི་ཚུ་ཏེ་ཐོནམ་ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ར་ཏེ་མི་སྡེ་གི་ཉེན་སྲུང་གི་ཐབས་ལམ་འདི་ཚུ་ཏེ་སྒྲིག་སྟེ་གིས་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ད་རིས་ང་བཅས་ཀྱིས་ནཱ་ལས་མར་སྤྱིར་བཏང་གོ་བ་བརྡ་སྤྲོད་ཀྱི་ལས་རིམ་བཟུམ་ཅིག་སྦེ་ནཱ་ལས་མར་ད་ཕུལ་དོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་གཞུང་འབྲུག་གི་འགག་སྡེ་ནང་ལས་ཏེ་དམག་སྤྱི་གོངམ་ཏེ་རྣམ་རྒྱལ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་ར་ཡོད་ཟེར་ཞུ་ནི་ལགས། ད་ནཱ་དྲི་བ་ཟེར་རུང་ཏེ་དང་པ་ར་ཏེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་དུས་ཆེན་འདི་ད་དུས་སྟོན་འདི་བརྩི་སྲུང་ཞུ་བའི་གི་ཏེ་ཉིནམ་འདི་ཁར་ལུ་ཏེ་ང་བཅས་ར་འདི་ནང་ལུ་ད་མི་མང་ཧེང་ཟེར་ཅིག་ནཱ་ལུ་ཏེ་ལྕང་གླིང་མི་ཐང་གི་ས་གོ་ནང་ལུ་འོང་སྦེ་འབདཝ་ད་ལུ་ཏེ་དེའི་སྐབས་ལུ་ད་ང་བཅས་ར་གི་དང་པ་དང་པ་འདི་ར་ཏེ་མི་རང་རང་སོ་སོ་གི་མི་རེ་རེ་བཞིན་དུ་གིས་ཏེ་ད་ ད་འདི་ནང་ལུ་ད་ང་བཅས་ར་ག་རི་དང་སྣུམ་འཁོར་འདི་ཚུ་བདའ་སྟེ་གི་སྦེ་འོང་མི་མས་ལགས། ད་ཨ་ནི་འབདཝ་ད་ལུ་མར་ས་གོ་ནང་ལུ་བཞག་ནི་གི་ས་གོ་མེད། ད་ཨ་ནི་འབདཝ་ད་ལུ་གནམ་མེད་ས་མེད་དཀའ་ངལ་བྱུང་མི་མས། ད་རེས་ཏེ་ནཱ་འགག་སྡེ་གི་ཁ་ཐུག་ལས་འདི་ཚུ་ཕྱག་ལཱ་མཛད་པའི་མས། ད་ཨ་ནི་འབདཝ་ད་ལུ་མར་གྱི་གནས་སྟངས་ཅིག་ག་དེ་སྦེ་བཞག་སྟེ་གི་སྦེ་ག་དེ་སྒྲིག་ཅིག་ག་དེ་སྦེ་བཟོ་དོ་ག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། ད་རེས་འབྲུག་རྒྱང་བསྒྲགས་ལུ་བཀའ་དྲིན་ཆེ་ཞུ་ནི་ལགས། ད་གཙོ་བོ་ར་ནཱ་གིས་གསུངམ་བཟུམ་སྦེ་ཏེ་མི་དཔུང་འཛོམས་མང་རུ་ཅིག་མི་ཐོན་མས་ཞུ་ནི་ལགས། ད་ཏེ་ང་བཅས་ཀྱིས་ཏེ་ཐབས་ལམ་ལུ་ང་བཅས་ཀྱིས་འགྲུལ་འཁོར་འབག་ཚུགས་ཏེ་ཡོད་ཞུ་ནི་ལགས། ད་ལྷོ་ཁ་ཐུག་ལས་འབད་བ་ཅིན་ཏེ་མར་བབས་ས་ལས་རོགས་ཁྲོམ་སྡེ་གི་འགྲུལ་འཁོར་འབག་ཚུགས་ཏེ་ཡོད། བྱང་ཁ་ཐུག་ལས་ཡོད། དེ་ལས་དེ་དང་འདྲཝ་སྦེ་ནཱ་མུ་མཐུད་ཐང་དང་བྱང་སྒང་ཁ་ལས་ཡོད་ཞུ་ནི་ལགས། ད་ང་བཅས་སྤྱི་ཚེས་16ལས་ཉིནམ་ལྟོ་ཟ་ཞིནམ་ལས་ལྕང་ལམ་ནོར་འཛིན་ལམ་དེ་ལས་ཆོས་རྒྱལ་ལམ་ལམ་གསུམ་ལུ་ང་བཅས་ག་རི་སྣུམ་འཁོར་ཚུ་བཀག་ཆ་འབད་འོང་ཞུ་ནི་ལགས། ད་འབྲེལ་བ་ཡོད་པའི་སྣུམ་འཁོར་རྐྱངམ་ཅིག་མ་གཏོགས་གཞན་སྒེར་གྱི་ག་རི་ག་ཡང་མི་བཏང་ཞུ་ནི་ལགས། ལགས་ལགས། ད་མར་ལྷོ་ཁ་ཐུག་བབས་ས་ལས་མི་སེར་ག་དེམ་ཅིག་སྦེ་ཞབས་ཏོག་ཞུ་དགོཔ་འདྲཝ་ཅིག་འབད་བ་ཅིན་འགྲུལ་འཁོར་བཱས་ཀྱི་ཞབས་ཏོག་ཞུ་དགོཔ་འདྲཝ་ཅིག་འབད་བ་ཅིན་ད་མར་བབས་ས་ལས་སྦེ་ཏེ་སེམས་རྟོགས་ཁ་ལས་སྦེ་ལམ་གཉིས་བདའ་སྟེ་ཕར་དབྱངས་ཅན་ཕུག་གི་སློབ་གྲྭ་གི་པར་ཀིང་ནང་བསྐྱལ་ནི་ཞུ་ནི་ལགས། ལགས། ཏེ་ཕར་ལས་སྦེ་ཁལ་བཙགས་ཏེ་ཏེ་མར་ལྷོ་ཁ་ཐུག་ཡར་རྒྱས་པ་ལ་ཛ་གི་མར་རའུནཌ་ཨ་བའུཊ་ཨ་ནཱ་ལས་སྦེ་ཏེ་ང་བཅས་ག་ར་དབྱེ་ཞིབ་འབད་དགོཔ་སྦེ་དེ་ལས་ཕར་ལས་ཁལ་བཙགས་ཏེ་སྒྲིག་སྟེ་བཏང་འོང་ཞུ་ནི་ལགས། ལགས། དེ་དང་འདྲཝ་སྦེ་ད་ཡར་བྱང་ཁ་ཐུག་ལས་ཀྱི་འདི་ད་ཡར་དཀར་ས་དུས་ཆེན་ལས་འགྲུལ་འཁོར་བཱས་ཀྱི་ལེན་ཞིནམ་མར་ཆུ་བ་ཆུ་གི་སློབ་གྲྭ་ནང་བསྐྱལ་ནི་ཞུ་ནི་ལགས། ལགས། དེ་ལས་ཕར་ལས་སྦེ་ཏེ་མར་པེན་ཤིན་བོཌ་ཀྱི་མར་རའུནཌ་ཨ་བའུཊ་ལས་སྦེ་ཁལ་བཙགས་ཏེ་ཏེ་ང་བཅས་ཕར་ལྕང་ལམ་ཁ་ཐུག་གེཊ་ནང་བཏང་ནི་ཞུ་ནི་ལགས། ལགས། ད་མུ་མཐུད་ཐང་དང་བྱང་སྒང་ཁ་ལས་འགྲུལ་འཁོར་བཱས་ཡོད། དེ་གིས་ཡར་ལས་འབག་སྟེ་མར་མེན་ཊ་རེ་ཕིག་མས་ལགས། མེན་ཊ་རེ་ཕིག་ནང་བསྐྱལ་ཏེ་མར་ལས་སྦེ་ཏེ་ཁལ་བཙགས་ཏེ་ང་བཅས་ཀྱིས་དབྱེ་ཞིབ་ཚུ་ག་ར་འབད་སྦེ་ནང་འཁོད་ནང་བཙུགས་ནི་ཞུ་ནི་ལགས། ད་གལ་སྲིད་ག་དེམ་ཅིག་སྦེ་ད་ལྟོ་དེ་དང་འདྲཝ་སྦེ་ང་ར་གི་སྒེར་གྱི་སྣུམ་འཁོར་ནང་བྱོནམ་འདྲཝ་ཅིག་འབད་བ་ཅིན་ཏེ་ཁྲོམ་སྦུག་ནང་འདི་མི་བཏང་། ད་ཕར་ལས་སྦེ་ཡང་ཅིན་མར་ལས་ད་ཡར་ད་བྱོནམ་འདྲཝ་ཅིག་འབད་བ་ཅིན་དབྱངས་ཅན་ཕུག་དང་ལུང་ཚ་མ་སློབ་གྲྭ་གི་པར་ཀིང་ནང་བཞག་དགོ་ཟེར་ལགས། ལགས། དེ་ལས་ཕར་ལས་ཁལ་ནང་བྱོན་དགོ་པས། དེ་ལས་ནཱ་བྱང་སྒང་ཁ་དང་མུ་ཐང་ལས་བྱོནམ་འདྲཝ་ཅིག་འབད་བ་ཅིན་ཏེ་མར་མལ་ཊི་ལེ་ཝེལ་པར་ཀིང་ཡོད། ཏེ་མར་བཙུགས་ཡང་ཡར་དོན་གྲུབ་ལམ་གྱི་པར་ཀིང་ག་ཡོད་ས་ལུ་བཞག་སྦེ་སྦེ་ཡར་ལས་མར་མེན་ཊ་རེ་ཕིག་ནང་བྱོན་ཏེ་མར་ལས་སྦེ་བྱོན་དགོ་ཞུ་ནི་ལགས། ད་ཡར་བྱང་ཁ་ཐུག་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་བཞག་སའི་མ་པ་ཅིག་ངོས་འཛིན་འབདཝ་ད་ཡར་ང་བཅས་རྒྱལ་ཡོངས་ཚོགས་ཁང་གི་ཡར་བཞག་སའི་ས་གོ་ཡོད། ཡར་བཞག་སྦེ་ཏེ་ཡར་ལས་མར་འགྲུལ་འཁོར་བཱས་ནང་བྱོན་རུང་བཏུབ་ཞུ་ནི་ལགས། ལགས། ད་གཙོ་བོ་ར་ང་བཅས་ཀྱིས་མི་སེར་མཁྱེན་དགོཔ་འདི་དཔུང་འཛོམས་མི་སེར་དཔུང་འཛོམས་ས་གོ་གསུམ་ཡོད་པས་ལགས། ལགས། ཨ་ནཱ་ལུ་བྱོན་སྦེ་ཏེ་ང་བཅས་དེ་ནང་དབྱེ་ཞིབ་རྐྱབ་དགོཔ་རྐྱབ། དེ་ལས་ཀིའུ་ཨར་སི་ཀེ་ནིང་འདི་འབད་སྦེ་ཏེ་ང་བཅས་དེ་ནང་ཁལ་བཙགས་ཏེ་བཏང་ནི་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ད་ནཱ་གི་ཁ་ཐུག་ལས་སྦེ་འདི་ནང་ལུ་ད་ང་བཅས་ར་གི་ས་གོ་ག་ཏེ་ག་ཏེ་ལས་ཏེ་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ད་ཅི་ཨ་ནི་ཞུ་དགོ་པས་ལགས། གནས་ཚད་དང་འདྲཝ་སྦེ་ད་རྒྱལ་ཡོངས་དུས་ཆེན་འདི་ང་བཅས་ར་སྤྱི་ཟླ་12པའི་གི་སྤྱི་ཚེས་17ནང་ལུ་ཏེ་ང་བཅས་ཀྱིས་ད་དུས་སྟོན་འདི་བརྩི་སྲུང་ཞུཝ་ཨིན་མས་ལགས། ཨིནམ་ད་ལུ་ད་ད་རིས་ང་བཅས་ར་གི་ཏེ་ལམ་འདི་ཚུ་ནོར་འཛིན་ལམ་ལྕང་ལམ་དེ་ལས་ཆོས་རྒྱལ་ལམ་ཟེར་ད་ང་བཅས་ར་གི་ལྕང་གླིང་མི་ཐང་གི་ས་གོ་གི་ཏེ་འོག་ལས་ཏེ་དེ་ལས་ལྟག་ལས་ཨིན་མི་གི་ཏེ་ས་གོ་འདི་ཚུ་ཨིན་མས་ཟེར་ཞུ་ནི་ལགས། འདི་ཚུ་འབད་བ་ཅིན་ཏེ་ད་རིས་ནཱ་ཏེ་དམག་སྤྱི་གོངམ་གིས་གསུངམ་ཨིན་མས། ཏེ་ང་བཅས་ར་སྤྱི་ཟླ་12པའི་གི་སྤྱི་ཚེས་16ལུ་ཏེ་ང་བཅས་ར་གི་འདི་ནང་ལས་ཏེ་ང་བཅས་ར་གི་ད་སྣུམ་འཁོར་འདི་ཚུ་འགྲོ་འགྲུལ་འབད་ནི་འདི་ཚུ་ཏེ་བཀག་ཆ་འབདཝ་ཨིན་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ཏེ་མི་སེར་སྤྱིར་བཏང་ཏེ་འདི་ག་ར་གིས་མཁྱེན་དགོ་པས་ཟེར་ཞུ་ནི་ལགས། ད་ད་ལྟོ་ནཱ་གི་ཁ་ཐུག་ལས་ཏེ་ང་བཅས་ར་གི་ཏེ་ཤར་ལྷོ་ནུབ་ཁ་ཐུག་ལས་ཏེ་ག་ཏེ་ལས་འབྱོན་ནི་གི་སྦེ་དེ་སྦེ་ཞུ་ས་གོ་ག་ཏེ་ག་ཏེ་ང་བཅས་ར་གི་སྣུམ་འཁོར་འདི་ཚུ་བཞག་ས་གི་ས་ཁོངས་འདི་ཚུ་ག་ར་གསུངས་གནང་ཡི་ཟེར་ཞུ་ནི་ལགས། ད་ས་ཁོངས་འདི་ནང་ལས་སྦེ་ཏེ་ང་བཅས་ར་གི་ཏེ་མར་ལྕང་གླིང་མི་ཐང་ཚུན་ཚོད་ལུ་ཏེ་ང་བཅས་ར་སྐྱེལ་འདྲེན་འབད་ནི་གི་དོན་ལས་ད་འགྲུལ་འཁོར་ད་ང་བཅས་ར་གི་བཱས་འདི་ཚུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ཅི་ཞུ་དོ་བཟུམ་ར་ཨིན་ལགས། ད་མར་ལས་འགྲུལ་འཁོར་བཱས་ཀྱིས་སྦེ་ལྕང་གླིང་ཐང་མར་འདི་མེན་པར་ཡར་ལྟག་ལས་ག་ར་ལྕང་ལམ་ལས་འཛུལ་དགོ་ལགས། མི་སེར་གྱི་དོན་ལུ། ད་ཕར་ལུང་ཚ་བ་སློབ་གྲྭ་གི་པར་ཀིང་ནང་ལས་སྦེ་ཚུར་དོན་ཆུང་ཀུ་ཅིག་ར་འབད་དེ་འབདཝ་ལགས་ཏེ་ནཱ། ལགས་ལགས། ད་མར་ལྷོ་ཁ་ཐུག་ལས་འོང་མི་ཚུ་མར་ལས་སྦེ་དེ་ལས་ནཱ་ནུབ་ཁ་ཐུག་དང་ཏེ་ནཱ་ཁྲོམ་ཁ་ལས་འབད་མི་ཚུ་མེན་ཊ་རེ་ཕིག་ལས་སྦེ་ག་ར་ང་བཅས་ཁྲིམས་སྲུང་དང་བདེ་སྲུང་གིས་ག་ར་ཞིབ་དཔྱད་རྐྱབ། ལགས། ཨེ་ཞིབ་རྐྱབ་སྦེ་སྦེ་དེ་ལས་ཁལ་བཙགས་ཏེ་ཡོད་དེ་ཅིག་ར་ཆུང་ཀུ་ཐག་ཉེ་ས་ར་ཨིན། ཏེ་ཡར་ཁོང་གིས་མི་སེར་དོན་ལུ་གེཊ་འདི་ཡར་ལྕང་ལམ་ཁ་ཐུག་ལས་སྦེ་ཡོད་དེ་འབདཝ་ལགས། ལགས་ལགས། གེཊ་བཞི་ཕྱེ་སྟེ་ཡོད་ཁོང་མི་སེར་དོན་ལུ། ཏེ་ཡར་ལྕང་ལམ་ཁ་ཐུག་ལས་སྦེ་ལྕང་ལམ་ཐང་དེ་སྦེ་བཙུགས་འོང་ཞུ་ནི་ལགས། ད་འཛུལ་སྒོ་གི་སྐོར་ལས་ད་ལྟོ་ནཱ་ཏེ་དམག་སྤྱི་གོངམ་གི་ཁ་ཐུག་ལས་གསུངམ་ཨིན་མས་ལགས། ད་འཛུལ་སྒོ་འདི་ཚུ་ད་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་ལྕང་གླིང་མི་ཐང་གི་ང་བཅས་ར་ད་འདི་ཚུ་ལམ་གྱི་ཏེ་ལྟག་ལས་ལྕང་གླིང་མི་ཐང་གི་ལྟག་ལས་སྦེ་ཨིན་མས་སྨོ་ལགས། དེ་ལས་གཞན་ང་བཅས་ར་མགྱོནམ་འདི་ཚུ་གིས་འབད་བ་ཅིན་ད་ང་བཅས་ར་གི་འཛུལ་སྒོ་འདི་ཚུ་ཏེ་ལྕང་གླིང་མི་ཐང་གི་ད་འོག་ལས་སྦེ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་མ་ཅིག། ད་ཡར་ལྕང་ལམ་ཁ་ཐུག་ལས་ང་བཅས་ར་གེཊ་བཞི་མི་སེར་གྱི་དོན་ལུ་བཞག་ཡི་ཞུ་ནི་ལགས། ལགས། དེ་ལས་ ད་གེཊ་གཅིག་འདི་རུང་ཡར་ལས་ཀྱི་དོ་རུང་ཁག་ཆེ་བའི་མགྱོནམ་འདུག། དེ་ཚུ་གི་དོན་ལུ་བཞག་ཡི་ཟེར་ཞུ་ནི་ལགས། ད་མར་བྱང་ཐང་མར་འོག་ལས་གེཊ་གཉིས་ཡོད་ལགས། ད་གེཊ་འཛུལ་སྒོ་གཉིས་ཡོདཔ་ད་ལུ་གཅིག་རུང་མར་ལུ་ད་གཅིག་མགྱོནམ་གི་དོན་ལུ་ཏེ་གཅིག་འདི་ང་བཅས་ར་མར་སྐུ་ཁྱིམ་ཚུ་གི་དོན་ལུ་ཨིན་ཟེར་ཞུ་ནི་ལགས། དེ་ལས་གཅིག་ཏེ་ཞབས་ཁྲ་རྐྱབ་མི་དང་མར་ལུ་རོགས་འབྲེལ་བ་ཡོད་མི་ཚུ་གི་དོན་ལུ་ཨ་གཉིསཔོ་འདི་མར་འོག་ལས་གེཊ་གཉིསཔོ་འདི་ཁོང་ལུ་ཨིན་ཟེར་ཞུ་ནི་ལགས། ད་ལྕང་གླིང་པའི་ཐང་གི་ལྟག་ལས་ད་ང་བཅས་ར་གི་ད་རེས་ད་འཛུལ་སྒོ་བཞི་འདུག་སྨོ་ལགས། ད་ཨ་ནི་འབདཝ་ད་ལུ་སྤྱིར་བཏང་མི་སེར་འདི་ཚུ་ག་ར་ད་ང་བཅས་ར་གི་འཛུལ་སྒོ་རེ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 ་ནང་ལས་འགྱོ་བའི་སྐབས་ལུ་ད་རང་རང་སོ་གི་འཛུལ་སྒོ་དང་པ་ནང་ལས་འགྱོ་བ་ཅིན་ཏེ་མར་སྡོད་ས་གི་ས་གོ་ནང་ཡང་ད་ང་བཅས་ར་གི་ས་གོ་དང་པ་སྦེ་ར་བཟོ་སྟེ་ག་འཛུལ་སྒོ་གཉིས་པ་ནང་ལས་འགྱོ་བ་ཅིན་དེ་ལས་ས་གོ་གཉིས་པ་ནང་ར་ཏེ་མར་སྡོད་དགོ་ག། འདི་ཚུ་མར་ལྷོད་པའི་སྒང་ལས་ནང་ན་ལྷོད་པའི་སྒང་ལས་གནས་སྟངས་ཅིག་ག་དེ་སྦེ། ད་མ་པ་ང་བཅས་དེ་སྦེ་ར་ལམ་ལུགས་བཟོ་སྟེ་ཡོད་ཞུ་ནི་ལགས། ད་དཔེ་འབད་བ་ཅིན་མར་ལྷོ་ཁ་ཐུག་ལས་གེཊ་གསུམ་པ་འདི་སྨོ་ལགས། གེཊ་གསུམ་པ་ལུ་ཁོ་རའི་གདོང་ཁར་ག་ཏེ་གེ་ལེ་རི་ག་ཏེ་ཕོགཔ་ཨིན་ན་དེ་ནང་འགྱོ་དགོ་ཞུ་ནི་ལགས། ད་ཚུར་ལས་གེཊ་ལྔ་པ་འབད་བ་ཅིན་ལྔ་པ་འདི་ག་ཏེ་ཕོགཔ་ཨིན་ན། དེ་ལས་ཚུར་ལས་དྲུག་དང་བདུན་པ་འདི་ག་ཏེ་ཕོགཔ་ཨིན་ན་མར་གེཊ་དང་འཁྲིལ་ཏེ་མར་སྡོད་སའི་ས་གོ་འདི་དེ་ནང་ར་བྱོན་དགོ་ཞུ་ནི་ལགས། ལགས། དེ་ལས་ཅིག་ཕྱི་ཁ་ལས་བྱོན་པའི་གི་སྐབས་ལུ་ད་ང་བཅས་ར་གི་དབྱེ་ཞིབ་འདི་ཚུ་ག་ཅི་ག་ཅི་ར་འབད་དོ་ལགས། དེ་ནང་ལུ་མི་སེར་འདི་ཚུ་གི་ཁ་ཐུག་ལས་ད་རང་གི་དེ་ནང་ལུ་ཏེ་ཅ་ཆས་དགོཔ་དེ་ནང་ལུ་ད་ང་བཅས་ར་ནང་ན་ད་རེས་དུས་སྟོན་བརྩི་སྲུང་གི་ནང་ལུ་བཅའ་མར་གཏོགས་པར་འོངམ་ཨིན་ཟེར་ད་དེ་ནང་ལུ་རང་རང་སོ་སོ་གི་ད་ངོ་རྟགས་འདི་ཚུ་ཡང་སྟོན་དགོ་པས་ལགས། ད་ཨ་ནི་འབདཝ་ད་ག་ཅི་འདྲཝ་ར་ཅ་ཆས་འདི་ཚུ་ག་ཅི་ར་དགོཔ་ཨིན་ན། དེ་ལས་དབྱེ་ཞིབ་ག་ཅི་འདྲཝ་ར་འབད་དོ་ག་ཟེར་མི་ཅིག། ད་གཙོ་བོ་ར་ང་བཅས་དབྱེ་ཞིབ་འབད་ནི་ཁག་ཆེ་བས་ལགས། ད་ནཱ་ཚུན་ཆད་རི་དྭགས་ཀྱི་ཆུ་ལུ་དེ་ལས་རྡོག་མ་གི་རྡོག་མ་སྡོད་ནི་ཅ་ལ་ལུ་དེ་ལས་ཅིག་པར་ཆས་ཀྱི་རིགས་འདི་ཚུ་མ་པ་ལས་མི་བཏུབ་ཞུ་ནི་ལགས། དེ་ལས་ཅིག་ད་ག་དེམ་ཅིག་སྦེ་ཆབ་ཤོག་རེ་བཞེས་འོང་འབད་རུང་མི་བཏུབ་ཞུ་ནི་ལགས། དེ་ལས་ད་ང་བཅས་ཀྱི་མགྱོནམ་གི་དོན་ལས་ཏེ་མར་བྱང་ཐང་འོག་ལས་སྦེ་ཡར་ནོ་ཏེ་དེ་ནང་རུང་བར་ཐོ་ཤོག་ག་ཅི་ནང་གསལ་རི་རི་སྦེ་བྲིས་ལམ་ལུགས་བཟོ་སྟེ་འདུག་མགྱོནམ་ཚུ་ལུ། ཏེ་མི་སེར་དོན་ལས་ཏེ་ད་ག་ར་མ་མཁྱེནམ་ཅིག་མེད། ག་ཅི་ཆོགཔ་ཨིན་ན་ག་ཅི་མ་ཆོགཔ་ཨིན་ན་ཏེ་ང་བཅས་ཀྱིས་ཡར་ས་གོ་ཕུན་སུམ་ཁག་གསུམ་ཅིག་ར་དབྱེ་ཞིབ་འབད་འབད་འོང་ཞུ་ནི་ལགས། ད་ས་གོ་འདི་མར་ལྕང་གླིང་མི་ཐང་ནང་ར་ང་བཅས་ར་གི་ཏེ་ག་དེམ་ཅིག་སྦེ་མི་འདི་ཚུ་ཏེ་མར་ཏེ་དུས་སྟོན་བརྩི་སྲུང་ཞུ་བར་འོང་མི་འདི་ཚུ་གིས་ཏེ་མར་ལྕང་གླིང་མི་ཐང་ནང་ལུ་མ་ཤོངམ་འདྲཝ་ཅིག་འབད་བ་ཅིན་ས་གོ་སོ་སོ་ནང་ཡང་འདི་ཚུ་ཡོད་པའི་གི་ལོ་རྒྱུས་ཟེར་མི་འདི་ཚུ་ག་དེ་སྦེ་ཡོད་ག་ཅིག་ལགས། ལགས་བཀའ་དྲིན་ཆེ། མ་པ་ང་བཅས་མར་བྱང་ཐང་གི་ད་མར་འདི་ཏེ་ས་གོ་ནང་ཏེ་ག་ར་མི་གང་གང་སོང་ད་ང་བཅས་ཀྱིས་ད་ས་གོ་ཅིག་ག་ཏེ་ངོས་འཛིན་འབད་ས་ཅིག་ཆུ་ཚོད་འཁོར་ལོ་ནང་འབད་ཡི་ཞུ་ནི་ལགས། ད་མི་སེར་མཁྱེན་དགོཔ་འདི་ཆུ་ཚོད་འཁོར་ལོ་དང་མར་ནང་འཁོད་ནང་འདི་ཅོག་ར་གཅིག་ཨིན་ཞུ་ནི་ལགས། དཔེ་འབད་བ་ཅིན་ད་མར་ཤོག་འཛིན་འདུག། ཏེ་ཤོག་འཛིན་འདི་ཡར་ཡོད། དེ་ལས་ང་བཅས་སི་ཀེན་འབད་ནི་ཡར་ལུ་བཙུགས་ཏེ་ཡོད་ཞུ་ནི་ལགས། དེ་ལས་དེ་དང་འདྲཝ་སྦེ་ད་གུ་ཌི་བེག་སླབ་མི་ཏེ་མར་ཟ་ནི་འཐུང་ནི་ཚུ་ཏེ་ང་བཅས་ཡར་ལངམ་སྦེ་ར་ཡར་ཧེ་མ་ལས་ར་བཀལ་བཞག་འོང་ཟེར་ཞུ་ནི་ལགས། དེ་ལས་ད་ང་བཅས་སི་ཀིརིན་སྦོམ་གནམ་མེད་ས་མེད་སྦོམ་བཙུགས་ཏེ་ཡོད་ཞུ་ནི་ལགས། ད་མར་ག་ཐོབ་ནི་ཡར་ཐོབ། ད་མི་སེར་གྱིས་ད་ང་བཅས་ཀྱིས་ག་དེམ་ཅིག་མར་ལྟེམ་ལྟེ་འགྱོ་མར་གངམ་ད་ལུ་ཏེ་ང་བཅས་ཀྱིས་ཞུ་མི་འདི་ལུ་གསན་གནང་ཞུ་ནི་ལགས། ཏེ་ག་ར་ཡང་ཆུ་ཚོད་གང་ལ་སྦེ་བཞག་ནི་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། དོ་རུང་ར་ད་གནས་ཚད་དང་འདྲཝ་ཅིག་སྦེ་ཞུ་དགོ་པས་ལགས། ད་ང་བཅས་ར་མར་ལྕང་གླིང་པའི་ཐང་གི་ཏེ་ས་གོ་ནང་ལུ་སྦེ་ཏེ་དུས་སྟོན་བརྩི་སྲུང་ཞུ་བའི་གི་ནམ་དུས་ལུ་ག་དེམ་ཅིག་སྦེ་འདི་ནང་ལུ་ད་ང་བཅས་ར་མི་སེར་ཆ་ཁྱབ་དད་པ་བསྐྱེད་དེ་གི་སྦེ་ཡིད་ཆེས་བསྐྱེད་དེ་གི་སྦེ་དུས་སྟོན་བརྩི་སྲུང་ཞུ་ས་ལུ་འོང་པའི་སྐབས་ལུ་ཏེ་ག་དེམ་ཅིག་སྦེ་ས་གོ་ནང་ལུ་ལྕང་གླིང་པའི་ཐང་ནང་ལུ་མ་ཤོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ཐིམ་ཕུག་ད་ཁྲོམ་གྱི་སྦུག་ནང་ལུ་ཡོད་པའི་གི་ཏེ་ཆུ་ཚོད་འཁོར་ལོ་འདི་ཨིན་མས་ལགས། ད་ང་བཅས་ར་གི་ད་ཡོངས་གྲགས་ལུ་ཀློག་ཊ་ཝར་ཟེར་དེ་སྦེ་ར་ཞུཝ་ཨིན་མས། ད་འདི་ནང་ལུ་སྦེ་ཁོང་གི་ཁ་ཐུག་ལས་འགོ་འདྲེན་འཐབ་སྟེ་གི་སྦེ་ཏེ་དེ་སྦེ་གྲ་སྒྲིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། འདི་གནས་ཚད་བཟང་པོ་ཅིག་ཨིན་མས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་འདི་ནང་ལུ་ཡང་ད་ང་བཅས་ར་ཨ་ནི་ཞུ་དགོ་པས་ལགས། འཕྲོ་མཐུད་དེ་ཞུ་བ་ཅིན་ད་ཆུ་ཚོད་འཁོར་ལོ་ནང་བཟུམ་ཅིག་འབད་དེ་འབད་རུང་ད་གཟིགས་སྒོ་དང་འདི་ཚུ་དེ་སྦེ་ར་བཟོ་སྟེ་ཡོདཔ་ཨིན་ན་ཡང་ད་ད་ལྟོ་གི་ཡོད་པའི་གི་གནས་སྟངས་ནང་བཟུམ་ཅིག་སྦེ་ར་ང་བཅས་ར་ཆུ་ཚོད་འཁོར་ལོ་འདི་དེ་སྦེ་བཞག་མི་སེར་འདི་ཚུ་ད་འདི་ནང་ལུ་འོང་པའི་སྐབས་ལུ་དེ་སྦེ་ར་བཞག་ནི་ཨིན་ན་ག་དེ་སྦེ་ཅིག། ད་ང་བཅས་ཀྱི་འདི་ནང་ཅོག་ར་གཅིག་ལགས། མ་པ་འཛུལ་སྒོ་ཟེར་འདི་འདི་ནང་མེད། ལོགས་སུ་སྦེ་མེད་ཞུ་ནི་ལགས། ཏེ་ཧེ་མ་ལས་ང་བཅས་སྲུང་སྐྱོབ་ཚུ་ཡར་བཙུགས་ཏེ་ཡོད་ཞུ་ནི་ལགས། ད་མར་གཞན་ཁ་ཐུག་ཡར་ཅོག་གཅིག་སྦེ་ཧེ་མ་ལས་གྲ་སྒྲིག་སྦེ་ར་མི་སེར་ག་ཏེ་བཞག་ནི་ཨིན་ན་དེ་ལས་ཡར་ལུ་སི་ཀེན་རྐྱབ་མི་དེ་ལས་ཡར་ལུ་གསོལ་རས་ཚུ་གུ་ཌི་བེག་ལུ་ཟེར་ག་ར་ཏིག་ཏིག་སྦེ་བཞག་འོང་ཞུ་ནི་ལགས། ད་མར་ལས་ད་མར་གངམ་ཅིག་ང་བཅས་ཀྱིས་ཡར་བྱོན་གནང་ཟེར་ང་བཅས་ཁྱི་ཡར་བཀལ་ནི། ཏེ་དེ་ལས་ང་བཅས་ར་ཝོ་ཀི་ཊོ་ཀི་ཐོག་ལས་སྦེ་མི་ཨེམ་ཅིག་ཡར་བཏང་དོ་ཟེར་ཨ་ནི་སྦེ་ཡར་ལུ་གྲ་སྒྲིག་སྦེ་བཞག་ནི་ཞུ་ནི་ལགས། ད་དུས་སྟོན་བརྩི་སྲུང་འདི་ཞུ་བའི་གི་ནམ་དུས་ལུ་ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཨ་ཙི་རེ་འདི་ནང་ལུ་སྟབས་བདེཝ་མ་བདེཝ་ཡང་ཏེ་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ག་དེམ་ཅིག་སྦེ་ཨ་ནི་བཟུམ་མའི་གི་སྟབས་མ་བདེཝ་རེ་ཐོན། ད་མི་ལུ་ད་ང་བཅས་ར་གིས་ད་ག་ནི་ཡང་ཞུ་མི་ཤེས་པས་སྨོ་ལགས། ལ་ལུ་འདི་ནང་ལུ་ནཝ་ཚཝ་ཡང་ཐོནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་གློ་བུར་དུ་ད་ང་བཅས་ར་གི་གསོ་བའི་གི་ཁ་ཐུག་ལས་རྒྱབ་སྐྱོར་རེ་འདི་ཚུ་མར་བཙུགས་ཏེ་གི་ཡོད་ག་མེད་ག་འདི་ཚུ་ག་དེ་སྦེ་ཨིན་ན་ཅིག་ཟེར། ང་བཅས་ད་གློ་བུར་གྱི་ང་བཅས་ཀྱི་ང་བཅས་ར་ཡར་རྗེ་ཌི་སྨན་ཁང་དང་ཏེ་ང་བཅས་མར་ལུང་ཐིམ་ཕུག་དམག་མི་སྨན་ཁང་གི་ཡོད་ཞུ་ནི་ལགས། ལགས། དེ་ལས་མར་མི་སེར་གྱི་དོན་ལུ་ག་དེམ་ཅིག་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ ཏེ་ང་བཅས་ལུང་བསྟན་ཕུག་དམག་མི་གི་ཌོག་ཊར་དང་དེ་ལས་སྨན་པ་ཚུ་ག་ར་བཙུགས་ཏེ་ཡོད་ཞུ་ནི་ལགས། ད་ཁོང་བཟུམ་ཅིག་ས་གོ་འདི་མར་བྱང་ཐང་གི་གཉིས་པ་ནང་ཨིན་ཞུ་ནི་ལགས། ག་དེམ་ཅིག་སྦེ་ཏེ་སྟབས་མ་བདེཝ་ཐོན་པ་ཅིན་དེ་འཕྲོ་ལས་ང་བཅས་ཁོང་སླབ་ཁོང་མར་ལས་སྨན་པ་དང་ཌོག་ཊར་ཚུ་འབག་འོང་སྟེ་བརྟག་ཞིབ་འབད་སྨན་ཁང་ནང་བསྐྱལ་དགོ་པ་ཅིན་ཁོང་བསྐྱལ་ནི་ཨིན་ཞུ་ནི་ལགས། དེ་ལས་ང་བཅས་ར་མགྱོནམ་གི་དོན་ལས་ཏེ་ང་བཅས་ར་ཡར་སྨན་ཁང་ལྟེ་བ་ནང་ལས་ཡོད་ཞུ་ནི་ལགས། ཏེ་ཡར་ལྕང་ལམ་ཁ་ཐུག་ལས་ཡོད། དེ་ལས་མར་བྱང་ཐང་གི་དང་པ་ནང་ཡོད་ཞུ་ནི་ལགས། ལགས་ལགས། ད་ལྟ་མ་ས་ཁྲ་གི་སྐོར་ལས་ད་ག་ར་ང་བཅས་ར་མེདཔ་ཨིན་མས་སྨོ་ལགས། མར་ད་རེས་ལྕང་གླིང་མི་ཐང་གི་ས་གོ་ནང་ལུ་ས་ཁྲ་ང་བཅས་ར་གི་གཟིགས་སྒོ་འདི་ཚུ་ག་དེ་སྦེ་ཨིན་ན་ཏེ་གློ་བུར་དུ་རྐྱེན་ངན་ཐོན་མི་འདི་ཚུ་གི་དོན་ལས་གསོ་བའི་གི་ཞབས་ཏོག་ལེན་དགོ་པ་ཅིན་ག་ཏེ་ལུ་འགྱོ་དགོ་ག་འདི་ཚུ་ལྟ་མ་གོ་སྐབས་ཅིག་ཕུལ་གེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས། ད་ང་བཅས་ར་མར་ལྕང་གླིང་མི་ཐང་ནང་ལུ་གཟིགས་སྒོ་ནང་ལུ་གཟིགས་པའི་གི་སྐབས་ལུ་ལགས། ད་དུས་སྟོན་འདི་ང་བཅས་ར་ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་འབད་བ་ཅིན་ད་སྤྱི་ཟླ་12པའི་གི་སྤྱི་ཚེས་17ནང་ཨིན་མས་ལགས། དེ་འབདཝ་ད་ལུ་ང་བཅས་ར་ད་རེས་མི་འདི་ཚུ་གིས་ག་ཅི་འབདཝ་སྨོ་ཟེར་བ་ཅིན་འདི་ནང་ལུ་སང་ལང་སྟེ་གིས་སྦེ་ཞུ་ནུག་ལགས། ག་ར་རྒྱལ་ཡོངས་དུས་ཆེན་ཟེར་བ་ལས་འདི་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་ཚུ་མར་སྐུ་འཁོར་འདི་ཚུ་མར་བྱོན་པའི་གི་སྐབས་ལུ་ང་བཅས་ར་མི་འདི་ཚུ་དད་པ་དང་ཡིད་ཆེས་སྦོམ་སྦེ་ར་བསྐྱེད་དེ་གིས་སྦེ་འདི་ཚུ་ང་བཅས་ར་མི་དབང་མངའ་བདག་རིན་པོ་ཆེ་མཇལ་ནི་གི་དོན་ལས་སྐུ་འཁོར་འདི་ཚུ་མཇལ་ནི་གི་དོན་ལས་ད་ང་བཅས་ར་གི་ཁོང་གིས་སྤྱི་ཚེས་16ནང་ལས་ར་ཕྱི་རུ་ལས་ར་ཏེ་ལྕང་གླིང་མི་ནང་ལུ་འགྱོ་སྟེ་གིས་སྦེ་དེ་སྦེ་སྡོདཔ་ཨིན་མས་ཟེར་ཞུ་ནི་ལགས། དེ་འབདཝ་ད་ལུ་དུས་ཚོད་འདི་ཚུ་ཁོང་ནམ་སྦོམ་ཅིག་ནང་ན་བཙུགས་ནི་ཨིན་ན་ཡང་དུས་ཚོད་བཟོ་སྟེ་ཡོད་ག་འདི་ཚུ་ག་དེ་སྦེ་ཨིན་ན་ཡོདཔ་ཨིན་ན་ཅིག་ལགས། ལགས། ད་ལྟ་བུ་ར་ཨ་ནི་སྦེ་ད་མི་སེར་གྱིས་མར་ས་གོ་མི་ཐོབ་ནི་མས་ཟེར་གནམ་མེད་ས་མེད་ཁ་ཐུག་རྐྱབ། ཆུ་ཚོད་10ལུ་ཕྱེ་ནི་ཟེར་བ་ཅིན་ཆུ་ཚོད་6ལས་འོང་དོ་མི་འདུག་ཞུ་ནི་ལགས། ལགས། ཏེ་དུས་ཚོད་འདི་ང་བཅས་ཆུ་ཚོད་6པ་ཆུ་ཚོད་2ལས་འགོ་ཕྱེ་ནི་སྦེ་དེ་སྦེ་ཡོད་ཞུ་ནི་ལགས། ལགས། དེ་ལས་འགྲུལ་འཁོར་བཱས་ཏེ་དེ་སྦེ་བཞག་སྦེ་སྦེ་ཏེ་ང་བཅས་ཆུ་ཚོད་2ལས་འགོ་ཕྱེ་ནི་སྦེ་ཏེ་ཧེ་མ་བྱོན་མ་ད་ཟེར་ཞུ་ནི་སྦེ་ཨིན་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ཅི་ལོག་སྟེ་ར་ཨ་ནི་ཞུ་དགོ་པས། ཏེ་ད་ཅི་ཞུ་དོ་བཟུམ་སྦེ་ལགས་དྲི་བ་ནང་ལུ་ཞུ་དོ་བཟུམ་སྦེ་ང་བཅས་ར་མི་སེར་ཆ་ཁྱབ་ཀྱིས་འདི་ནང་ལུ་ད་ས་གོ་མི་ཐོབ་པས་ཟེར་མནོ་སྟེ་གིས་སྦེ་ཏེ་ང་བཅས་ར་སྤྱི་ཚེས་16གི་ཏེ་ཕྱི་རུ་ར་འདི་ནང་ལུ་ཏེ་ལྕང་གླིང་མི་ཐང་ས་གོ་ནང་ལུ་འོང་སྦེ་ཏེ་ང་བཅས་ར་ནང་ན་ལྕང་གླིང་མི་ཐང་གི་ས་གོ་ནང་ལུ་ཏེ་འོངམ་ཨིན་མས་ཟེར་ཞུ་ནི་ལགས། ད་ང་བཅས་ར་གི་འདི་ནང་ལུ་ག་ཅི་ཡོད་ཟེར་བ་ཅིན་ལས་རིམ་འདི་ཚུ་ཡང་ཏེ་དུས་ཚོད་དང་འཁྲིལ་ཏེ་གིས་སྦེ་འདི་ནང་ལུ་ལས་རིམ་འདི་ཚུ་ཡང་ཡོད་པའི་གི་ད་འདི་ཚུ་འདུག་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་གཙོ་ར་ཏེ་མི་སེར་ཆ་ཁྱབ་ཀྱིས་ཏེ་འདི་ནང་ལུ་གནས་ཚད་དང་འདྲཝ་སྦེ་ཕུལཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ལས་རིམ་འདི་ད་ཉིནམ་གཅིག་འདི་ནང་ལུ་དུས་སྟོན་བརྩི་སྲུང་ཞུ་སྟེ་དེ་སྦེ་ཚར་ཞིནམ་ལས་ཏེ་ཕྱི་རུ་ཡང་ང་བཅས་ཀྱི་ལས་རིམ་ད་ད་རིས་སྤྲོ་སྟོན་གྱི་ལས་རིམ་འདི་ཚུ་ཡང་ཏེ་ལེ་ཤ་ཅིག་སྦེ་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དཀའ་ངལ་ཅིག་འདི་ནང་ལུ་ཐོན་མི་མས་ཟེར་ཞུ་ནི་ལགས། ད་རིས་ང་བཅས་ར་ཏེ་ཨ་ནི་བཟུམ་མའི་གི་ལས་རིམ་སྤྲོ་བ་གི་ལས་རིམ་ཏེ་འགོ་འདྲེན་འཐབ་པའི་གི་ནམ་དུས་ལུ་འདི་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ཡང་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ཉེན་སྲུང་འདི་གཙོ་ཁག་ཆེ་ཤོས་འདི་ད་ང་བཅས་ར་ཉེན་སྲུང་འདི་ཨིན་མས། ད་ཨ་ནི་འབདཝ་ད་ལུ་ཉེན་སྲུང་འདི་ཚུ་ག་དེ་སྦེ་ཏེ་སྒྲིག་སྦེ་སྡོད་ཡི་ག་ཟེར་མི་ཅིག་ལགས། ལགས། ད་ཁག་གཉིས་སྦེ་ཡོད་པས་ལགས་སྨོ། ད་ཨིན་ཚེ་སྤྱི་ཚེས་17ལུ་གཅིག་དྲོ་པ་གི་མས། ཏེ་གཅིག་ཕྱི་རུ་གི་མས་ལགས། ལགས། ད་ང་བཅས་ཀྱི་དྲོ་པ་གི་ལས་རིམ་འདི་ཡོདཔ་ཅིག་ཆུ་ཚོད་12དེ་ཅིག་ལས་མཇུག་བསྡུཝ་མས། ཏེ་ང་བཅས་ཀྱི་ནོར་ཁ་ནང་ཡོད་མི་ལྕང་གླིང་ཐང་ཡོད་མི་མི་སེར་ག་ར་ཕྱི་ཁར་བཏོན་སྦེ་སྦེ་ལགས། ལགས། དེ་ལས་ད་དྲོ་པ་དང་ཨ་ཙི་མ་འདྲཝ་སྦེ་ལགས། དེ་ལས་ང་བཅས་དབྱེ་ཞིབ་འབད་ནི་དང་ཚུ་ག་ར་ཡར་འཛུལ་སྒོ་བཞི་ཡོདཔ་སྨོ་ལགས། ལགས། སྲུང་སྐྱོབ་ཚུ་ག་ར་འཛུལ་སྒོ་བཞི་ནང་འབག་འོང་སྦེ་སྦེ། ཏེ་ཨ་ནི་ལས་དབྱེ་ཞིབ་འབད་དེ་བཙུགས་ནི་ཞུ་ནི་ལགས། དེ་ལས་ད་ཅིག་མ་འདྲ་མི་ད་མར་ལྕང་གླིང་ཐང་མར་འོག་ལས་གེཊ་གཉིས་ཡོད་ས་ལས་དེ་ནང་ལས་མི་སེར་བཙུགས་ནི་ཞུ་ནི་ལགས། ད་ང་བཅས་ཀྱིས་དང་པ་ར་མར་ཐང་འདི་གང་བཅུག་ནི་ཞུ་ནི་ལགས། ཕྱི་རུ་གི་དོན་ལུ། ལགས། ཐང་འདི་གང་ཞིནམ་ལས་དེ་ལས་ཡར་ལྟག་ལས་གེ་ལ་རི་ནང་བཙུགས་ནི་ཞུ་ནི་ལགས། ལགས། ཏེ་སྲུང་སྐྱོབ་འདི་ཅོག་ར་གཅིག་སི་ཀེན་འབད་དགོཔ་ཚུ་འབད། དེ་ལས་ང་བཅས་ནོར་ཁ་ནང་འབག་འཐབ་ཆོགཔ་དང་མ་ཆོགཔ་ཟེར་དྲོ་པ་བཟུམ་ར་ཨིན། ཅོག་ར་གཅིག་ཞུ་ནི་ལགས། ད་མི་ངོམ་ག་དེམ་ཅིག་དེ་ཅིག་ཤོང་ཚུགས་པའི་གི་ས་གོ་ཅིག་ཨིན་ན་ང་བཅས་ལྕང་གླིང་མི་ཐང་ནང་ལུ་ལགས། ད་མ་པ་ཡར་རྐང་ཁྲི་གི་འདི་ཁོང་གིས་སླབ་དོ་བཟུམ་འབད་བ་ཅིན་7500དེ་ཅིག་སླབ་མས་ལགས། ལགས་ལགས། ད་དེ་ནང་གང་འབད་འབད་དེ་ང་བཅས་ཨ་ཙི་མར་ཐང་ནང་ལུ་སླབ་ཅི། དྲོ་པའི་དོན་ལུ་ལགས། ད་ཐང་ནང་ལུ་མནོ་བ་ཅིག་ཞུ་ཡི་ཞུ་ནི་ལགས། ད་ཨ་ནི་འབད་འབད་ཅིག་ང་ར་གིས་ཨ་ནི་འབདཝ་ད་10000དང་12དེ་ཅིག་མི་ཤོང་ག་ཟེར་ཡོད་ལགས། ད་འབད་ཕྱི་རུ་འབདཝ་ད་ཏེ་ད་ཨ་ཙི་མངམ་ར་ཤོངམ་ག་ཅི་ཟེར་མར་ལྕང་གླིང་ཐང་འདི་སྟོངམ་འབད་དེ་འབདཝ་ལགས། དེ་ནང་ཚུ་དེ་ལས་ཡར་གྱི་འབད་འབདཝ་ད་ཡོདཔ་ཆ་ལམ་210དེ་ཅིག་ཏེ། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ཨ་ནི་བཟུམ་མའི་གི་ད་ཁོང་དྲོ་པ་ལས་ཏེ་གནམ་མ་ལངམ་ལས་འོང་མི་འདི་ཚུ་གི་དོན་ལས་འབད་བ་ཅིན་ད་ཁོ་ར་འདི་ནང་ལུ་ཏེ་ལ་ལུ་གིས་ཇ་རེ་བཟོ་འབག་འོང་མོག་མོག་འདྲཝ་འདི་ཚུ་ཏེ་འབག་འོང་སྦེ་འབདཝ་ད་ལུ་འདི་ཚུ་ཡང་འབད་ཆོག་མ་ཆོག་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་ཚུ་ཡང་ཧིང་སངས་ས་ཅིག་ཞུ། ད་ང་བཅས་ཀྱིས་ད་ཨ་ནི་འདི་ཁོང་ར་ཏེ་ད་ཅི་ཞུ་མི་འདི་ར་ནི་ང་བཅས་དྲོ་པ་གེཊ་ཆུ་ཚོད་2ལས་སྦེ་གི་སྒོ་མི་ཕྱེ་ཡི་ཟེར་སྨོ་ལགས། ད་བཞེས་སྒོ་སྦེ་ར་ཕྱི་ཁ་ལས་བཞེས་སྦེ་བྱོན་པ་ཅིན་ང་བཅས་ལུ་ཏེ་སྟབས་བདེ་བས་ལགས། ད་ནོར་ཁ་ནང་ཆུ་གི་བོ་ཊོལ་སྦེ་ལོ་ཇ་དམ་འབག་མི་ལོ་ཟེར་ཏེ་ཉེན་ཁ་ཅིག་འདུག་ལགས། ཁ་ཤས་ནོར་ཁ་ནང་མི་ཡེབ་ད་རྐྱབ་སྟེ་ཉེན་ཁ་འདུག། དེ་ལས་ཁ་ཤས་ར་རྐྱབ་འབདཝ་ད་དོ་རུང་ཏེ་ཚུན་ཆད་སྦེ་ཟ་ནི་ཉེན་ཁ་འདུག། ཏེ་ང་བཅས་ཁ་ཐུག་ལས་ཏེ་ཕྱི་ཁ་ལས་ར་བཞེས་སྦེ་བྱོན་ད་ཟེར་དེ་སྦེ་ ག་ནི་ཡང་འབག་མི་ཆོག་པས། ག་ནི་ཡང་འབག་མ་འོང་། ང་བཅས་ལུ་ཏེ་སྟབས་བདེ་བ་ལགས། ཡོདཔ་ད་དོ་རུང་ང་བཅས་དྲི་བ་རྐྱབ་དགོ་པས། ཏེ་གཅིག་མི་གཅིག་ལུ་དྲི་བ་རྐྱབ་ད་གཞན་ག་ར་འཁྱིད་ཆོག་མས། ཏེ་རྣམ་ཅོ་མ་ད་ཕྱི་ཁ་ལས་བཞེས་སྦེ་བྱོན་གནང་ཞུ་ནི། ལགས། ད་ང་བཅས་ར་ལྕང་གླིང་མི་ཐང་གི་ད་ས་གོ་ཕྱི་ཁ་ལས་ཕར་ཞུ་དགོ་པས་ལགས། ད་དུས་སྟོན་གྱི་སྡེ་ཚན་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཚོང་ཁང་འདི་ཚུ་ག་དེ་སྦེ་ལགས། འདི་ཚུ་ག་ར་ཁོང་སྒོ་ཕྱེ་སྟེ་གི་སྦེ་འདི་ཨ་རྟག་སྦེ་ར་བཙོང་སྟེ་འོང་ག་ཡང་འདི་ཚུ་སྒོ་བསྡམ་སྦེ་སྡོད་འོང་ག་འདི་ཚུ་ག་དེ་སྦེ། ད་ཚོང་ཁང་ཚུ་འདི་ང་བཅས་མ་པ་བསྟུན་གྲོས་འབད་དེ་ཏེ་ཕྱེ་བཞག་པ་འདི་ལུ་ཉེན་ཁ་ཅིག་མི་མཐོང་སྨོ་ལགས། ལགས། ཏེ་སྲུང་སྐྱོབ་འདི་ཧེ་མ་ལས་ར་ད་ལས་ར་འགོ་བཙུགས་ཏེ་བཙུགས་ཏེ་ཡོད། ད་མི་སེར་ལ་ལུ་ཅིག་གིས་ཁོང་གིས་བཙོ་མ་འབག་དགོ་འདུག། ཆང་འབག་དགོ་མི་ལོ། ཏམ་ཁུ་འབག་དགོ་མི་ལོ། ད་མི་ག་ཕུང་བཟུམ་སྦེ་སོ་ར་ཁོང་འབག་དགོ་འདུག། དེ་འདི་ང་བཅས་སྤུ་ལས་ར་མི་བྱིན་ཟེར་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཉིནམ་འདི་ཁར་ལུ་ད་དུས་སྟོན་འདི་ཏེ་བརྩི་སྲུང་ཞུ་ཚར་ཞིནམ་ལས་ཚུར་མཇུག་བསྡུ་བའི་གི་སྐབས་ལུ་དེ་ལས་ལོག་སྟེ་ད་མི་འདི་ཚུ་ལོག་ཕྱི་ཁར་ཏེ་རང་རང་སོ་སོ་ཁྱིམ་ནང་འགྱོ་བའི་གི་སྐབས་ལུ་ག་ར་སྐབས་ཐོག་རྐྱབ་སྟེ་གི་སྦེ་འགྱོ་འབདཝ་ད་འདི་ནང་ཡང་ཉེན་ཁ་ཅིག་མཐོང་ཡི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ལས་རིམ་ཅིག་ག་དེ་སྦེ་བཟོ་སྟེ་ཡོད་ག་ཟེར་མི་ཅིག་ལགས། ལགས། ད་དྲོ་པ་གི་ལས་རིམ་འདི་མཇུག་བསྡུ་སྦེ་སྦེ་ཏེ་གཙོ་བོ་ར་མི་སེར་མཁྱེན་དགོཔ་འདི་ཧེ་མ་ར་ང་བཅས་ར་སྐུ་ཁྱིམ་ཕྱི་ཁར་ཐོན་སྦེ་སྦེ་ལགས། ལགས། ཏེ་མི་སེར་ཚུ་མ་པ་ར་བཞུགས་སྦེ་སྦེ་ག་ར་མགྱོནམ་ཏེ་ང་བཅས་ར་སྐུ་འཁོར་ག་ར་སྐུ་རྒྱབ་ཐལཝ་ད་ལུ་རྐྱངམ་ཅིག་ཏེ་ང་བཅས་མི་སེར་ཕྱི་ཁར་བཏོན་ནི་ཞུ་ནི་ལགས། ལགས། ཏེ་མི་སེར་ཕྱི་ཁར་བཏོནམ་ད་ལས་ཏེ་ང་བཅས་ལྕང་ལམ་མས་དེ་ལས་ནོར་འཛིན་ལམ་མས་སྣུམ་འཁོར་བཀག་ཆ་འདི་འབད་དེ་ར་བཞག་འོང་མས་ལགས། ལགས། ཏེ་གཟབ་གཟབ་སྦེ་བྱོན་ན་ང་བཅས་འགྲུལ་འཁོར་བཱས་ཚུ་ཏེ་ཧེ་མ་གི་དྲོ་པ་ག་ཏེ་བསྐྱལ་ག་ཨ་ནཱ་བཞག་འོང་། ཏེ་དེ་ལས་སྦེ་ཞབས་ཏོག་ཞུ་གནང་ཞུ་ནི་ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ང་ས་ཁྲ་གི་སྐོར་ལས་མ་ཞུ་བའི་གི་སྔོན་མ་ལུ་ད་ཅི་ད་རིས་ང་བཅས་ར་གི་རྒྱལ་ཡོངས་དུས་ཆེན་འདི་ཏེ་མར་ལྕང་གླིང་པའི་ནང་ལུ་བརྩི་སྲུང་ཞུ་སྦེ་འབདཝ་ད་ལུ་ད་མི་སེར་འདི་ཚུ་ག་ར་སྲང་ལམ་འདི་གི་སྦེ་ཞུ། དེ་ལས་འདི་ནང་ལུ་ཏེ་ག་ར་འདི་ནང་ལུ་ད་ང་བཅས་ར་གི་དུས་སྟོན་འདི་བརྩི་སྲུང་ཞུ་བར་འགྱོ་བའི་གི་སྐབས་ལུ་མི་རང་རང་སོ་སོ་གི་འགན་ཁུར་ཅིག་ཏེ་འདི་ནང་ལུ་ག་ཅི་འབག་དགོཔ་འདུག་ག་ཟེར་མི་ཅིག་ལགས། ལགས། ད་ང་བཅས་མི་སེར་ལྟ་བུ་ར་ཞུ་ཞུ་ས་ར་ཨིན་ཟེར་ལགས། ད་བཟུམ་དགའ་སྟོན་སྨོ་ལགས། ལོ་གཅིག་ནང་ཚར་གཅིག་མས། ཨ་ནི་སྐབས་སུ་ལུ་ད་ང་བཅས་ཀྱིས་ང་བཅས་ཁྲིམས་སྲུང་དང་བདེ་སྲུང་གི་རྒྱབ་ལས་ང་བཅས་ཀྱིས་ག་དེ་དྲག་དྲག་ཕྱག་ཞུ་ནི་གི་ལྟ་བུ་ར་དེ་སྦེ་སྦེ་ད་ལྟོ་ཕར་ཡང་དེ་སྦེ་ར་ཡོད་ཞུ་ནི་ལགས། ལགས། ད་ང་བཅས་ཀྱིས་ཞུ་མི་འདི་ཁོང་མི་སེར་གྱིས་ཨ་ཙི་ལེགས་ཤོམ་སྦེ་མཐུན་ལམ་ནི་དགོ་ར་དགོ་པས་ཟེར་ལགས། ང་བཅས་ཀྱིས་ད་མར་དཔེར་ན་མར་བྱམས་ཐང་ནང་ཁོ་ན་གང་སུ་འགྱོ་ཞུ་བ་ཅིན་ད་ས་གོ་འགྱོ་ས་འདི་སོ་སོ་འདི་ཆུ་ཚོད་འཁོར་ལོ་གིས་བཙོ་མས། ལགས། ཏེ་ང་བཅས་ཞུ་བ་འབད་མི་སེར་ནང་ཞུ་ནི་ལགས། ལགས། དེ་ལས་གཉིས་པ་སོངམ་ད་ད་མི་ཨམ་ཆི་མི་རྒསཔ་འདུག། ཨ་ལུ་ཆུང་ཀུ་འབག་མི་འདུག། ད་ཨེབ་ད་སྤུ་ལས་རྐྱབ་མ་ད་ཟེར་ཞུ་ནི་ལགས། ལགས། ང་བཅས་ཁ་ཐུག་ལས་གསོལ་འདེབས་ཞུ་མི་འདི་ཁོང་གིས་གསན་གནང་ཞུ་ནི་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་དྲི་བ་མཇུག་ཅིག་ཨིན་ལགས། ད་ད་ལྟོ་ཏེ་དྲག་ཤོས་ཁྱོད་ར་གི་ཏེ་གདོང་ཁ་ལུ་ཡོད་པའི་གི་ད་ས་ཁྲ་འདི་ཨིན་མས་ལགས། ད་ང་བཅས་ར་གི་ད་མེཔ་ཟེར་མི་འདི་ཨིན་ཟེར་ཞུ་ནི་ལགས། ད་རིས་ལྕང་གླིང་མི་ཐང་དེ་ལས་ལྕང་གླིང་མི་ཐང་གི་ཏེ་ཉེ་འདབས་ལུ་ཡོད་པའི་གི་ད་ང་བཅས་ར་གི་གཟིགས་སྒོ་འབད་བ་ཅིན་ག་ཏེ་ལས་ག་ཏེ་ལས་གཟིགས་སྒོ་ཨིན་ན། ཏེ་ང་བཅས་ར་གི་ཏེ་འདི་ནང་ལུ་འདི་དང་འབྲེལ་བའི་གི་ད་ཅི་ཞུ་དོ་བཟུམ་སྦེ་གློ་བུར་དང་འབྲེལ་བའི་གི་རྐྱེན་ངན་ཐོན་པ་ཅིན་གསོ་བའི་གི་ཞབས་ཏོག་གི་ས་གོ་ག་ཏེ་ལས་ལེན་ནི་ཨིན་ན། ད་འདི་ཚུ་ས་ཁྲ་ནང་ལུ་སྦེ་བཀོད་དེ་གི་སྦེ་འདུག། འདི་ཚར་ཅིག་གསུང་གནང་ཟེར་ཞུ་གེ། ལགས། ད་ད་ཅི་ཞུ་མི་དང་ཡོདཔ་ཅིག་ཅོག་ར་གཅིག་ཞུ་ནི་ལགས། ད་མི་སེར་གྱི་དོན་ལུ་འབད་བ་ཅིན་འཛུལ་སྒོ་བཞི་ཡོད་ལགས། ཡར་ལྕང་ལམ་ཁ་ཐུག་ལས་ལགས། ལགས། གེཊ་བཞི་ཡོད་མི་སེར་དོན་ལུ། ཏེ་མར་བྱམས་ཐང་འོག་ལས་ཏེ་གེཊ་གཉིས་འདི་རུ་གཙོ་བོ་ར་མགྱོནམ་ཚུ་གི་དོན་ལུ་ཨིན། དེ་ལས་ཞབས་ཁྲ་རྐྱབ་མི་གི་དོན་ལུ་ཨིན་ཞུ་ནི་ལགས། ལགས། ད་ཅི་མི་སྤུན་འཛོམས་འབད་ཚུགསཔ་འདི་ད་ཕར་ལྷོ་ཁ་ཐུག་ལས་བྱོན་མི་ཚུ་དབྱངས་ཅན་ཕུག་བཞག། ཕར་ལས་སྦེ་ཞབས་ཏོག་བྱོན་སྦེ་སྦེ་དེ་ལས་ང་བཅས་ནཱ་ཅེཀ་རྐྱབ་སའི་ས་གོ་ཡར་གྱི་པ་ལ་ཛ་གི་ཨ་ནཱ་ལུ་ལགས། ཡོད་ཟེར། དེ་ལས་ཅེཀ་རྐྱབ་སྦེ་དེ་ལས་ཏེ་མར་གེཊ་གསུམ་པ་དེ་ལས་བཙུགས་འོང་ཟེར་ནི་ལགས། ལགས། ཏེ་དེ་དང་འདྲཝ་སྦེ་བྱང་ཁ་ཐུག་ལས་བྱོན་མི་ཚུ་ཆུ་བ་ཆུ་གི་བཱས་ཀྱི་ཆུ་བ་ཆུ་བོའི་སྐད་ཆུ་བ་ཆུ་སྐུ་ནང་ལས་ཞབས་ཏོག་བྱོན། དེ་ལས་མར་པེན་ཤིན་བོཌ་ཀྱི་རའུནཌ་ཨ་བའུཊ་ལས་སྦེ་ག་ར་ཅེཀ་རྐྱབ་དགོཔ་རྐྱབ་སྦེ་སྦེ་ཏེ་དེ་ལས་གེཊ་རྩ་བྱོན་ནི་ཨིན་ཟེར་ལགས། ལགས། དེ་ལས་ནཱ་མུ་སྟེགས་ཐང་དང་ལྕང་སྒང་ཁ་ལས་བྱོན་མི་ཚུ་ཏེ་འགྲུལ་འཁོར་བཱས་ཀྱི་མར་མེན་ཊེ་རེ་ཕིཀ་ནང་བཀལ་མར་ལས་ཅེཀ་རྐྱབ་སྦེ་སྦེ་ཏེ་ང་བཅས་དེ་སྦེ་ཤར་ར་བཙུགས་ནི་ཨིན་ཟེར་ཞུ་ནི་ལགས། ལགས། དེ་ལས་གཅིག་འདི་ད་ང་བཅས་ཞབས་ཏོག་གི་ག་ཏེ་སྨན་ཁང་གི་ཞབས་ཏོག་ག་ཏེ་ཨིན་ན་དེ་ཚུ་ད་ཅི་ཞུ་དོ་བཟུམ་སྦེ་ཡར་ང་བཅས་ར་སྨན་ཁང་ལྟེ་བ་གི་ཡར་ལས་ཡར་ལྕང་ལམ་ལུ་ཡོད། དེ་ལས་མར་གེཊ་འོག་ལས་ཀྱི་གེཊ་གཉིས་པ་ནང་ཡོད་ཞུ་ནི་ལགས། ལགས། དེ་ལས་དེ་དང་འདྲཝ་ང་བཅས་ར་མར་དམག་མི་ཁ་ཐུག་ལས་གཉིས་བཙུགས་ཏེ་ཡོད། དེ་མར་མི་སེར་དོན་ལུ་ཨིན། དེ་མར་ལགས། བྱམས་ཐང་པར་ཀིང་ནང་སྡོད་འོང་ཟེར་ཞུ་ནི་ལགས། དེ་ལས་མཐའ་འཁོར་གྱི་ང་བཅས་སྲུང་སྐྱོབ་ཟེར་དེ་ནང་ག་ར་བཙུགས་ཏེ་ཡོད། དེ་ལས་དམག་མི་དང་གཅིག་ཁར་དེ་ལས་སྡོད་ཚུགསཔ་ཡོད་ཞུ་ནི་ལགས། དེ་ལས་ད་མི་སེར་མཁྱེན་དགོཔ་འདི་གཙོ་བོ་ར་ང་བཅས་ལུ་རྒྱབ་སྐྱོར་འབད་ནི་འདི་མི་སེར་གྱིས་ར་འབད་དགོ་པས། ང་བཅས་ཞུ་མི་འདི་གསན་དགོ་གསན་གནང་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་དུས་ཅི་རྒྱལ་ཡོངས་དུས་ཆེན་ཐེངས་117པ་འདི་ཏེ་ང་བཅས་ར་ནཱ་རྒྱལ་ས་ལྟེ་བ་ཐིམ་ཕུག་ཏེ་ལྕང་གླིང་མི་ཐང་གི་ས་གོ་ནང་ལུ་བརྩི་སྲུང་ཞུ་ནི་ཨིནམ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་བརྩི་སྲུང་ཞུ་བའི་གི་ད་ནམ་དུས་ལུ་མི་སེར་མང་ཤོས་ཅིག་འདི་ནང་ལུ་བྱོན་སྦེ་འབདཝ་ད་ལུ་ད་འདི་ནང་ལུ་སྟབས་བདེཝ་མ་བདེཝ་རེ་ད་ང་བཅས་ར་གི་ད་རིས་སྣུམ་འཁོར་གྱི་ཐད་ཁར་ལས་འབད་བ་ཅིན་ཏེ་ས་གོ་ག་ཏེ་ནང་བཞག་སྟེ་གིས་སྦེ་དེ་ལས་རྐང་སྟོང་སྦེ་འོང་ས་གི་ས་ བཏང་དགོ། ག་ཏེ་ལས་ཕར་ཨིན་ན་ཏེ་ག་དེམ་ཅིག་སྦེ་གློ་བུར་གྱི་རྐྱེན་ངན་རེ་བྱུང་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གསོ་བའི་གི་ཞབས་ཏོག་འདི་ཚུ་ག་ཏེ་ལས་ལེན་དགོཔ་ཨིན་ན་ཏེ་འདི་ཚུ་མ་བཏུབ་བཏུབ་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་དྲི་ལན་འབད་དེ་གི་སྦེ་ཕུལ་ཡི་ཟེར་ཞུ་ནི་ལགས། ད་ཅི་ད་ཅི་ནཱ་ཏེ་ང་བཅས་ར་ནཱ་ཏེ་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་སྦེ་ཏེ་ཞུ་ཡི་མས་ཟེར་ཞུ་ནི་ལགས། གཙོ་བོ་ང་བཅས་ར་གིས་ཏེ་ད་རིས་ཨ་ནི་བཟུམ་མའི་གི་མི་དཔུང་འཛོམས་འབད་དེ་གི་སྦེ་ཏེ་དུས་སྟོན་འདི་ཏེ་བརྩི་སྲུང་ཞུ་བའི་གི་ནམ་དུས་ལུ་ག་ར་ཏེ་སྤྲོ་བའི་གི་ཐོག་ལས་སྦེ་བརྩི་སྲུང་ཞུ་སྟེ་གི་སྦེ་ད་གཅིག་གིས་གཅིག་ལུ་དེ་སྦེ་ཏེ་ང་བཅས་ར་གི་ཏེ་དཀའ་ངལ་འདི་ཚུ་ག་ནི་ཡང་ཕོག་མ་བཅུག་པར་འབད་ཞིནམ་ལས་རྒྱབ་སྐྱོར་འདི་མི་སེར་གྱི་ཁ་ཐུག་ལས་ར་ཕུལ་དགོ་ཟེར་ཏེ་རྒྱབ་སྐྱོར་འདི་མི་སེར་གྱི་ཁ་ཐུག་ལས་ཏེ་དེ་སྦེ་ར་གནང་འོང་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་གྱི་ཁ་རྗེ་གདམ་འཐུའི་གསོལ་རས་ཚུ་ཡི་སྐོར་ལས་གསལ་བསྒྲགས་འབདཝ་ཨིན། ཁ་རྗེ་གདམ་འཐུའི་གསོལ་རས་ཚུ་ཡང་དབྱེ་ཁག་གསུམ་སྦེ་ཡོདཔ་ད་དབྱེ་ཁག་དང་པའི་ནང་ལུ་འབད་བ་ཅིན་རྒྱལ་ཡོངས་དུས་ཆེན་གྱི་སྐབས་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་བཅའ་མར་གཏོགས་པར་བྱོན་མི་ཚུ་གི་དོན་ལུ་ཨིནམ་ད་དབྱེ་ཁག་གཉིས་པའི་ནང་འབད་བ་ཅིན་རྒྱལ་ཁབ་ཀྱི་རྫོང་ཁག་ཁལ་གཅིག་མི་སེར་ཚུ་གི་དོན་ལུ་ཨིན་མས། དེ་བཟུམ་སྦེ་ར་དབྱེ་ཁག་གསུམ་པའི་ནང་འབད་བ་ཅིན་འབྲུག་མི་ཕྱིའི་རྒྱལ་ཁབ་ཚུ་ནང་ལུ་བཞུགས་མི་ཚུ་གི་དོན་ལུ་ཨིན་མས། ཁ་རྗེ་གདམ་འཐུ་འདི་ནང་ལུ་བཅའ་མར་གཏོགས་ནིའི་དོན་ལུ་ག་ར་གིས་ཡོངས་འབྲེལ་རིམ་ལུགས་བྷུ་ཊཱན་ཨེཔ་གི་ཐོག་ལུ་ཐོ་བཀོད་ངེས་པར་དུ་འབད་དགོཔ་ཨིན། གསོལ་རས་ཚུའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཕེསི་བུཀ་པེཇ་ནང་ལུ་གཟིགས་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལུ་མཛོད་ཁང་ཆུ་བཤལ་ནི་ཨིནམ་ལས་དེའི་སྐབས་ཆུ་མཛོད་ཁང་ནང་ལས་ཧང་སྟོང་མ་ཆུ་སྦོམ་འོང་ནིའི་ཉེན་ཁ་ཚུ་ཡོདཔ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཆུ་བྱ་གི་ས་ཁོངས་ནང་སྡོད་མི་ཡོངས་ཀྱིས་ཆུའི་མཐའམ་བདའ་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཉེན་ཁ་ཚུ་མི་འབག་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་འཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་21ཉིན་དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་ད་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉི་མ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་771227དང་77445544དེ་ལས་ཀླད་ཀོར་2339094དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་འཇལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་1772052ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ལྕང་གླིང་མའི་ཐང་ནང་ལུ་རྒྱལ་རབས་18རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་གླུ་སྟོན་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པེ་ལེ་ཨའུཊ་སིསི་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322་6000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྨན་ལྗོངས་དཔལ་ལྡན་འབྲུག་པའི་རྒྱལ་ཁམས་སུ། བུ་རམ་ཤིང་པའི་བསྟན་པ་ཡོངས་རྫོགས་པ། མ་ཉམས་གནས་པ་འདི་ནི་ཁྱེད་ཀྱི་དྲིན། དབང་ཕྱུག་རྗེ་བཙུན་གཏན་དུ་རྒྱལ་གྱུར་ཅིག་ཟེར་མཆོད་པར་བརྗོད་དེ། སྤ་རོ་ཀརྨ་ལེགས་བཤད་གླིང་གཞི་ཚོགས་ཀྱི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ངང་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་དམ་པའི་ཆོས་ཀྱི་བསྟན་པ་བཀྲ་རྒྱས་སུ་གནས་ཏེ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེ་གིས་རྒྱལ་ཁབ་ནང་ལུ་ཞི་བདེ་དང་འབྲེལ་དཔལ་འབྱོར་གོང་འཕེལ་བཏང་གནང་མི་ལུ་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཨིན་མས། གཞན་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ལུ་ཡང་ང་བཅས་རའི་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བའི་སྨོན་ལམ་ཡོད་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་དུང་ཟམ་རྩིས་གསར་ལས་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། དེ་མ་ཚད་ཁོང་ཚུ་གི་ཁ་ཐུག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལག་སུ་རྩ་འགེངས་འབད་ནི་ཨིནམ་མ་ཚད་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་བའི་ཁས་བླངས་ཕུལཝ་ཨིན་མས། དཔལ་ལྡན་སྲིད་ཞིའི་རྒྱན་དུ་གྱུར་པའི་དཔྱིད། ཕུན་ཚོགས་ཕྱྭ་གཡང་འགུགས་ལ་འགྲན་ཟླ་མེད། ཆོས་རྒྱལ་མེས་པོ་རྒྱལ་བའི་གདུང་འཛིན་དྲིན། དགའ་སྐྱིད་ཆོས་ཀྱི་ཞིང་ཁམས་འབྲུག་གི་ཡུལ་ཟེར་མཆོད་པར་བརྗོད་དེ་བཀྲ་ཤིས་གཡང་རྩེ་རྫོང་ཁག་འཇམ་མཁར་བདུད་འདུལ་གླིང་གྲྭ་ཚང་གི་བཟའ་ཚང་ཡོངས་ཀྱིས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་མི་དབང་རིམ་བྱོན་རྣམས་ཀྱིས་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་ལུ་སྐུ་ཚེ་ལུ་ཡང་མ་ཕངས་པར་བླ་ན་མེད་པའི་ཕྱག་ལཱ་མཛད་དེ་རྒྱལ་ཁབ་འདི་ནང་མི་སེར་ཚུ་སྐྱིད་ཉམས་སྐྱོང་སྟེ་སྡོད་ནི་ཡོདཔ་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་དམ་པའི་ཆོས་ཀྱི་བསྟན་པ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་སྐལ་བཟང་གི་ཉིནམ་འདི་ཁར་ཆུ་ཁ་ཕེ་རོ་ཨེ་ལོ་ཡིས་སྒེར་སྡེ་ཚད་འཛིན་གྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་ར་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཉིནམ་འདི་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་དཔང་བཙུགས་ཏེ་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། བཀྲ་ཤིས་བེ་ཝེ་རེཇ་ལི་མི་ཊེཌ་ཀོ་ཀ་ཀོ་ལ་གི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དད་དམ་ལྷད་མེད་ཀྱི་སྒོ་ལས་མི་དབང་ཡབ་སྲས་རྣམ་གཉིས་ཀྱིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་ཞི་བདེ་ལུ་དགོངས་ཏེ་ཕྱག་ལཱ་མཛད་གནང་མི་འདི་ལུ་བཀའ་དྲིན་དགའ་ཚོར་ཞུ་ནི་དང་ཕ་དཔལ་ལྡན་འབྲུག་པའི་མངའ་འབངས་ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་མངའ་ཐང་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཚུ་ཞུ་ནི་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། དགོངས་རྫོགས་ཆོས་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་ དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་སྙན་གསན་ཞུ་མི་དང་རྒྱང་མཐོང་གཟིགས་ཞུ་མི་ག་ར་ལུ་ད་རེས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་གཙོ་དོན། རྩིས་ཞིབ་ཀྱི་སྙན་ཞུ་དང་འཁྲིལཝ་ད་རྩིས་ལོ་2023དང་24ལུ་མི་དམངས་མཁོ་སྒྲུབ་ནང་ལུ་དངུལ་ཀྲམ་ས་ཡ་860དེ་ཅིག་ཐེབས་སྤྲོད་ནུག་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ལྟ་བཤལ་དང་འབྲེལ་བའི་གི་ཁྱད་པར་ཅན་གྱི་རྟགས་མ་གཉིས་ཐོབ་ཡོདཔ་ཨིན་པས། ཐིམ་ཕུག་ཁྲོམ་སྡེ་གི་བང་རྒྱུག་ཐེངས་གཉིས་པའི་གི་ནང་ལས་དགའ་བ་བཟང་པོ་དང་སྒོ་མང་དཔལ་ལྡན་གྱིས་ཨང་དང་པ་ཐོན་ཡོདཔ་ཨིན་པས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྩིས་ཞིབ་སྙན་ཞུ་དང་འཁྲིལཝ་ད་རྩིས་ལོ་2023དང་24ལུ་མི་དམངས་མཁོ་སྒྲུབ་དང་དེ་གི་ནང་ལས་བཟོ་སྐྲུན་གྱི་ལཱ་འདི་ཚུ་ནང་ལུ་དངུལ་ཀྲམ་ས་ཡ་860དེ་ཅིག་ཐེབས་སྤྲོད་ནུག་ཟེར་ཨིན་མས། ཏེ་དེ་གིས་སྦེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་འདི་ནང་ལུ་ལས་སྡེ་ཁག་33གི་འགོ་དཔོན་150ལུ་ཚུལ་མཐུན་གྱི་དང་ལེན་འབད་དགོ་པའི་གི་རྒྱབ་སྣོན་འབད་ནུག། ཏེ་ད་རུང་ཡང་གཞུང་གི་ཧོངས་ལས་ཐབས་ཇུས་དང་ཐབས་ལམ་འདི་ཚུ་དམ་དམ་སྦེ་ར་ལག་ལེན་འཐབ་དགོཔ་ཡོདཔ་ཨིན་པས། དབང་འཛིན་དང་འཁྲིལཝ་ད་གནད་དོན་ལེ་ཤ་ཅིག་ནང་ར་ཏི་རུ་ཐེབས་ཚུ་ཤེས་ཅི་མཐོང་ཅི་ར་སྤྲོད་དོ་ཡོད་རུང་སྒྲུབ་བྱེད་ཚུ་མེད་མི་ལུ་བརྟེན་རྩོད་གཞི་ཆེ་ནི་ལུ་ཐོ་ཕོགཔ་མས་ཟེར་ཨིན་མས། ཏེ་ལཱ་ཚུ་འབད་འབདཝ་ར་མེད་པར་ཏི་རུ་སྤྲོད་ནི་དེ་གིས་བཟོ་སྐྲུན་གྱི་སྤུས་ཚད་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་གཡོ་སྒྱུ་གི་སྒོ་ལས་མེན་པར་ཏི་རུ་ཐེབས་སྤྲོད་ནི་གི་ཐད་ཁར་འབད་བ་ཅིན་ནོར་འཁྲུལ་ཚུ་ཡང་བཟོ་རིག་འགོ་དཔོན་ཚུ་ཉམས་མྱོང་མེད་མི་དང་ལས་འགུལ་གྱི་ས་ཁོངས་ཚུ་ལྟ་རྟོག་ལེགས་ཤོམ་སྦེ་མ་འབད་མི་དེ་ལས་བཟོ་རིག་འགོ་དཔོན་ཚུ་ལུ་ལས་འགུལ་ཁག་ལེ་ཤ་སྦེ་སྤྲོད་མི་དང་ཐོ་བཀོད་ལེགས་ཤོམ་སྦེ་མ་བཞག་མི་དེ་བཟུམ་སྦེ་ལས་སྡེའི་འགོ་འཛིན་ཚུ་གིས་བདག་འཛིན་མ་ཚུགས་མི་ལུ་བརྟེན་བྱུང་ནུག་ཟེར་ཨིན་མས། དེ་གིས་སྦེ་སྙན་ཞུ་དེ་གིས་གཞུང་ལུ་ལས་འགུལ་གྱི་གནས་གོང་དང་གུ་ཉོ་ཁྲ་ལུ་གཞི་བཞག་སྟེ་བཟོ་རིག་འགོ་དཔོན་ཚུ་ལུ་བཟོ་སྐྲུན་གྱི་ས་གོ་ཚུ་ཚད་གཅིག་སྦེ་སྤྲོད་དགོ་པའི་རྒྱབ་སྣོན་འབདཝ་ཨིན་མས། ད་རུང་སྙན་ཞུ་དེ་གིས་བཟོ་རིག་འགོ་དཔོན་ཚུ་ཡང་ཁོང་རའི་ཉམས་མྱོང་དང་ཤེས་ཚད་ཚུ་ལུ་གཞི་བཞག་སྟེ་བཙུགས་དགོཔ་ཁག་ཆེ་བའི་སྐོར་ལས་ཡང་རྒྱབ་སྣོན་འབད་དེ་འདུག། དེ་བཟུམ་སྦེ་བཟོ་རིག་འགོ་དཔོན་ཚུ་ལུ་ཁྱད་རིག་གོང་འཕེལ་གྱི་སྦྱོང་བརྡར་ཚུ་ཡང་བྱིན་དགོཔ་འདུག་ཟེར་ཨིན་མས། མ་གཞི་འགན་འཁྲི་གི་ཐབས་ལམ་ཚུ་དམ་དམ་སྦེ་ར་ཡོད་རུང་ཏི་རུ་ཐེབས་སྤྲོད་མི་འདི་ཐོན་ཏེ་ར་ཡོདཔ་ཨིན་མས། དེ་གིས་སྦེ་མི་མང་བཟོ་སྐྲུན་གྱི་ལས་འགུལ་ཚུ་ནང་ཏི་རུ་ཐེབས་སྤྲོད་མི་དང་འབྲེལ་བའི་སྟབས་མ་བདེཝ་ཚུ་ལོག་ཅི་ར་ཐོན་དོ་ཡོདཔ་ཨིན་མས། ཏེ་གནད་དོན་འདི་ལས་བརྟེན་དངུལ་འབྲེལ་གྱི་གྱོང་གུད་ཚུ་སྦོམ་སྦེ་ཐོན་དོ་ཡོདཔ་མ་ཚད་ལས་འགུལ་གྱི་སྤུས་ཚད་ཚུ་ལུ་ཡང་ཐོ་ཕོག་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་གི་རྒྱལ་རབས་ནང་ལུ་དབུ་ཁྲིད་དང་སྤྱི་མཐུན་གྱི་བརྡ་མཚོན་ཅིག་འདི་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ཨིན་པས། ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་ལུ་དབང་ཆ་རྒྱུན་འཛིན་གྱི་རྒྱལ་རབས་གཞི་བཙུགས་གནང་མི་ཨིནམ་ད་སྤྱི་ལོ་1917ལུ་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱུན་འཛིན་གྱི་རྒྱལ་རབས་དང་པའི་གི་གསེར་ཁྲི་གུ་ཕེབས་གནང་ཞིནམ་ལས་རྒྱལ་ཁབ་ནང་ལུ་ཞི་བདེ་དང་རྩ་བརྟན་བྱུང་ནི་འགོ་བཙུགས་ཡོདཔ་མ་ཚད་དེང་སང་གཞུང་སྐྱོང་གི་རིམ་ལུགས་འདི་ཚུ་འགོ་བཙུགས་གནང་ནུག། ཏེ་རྒྱལ་ཁབ་ནང་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་ནི་གི་དོན་ལས་གྲ་སྒྲིག་འབད་མི་དང་བསྟུན་ཏེ་སྦེ་སྙན་ཞུ་འདི་ནང་ལུ་མི་དབང་འབྲུག་རྒྱལ་དང་པ་མཆོག་གི་མཛད་བྱ་དང་མཛད་གཞི་མང་རབས་ཅིག་ཡོད་པའི་གི་གྲས་ལས་ཟུར་ཙམ་ཅིག་བསྡུ་སྒྲིག་འབད་དེ་ཡོད་མི་འདི་ཕུལཝ་ཨིན། མི་དབང་འབྲུག་རྒྱལ་དང་པ་མཆོག་ལོ་162ཀྱི་ཧེ་མ་སྤྱི་ལོ་1862ལུ་བུམ་ཐང་དབང་འདུས་ཆོས་གླིང་ཕོ་བྲང་ནང་སྦེ་སྐུ་འཁྲུངས་ནུག། ཏེ་ཧེ་མ་དཔལ་འབྲུག་ཞིབ་འཇུག་ལྟེ་བ་གིས་དཔེ་སྐྲུན་འབད་ཡོད་མི་The Wangchuck Dynasty ཟེར་མི་གི་སྐད་དེབ་ནང་མི་དབང་འབྲུག་རྒྱལ་དང་པ་མཆོག་བོད་ཀྱི་བླམ་ཅིག་གི་སྐུ་སྐྱེ་ཨིནམ་སྦེ་བཀོད་ནུག། དེ་ཡང་བླམ་འདི་དགོངས་པ་རྫོགས་པའི་སྐབས་ཤུལ་ལས་ལྷོ་མོན་གྱི་གཡུས་ཁར་ཆོས་ཀྱི་རྒྱལ་པོ་ཅིག་སྦེ་སྐུ་འཁྲུངས་ཟེར་ལུང་བསྟན་གནང་ཡོདཔ་ཨིན་མས། མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གིས་འབྲུག་རྒྱལ་ཁབ་འདི་སྤྱི་མཐུན་བཟོ་གནངམ་མ་ཚད་བོད་ཀྱི་དམག་གཉིས་པའི་སྐབས་འཆམ་ཁ་བཟོ་མི་ཅིག་སྦེ་ཕྱག་ལཱ་གནང་ཡོདཔ་ལས་བྲི་ཊིཤ་གི་ཧོངས་ལས་Knight Commander of the Indian Empire ཟེར་མི་གཟེངས་བསྟོད་ཡང་ཕུལ་ནུག། མི་དབང་མཆོག་གིས་དབུ་ཁྲིད་བཟང་པོའི་ཕྱག་ལཱ་ཚུ་འབྲུག་གི་ཞི་བདེ་དང་རྩ་དོན་གྱི་དོན་ལུ་ཨིནམ་ལས་གཞུང་གྲྭ་ཚང་དང་གླིང་གི་གཞུང་ཚོགས་ཀྱིས་ཡང་ཆ་འཇོག་གནང་ཡོདཔ་ཨིན་མས། སྤྱི་ཟླ་12པའི་སྤྱི་ཚེས་17ལུ་འབྲུག་གི་རྒྱལ་ཡོངས་དུས་ཆེན་བརྩི་སྲུང་འབད་དགོ་མི་དེ་ཡང་འབྲུག་མི་ཚུ་གིས་གཅིག་མཐུན་དང་རང་དབང་རང་བཙན་གྱི་བརྡ་མཚོན་ལུ་རྒྱལ་རབས་དང་རང་ལུགས་ཀྱི་ལམ་སྲོལ་ཁག་ཆེ་བའི་ཉིནམ་ཅིག་སྦེ་འབད་ནི་དེ་གིས་ཨིན་མས། ཏེ་ཉིནམ་དེ་ཡང་སྤྱི་ལོ་1907ལུ་རྒྱལ་རབས་ཅན་གྱི་རྒྱལཔོ་གོང་ས་དབང་བསྐུར་དབང་ཕྱུག་གིས་ཁྲི་མངའ་གསོལ་གྱི་དུས་སྟོན་ཅིག་ཨིནམ་ད་ཁོ་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་དེ་ལས་ཡར་རྒྱས་ཀྱི་བརྩི་མཐོང་ཚུ་གསལ་སྟོན་འབདཝ་ཨིན་མས། ཁྲིམས་སྤྱི་བློན་པོ་བགྲེསཔ་བསོད་ནམས་སྟོབས་རྒྱས་ཀྱིས་དབང་ཕྱུག་རྗེས་འཛིན་གྱི་རྒྱལཔོ་རིམ་བྱོན་གསུམ་གྱི་མངའ་འོག་ལུ་ཕྱག་ཞུ་ཡོདཔ་ཨིན་མས། བློན་པོ་བགྲེསཔ་གིས་འབྲུག་ཆ་ཁྱབ་ལུ་མི་དབང་འབྲུག་རྒྱལ་དང་པ་མཆོག་གི་སྐོར་ལས་ལྷབ་སྡོད་ནི་རྐྱངམ་ཅིག་མེན་པར་མི་དབང་མཆོག་གིས་རྒྱལ་ཁབ་ཀྱི་མཐའ་དོན་ལུ་ཕྱག་ལཱ་གནང་ཡོད་མི་མཛད་གཞི་ཚུ་ལུ་རྗེས་སུ་ཡི་རང་ཕུལ་དགོཔ་འདི་ཁག་ཆེ་ཟེར་གསུངས་ཡི། གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་བྱོན་ཞིནམ་ལས་རང་གི་ཤུལ་ཡོད་ས་ཤུལ་བཙོང་ནི་བང་ཡོད་ས་བང་བཙོང་སྟེ་འཇིགས་སྐུལ་རྐྱབ་ཨ་ནི་སྦེ་འབད་འབདཝ་རྩ་ལས་ར་མེན་པས་ཟེར་ནི། ཁོ་ཁོ་ར་གིས་ར་མཛད་བྱ་བཟང་པོ་མཛད་བྱ་བཟང་པོ་འདི་ག་དེ་སྨོ་ཟེར་བ་ཅིན་ཁོ་གིས་དཔེ་ཐུབ་ཅིག་རོགས་ལུ་བང་མ་བཙོང་། རང་གི་རྒྱལ་ཁབ་ལུ་སྲིད་སྐྱོང་ལས་འདི་བྱམས་དང་སྙིང་རྗེ་སྦེ་ལས་མཛད། ཏེ་དེ་ལས་ཏེ་ཕྱི་ཁར་དམག་ཡོད་རུང་ཁོ་ར་དམག་ནང་ལུ་བྱོན། ནང་སྲིད་ནང་ཁོ་བཏོན། གོང་འཕེལ་ནང་ཁོ་བཏོན་སྦེ་མཛད་ནི་གི་མཛད་གཞི་དང་པོ་འདི་ཁོ་ར་གིས་མཛད་ནུག་ཟེར་མནོ་ཡི། ཨ་ནི་སྦེ་འབདཝ་ད་ཁོ་ར་གི་མཛད་རྣམ་ལས་འབད་ཞིནམ་ལས་ལུང་བསྟན་གྱིས་འབད་ཞིནམ་ལས་མི་སེར་འབྲུག་རྒྱལ་ཁབ་ཀྱི་མི་སེར་གོང་ས་ཨོ་རྒྱན་དབང་ཕྱུག་འདི་རྒྱལཔོ་མཛད་གནང་ཟེར་ཞུ་ནུག་ལགས། རྒྱལ་རབས་མཁས་པ་ཚུ་གིས་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་ཐུགས་ཡངས་དྲགས་བཟོད་བསྲན་ཅན་ཅིག་དང་ཐུགས་བྱམས་པ་དང་སྙིང་རྗེ་ཆེ་དྲགས་ཐུགས་ཕྲངམ་ཅིག་ཨིན་ཟེར་བཤདཔ་ཨིན་མས། གོང་ས་ཨོ་རྒྱན་དབང་ཕྱུག་གི་མཛད་གཞི་འདི་གིས་སྦེ་རྒྱལ་ཁབ་ནང་གཅིག་མཐུན་དང་རང་དབང་རང་བཙན་དེ་ལས་གོང་འཕེལ་གྱི་འགྱུར་བ་ཚུ་ལུ་ལམ་སྟོན་འཕྲོ་མཐུད་དེ་ར་ཡར་དྲག་སོང་ཡོདཔ་ཨིན། ཏེ་ད་རེས་རྒྱལ་བརྒྱུད་ཀྱི་རྒྱལ་རབས་ལྔ་པའི་སྐབས་ལུ་ཡང་རྒྱལ་ཁབ་ནང་འབྲུག་གི་སྲིད་དོན་བརྟན་ཏོག་ཏོ་དང་ལམ་སྲོལ་ཉམས་སྲུང་འབད་ནི་འདི་སྲོག་ཤིང་བཟུམ་ཅིག་སྦེ་ར་ལུས་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཨོ་རྒྱན་བསྟན་འཛིན་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལོ་ཨ་རྟག་ར་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་མི་དང་བསྟུན་དུས་ཅི་གཟའ་ལྷགཔ་གི་ཚེ་རྒྱལ་ཡོངས་དུས་ཆེན་ཐེངས་117པ་དེ་བརྩི་སྲུང་ཞུ་ནི་ཨིན་མས། ཏེ་དེ་གིས་སྦེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་དགོ་པའི་གི་ཁུངས་དང་དགོས་པ་ག་ཅི་ར་ཡོདཔ་ཨིན་ན་དང་དུས་ཆེན་འདི་ལུ་བརྟེན་ཏེ་སྦེ་འབྲུག་པའི་གི་ངོ་རྟགས་ག་དེ་སྦེ་ར་བདག་འཛིན་འབད་ནི་ནང་ལུ་ཕན་ཐོགས་དོ་ཡོདཔ་ཨིན་ན་གི་སྐོར་ལས་སྙན་ཞུ་ཅིག་ཕུལ་གེ། སྤྱི་ལོ་1907ལུ་ས་གནས་ཀྱི་དབུ་ཁྲིདཔ་ཚུ་གི་ནང་འཁོད་དབང་ཚད་ཀྱི་དོན་ལས་ལུང་ཕྱོགས་ཁག་གི་བར་ན་དམག་འཁྲུག་ལངས་ཡོདཔ་ལས་རྒྱལ་ཁབ་ནང་ཞི་བདེ་དང་དགའ་སྐྱིད་མེདཔ་ཨིན་མས། དེ་སྒང་རྒྱལ་ཁབ་སྐྱོང་མི་དབུ་ཁྲིདཔ་སྒྲིང་སྒྲིང་ཅིག་མེདཔ་ལས་འཕྲལ་འཕྲལ་ར་དམག་འཁྲུག་ལང་དགོཔ་ཐོན་ནུག། ཏེ་སྤྱི་ལོ་1907སྤྱི་ཟླ་12པའི་སྤྱི་ཚེས་17གྱི་ཚེ་རྒྱལ་ཁབ་ཀྱི་དབུ་ཁྲིདཔ་གཙོ་བོ་དང་འགོ་དཔོན་དེ་ལས་འཐུས་མི་ངོ་ཚབ་ཚུ་སྤུ་ན་ཁ་ལུ་འཛོམས་ཏེ་མགྲིན་དབྱངས་གཅིག་མཐུན་གྱི་སྐོར་ལས་གོང་ས་ཨོ་རྒྱན་དབང་ཕྱུག་མཆོག་འབྲུག་རྒྱལ་དང་པའི་ཁྲི་ཐོག་ལུ་གསེར་ཁྲི་མངའ་གསོལ་ཞུ་ནུག། དུས་རབས་17པའི་གི་སྐབས་ལུ་ཞབས་དྲུང་རིན་པོ་ཆེ་གི་སྐབས་ལུ་ཚར་གཅིག་འབྲུག་རྒྱལ་ཁབ་འདི་ཕྱི་ནང་གསང་བ་གསུམ་གྱི་དགྲ་བྱང་ཕྱེ་འདི་ཚུ་ཆ་མཉམ་བཏུལ་སྦེ་འབད་ཞིནམ་ལས་ཚར་གཅིག་དགའ་ཏོག་ཏོ་ཡར་སོ་ནུག་ལགས། དེ་ལས་ཤུལ་ལས་འགྲོ་གེ་འགྲོ་གེ་བཏང་སྟེ་གི་འབད་ཞིནམ་ལས་ཏེ་དེ་ལས་སྡེ་སྲིད་འདི་ཚུ་གི་སྐབས་ལུ་དེ་ལས་འགྲིག་མ་འགྲིག་ཨ་ཙི་རེ་དུམ་གྲ་རེ་དུམ་གྲ་རེ་ཐོན་སྦེ་ཤོར། དེ་ལས་ཨ་ནཱ་ལས་བརྟེན་ཏེ་གི་སྦེ་ད་རུང་ར་འབྲུག་རྒྱལ་ཁབ་ནང་ལུ་དེ་ལས་ལུང་ཕྱོགས་རེ་རེ་ལུ་དཔོན་ཁག་རེ་རེ་དེ་ལས་དབང་ཚད་ཅན་རེ་རེ་གཉིས་གཉིས་ཀྱིས་དབང་ཚད་མེད་མི་འདི་ཚུ་བང་བཙོང་ཨེབ་ཏ་རྐྱབ་ཚར་བཅད་ཨ་ནི་བཟུམ་མའི་གི་དཀའ་ངལ་ལེ་ཤ་ཐོན་སོ་ནུག་ལགས། ཨིན་དེ་ར་འབད་ས་ཅིག་རུང་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་འདི་བྱོན་ནུག། ཏེ་ཨ་ནི་ལུང་བསྟན་གྱི་བྱོན་བྱོནམ་འབད་ནི་དེ་གིས་ག་གིས་བང་བཙོང་བཙོངམ་མེན་པས་ལགས། དུས་དེ་ལས་ཚུར་རྒྱལ་ཁབ་ནང་དབང་ཕྱུག་རྗེས་འཛིན་གྱི་རྒྱལ་བརྒྱུད་ཀྱི་རིང་ལུགས་འདི་དབུ་བརྙེས་མི་དང་བསྟུན་ལུང་བསྟན་ཅན་གྱི་རྒྱལཔོ་རིམ་བྱོན་ཚུ་གིས་རྒྱལ་ཁབ་དང་འབངས་མི་སེར་ཡོངས་ཀྱི་དོན་ལུ་ཐུགས་བྱམས་བརྩེ་ཆེན་པོའི་སྒོ་ལས་ཕྱག་ལཱ་བཟང་པོ་ལེ་ཤ་ར་མཛད་གནང་ཡོདཔ་ཨིན། ཨ་ནཱ་ལས་ཚུར་ད་འབད་ཞིནམ་ད་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་པོ་གཅིག་རྒྱལ་ཁབ་གཅིག་མི་སེར་གཅིག་ག་ར་ལམ་ལུགས་སྲོལ་གཅིག་སྦེ་འབད་ཞིནམ་ད་ད་ཨ་ནཱ་ལས་ཚུར་ད་དེ་སྦེ་ཏེ་དེ་སྦེ་འོང་ནུག་ཟེར་ཞུ་ནི། ད་ཨ་ནཱ་ལས་འགོ་བཙུགས་ཏེ་ཏེ་ང་བཅས་འབྲུག་རྒྱལ་ཁབ་འདི་ད་རེས་ནངས་པ་ཏེ་ག་ཏེ་ར་ད་དེ་ར་འབད་ས་ཅིག་རུང་ཏེ་རྒྱལ་ཁབ་པ་རི་གང་བ་ལྷགཔ་མེད་དེ་ར་འབད་ས་ཅིག་རུང་མི་སེར་གྱངས་ཁ་ཆོད་ཆོདཔ་ཅིག་ལྷགཔ་མེད་དེ་ར་འབད་ས་ཅིག་རུང་ཏེ་དགའ་ཏོག་ཏོ་སྐྱིད་ཏོག་ཏོ་ཕུན་སུམ་ཚོགས་ཏོག་ཏོ་སྦེ་སྡོད་ཚུགས་མི་འདི་ ཏེ་ག་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གོང་ས་ཨོ་རྒྱན་དབང་ཕྱུག་ཏེ་གསེར་ཁྲི་གུ་ཕེབས་པའི་གི་ཉིནམ་བཟུམ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཟེར་བའི་གི་ཏེ་མིང་ཏེ་དར་ཁྱབ་ཆེ་ཏོག་ཏོ་འགྱོ་བའི་གི་ཉིནམ་ཁྱད་པར་ཅན་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་འདི་མི་ལོ་45གི་ཧེ་མ་སྤྱི་ལོ་1979ལུ་པདྨ་དགའ་ཚལ་ལུ་སྦེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ཡོད་པའི་མཐོང་སྣང་ཅིག་ཨིན་མས། ཏེ་ལོ་ཨ་རྟག་ར་འབྲུག་མི་ཚུ་གཅིག་ཁར་འཛོམས་ཏེ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་ལུ་དད་དམ་ལྷད་མེད་ཀྱི་སྒོ་ལས་གུས་བཏུད་དང་སྨོན་ལམ་ཚུ་ཕུལ་དོ་ཡོདཔ་ཨིན། དེ་དང་གཅིག་ཁར་འབྲུག་གི་རྒྱལ་དར་འདི་ནམ་མཁར་དཔའ་ཉམས་ཅན་ཅིག་སྦེ་འཕྱར་བའི་སྒང་ལས་རྒྱལ་ཡོངས་དུས་ཆེན་ཐེངས་117པ་གིས་འབྲུག་གི་སྟོབས་ཤུགས་འདི་གཅིག་མཐུན་དང་གཅིག་སྒྲིལ་ལུ་རག་ལསཔ་ཨིན་པའི་དྲན་སྐུལ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་ཞུ་རན་པ་ལུ་ཉིནམ་གསུམ་ལས་བརྒལ་མེད་མི་ལུ་བརྟེན་ཏེ་སྦེ་འབྲུག་མི་ག་ར་སངས་ལངས་ཏེ་སྦེ་འདུག། ཨིན་རུང་ཏེ་དུས་སྟོན་བརྩི་སྲུང་འདི་ཁར་ལུ་གྲལ་ཁར་གཏོགས་ནི་གི་དོན་ལས་འབྲུག་མི་འདི་ཚུ་གིས་བྷུ་ཊཱན་ཨེཔ་ཟེར་མི་འགྲུལ་འཕྲིན་རིམ་ལུགས་ནང་ལུ་ཐོ་བཀོད་སོ་སོ་སྦེ་ར་འབད་དགོཔ་ཨིན་པས། ཏེ་རིམ་ལུགས་འདི་ནང་ལུ་ཐོ་བཀོད་འབད་ཚར་བའི་གི་ཤུལ་ལུ་དུས་སྟོན་འདི་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིནམ་མ་ཚད་ཁ་རྗེ་རྒྱན་ཤོག་གི་ནང་ལས་གསོལ་རས་འདི་ཚུ་ཡང་ཏེ་སེམས་ཤོར་སི་སི་འདི་ཚུ་ཐོབ་ཚུགས་པའི་གི་གོ་སྐབས་འདུག། ལྕང་གླིང་མི་ཐང་ནང་རྒྱལ་ཡོངས་དུས་ཆེན་གྱི་ཉིནམ་བརྩི་སྲུང་ཞུ་བར་འགྱོ་ནི་གི་དོན་ལས་བྷུ་ཊཱན་ཨེཔ་ནང་ཐོ་བཀོད་འབད་མ་ཚུགས་མི་ཚུ་གིས་ཐིམ་ཕུག་ཆུ་རྩི་འཁོར་ལོའི་ཀ་ཆེན་གྱི་རྩ་བར་བྷུ་ཊཱན་ཨེཔ་གི་ཞབས་ཏོག་བྱིན་ས་བཙུགས་ཡོད་མི་ནང་ལས་ཐོ་བཀོད་འབད་ཚུགས་ནི་ཨིན་མས། ང་བཅས་ལོ་ཨ་རྟག་ར་འབད་དོ་བཟུམ་སྦེ་ར་ལགས། ད་རིས་ཡང་ང་བཅས་ཀྱིས་བྷུ་ཊཱན་ཨེཔ་ནང་འདི་ཐོ་བཀོད་འདི་སྦེ་ར་འབད་དགོ་ཟེར་ཞུ་ནི་སྦེ་ཨིན་ལགས། National Day2024ཟེར་ཨ་ནི་བ་ཊན་ཅིག་ཡོད་པས་ལགས། ཏེ་ཨ་ནི་ནང་ཨེབ་ནང་མ་བྱིན་ཏེ་དེ་ལས་དྲི་བ་མདོར་བསྡུས་ཅིག་ཡོད་ལགས། ཨ་ནི་དྲི་བ་ནང་འདི་ཏེ་ནཱ་བུ་གིས་ག་ཏེ་ལས་ནཱ་བུ་གིས་ཏེ་ནེ་ཤ་ནཱལ་ཌེ་འདི་ཨེ་ཊེནཌ་འབད་ནི་ཨིན་ན་ཨ་ནི་འདི་ནཱ་གི་ལན་འདི་སབ་མིཊ་འབད་གནང་ཞིནམ་ལས་དེ་ལས་ད་རུང་ནཱ་བུ་དང་གཅིག་ཁར་ད་རུང་གཞན་མི་འདི་ཚུ་འོང་ནི་ཨིན་ག་ཨ་ནི་འདི་ཚུ་ཡང་ཏེ་ནཱ་གིས་ལན་རྐྱབ་ཞིནམ་ལས་དེ་ལས་སབ་མིཊ་འབདཝ་ཅིག་ར་དེ་ལས་ནཱ་གིས་ཊི་ཀེཊ་འདི་ཐོབ་ལགས། ད་ལྟོ་ཚུན་ཚོད་མི་87000གིས་རྒྱལ་ཡོངས་དུས་ཆེན་གྱི་དུས་སྟོན་དང་ཕྱི་རུའི་སྤྲོ་སྟོན་ལས་རིམ་གྱི་དོན་ལུ་ཐོ་བཀོད་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འབྲུག་རྒྱལ་ཁབ་ཀྱིས་ལྟ་བཤལ་དང་འབྲེལ་བའི་གི་ཁྱད་པར་ཅན་གྱི་རྟགས་མ་གཉིས་ཐོབ་ཡོདཔ་ཨིན་པས། ཏེ་རྟགས་མ་འདི་ཚུ་སྤྱི་ལོ་2024ལོའི་ Travel Plus Leisure India's Best Awards ནང་སྤ་རོ་གི་དོན་ལས་ཏེ་རྒྱལ་སྤྱི་གི་ལུས་སེམས་བདེ་བའི་གི་ས་གནས་དང་ Condé Nast Traveler Readers' Travel Awards ནང་ལུ་ཕྱི་རྒྱལ་གྱི་ས་གནས་དགའ་ཤོས་ཀྱི་རྟགས་མ་འདི་ཚུ་ཐོབ་ཡོདཔ་ཨིན་པས། ཏེ་རྟགས་མ་འདི་ཚུ་ཁྱད་དུ་འཕགས་པའི་གི་བདེ་ཉམས་ཀྱི་ཉམས་མྱོང་དང་ཚོར་བ་མྱོང་བཅུག་མི་ལུ་ངོས་འཛིན་འབདཝ་ཨིན་མས། ཏེ་རྟགས་མ་འདི་ཚུ་ཟླཝ་གཉིས་ཀྱི་རིང་ལུ་ཚོགས་རྒྱན་བཙུགས་ཏེ་སྦེ་གདམ་ཁ་རྐྱབ་ནུག། རྒྱལ་ཁབ་ནང་ལུ་གོ་བརྡ་གི་ལས་རིམ་འདི་ཚུ་ལས་བརྟེན་ཏེ་སྦེ་མི་སྡེ་ནང་ལུ་ཞབས་ཏོག་ཡར་དྲག་གཏང་ནི་གི་དོན་ལུ་མཐོ་རིམ་སློབ་གྲྭ་འདི་ཚུ་ནང་ལས་ཝའི་པི་ཨེར་ཟེར་མི་གི་ན་གཞོན་སྡེ་ཚན་གྱི་འཐུས་མི་30གིས་ཐིམ་ཕུག་ལུ་སྦེ་ཉིནམ་ལྔའི་གི་རིང་ལུ་འགོ་འདྲེན་འཐབ་མི་གི་འཁྲབ་སྟོན་གྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་ནུག། ཏེ་འཁྲབ་སྟོན་གྱི་གོ་བརྡ་གི་ལས་རིམ་འདི་ཤེས་རིག་ལྷན་ཁག་དང་འཛམ་གླིང་སྤྱི་ཚོགས་མི་རློབས་མ་དངུལ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་འགོ་བཙུགས་ཡོདཔ་ཨིན་པས། ཝའི་པི་ཨེར་ཟེར་མི་ན་གཞོན་སྡེ་ཚན་འདི་ཡང་སྐད་སྒྱུར་འཕྲོད་བསྟེན་དང་དབང་ཆ་དེ་ལས་ཕོ་མོ་འདྲ་མཉམ་དང་མི་སྡེའི་གོང་འཕེལ་གྱི་སྐོར་ལས་གོ་བརྡ་སྤེལ་མི་རྒྱལ་སྤྱིའི་སྡེ་ཚན་ཅིག་ཨིན་མས། ཏེ་གྲལ་ཁར་གཏོགས་མི་ཚུ་གིས་མི་སྡེའི་འགྱུར་བ་ལུ་སེམས་ཤུགས་བྱིན་ནི་གི་དོན་ལས་འཁྲབ་སྟོན་འབད་ཐངས་དང་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་འབད་ནུག། སྦྱོང་བརྡར་དེ་ནང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་དང་ཉེ་རིང་ཕྱེ་མི་གི་གནད་དོན་ཚུ་བརྩིས་ཏེ་ཚབས་ཆེན་གྱི་དཀའ་ངལ་ཚུ་གཙོ་རིམ་བཟུང་ཡོདཔ་ཨིན་མས། Their presentation today shows that they are ད་རེས་ཁོང་གྲལ་ཁར་གཏོགས་མི་ཚུ་གིས་མི་སྡེའི་དཀའ་ངལ་ཚུ་སེལ་ཚུགས་པའི་ལྕོགས་གྲུབ་སྟོན་ཡི། ཏེ་ཁོང་ཆ་ཁྱབ་ཀྱིས་མི་སྡེ་ནང་ཕན་ཐོགས་ཚུགས་ཟེར་མནོཝ་མས། Identifying the topic. གྲལ་ཁར་གཏོགས་མི་ཚུ་གིས་སླབ་མིའི་ནང་སྦྱོང་བརྡར་དེ་ལས་བརྟེན་མི་སྡེ་ནང་དཀའ་ངལ་སེལ་ཐངས་ཀྱི་རིག་རྩལ་ཚུ་ལྷབ་ཚུགས་ཅི་ཟེར་ཨིན་མས། ང་བཅས་ར་ནཱ་སྦྱོང་བརྡར་འབད་མི་ཚུ་གིས་སྡེ་ཚན་ཅིག་བཟོ་སྟེ་དེ་ལས་འབྲུག་མི་གི་ན་གཞོན་ཚུ་རོགས་ལྷབ་དགོ་མནོ་མི་རེ་ཡོད་པ་ཅིན་ཏེ་theatre based techniques ཟེར་ཏེ་ཨ་ནི་འདི་ང་བཅས་ཀྱིས་ནཱ་ལས་མར་ང་བཅས་ཀྱིས་ཁོང་ལུ་སྦྱོང་བརྡར་བྱིན་ནི་གི་རེ་བ་ཡོད་ཟེར་ཞུ་ནི་ཨིན། ཨ་ནི་བཟུམ་མའི་གི་སྦྱོང་བརྡར་འདི་ན་གཞོན་སོ་སོ་ཚུ་ལུ་ཡང་འབད་དགོཔ་འདུག་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ལགས་ད་རེས་ནངས་པ་ལགས་ལམ་ངན་འབད་མི་དང་ཁ་བཏང་མི་འདི་ཚུ་མངམ་སྦེ་ཐོནམ་མས་སྨོ་ལགས། ཨ་ནི་མངམ་སྦེ་ཐོན་མི་འདི་ཚུ་ཡང་མར་ཕབ་འགྱོ་ནི་མས་ཟེར་ཞུ་ནི་སྦེ་ཨིན་ལགས། ནཱ་གིས་ང་བཅས་ལུ་འཁྲབ་རྩེད་ག་དེ་སྦེ་འབད་ནི་ཨིན་ན་ཨ་ནི་བཟུམ་སྟོན་བྱིན་པ། ཏེ་ཨ་ནི་གི་ཐོག་ལས་སྦེ་ང་གིས་གཞན་མི་འདི་ཚུ་ལུ་ ན་གཞོན་སྨོ་ལགས། ཨ་ནི་ལུ་ག་དེ་སྦེ་ཕན་ཐོགས་ཚུགས་ནི་མས་ག་ཨ་ནི་སྟོན་བྱིནམ་མས། ཏེ་ང་གིས་ནཱ་ཨ་ནི་སྦྱོང་བརྡར་འདི་འབད་སྦེ་ང་གིས་ཧ་ལམ་ལྷགཔ་ཅིག་ལགས། ཏེ་ང་ར་ལུ་ཡང་ཕན་ཐོགས་ཚུགས་མ་ཚད་ང་གིས་ན་གཞོན་འདི་ཚུ་ལུ་ཡང་ཕན་ཐོགས་ཚུགས་འོང་ཟེར་མནོ་བའི་རེ་བ་ཡོད། ཏེ་ཤེས་རིག་ལྷན་ཁག་གིས་མཇུག་ལས་མཇུག་སུ་དེ་བཟུམ་གྱི་སྦྱོང་བརྡར་ཚུ་ན་གཞོན་མང་སུ་ཅིག་ལུ་བྱིན་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། འབྲུག་པའི་གི་རང་ལུགས་ཀྱི་རྩེདམོ་འདོད་སྒོ་འདི་ཧེ་མ་ཚར་ཅིག་གྲོང་གསེབ་གཡུས་སྒོ་འདི་ཚུ་ནང་ལས་ཕར་དར་ཁོམ་ཐོན་འབདཝ་ད་ཡོངས་གྲགས་ཅན་ཅིག་སྦེ་རྩི་སྲོལ་ཡོདཔ་ཨིན་རུང་ད་རེས་ནངས་པ་རྩེདམོ་གཞན་མི་འདི་ཚུ་ལས་བརྟེན་ཏེ་སྦེ་ཉམས་ནི་འགོ་ཐུག་སྟེ་སྦེ་ཡོདཔ་ཨིན་མས། ཨིན་རུང་རྩེདམོ་འདི་ཉམས་སྲུང་འབད་ནི་དང་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་བཟུམ་ཅིག་སྦེ་བཀྲ་ཤིས་སྒང་གྲལ་རིམ་སློབ་གྲྭ་བར་མའི་གི་ནང་ལུ་ད་རེས་ཉིནམ་གཅིག་གི་རིང་ལུ་འདོད་སྒོ་གི་འགྲན་བསྡུར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་པས། ད་རེས་ནངས་པ་མདའ་དང་ཁུ་རུ་དེ་ལས་གཞན་མི་རྩེད་རིགས་ཚུ་གིས་སྦེ་འདོད་སྒོ་གི་རྩེདམོ་འདི་དེ་ཅིག་ར་རྩེད་མི་མེདཔ་ཨིན་མས། ཏེ་འདོད་སྒོ་འདི་མི་རང་རྐྱང་དང་སྡེ་ཚན་ཚུ་གི་བར་ན་རྩེད་སྲོལ་ཡོདཔ་ད་དེ་ཡང་མི་རེ་གིས་འདོད་སྒོ་ཆ་རེ་འབག་སྟེ་མི་གྲངས་21དེ་ཅིག་གི་ས་ཁར་རྩེད་བརྡབ་སྟེ་སྦེ་རྩེད་དོ་ཡོདཔ་ཨིན། དེ་ལས་འདོད་སྒོ་འདི་རྩེད་འགོ་ལས་ཚད་གཞི་འཇལ་ཏེ་སྦེ་བདག་འཛིན་པ་ཅིན་སྐུགས་ཐོབ་དོ་ཡོདཔ་ཨིན་མས། ཏེ་ད་རེས་ཀྱི་འགྲན་བསྡུར་འདི་ནང་སྡེ་ཚན་16གིས་གྲལ་ཁར་གཏོགས་ནུག། ང་ར་ཆུང་ཀུ་ཅིག་སྦེ་སྡོད་པའི་སྐབས་རྒས་ཤོས་ཚུ་འདོད་སྒོ་བརྡུང་ས་མཐོང་ཅི། ཨིན་རུང་ད་རེས་ནངས་པ་འདོད་སྒོ་བརྡུང་མི་དུས་སྟོན་དང་ལོ་གསར་ཚུ་གི་སྐབས་ལུ་ཨ་ཙི་རེ་མ་གཏོགས་རྩེད་ས་མི་མཐོང་པས། ཏེ་རྒྱལ་ཡོངས་དུས་ཆེན་གྱི་དུས་སྟོན་བརྩི་སྲུང་དང་འབྲེལ་ཁ་ཙ་བཞེས་སྒོ་འབད་ནི་གི་འགྲན་བསྡུར་ཅིག་ཡང་འགོ་འདྲེན་འཐབ་ནུག། དེ་བཟུམ་སྦེ་ནངས་པ་ཁུ་རུ་གི་འགྲན་བསྡུར་ཅིག་འགོ་འདྲེན་འཐབ་ནི་ཨིནམ་མ་ཚད་རྐང་སྟོང་སྦེ་འགྱོ་སའི་རྐང་ལམ་གསརཔ་ཅིག་ཡང་སྒོ་འབྱེད་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་ཡོངས་དུས་ཆེན་བརྩི་སྲུང་གི་ཆ་ཤས་ལས་རིམ་ཅིག་སྦེ་ད་རེས་ཐིམ་ཕུག་ཁྲོམ་སྡེ་གི་བང་རྒྱུག་ཐེངས་གཉིས་པའི་གི་ནང་ལུ་ཨམ་སྲུ་61བརྩིས་ཏེ་སྦེ་མི་ངོམ་200དེ་ཅིག་གིས་གྲལ་ཁར་གཏོགས་ནུག། ཏེ་བང་རྒྱུག་དེ་ནང་ལུ་ཕོ་སྐྱེས་དེ་ཚུ་གིས་ཀི་ལོ་མི་ཊར་21དང་ཨམ་སྲུ་དེ་ཚུ་གིས་ཀི་ལོ་མི་ཊར་16བང་རྒྱུག་དགོ་ནི་ཨིན་མས། ཏེ་བང་རྒྱུག་གི་ལས་རིམ་དེ་ལུང་བསྟན་ཟམ་པ་སློབ་གྲྭ་གི་སྣུམ་འཁོར་བཞག་ས་གི་ས་གོ་ལས་འགོ་བཙུགས་ཏེ་སྦེ་ཆུ་ཚོད་འཁོར་ལོ་ཀ་ཤི་གི་རྩ་བར་མཇུག་བསྡུ་དགོཔ་སྦེ་ཡོད་ས་ལས་བང་རྒྱུག་མི་172ཀྱིས་འགྲན་བསྡུར་དེ་མཇུག་བསྡུ་ཚུགས་ནུག། ཏེ་དེ་དང་གཅིག་ཁར་ལུ་བང་རྒྱུག་གི་དབྱེ་ཁག་གཉིས་ཆ་ར་གི་ནང་ལས་དྲག་ཤོས་ཐོན་མི་བཞི་ལུ་དངུལ་ཆ་གི་གསོལ་རས་ཏེ་དངུལ་ཀྲམ་10000ལས་50ཚུན་ཐོབ་ཡོདཔ་ཨིན་པས། མོང་སྒར་ལས་སྐྱེས་ལོ་30ལང་མི་དགའ་བ་བཟང་པོ་གིས་བང་རྒྱུག་དེ་དུས་ཡུན་ཆུ་ཚོད་1དང་སྐར་མ་10ནང་མཇུག་བསྡུ་སྟེ་སྦེ་ཨང་དང་པ་ཐོན་ནུག། དེ་ལས་ཨང་གཉིས་པ་དེ་དར་སྒང་ནང་ལས་སྐྱེས་ལོ་27ལང་མི་སྒོ་མ་པར་དཱན་གྱིས་ཆུ་ཚོད་1དང་སྐར་མ་11ནང་ལུ་མཇུག་བསྡུ་ཡོདཔ་ཨིན་པས། ཏེ་ཁོང་གཉིས་དེ་དང་ཞག་སི་ནོ་མེན་རེསི་དང་འབྲུག་དབང་རྒྱལ་བང་རྒྱུག་གི་ལས་རིམ་ནང་ལས་གསོལ་རས་ཐོབ་མི་དེ་ཚུ་ཨིན་མས། བང་རྒྱུག་གི་ལས་རིམ་འདི་ཏེ་འགོ་འདྲེན་འཐབ་མི་འདི་ཡང་ང་བཅས་ར་གི་ཏེ་རྒྱལ་ཡོངས་དུས་ཆེན་ཐེངས་117པའི་གི་བརྩི་སྲུང་ཞུ་ནི་གི་དོན་ལུ་སྦེ་བཅའ་མར་འགོ་འདྲེན་འཐབ་འཐབ་མས། ཏེ་འདི་ནང་ལུ་བཅའ་མར་གཏོགས་ནི་ཐོབ་ནི་འདི་གིས་ཏེ་བུ་ང་ར་གནམ་མེད་ས་མེད་བསམ་པ་བཟོ་ཅི་ཟེར་ཞུ་ནི་ལགས། ཏེ་ད་རེས་ཀྱི་འདི་ནང་ལུ་བཅའ་མར་གཏོགས་མི་ཡོངས་ལུ་བུ་ང་རའི་ཁ་ཐུག་ལས་ཏེ་ག་ཅི་ཏེ་གནམ་མེད་ས་མེད་རྐྱེན་བར་ཆད་ག་ནི་ཡང་མེདཔ་སྦེ་བཅའ་མར་གཏོགས་མི་འདི་ལུ་ཏེ་གནམ་མེད་ས་མེད་སེམས་དགའ་ཡི། ཏེ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། ཨང་དང་པོ་ཐོབ་ཟེར་ང་རེ་བ་ཡང་མ་བསྐྱེད་པར་སྡོད་ཡི་ལགས། བི་ཀོས་ང་ཁ་ཙ་ཨ་ནི་ཝན་ཝིག་དེ་ཅིག་ཙམ་འགྱོ་ཡི་པ་ལགས་ཕར་རྒྱུག་སྦེ། སོ་ང་གི་རི་ཀ་ཝ་རི་ལེགས་ཤོམ་མ་བྱུང་འདི་གིས་ང་དོ་རུང་ཊེ་ནིང་དང་ཨ་ཙི་ཅིག་ལེགས་ཤོམ་མེད་འདི་གིས་ང་གིས་ནཱ་བརྒལ་དོ་འོང་ཟེར་མནོ་ར་མ་མནོ་ལགས། དེ་འབད་རུང་ད་ང་རེསི་ཊ་འབད་ཚར་ཡི་སྨོ་ལགས། ཨ་ནི་བཟུམ་འབད་ནི་འདི་གིས་ད་ཧེ་མ་ར་རྒྱུག་ནི་འདི་གིས་ད་ང་གིས་བེསི་ཊ་རའི་ཚར་གཅིག་འབད་ནི་ཟེར་སླབ་སྦེ་ཏེ་ནཱ་འོང་ཡི་ལགས། སོ་ནཱ་འོང་སྦེ་ད་ལྟོ་རྒྱུག་སྦེ་ཨང་དང་པ་ཐོབ་ད་ལུ་སེམས་དགའ་ཡི་ཟེར་ཞུ་ནི་ལགས། ནཱ་ར་ནིང་ང་གི་ཧེལཐ་དང་ཕི་ཟི་ཀལ་ཡང་ལེགས་ཤོམ་སྦེ་ཧེལཕ་འབད་དེ་མེན་ཊ་ལི་ཡང་གནམ་མེད་ས་མེད་ཧེལཕ་འབད་མས་ཟེར་ཞུ་ནི་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྩིས་ཞིབ་ཀྱི་སྙན་ཞུ་དང་འཁྲིལཝ་ད་རྩིས་ལོ་2023དང་24ལུ་མི་མང་མཁོ་སྒྲུབ་ནང་ལུ་དངུལ་ཀྲམ་ས་ཡ་860དེ་ཅིག་ཐེབས་སྤྲོད་ནུག་ཟེར་ཨིན་མས། འབྲུག་རྒྱལ་ཁབ་ཀྱིས་ལྟ་བཤལ་དང་འབྲེལ་བའི་གི་ཁྱད་པར་ཅན་གྱི་རྟགས་མ་གཉིས་ཐོབ་ཡོདཔ་ཨིན་པས། ཐིམ་ཕུག་ཁྲོམ་སྡེ་གི་བང་རྒྱུག་ཐེངས་གཉིས་པའི་གི་ནང་ལས་དགའ་བ་བཟང་པོ་དང་སྒོ་མ་པར་དཱན་གྱིས་ཨང་དང་པ་ཐོན་ཡོདཔ་ཨིན་པས། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་དང་ནུབ་དང་བྱང་ཁ་ཐུག་གི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་བའི་གི་ཁར་ཡར་ངོ་གི་དུས་གཟའི་ཕོགཔ་ལས་རྣམ་དཀར་དགེ་བའི་གི་ལཱ་ལུ་བརྩོན་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་གོ་ལ་གསརཔ་གྱོན་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་གཞན་གཉེན་རྐྱབ་ནི་དང་གཉེན་གྱི་རྟེན་འབྲེལ་བརྩི་ནི་དེ་ལས་ཁྱིམ་ལཱ་གསརཔ་འགོ་བཙུགས་ནི་འདི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་དྲོ་པ་ཆུ་ཚོད་9་དང་སྐར་37་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10་པའི་གི་ཚེས་16་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ཉིནམ་ཕྱེད་ཚུན་བཟང་དུ་ཡོདཔ་ལས་ཏེ་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གོང་མའི་ཞབས་སར་བཅར་ནི་འདི་ཚུ་ལེགས་ཤོམ་འདུག། ཨིན་རུང་ཏེ་ཁྱིམ་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་དང་མནའམ་གཏོང་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་ཆུ་ཚོད་8་དང་སྐར་25་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཏེ་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། སྨན་ལྗོངས་དཔལ་ལྡན་འབྲུག་པའི་རྒྱལ་ཁམས་སུ། བུ་རམ་ཤིང་པའི་བསྟན་པ་ཡོངས་རྫོགས་པ། མ་ཉམས་གནས་པ་འདི་ནི་ཁྱེད་ཀྱི་དྲིན། དབང་ཕྱུག་རྗེ་བཙུན་གཏན་དུ་རྒྱལ་གྱུར་ཅིག་ཟེར་མཆོད་པར་བརྗོད་དེ། སྤ་རོ་ཀརྨ་ལེགས་བཤད་གླིང་གཞི་ཚོགས་ཀྱི་བཟའ་ཚང་ཡོངས་ཀྱིས་མགྲིན་དབྱངས་གཅིག་གི་ངང་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་གི་དབུ་ཁྲིད་བཟང་པོའི་མངའ་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་དམ་པའི་ཆོས་ཀྱི་བསྟན་པ་བཀྲ་རྒྱས་སུ་གནས་ཏེ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ཐིམ་ཕུག་ཁྲོམ་སྡེ་གིས་རྒྱལ་ཁབ་ནང་ལུ་ཞི་བདེ་དང་འབྲེལ་དཔལ་འབྱོར་གོང་འཕེལ་བཏང་གནང་མི་ལུ་དབང་ཕྱུག་རྗེ་བཙུན་གྱིས་མི་དབང་རིམ་བྱོན་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཨིན་མས། གཞན་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་འོག་ལུ་མ་འོངས་པའི་ནང་ལུ་ཡང་ང་བཅས་རའི་རྒྱལ་ཁབ་ནང་ལུ་དགའ་སྐྱིད་ཚད་མེད་འབྱུང་བའི་སྨོན་ལམ་ཡོད་ཟེར་ཨིན་མས། ག་ནི་བ་རྩ་ཆེ་བའི་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་གདུང་བསམ་རྩིས་གསར་ལས་འཛིན་གྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་མཆོག་གི་དབུ་ཁྲིད་བཟང་པོའི་འོག་ལུ་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། དེ་མ་ཚད་ཁོང་ཚུ་གི་ཁ་ཐུག་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དམིགས་དོན་ཚུ་སྒྲུབ་ཐབས་ལུ་ལག་སུ་རྩ་འགེངས་འབད་ནི་ཨིནམ་མ་ཚད་འབྲུག་གཞུང་རྩ་བ་གསུམ་ལུ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་བའི་ཁས་བླངས་ཕུལཝ་ཨིན་མས། དཔལ་ལྡན་སྲིད་ཞིའི་རྒྱན་དུ་གྱུར་པའི་དཔྱིད། ཕུན་ཚོགས་ཕྱྭ་གཡང་འགུགས་ལ་འགྲན་ཟླ་མེད། ཆོས་རྒྱལ་མེས་པོ་རྒྱལ་བའི་གདུང་འཛིན་དྲིན། དགའ་སྐྱིད་ཆོས་ཀྱི་ཞིང་ཁམས་འབྲུག་གི་ཡུལ་ཟེར་མཆོད་པར་བརྗོད་དེ་བཀྲ་ཤིས་གཡང་རྩེ་རྫོང་ཁག་འཇམ་མཁར་བདུད་འདུལ་གླིང་གྲྭ་ཚང་གི་བཟའ་ཚང་ཡོངས་ཀྱིས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་མི་དབང་རིམ་བྱོན་རྣམས་ཀྱིས་རྒྱལ་ཁབ་ཀྱི་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་ལུ་སྐུ་ཚེ་ལུ་ཡང་མ་ཕངས་པར་བླ་ན་མེད་པའི་ཕྱག་ལཱ་མཛད་དེ་རྒྱལ་ཁབ་འདི་ནང་མི་སེར་ཚུ་སྐྱིད་ཉམས་སྐྱོང་སྟེ་སྡོད་ནི་ཡོདཔ་བཟོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་དམ་པའི་ཆོས་ཀྱི་བསྟན་པ་གོང་འཕེལ་གྱི་དོན་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117་པ་བརྩི་སྲུང་ཞུ་བའི་སྐལ་བཟང་གི་ཉིནམ་འདི་ཁར་ཆུ་ཁ་ཕེ་རོ་ཨེ་ལོ་ཨིས་སྒེར་སྡེ་ཚེ་འཛིན་གྱི་ཁ་ཐུག་ལས་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་སྐུ་སྲོག་བྲག་ལས་བརྟན་ཐུགས་ཀྱི་དགོངས་བཞེད་ཚུ་འབད་མེད་ལྷུན་གྱིས་གྲུབ་སྟེ་ཇི་སྲིད་བསྐལ་པ་མ་སྟོངས་ཀྱི་བར་དུ་ང་བཅས་ར་འབྲུག་མི་ཡོངས་ཀྱི་སྐྱབས་མགོན་སྦེ་བཞུགས་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཉིནམ་འདི་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་དཔང་བཙུགས་ཏེ་ཕྱག་ཕྱིད་གང་དྲག་ཞུ་ནི་ཟེར་བའི་ཁས་བླངས་དམ་བཅའ་ཚུ་ཕུལཝ་ཨིན་མས། བཀྲ་ཤིས་བེ་ཝ་རེཇ་ལི་མི་ཊེཌ་ཀོ་ཀ་ཀོ་ལ་གི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་དད་དམ་ལྷད་མེད་ཀྱི་སྒོ་ལས་མི་དབང་ཡབ་སྲས་རྣམ་གཉིས་ཀྱིས་རྒྱལ་ཁབ་ཀྱི་འཕྲལ་ཕུགས་གཉིས་ཀྱི་ཞི་བདེ་ལུ་དགོངས་ཏེ་ཕྱག་ལཱ་མཛད་གནང་མི་དེ་ལུ་བཀའ་དྲིན་དགའ་ཚོར་ཞུ་ནི་དང་ཕར་དཔལ་ལྡན་འབྲུག་པའི་མངའ་འབངས་ལུ་དབང་ཕྱུག་བརྒྱུད་འཛིན་གྱི་རྒྱལཔོ་རིམ་བྱོན་ཚུ་གི་མངའ་ཐང་འོག་ལུ་དཔལ་ལྡན་འབྲུག་པའི་མི་སེར་ཚུ་ལུས་སེམས་བདེ་བའི་ངང་ལུ་གནས་བཅུག་ཟེར་བའི་བཀྲ་ཤིས་སྨོན་ལམ་ཚུ་ཞུ་ནི་དང་གཅིག་ཁར་འབྲུག་གཞུང་རྩ་བ་གསུམ་ལུ་ཐ་དམ་ཚིག་ལྷད་མེད་ཀྱི་སྒོ་ལས་ཕྱག་ཕྱིད་ཞུ་ནི་ཟེར་བའི་ཁས་བླངས་ཕུལཝ་ཨིན་མས། ཨོ་རྒྱན་སྦྱོང་བརྡར་སྤེལ་ཁང་གི་སློབ་ཕྲུག་ཨ་ལུའི་གནམ་དགུན་གྱི་ངལ་གསོ་དང་བསྟུན་ཐིམ་ཕུག་པ་ལ་ཛ་སྒྲིང་ཁྱིམ་ཐོག་གསུམ་པའི་ནང་ལུ་སྦེ་ལམ་སྲོལ་ལམ་སྟོན་པའི་སྦྱོང་བརྡར་དང་ལག་ཤེས་ལམ་སྟོན་པའི་སྦྱོང་བརྡར་དེ་ལས་རྒྱ་མི་ཁ་སྐད་ཀྱི་སྦྱོང་བརྡར་འཐུས་60%མར་ཕབ་འབད་དེ་མགྱོགས་པ་ར་འགོ་འདྲེན་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་77888142དང་17684689གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་སྣུམ་འཁོར་བརྡ་དོན་སྡེ་ཚན་གྱིས་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་སྟབས་བདེ་ཐབས་ལུ་དམིགས་ཏེ་སྣུམ་འཁོར་དང་འབྲེལ་བའི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཚེས་16གི་ཉིན་མ་ལས་སྤྱི་ཚེས་17གྱི་ནུབ་ཕྱེད་ཚུན་ངོས་འཛིན་ཅན་གྱི་སྣུམ་འཁོར་མ་གཏོགས་དེ་མིན་སྣུམ་འཁོར་གཞན་མི་ག་ཅི་ར་འབད་རུང་ནོར་འཛིན་ལམ་དང་ལྕང་ལམ་ཆོས་རྒྱལ་ལམ་ཚུ་རྒྱུན་འགྲུལ་འཐབ་མི་བཅུག། སྤྱི་ཚེས་17གྱི་དྲོ་པ་ཆུ་ཚོད་12ལས་བཱས་ཀྱི་ཞབས་ཏོག་ཡོདཔ་ལས་རང་སོའི་སྣུམ་འཁོར་ཚུ་བཞག་ཞིནམ་ལས་ཞབས་ཏོག་འདི་ལག་ལེན་འཐབ་གནང་ཟེར་ཨིན་མས། བཱས་ཀྱི་ཞབས་ཏོག་ཚུ་ཡང་མུ་ཏིག་ཐང་སློབ་གྲྭའི་རྩེད་ཐང་ལས་སི་ཊི་མོལ་ཡུ་ཊཱན་ཚུན་དང་རྒྱལ་ཡོངས་ཚོགས་ཁང་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན། ཨར་སི་ཨེསི་སྣུམ་འཁོར་བཞག་ས་ལས་སི་ཊི་མོལ་ཡུ་ཊཱན་ཚུན་དང་བ་བི་ས་དང་དེབ་སི་ལུང་བསྟན་ཕུག་ལས་ཝའི་ཨེཆ་ཨེསི་གི་སྣུམ་འཁོར་བཞག་ས་ཚུན་ཕུལ་ནི་ཨིན་མས། འབྲེལ་ཡོད་མི་ངོམ་ཚུ་གིས་རང་སོའི་སྣུམ་འཁོར་ཚུ་ཝའི་ཨེཆ་ཨེསི་ལུང་བསྟན་ཟམ་པ་བི་སི་ཊི་ཨེ་སྣུམ་འཁོར་བཞག་ས་ལས་ལྕང་གླིང་མི་ཐང་ཚུན་རྐང་ཐང་སྦེ་འོང་དགོ། དེ་བཟུམ་སྦེ་མཱལ་ཊི་ལེ་ཝེལ་ཀར་པར་ཀིང་ལས་ལྕང་གླིང་མི་ཐང་ཚུན་རྐང་ཐང་སྦེ་འོང་དགོ། མཇུག་ར་དུས་སྟོན་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་བརྩི་སྲུང་ཞུ་ཐབས་དང་སྣུམ་འཁོར་རྒྱུན་འགྲུལ་དང་འབྲེལ་བའི་སྐོར་སྟབས་མ་བདེཝ་མི་འབྱུང་ནི་གི་དོན་ལུ་སྤྱི་ཚེས་16ལས་18ཚུན་དོན་མེད་འགྲོ་འགྲུལ་འབད་ནི་ལས་འཛེམ་གནང་ཟེར་ཨིན་མས། བཀྲ་ཤིས་བརྡ་དོན་བརྒྱུད་འབྲེལ་ཚད་འཛིན་གྱིས་རྒྱལ་ཡོངས་དུས་ཆེན་117པ་བརྩི་སྲུང་ཞུ་ཐབས་ལུ་གསོལ་རས་ཀྱི་ལས་རིམ་སྒྲིག་སྟེ་ཡོད་ཟེར་ཨིན་མས། དེ་ཡང་འབྲེལ་ཡོད་ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་ནང་ལུ་དངུལ་99བཙུགས་ཏེ་རང་གི་ཁ་རྗེ་ཡོད་པ་ཅིན་མེག་བུག་ཨེར་M2 ཅིབ། ཨའི་ཕོན་13 120GB། སེམ་སུང་A52s 128 8GB འབད་མི་གསུམ། སེམ་སུང་A52s 128 6GB འབད་མི་གསུམ་མི་ངོམ་དྲུག་ལུ་དངུལ་རྐྱང་གསོལ་རས་སྟོང་ཕྲག་ལྔ་དང་ཌ་ཊ་777ཡོད་ཟེར་ཨིན་མས། ག་ར་གིས་གོ་སྐབས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་7700དང་བཀྲ་ཤིས་བརྒྱུད་འཕྲིན་གྱི་མི་སྡེ་བརྡ་བརྒྱུད་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་17ལུ་ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་བྱོནམ་ད་གཤམ་འཁོད་ཀྱི་གནད་དོན་ཚུ་ལུ་གནས་དགོ་ཟེར་ཨིན་མས། ཉིནམ་དེ་ཁར་བརྩི་སྲུང་ཞུ་བར་བྱོན་མི་ཚུ་གི་དོན་ལུ་འཛུལ་སྒོ་ཚུ་དྲོ་པ་ཆུ་ཚོད་2ལས་རྐྱངམ་ཅིག་སྒོ་ཕྱེ་ནི་ཨིནམ་ལས་དེ་གི་ཧེ་མ་འོང་མ་གནང་ཟེར་ཨིན་མས། འཛུལ་སྒོ་ཚུ་ཡང་ལྷོ་ཕྱོགས་ཁ་ཐུག་ལས་འོང་མི་ཚུ་གི་དོན་ལུ་གླ་འཁོར་བཞག་ས་རྙིངམ་གི་ཉེ་འདབས་ལུ་ཡོད་པའི་ཡར་རྒྱས་པ་ལ་ཛ། ནུབ་དང་དབུས་ཕྱོགས་ཁ་ཐུག་ལས་འོང་མི་ཨིན་པ་ཅིན་མེན་ཊ་རེ་ཕིག། དེ་ལས་བྱང་ཁ་ཐུག་ལས་ཨིན་པ་ཅིན་ཨེན་པི་པི་བིལ་ཌིང་གི་སྒོ་ལམ་ཚུ་ཨིན་མས། དེ་མ་ཚད་དེ་ནང་ལུ་བྱོན་མི་ཚུ་གིས་འགྲུལ་འཕྲིན་མ་གཏོགས་མཚོན་ཆའི་རིགས་དང་པར་ཆས་ཀྱི་རིགས་འབག་མི་ཆོག་ནི་དང་ཆང་དྲངས་ཏེ་ཡོད་པ་ཅིན་ནང་ན་ལུ་འགྱོ་མི་བཅུག་ཟེར་ཨིན་མས། མི་ངོམ་ཚུ་གིས་ནང་ན་འཛུལ་ནི་གི་དོན་ལུ་བྷུ་ཊཱན་ཨེཔ་དང་ཀིའུ་ཨར་ཀོཌ་གི་ཐོག་ལས་ངེས་པར་དུ་ཐོ་བཀོད་འབད་དགོཔ་དང་དེ་གི་དོན་ལུ་གྲོགས་རམ་ཚུ་འབད་འོང་ཟེར་ཨིནམ་ད་ག་དེ་ཅིག་སྦེ་ལྕང་གླིང་མི་ཐང་གི་སྡོད་ས་ཚུ་གང་ཚར་བ་ཅིན་ཆུ་ཚོད་འཁོར་ལོ་ཀ་ཆེན་ནང་ལུ་བཞག་ནི་དང་དེ་ནང་ལུ་ཡང་ཀིའུ་ཨར་ཀོཌ་ཐོ་བཀོད་ཀྱི་ཞབས་ཏོག་ཡོད་ཟེར་ཨིན་མས། ཁྱབ་བསྒྲགས་འདི་ཡང་འབྲེལ་ཡོད་མི་སེར་ཡོངས་ཀྱི་སྟབས་བདེ་སྒྲིག་བཟོ་ཐབས་ལུ་དམིགས་ཏེ་ཨིནམ་ལས་ག་ར་གིས་མཉམ་འབྲེལ་མཛད་གནང་ཟེར་ཞུ་བ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26དང་སྤྱི་ཟླ་དང་པའི་སྤྱི་ཚེས་20ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་7771601བདུན་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། པད་གླིང་ཨེགསི་པོཊསི་གིས་སྤྱི་ཟླ་12པའི་སྤྱི་ཚེས་10ལས་ཕུན་ཚོགས་གླིང་འབྲུག་ཟ་སྤྱོད་ལས་འཛིན་གྱི་རིན་བསྡུར་ཁང་ནང་ལུ་དང་དེ་བཟུམ་སྦེ་ར་དགེ་ལེགས་ཕུག་ལུ་སྦེ་ཚལ་ལུ་ཚོང་སྒྱུར་འཐབ་ནི་འགོ་བཙུགས་ཡོདཔ་ཨིན་མས། ཚལ་ལུ་གོང་ཚད་ཀྱི་སྐོར་མཁྱེན་འདོད་ཡོད་པ་ཅིན་འབྲེལ་ཡོད་ཡོངས་ཀྱིས་ཕུན་ཚོགས་གླིང་ལུ་17111508དང་དགེ་ལེགས་ཕུག་ལུ་འབད་བ་ཅིན་17839136ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་མི་མང་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་གྲོང་གསེབ་ཚེ་སྲོག་ཉེན་བཅོལ་མི་ངོམ་རེ་ལས་དངུལ་ཀྲམ་87དེ་སྤྱི་ཟླ་12པའི་སྤྱི་ཚེས་30ཚུན་བསྡུ་ལེན་འབད་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་སོའི་ཁྲལ་ཚུ་རང་སོའི་རྒེད་འོག་དང་ཁྲོམ་སྡེ་ཡིག་ཚང་དེ་ལས་ཡོངས་འབྲེལ་རིམ་ལུགས་མའི་RICB ཨེཔ་ཀྱི་ཐོག་ལས་བཏབ་གནང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཉེ་འདབས་ལུ་ཡོད་པའི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་མཇལ་ནི་དང་ཡང་ཅིན་སྤྱི་ཁྲལ་དགོངས་ཡངས་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་ཚེ་རིང་དབང་མོ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ན་ཧིང་དང་ཕྱདཔ་ད་དུས་ཅི་གི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་དེ་བརྒྱ་ཆ་6ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་རན་དོ་ཡོདཔ་ལས་དེ་གི་དོན་ལུ་ལྕང་གླིང་མའི་ཐང་ནང་བཅའ་སྒྲིག་ཚུ་ཧ་ལམ་ཚུད་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་གཟའ་ཕུརཔ་གི་ཚེ་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པ་མཇུག་བསྡུ་བའི་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་རྟེན་འབྲེལ་དེ་ཁར་རྒྱལ་ཡོངས་ཚོགས་སྡེའི་ཚོགས་དཔོན་དང་བློན་ཆེན་དེ་ལས་ལྡོག་ཕྱོགས་འགོ་ཁྲིདཔ་དང་རྒྱལ་ཡོངས་ཚོགས་སྡེའི་ཁྲི་འཛིན་ཚུ་གིས་མི་དབང་མཆོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་དང་རྒྱལ་སྲུང་གི་ལས་རིམ་ཚུ་བརྩིས་ཏེ་ཐབས་ལམ་མ་འདྲཝ་གཞི་བཙུགས་གནང་མི་དང་མ་འོངས་སྔོན་གཟིགས་ཀྱི་དབུ་ཁྲིད་མཛད་གནང་མི་ལུ་བཀའ་དྲིན་དགའ་ཚོར་ཚུ་ཞུ་ཡོདཔ་ཨིན། ད་རུང་སྤྱི་ཚོགས་གྲོལ་གནང་བའི་རྟེན་འབྲེལ་དེ་ཁར་མི་དབང་སྐུ་འཁོར་དང་རྒྱལ་སྤྱིའི་སྐུ་མགྲོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན། རིན་པོ་ཆེ་མཆོག་གིས་སྐུ་སྟོད་ཨའུ་ཚོ་ལུ་སྦེ་རྒྱལ་ཁབ་ འཐུས་མི་ཚུ་གིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་སྟེ་དགེ་ལེགས་ཕུག་དྲན་ཤེས་ཁྲོམ་གྱི་དམིགས་ཡུལ་སྒྲུབ་ནི་ལུ་སྤྱི་རུབ་ཀྱི་འགན་ཁུར་འབག་དགོ་པའི་སྐོར་ལས་ཞུ་ཡོདཔ་ཨིན། ད་རུང་འཐུས་མི་ཚུ་གིས་འབྲུག་གི་གསར་གཏོད་གྲོས་འཛོམས་ལས་བརྟེན་མི་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ལུ་ཕན་ཐོགས་ཏེ་ཡོད་ཟེར་ཞུ་ཡི། ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར་ཕོག་སྟེ་ཡོད་ཟེར་ཞུ་ནི། དེ་སྦེ་ཞུ་དགོ་མི་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་དམིགས་ཡུལ་ཚུ་སྒྲུབ་ནི་གི་དོན་ལུ་ང་བཅས་ག་ར་ཕྱག་དང་ཞབས་ཏོག་འདྲན་འདྲ་སྦེ་ཏེ་ཞུ་དགོ་ཟེར་ཞུ་ནི། ཕྱག་ཞུ་དགོ་ཟེརཝ་ད་ལུ་ལོགས་སུ་ཅིག་ག་ནི་ཡང་མེད། གཙོ་བོ་ར་འབྲུག་མི་རེ་རེ་བཞིན་དུ་གིས་རང་ལུ་ཕོག་པའི་གི་འགན་ཁུར་འདི་རྩ་འགེངས་ཏེ་འཐུས་ཤོར་མེད་པར་ཕྱག་ཞུ་ནི་འདི་ཨིན་ཟེར་ཞུ་ནི། སྤ་རོ་དུང་དཀར་རྫོང་ནང་སྦེ་འབྲུག་གི་གསར་གཏོད་གྲོས་འཛོམས་ཟེར་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཅིག་ཚོགས་གནང་མི་འདི་གིས་མི་དབང་མཆོག་གི་ཐུགས་ཀྱི་དགོངས་འཆར་ཇི་ཨེམ་སི་གི་འཆར་སྣང་ཚུ་ནང་ལྷན་ཐབས་སྦོམ་སྦེ་ར་འགྱུར་ནི་ཨིནམ་མ་ཚད་ལས་འགུལ་གྱི་བཟོ་བཀོད་ཚུ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་དང་ནང་པའི་ཆོས་ཀྱི་ལྟ་བ་དེ་ལས་ཡུན་བརྟན་གྱི་ཐབས་ལམ་ཚུ་ཁྲོམ་གྱི་གནས་སྟངས་ནང་འབྲེལ་མཐུད་འབད་ནིའི་ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་འཐུས་མི་ཚུ་གིས་རྒྱལ་སྲུང་གི་ལས་རིམ་འདི་རྐྱེན་དང་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་མཇུག་བསྡུ་ཡོད་པའི་སྐོར་ལས་ཡང་ཞུ་བ་ཕུལ་ཡོདཔ་ཨིན། དེ་ཡང་ལས་རིམ་འདི་ལས་བརྟེན་ན་གཞོན་ཚུ་གི་རྒྱུད་ལུ་འགྱུར་བ་དང་ཕན་ཐོགས་སྦོམ་བྱུང་ཡོད་པའི་ཁར་མ་འོངས་པའི་མི་རབས་འདི་ལྕོགས་གྲུབ་ཅན་དང་སྒྲིང་སྒྲིང་བཟོ་ནི་ལུ་ཁེ་ཕན་བྱུང་སྟེ་ཡོད་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི་དུས་ཅི་དབྱིན་ཟླ་9པའི་གི་དབྱིན་ཚེས་5ལས་རྒྱལ་སྲུང་ལྟེ་བ་བཞི་ནང་ལུ་གཞི་བཙུགས་མཛད་གནང་མི་འདི་གིས་ན་གཞོན་ཚུ་གི་བསམ་པ་དང་སེམས་ཀྱི་ལུས་ངག་ཡིད་གསུམ་གྱི་སྤྱོད་པ་ལེགས་འགྱུར་སྦོམ་སྦེ་འགྱོ་སྟེ་ཡོདཔ་ལས་མ་འོངས་པའི་རྒྱལ་ཁབ་ཀྱི་གནས་སྟངས་འདི་ རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚེ་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་གཞི་རྟེན་དམག་སྡེའི་སྦྱོང་བརྡར་དང་རྒྱལ་ཡོངས་ཤེས་ཡོན་དེ་ལས་སྒྲིག་ལམ་རྣམ་གཞག་ཆོས་གཞིས་ལས་རིམ་འགོ་ཁྲིདཔ་གི་སྦྱོང་བརྡར་མི་སེར་རིག་རྩལ་ཚུ་སྦྱང་བ་འབད་དེ་མི་སྡེ་ནང་ལྕོགས་གྲུབ་ཅན་གྱི་མི་ངོམ་ཅིག་སྦེ་འགྱུར་བཅོས་སོང་ཡོདཔ་ལས་ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་བཙུགསམ་ལུ་ཕྱག་ཕྱིད་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། ཏེ་སྤྱི་ཚོགས་བཞི་པའི་ཚོགས་ཐེངས་པའི་ནང་འབྲུག་གི་ནོར་ཁྲལ་དགོངས་ཡངས་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། དེ་ལས་འབྲུག་གི་རྒྱལ་ཡོངས་ཚོགས་སྡེའི་འཕྲི་སྣོན་དཔྱད་ཡིག་དང་འབྲུག་གི་དངུལ་འབྲེལ་འཕྲི་སྣོན་དཔྱད་ཡིག་ཚུ་འབད་བ་ཅིན་སྤྱི་ཚོགས་ལྷན་བཞུགས་ནང་གསུང་གྲོས་གནང་ནི་གི་དོན་ལས་ཕུལ་ཡོདཔ་ཨིན། དེ་དང་གཅིག་ཁར་འབྲུག་གི་སྤྱི་ཚོགས་ཀྱི་འཐུས་མིའི་ཐོབ་ཐང་གི་འཕྲི་སྣོན་དཔྱད་ཡིག་2024ཅན་མ་འདི་གནམ་བྱཱར་གྱི་ཚོགས་ཐེངས་ནང་གསུང་གྲོས་གནང་ནི་སྦེ་ཕར་ཕུལ་གནང་ཡོདཔ་ཨིན། དེ་བཟུམ་སྦེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་གཞུང་སྐྱོང་ལེགས་ལྡན་ཚོགས་ཆུང་གི་གྲོས་འདེབས་དེ་ལས་གྲོས་ཆོད་དང་ལན་གྱི་སྙན་ཞུ་ཁག་ལྔ་དང་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྙན་ཞུ་ཚུ་གུ་ལུ་ཡང་གསུང་གྲོས་གནང་ནུག། ཏེ་སྤྱི་ཚོགས་ཀྱི་ཚོགས་ཐེངས་འདི་ཡང་བཀྲ་ཤིས་སྨོན་ལམ་ཕུལ་ཏེ་སྦེ་གྲོལ་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ཉིན་གྲངས་གཉིས་ཀྱི་གཞུང་དོན་གཟིགས་སྐོར་གྱི་དོན་ལུ་སྤྱི་ཚེས་5གི་ཚེ་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་བྱོན་ཡོདཔ་ཨིན། རྒྱ་གར་ལུ་ཕེབས་པའི་ཤུལ་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ནུག། མི་དབང་མངའ་བདག་རིན་པོ་ཆེ་གིས་ད་རིས་དྲོ་པ་རྒྱ་གར་ལྡི་ལི་ལུ་བློན་ཆེན་གྱི་གཟིམ་ཅུང་ནང་སྦེ་རྒྱ་གར་གྱི་བློན་ཆེན་ན་རེན་དྲ་མོ་དི་དང་ཕྱད་གནང་ཡི། ཏེ་ལོག་ཀལ་ཡཱན་མཱརག་ལུ་ཡོད་པའི་བློན་ཆེན་གྱི་གཞུང་འབྲེལ་གྱི་གཟིམ་ཅུང་ནང་སྦེ་བློན་ཆེན་མོ་དི་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་གསོལཝ་དྲངས་ནུག། མི་དབང་མངའ་ཞབས་མཆོག་རྒྱ་གར་ལུ་ཉིན་གྲངས་གཉིས་ཀྱི་གཞུང་དོན་གྱི་གཟིགས་སྐོར་ལུ་བྱོན་ཡོདཔ་ད་མི་དབང་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་གཞུང་གི་ཆེ་མཐོའི་འགོ་དཔོན་ཚུ་ཡོདཔ་ཨིན་མས། ཏེ་མི་དབང་རྒྱལ་བཙུན་རྣམས་གནམ་གྲུ་ཐང་ནང་ཕེབས་པའི་སྐབས་རྒྱ་གར་གྱི་ཕྱི་འབྲེལ་བློན་པོ་ཨེས་ཇའི་ཤང་ཀར་གྱིས་ཕེབས་བསུ་ཞུ་ནུག། དེ་ལས་ཉི་མ་ཁམས་ཅིག་ཁར་རྒྱ་གར་གྱི་ཕྱི་འབྲེལ་བློན་པོ་གིས་མི་དབང་མངའ་བདག་རིན་པོ་ཆེའི་སྐུ་མདུན་ལུ་བཅར་ཡོདཔ་ཨིན་མས། ད་རུང་མི་དབང་མངའ་བདག་རིན་པོ་ཆེ་གིས་རྒྱ་གར་གྱི་རྒྱལ་ཡོངས་སྲུང་སྐྱོབ་གྲོས་དཔོན་ཨ་ཇིད་དོ་བལ་ལུ་ཡང་མཇལ་འཕྲད་གནང་ནུག། གཞུང་དོན་གྱི་གཟིགས་སྐོར་འདི་ཡང་འབྲུག་དང་རྒྱ་གར་གྱི་བར་ན་དུས་རྒྱུན་དུ་ཆེ་རིམ་གནས་ཚད་ཀྱི་གཟིགས་སྐོར་ལས་རིམ་དང་འབྲེལ་ཨིནམ་ད་དེ་གིས་རྒྱལ་ཁབ་གཉིས་ཀྱི་བར་ནའི་མཐུན་ལམ་དང་མཉམ་འབྲེལ་དམ་ཟབ་ཡོད་མི་འདི་ཧེང་སྐལ་ར་རྩ་བརྟན་དང་སྒྲིང་སྒྲིང་བཟོ་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་6གི་ཚེ་རྒྱ་གར་ལྡི་ལི་ལས་རྒྱལ་ཁབ་ནང་ལོག་བྱོན་པའི་བྱོན་ལམ་ཁར་བལ་པོ་གི་རྒྱལ་ས་ཀཏ་མན་ཌུ་ལུ་འཕགས་པ་ཤིང་ཀུན་དང་བྱ་རུང་ཁ་ཤོར་མཆོད་རྟེན་ཚུ་མཇལ་བར་བྱོན་ཡོདཔ་ཨིན། ཀཏ་མན་ཌུ་གི་ལུང་ཕྱོགས་ནང་སྒང་ཏོག་ཅིག་གུ་བཞེངས་ཏེ་ཡོད་མི་འཕགས་པ་ཤིང་ཀུན་མཆོད་རྟེན་འདི་བལ་པོ་ལུ་ཡོད་པའི་གནས་ཚུ་གི་གྲས་ལས་རྙིང་ཤོས་ཅིག་ཨིན་མས། ཏེ་ས་གནས་འདི་ནང་བྱ་ལེ་ཤ་ཡོདཔ་ལས་མཆོད་རྟེན་འདི་ལུ་མོང་ཀི་ཊེམ་པཱལ་ཟེར་ཡང་སླབ་སྲོལ་ཡོདཔ་ཨིན་མས། ལོ་རྒྱུས་ཚུ་དང་འཁྲིལ་བ་ཅིན་མཆོད་རྟེན་འདི་དང་ཕུ་མཚོ་ཅིག་ནང་ལས་མེ་ཏོག་པདྨ་ཤར་ཡོད་མི་གུ་ལས་བྱུང་སྟེ་ཡོདཔ་སྦེ་བཤད་ནི་འདུག། ཀཏ་མན་ཌུ་ཁྲོམ་གྱི་སྦུག་ལུ་ཆགས་ཏེ་ཡོད་མི་བྱ་རུང་ཁ་ཤོར་མཆོད་རྟེན་འདི་ཆོས་དང་འབྲེལ་བའི་གནས་རྩ་ཅན་ཅིག་ཨིན་མས། ཏེ་མཆོད་རྟེན་འདི་གི་ལོ་རྒྱུས་ཚུ་ཡང་གུ་རུ་རིན་པོ་ཆེ་དང་འབྲེལ་བ་ཡོདཔ་ལས་བྱང་ཆུབ་མཆོད་རྟེན་ཟེར་ཡང་སླབ་སྲོལ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་མཆོད་རྟེན་གཉིས་ཆ་རའི་ནང་ལུ་ཐུགས་སྨོན་ཚུ་ཕུལ་གནང་ཡི། ཏེ་མི་དབང་མཆོག་བལ་པོ་གི་ཏྲི་བྷུ་ཝན་གནམ་གྲུ་ཐང་ནང་ཕེབས་པའི་སྐབས་བལ་པོ་གི་ཕྱི་འབྲེལ་བློན་པོ་ཨར་ཛུ་ར་ན་དེའུ་བ་གིས་ཕེབས་བསུ་ཞུ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་གཟའ་ལྷགཔ་ལས་འགོ་བཙུགས་མི་བཛྲ་གུ་རུ་དུང་སྒྲུབ་དབུ་བཞུགས་མཛད་གནང་དོ་ཡོདཔ་ཨིན། ཏེ་རྣམ་གྲོལ་གླིང་འགན་འཛིན་གྲྭ་ཚང་གི་དབུ་འཛིན་དང་འཁྲིལ་བ་ཅིན་བཛྲ་གུ་རུའི་དུང་སྒྲུབ་དེ་ཡང་ནད་ཡམས་དང་དམག་འཁྲུག་དེ་ལས་རང་བཞིན་གྱི་རྐྱེན་ངན་ཚུ་བཟློག་ནིའི་དོན་ལུ་འགོ་འདྲེན་འཐབ་དོ་ཟེར་ཨིན་མས། དུང་སྒྲུབ་དེ་ཡང་ཉིནམ་10གྱི་རིང་ལུ་བསག་ནི་ཨིནམ་ད་དེ་ནང་དགེ་སློང་དང་དད་ཅན་གྱི་མི་སེར་400ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ན་ཧིང་དང་ཕྱདཔ་ད་དུས་ཅི་འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐར་འཁྱོལ་མི་གི་ཚད་གཞི་འདི་བརྒྱ་ཆ་6་ལྷགཔ་ཅིག་གིས་ཡར་སེང་སོང་ཡོདཔ་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་དང་འཁྲིལཝ་ད་མཐོ་རིམ་ཤེས་ཚད་མཐར་འཁྱོལ་འདི་འབྲུག་གི་ཞི་གཡོག་ཆོས་རྒྱུགས་བཀལ་མི་བརྒྱ་ཆ་78་ལྷགཔ་ཅིག་གིས་སྐུགས་ཚད་བརྒྱ་ཆ་50་ལས་ལྷག་སྟེ་ཐོབ་ནུག་ཟེར་ཨིན་མས། ད་རུང་ཧེ་མའི་ལོ་ལྔ་གི་ནང་འཁོད་ཆོས་རྒྱུགས་བཀལ་མི་གི་གྱངས་ཁ་འདི་ཡང་དུས་ཅི་མཐོ་ཤོས་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་ཀྱི་གྲུབ་འབྲས་ཚུ་སྤྱི་ཚེས་5་གི་ཚེ་གསལ་བསྒྲགས་འབད་ཡི། འབྲུག་གི་ཞི་གཡོག་ཆོས་རྒྱུགས་ནང་ལས་མཐོ་རིམ་ཤེས་ཚད་མཐར་འཁྱོལ་མི་2195་གིས་མཐར་འཁྱོལ་ཡོདཔ་ཨིན་མས། ཏེ་བདག་སྐྱོང་ཞབས་ཏོག་གི་དབྱེ་ཁག་ནང་རྒྱལ་འཛིན་ཐིམ་ཕུག་མཐོ་རིམ་སློབ་གྲྭ་ལས་ཀུན་དགའ་ལྷ་འཛོམས་ཀྱིས་སྐུགས་ཚད་བརྒྱ་ཆ་67.76་ཐོབ་ནུག། ང་ར་གི་གྲུབ་འབྲས་ལུ་བལྟ་སྦེ་ང་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་ང་ལུ་རྒྱབ་སྐྱོར་གནང་མི་སློབ་དཔོན་ཕམ་སྤུན་ཆ་ཆ་རོགས་ག་ར་ལུ་བཀའ་དྲིན་དགའ་ཚོར་སྦོམ་ཨིན་ཟེར་ཞུ་ནི་ཨིན་ལགས། དངུལ་འབྲེལ་ཞབས་ཏོག་གི་དབྱེ་ཁག་ནང་རྒྱལ་གདུང་ཚོང་འབྲེལ་མཐོ་རིམ་སློབ་གྲྭ་ལས་ཆོས་སྐྱིད་དབྱངས་སྒྲོན་གྱིས་སྐུགས་ཚད་བརྒྱ་ཆ་65.64་ཐོབ་ཡོདཔ་ཨིན་མས། དེ་བཟུམ་སྦེ་ཤེས་རིག་དང་མཐོ་རིམ་གོང་མ་ཌིཔ་ལོ་མ་གི་ཤེས་ཚད་དབྱེ་ཁག་ནང་རྒྱ་གར་གྱི་ཅན་དི་གར་གཙུག་ལག་སློབ་སྡེ་ལས་དབང་ཕྱུག་སྒྲོལམ་གྱིས་སྐུགས་ཚད་བརྒྱ་ཆ་68.35་ཐོབ་སྟེ་དྲག་ཤོས་ཐོན་ནུག། དེ་ལས་སྤ་རོ་ཤེས་རིག་མཐོ་རིམ་སློབ་གྲྭ་ལས་པ་སངས་སྒྲོལ་མ་གིས་སྐུགས་ཚད་བརྒྱ་ཆ་73.3་ཀླད་ཀོར་ཐོབ་སྟེ་ཤེས་རིག་ནང་གཙུག་ལག་གཞི་རིམ་ཤེས་ཡོན་གྱི་དབྱེ་ཁག་ནང་ལས་དྲག་ཤོས་ཐོན་ཡོདཔ་ཨིན་མས། རྫོང་ཁའི་དབྱེ་ཁག་ནང་རྟ་མགོ་ནང་པའི་མཐོ་རིམ་སློབ་གྲྭ་ལས་ཕུརབ་རྣམ་རྒྱལ་གྱིས་སྐུགས་ཚད་བརྒྱ་ཆ་84.72་ཐོབ་སྟེ་ཨང་དང་པ་ཐོན་ནུག། དེ་ལས་འཕྲུལ་རིག་གི་དབྱེ་ཁག་ནང་དྲུང་འཚོའི་སློབ་སྦྱོང་MBBS་ནང་བང་ལ་དེཤ་གི་རཱཇ་ཤ་ཧི་མེ་ཌི་ཀཱལ་གཙུག་ལག་སློབ་སྡེ་ལས་སྐུགས་ཚད་བརྒྱ་ཆ་78.18་ཐོབ་སྟེ་པདྨ་བདེ་ཆེན་གྱིས་དྲག་ཤོས་ཐོན་ཡོདཔ་ཨིན་མས། རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་ལས་ཕུན་ཚོགས་བསྟན་འཛིན་གྱིས་སྐུགས་ཚད་བརྒྱ་ཆ་79.66་ཐོབ་སྟེ་འཕྲུལ་རིག་གི་དབྱེ་ཁག་གི་བ་ཡོ་སའེནསི་ནང་ལས་དྲག་ཤོས་ཐོན་ནུག། རྒྱ་གར་གྱི་MET Institute of Geoinformatics and Remote Sensing སློབ་སྡེ་ལས་པདྨ་གསལ་སྒྲོན་གྱིས་སྐུགས་ཚད་བརྒྱ་ཆ་78.88་ཐོབ་སྟེ་འཕྲུལ་རིག་དབྱེ་ཁག་གི་བཟོ་རིག་དང་རྩིས་དཔྱད་ནང་ཨང་དང་པ་ཐོན་ནུག། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་ལས་མ་ཎི་སྒྲོལམ་གྱིས་སྐུགས་ཚད་བརྒྱ་ཆ་80.66་ཐོབ་སྟེ་འཕྲུལ་རིག་དབྱེ་ཁག་གི་གཟུགས་ཁམས་དང་གསོ་རིག་ཞབས་ཏོག་ནང་དྲག་ཤོས་ཐོན་ཡོདཔ་ཨིན་མས། དེ་ལས་འཕྲུལ་རིག་དབྱེ་ཁག་གི་བརྡ་དོན་བརྒྱུད་འབྲེལ་དང་འཕྲུལ་རིག་ནང་རྒྱ་གར་གྱི་Vellore Institute of Technology ལས་ཚེ་རིང་དཔལམོ་གིས་སྐུགས་ཚད་བརྒྱ་ཆ་80.51་ཐོབ་སྟེ་ཨང་དང་པ་ཐོན་ནུག། ཏེ་ཁྲིམས་ཀྱི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གི་སྤྱིར་བཏང་ཆོས་རྒྱུགས་ནང་འཇིགས་མེད་སེང་གེ་དབང་ཕྱུག་ཁྲིམས་ཀྱི་སློབ་སྡེ་ལས་ཀུན་དགའ་ཉི་ཟེར་ལྷ་འཛོམས་ཀྱིས་སྐུགས་ཚད་བརྒྱ་ཆ་72.6་ཐོབ་སྟེ་དྲག་ཤོས་ཐོན་ཡོདཔ་ཨིན་མས། དུས་ཅི་མཐོ་རིམ་ཤེས་ཚད་མཐར་འཁྱོལ་མི་2800་ལྷགཔ་ཅིག་གིས་འབྲུག་གི་ཞི་གཡོག་ཆོས་རྒྱུགས་བཀལ་ནུག། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཅི་ཞི་གཡོག་ནང་ས་སྟོང་1140་ལྷགཔ་ཅིག་གསལ་བསྒྲགས་འབད་ཡོདཔ་ད་ཞི་གཡོགཔ་གསརཔ་ཚུ་ལུ་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་བསོད་ནམས་སྟོབས་རྒྱས་དང་གཅིག་ཁར་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ལོ་2023་དང་2024་ལུ་རྩིས་ཆད་དངུལ་ཀྲམ་ཐེར་འབུམ་བཞི་མ་ལངམ་ཅིག་ཐོན་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་ཧེ་མའི་རྩིས་ལོ་དང་ཕྱདཔ་ད་རྩིས་ཆད་དངུལ་ཀྲམ་ཐེར་འབུམ་གཅིག་མ་ལངམ་ཅིག་གིས་ཡར་སེང་སོང་སྟེ་འདུག། ཨིན་རུང་ཧེ་མའི་ལོ་བཞི་ནང་རྩིས་ཆད་ཀྱི་གནད་དོན་འདི་མར་ཕབ་སོང་སྟེ་ར་ཡོདཔ་ཨིན་མས། ཏེ་ལོ་ལྟར་རྩིས་ཞིབ་ཀྱི་སྙན་ཞུ་དེ་ཡང་གཟའ་ཕུརཔ་གི་ཚེ་གསར་བཏོན་འབད་ནུག། རྩིས་ཆད་ཀྱི་གནད་དོན་ཚུ་ཡང་གཡོ་སྒྱུ་དང་ངན་ལྷད་དེ་ལས་ཁྲིམས་ལུགས་དང་བཅའ་ཡིག་དང་སྒྲིག་གཞི་ལུ་མ་གནས་མི་དེ་བཟུམ་སྦེ་ཆད་སྐྱོན་དང་ནོར་འཁྲུལ་ཚུ་རྩིས་ཏེ་དབྱེ་ཁག་གསུམ་ནང་སྙན་ཞུ་འབད་དེ་འདུག། དེ་ཡང་གཡོ་སྒྱུ་དང་ངན་ལྷད་ནང་དངུལ་ཀྲམ་ས་ཡ་15་ལྷགཔ་ཅིག་དང་ཁྲིམས་ལུགས་དང་སྒྲིག་གཞི་ལུ་མ་གནས་མི་ནང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་གཉིས་ལྷགཔ་ཅིག་སྙན་ཞུ་འབད་ཡོདཔ་ཨིན་མས། དེ་ལས་ཆད་སྐྱོན་དང་ནོར་འཁྲུལ་གྱི་དབྱེ་ཁག་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་700་ལྷགཔ་ཅིག་སྙན་ཞུ་འབད་ནུག། ཏེ་གཡོ་སྒྱུ་དང་ངན་ལྷད་ཀྱི་དབྱེ་ཁག་ནང་རྩིས་ཆད་མཐོ་ཤོས་ར་པདྨ་དགའ་ཚལ་རྫོང་ཁག་ནང་དངུལ་ཀྲམ་ས་ཡ་བཞི་དང་འབུམ་བདུན་ལྷགཔ་ཅིག་སྙན་ཞུ་འབད་མི་འདི་ཨིནམ་ད་དེ་ཡང་བརྒྱ་ཆ་30་དེ་ཅིག་གི་རྩིས་ཨིན་མས། དེ་གི་ཤུལ་ལས་ར་བསམ་རྩེ་རྫོང་ཁག་ནང་དངུལ་ཀྲམ་ས་ཡ་གསུམ་དང་འབུམ་བརྒྱད་ལྷགཔ་ཅིག་རྩིས་ཁྲ་མ་བྱུང་མི་འདི་ཨིནམ་ད་དེ་ཡང་བརྒྱ་ཆ་25་མ་ལངམ་ཅིག་ཨིན་མས། ཏེ་ཁྲིམས་ལུགས་དང་བཅའ་ཡིག་དང་སྒྲིག་གཞི་ལུ་མ་གནས་མི་ནང་འབད་བ་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་འོག་ལུ་ཡོད་པའི་གཞི་རྟེན་མཁོ་ཆས་གོང་འཕེལ་ལས་ཁུངས་ནང་རྩིས་ཆད་དངུལ་ཀྲམ་ས་ཡ་344་དེ་ཅིག་ཐོན་མི་འདི་མཐོ་ཤོས་ཨིན་མས། དེ་ཡང་དབྱེ་ཁག་འདི་ནང་རྩིས་ཆད་ཡོངས་བསྡོམས་ལས་བརྒྱ་ཆ་15་ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་འབྲུག་ཚོང་འབྲེལ་ལས་འཛིན་ནང་རྩིས་ཆད་དངུལ་ཀྲམ་ས་ཡ་328་དེ་ཅིག་ཐོན་མི་འདི་ཨིནམ་ད་དེ་ཡང་བརྒྱ་ཆ་14་དེ་ཅིག་ཨིན་མས། དེ་བཟུམ་སྦེ་ཆོད་གན་དང་ནོར་འཁྲུལ་གྱི་དབྱེ་ཁག་ནང་རྩིས་དཔྱད་མཐོ་ཤོས་ར་སྤུ་ན་གཙང་ཆུ་གློག་མེ་ལས་འགུལ་གཉིས་པའི་ནང་དངུལ་ཀྲམ་ས་ཡ་551ལྷགཔ་ཅིག་ཐོན་མི་འདི་ཨིནམ་ད་དེ་ཡང་31%ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་རྒྱལ་ཁམས་གསར་གཏོད་ལས་འཛིན་ནང་རྩིས་དཔྱད་དངུལ་ཀྲམ་ས་ཡ་497དེ་ཅིག་ཐོན་མི་འདི་ཨིནམ་ད་དེ་ཡང་81%ལས་མ་ལངམ་ཅིག་ཨིན་མས། ཏེ་ལོ་འདི་ནང་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་བྱས་ཏེ་དངུལ་ཀྲམ་ས་ཡ་405ལྷགཔ་ཅིག་ལོག་ཐོབ་ནུག། དེ་ཡང་སྙན་ཞུ་དང་འཁྲིལཝ་ད་དབང་འཛིན་གྱིས་རྩིས་ལོ་2010ལས་2023ཚུན་རྩིས་ཞིབ་ཀྱི་རྩིས་གཞི་འདི་7,741སེལ་ཚུགས་ཏེ་ཡོདཔ་ལས་རྩིས་ཞིབ་91%སེལ་ཚར་ཏེ་ཡོདཔ་ཨིན་མས། ཏེ་རྩིས་ལོ་2023དང་2024གི་ལོ་བསྟར་རྩིས་ཞིབ་སྙན་ཞུ་དེ་ཡང་ན་ཧིང་སྤྱི་ཟླ་7པ་ལས་དུས་ཅི་སྤྱི་ཟླ་6པ་ཚུན་བཏོན་མི་རྩིས་ཞིབ་ཀྱི་སྙན་ཞུ་ཁག་525ལུ་གཞི་བཞག་སྟེ་བསྡུ་ལེན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འཛམ་གླིང་ནང་ཡོངས་གྲགས་ཡོད་པའི་སི་ཊར་ལིངཀ་ཟེར་མི་ཡོངས་འབྲེལ་གྱི་ཞབས་ཏོག་འདི་འབྲུག་ལུ་ཡང་ལག་ལེན་འཐབ་ཆོག་ནི་ཨིན་མས། དེ་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་སྤྱི་ཟླ་འདི་གི་སྤྱི་ཚེས་6ལུ་ཡོངས་འབྲེལ་གྱི་ཞབས་ཏོག་འདི་རྒྱལ་ཁབ་ནང་ལག་ལེན་འཐབ་བཅུག་ནི་གི་དོན་ལས་Starlink Services Private Limited ཟེར་མི་ཕྱིའི་མ་རྩ་གཞི་བཙུགས་ལས་སྡེ་ལུ་ཡོངས་འབྲེལ་ཞབས་ཏོག་གི་ལག་ཁྱེར་འདི་བྱིན་ནུག། སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་འབྲུག་ལུ་ལག་ལེན་འཐབ་བཅུག་མི་འདི་གིས་ད་རེས་ཡོངས་འབྲེལ་གྱི་ཞབས་ཏོག་བྱིན་མི་ལས་སྡེ་ཚུ་གི་སྤྱོད་འཐུས་མཐོ་སུ་སྦེ་གནས་མི་འདི་མར་ཕབ་འབད་ཚུགས་ནི་ཨིན་མས། ཏེ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་གསལ་བསྒྲགས་འབད་མི་དང་འཁྲིལཝ་ད་ཞབས་ཏོག་ལས་སྡེ་འདི་གིས་བཟའ་ཚང་དང་ཚོང་ལཱ་ཚུ་བརྩིས་ཏེ་ཡོངས་འབྲེལ་ལག་ལེན་གྱི་ཐབས་ལམ་མ་འདྲཝ་འགོ་བཙུགས་ཏེ་ཡོདཔ་ཨིན་མས། དེ་ཡང་བཟའ་ཚང་ལུ་འབད་བ་ཅིན་ད་རིམ་བཞིན་དུ་དངུལ་ཀྲམ་4200ལུ་ཕབ་ལེན་གྱི་ཤུགས་ཚད་Mbps་110ཚུན་ཚོད་འབད་མི་ཚད་གཞི་མེད་པའི་ཡོངས་འབྲེལ་གྱི་སྤྱོད་འཐུས་ཐོབ་ནི་ཨིན་མས། ད་རེས་འབྲུག་བརྡ་བརྒྱུད་དང་བཀྲ་ཤིས་བརྒྱུད་འཕྲིན་གྱིས་དངུལ་ཀྲམ་4000དེ་ཅིག་གནས་པའི་ལིསི་ལའིན་ཟེར་མི་གླར་སྤྱོད་ཀྱི་བརྒྱུད་ལམ་ཞབས་ཏོག་ཚུ་བྱིན་དོ་ཡོད་རུང་ཤུགས་ཚད་Mbps་8ལས་བརྒལ་མེདཔ་ཨིན་མས། དེ་བཟུམ་སྦེ་དངུལ་ཀྲམ་3000འབད་མི་རེ་སི་ཌེན་ཤཱལ་ལའིཊ་ཟེར་མི་ཞབས་ཏོག་ཅིག་ཡང་ཡོདཔ་ཨིན་མས། ཨིན་རུང་ཚོང་ལཱ་དང་གཞུང་དེ་ལས་གཙུག་སྡེ་འདི་ཚུ་གི་དོན་ལུ་པ་རའི་ཡོ་རི་ཊི་པི་ལཱན་དང་ཕར་ཚུར་འགྱོ་མི་ཚུ་གི་དོན་ལུ་རོམ་པི་ལཱན་དེ་ལས་ཡོངས་འབྲེལ་གྱི་ཞབས་ཏོག་མང་སུ་སྦེ་སྤྱོད་མི་མོ་བཱའིལ་པ་རའི་ཡོ་རི་ཊི་པི་ལཱན་ཟེར་མི་ཡོངས་འབྲེལ་གྱི་ཞབས་ཏོག་ཚུ་ལུ་འབད་བ་ཅིན་སྤྱོད་འཐུས་ཀྱི་ཚད་གཞི་ཡོདཔ་ཨིན་མས། ཏེ་ཞབས་ཏོག་འདི་ཚུ་ནང་ཡོངས་འབྲེལ་གྱི་ཤུགས་ཚད་ཚུ་Mbps་5ལས་221ཚུན་ཚོད་ཡོདཔ་ད་དེ་གི་དོན་ལུ་གོང་ཚད་འབད་བ་ཅིན་ཟླཝ་རེ་ནང་དངུལ་ཀྲམ་4200ལས་400000ལྷགཔ་ཅིག་ཚུན་ཚོད་ཡོདཔ་ཨིན་མས། ཕྱོགས་གཅིག་ལས་འབད་བ་ཅིན་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གྱིས་དངུལ་ཀྲམ་50000དེ་ཅིག་གནས་པའི་ཡོངས་འབྲེལ་གྱི་ཤུགས་ཚད་Mbps་100འབད་མི་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་བཀོད་མི་ནང་སི་ཊར་ལིངཀ་ལས་སྡེ་གི་ཡོངས་འབྲེལ་སྤྱོད་འཐུས་ཚུ་རྒྱལ་སྤྱིའི་གོང་ཚད་དང་ཕྱདཔ་ད་འབྲུག་ལུ་དམའ་སུ་སྦེ་བྱིན་ནི་སྦེ་སླབ་སྟེ་ཡོད་ཟེར་ཨིན་མས། ཏེ་ཞབས་ཏོག་སྤྱོད་ནི་གི་དང་འདོད་ཡོད་མི་ཚུ་གིས་སི་ཊར་ལིངཀ་ཀིཊ་ཟེར་མི་ཅ་ཆས་ཚུ་ཉོ་དགོ་ནི་ཨིན་མས། དབང་འཛིན་དང་འཁྲིལཝ་ད་ཅ་ཆས་ཚུ་ཡང་གདམ་ཁ་གསུམ་སྦེ་འོང་ཟེར་ཨིནམ་ད་དེ་གི་དོན་ལུ་གོང་ཚད་ཉུང་ཤོས་ར་དངུལ་ཀྲམ་17000གནས་འོང་ཟེར་ཨིན་མས། ད་རུང་དབང་འཛིན་འདི་གིས་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་མཐའ་ཟུར་གྱི་ས་གནས་དང་ཡོངས་འབྲེལ་གྱི་ཞབས་ཏོག་མེད་མི་ས་གོ་ཚུ་བརྩིས་ཏེ་རྒྱལ་ཁབ་ཀྱི་ས་གནས་ཐེམ་ཐད་ཀར་ལས་ཕར་སྤྱོད་ཚུགས་ཟེར་ཨིན་མས། དེ་དང་གཅིག་ཁར་དབང་འཛིན་འདི་གིས་བཤད་མི་ནང་འབྲུག་ལུ་སི་ཊར་ལིངཀ་གི་ཞབས་ཏོག་ལས་བརྟེན་ཡོངས་འབྲེལ་ཞབས་ཏོག་གི་སྤུས་ཚད་ཚུ་ཡར་དྲག་འགྱོ་ནི་ཨིན་པའི་ཁར་གདམ་ཁ་གི་དོ་འགྲན་ཡང་ཡར་སེང་འགྱོ་འོང་ཟེར་ཨིན་མས། དེ་ཡང་དབང་འཛིན་དང་འཁྲིལཝ་ད་ཞབས་ཏོག་འདི་ལས་བརྟེན་ད་རེས་ཞབས་ཏོག་བྱིན་མི་ལས་སྡེ་ཚུ་གསར་གཏོད་ཅན་དང་དོ་འགྲན་ཅན་ཅིག་ལུ་འགྱུར་ཚུགས་པའི་རེ་བ་ཡོདཔ་སྦེ་ཨིན་མས། ཨིན་རུང་སི་ཊར་ལིངཀ་གི་ཡོངས་འབྲེལ་ཞབས་ཏོག་འདི་ཐད་ཀར་དུ་འགྲུལ་འཕྲིན་ཚུ་དང་གཅིག་ཁར་མཐུད་འབྲེལ་འབད་མི་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སིང་ག་པོར་ལུ་གཞི་བཙུགས་འབད་ཡོད་མི་བོ་ལོག་ཅེན་དང་གློག་རིག་གི་ལས་སྡེ་བིཊ་ཌིར་ཟེར་མི་གིས་བཀོད་མི་ནང་ཁོང་གིས་གསར་སྤང་འཇིགས་མེད་གླིང་ལུ་གློག་ཤུགས་མེ་ག་ཝཊ་500འབད་མི་བིཊ་ཀོའིན་བསྡུ་ནིའི་མཐུན་རྐྱེན་འདི་སང་ཕོད་ལོ་ཕྱེད་དེ་ཅིག་ལས་གཡོག་བཀོལ་ཚུགས་པའི་རྩིས་ཨིན་ཟེར་བཤད་ཅི། ཏེ་ནཱས་ཌག་ཟེར་མི་བགོ་བཤའ་ཚོང་སྒྱུར་ནང་ཐོ་བཀོད་འབད་ཡོད་མི་ལས་སྡེ་འདི་གིས་ཡུ་ཨེསི་དང་ནོར་ཝེ་དེ་ལས་འབྲུག་ལུ་གནས་སྡུད་ལྟེ་བ་ཚུ་ལཱ་འབད་དོ་ཡོདཔ་ཨིན་མས། བིཊ་ཌིར་དང་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་ལུ་ནག་ལུང་མེད་པའི་མཐའ་འཁོར་དང་མཐུན་པའི་ཌི་ཇི་ཊལ་ཨེ་སེཊ་ཟེར་མི་ཨང་ཅན་གྱི་དངུལ་བསྡུ་ནིའི་ལཱ་ཚུ་གཞི་བཙུགས་འབད་ནིའི་དོན་ལུ་ན་ཧིང་ལས་མཉམ་འབྲེལ་འབད་ནི་འགོ་བཙུགས་ནུག། ཏེ་འཇིགས་མེད་གླིང་ལུ་མེ་ག་ཝཊ་500འབད་མི་བིཊ་ཀོའིན་བསྡུ་ནིའི་མཐུན་རྐྱེན་འདི་ཡང་བིཊ་ཌིར་ལས་སྡེ་ཧོངས་ལས་འབྲུག་ལུ་ཕྱིའི་མ་རྩ་གཞི་བཙུགས་ཀྱི་ལས་རིམ་ཚུ་གི་གྲས་ལས་གཅིག་ཨིན་མས། ཧེ་མ་ལཱ་འགོ་བཙུགསཔ་ད་ལུ་མེ་ག་ཝཊ་600གི་དམིགས་ཡུལ་བསྐྱེད་དེ་ཡོདཔ་ད་ལྷག་ལུས་མེ་ག་ཝཊ་100འབད་མི་མཐུན་རྐྱེན་འདི་རྒྱལ་སྡེ་ལུ་གཞི་བཙུགས་འབད་དེ་ན་ཧིང་སྤྱི་ཟླ་8པའི་ནང་ལས་གཡོག་བཀོལ་ནི་འགོ་བཙུགས་ནུག། བིཊ་ཌིར་ལས་སྡེ་གིས་གློག་འཕྲིན་ནང་སྦེ་ལན་བཀོད་མི་ནང་འཇིགས་མེད་གླིང་ལུ་ཞི་བའི་ལཱ་ཚུ་མཇུག་བསྡུ་སྟེ་ཡོད་ཟེར་ཨིནམ་ད་ད་རེས་ཊེ་རེནསི་ཕོར་མར་དང་འཕྲུལ་ཆས་ཀྱི་རྒྱམ་ཚུ་བཙུགས་པའི་བསྒང་ཡོད་ཟེར་ཨིན་མས། ད་རུང་ལས་སྡེ་འདི་གིས་བཤད་མི་ནང་ཊེ་རཱནསི་ཕོར་མར་དང་གློག་མེའི་ཅ་ཆས་ཚུ་བཙུགས་ནིའི་ལཱ་ཚུ་གོ་རིམ་གཉིས་སྦེ་འབད་འོང་ཟེར་ཨིནམ་ད་དེ་ཚུ་སང་ཕོད་ལོ་ཕྱེད་ཀྱི་ནང་འཁོད་འབད་ཚར་བའི་རྩིས་རྐྱབ་དོ་ཟེར་ཨིན་མས། བིཌ་ཌི་ཨར་གྱིས་ད་རེས་ཡུ་ནའི་ཊེཌ་སི་ཊེཊསི་དང་ནོར་ཝེ་དེ་ལས་འབྲུག་ལུ་གནས་སྡུད་ལྟེ་བ་དྲུག་ནང་ལས་བིཊ་ཀོའིན་བསྡུ་དོ་ཡོདཔ་ཨིན་མས། ད་རུང་འཇིགས་མེད་གླིང་གི་ཐོན་སྐྱེད་དེ་རྩིས་ཏེ་ཐོན་སྐྱེད་བདུན་རྐྱབ་པའི་བསྒང་ཡོདཔ་སྦེ་བཤད་ཅི། ཏེ་ལས་སྡེ་འདི་གིས་རྒྱལ་བསྡུ་གི་ཐོན་སྐྱེད་ནང་ལས་བིཊ་ཀོའིན་ག་དེམ་ཅིག་བསྡུ་ཡི་ག་སླབ་མ་བཏུབ་རུང་སྤྱི་ཟླ་11པའི་ནང་བིཊ་ཀོའིན་150བསྡུ་ཡི་ཟེར་ཨིནམ་ད་དེ་ཡང་ད་རེས་ཀྱི་གོང་ཚད་གུ་རྩིས་ཕབ་པ་ཅིན་ཡུ་ཨེསི་ཌོ་ལར་ས་ཡ་15དེ་ཅིག་གི་རྩིས་ཨིན་མས། འཇིགས་མེད་གླིང་གི་ཐོན་སྐྱེད་འདི་བིཌ་ཌི་ཨར་ལས་སྡེའི་བིཊ་ཀོའིན་བསྡུ་ནིའི་ཐོན་སྐྱེད་སྦོམ་ཤོས་ཅིག་སྦེ་བརྩི་དོ་ཡོད་རུང་བིཊ་ཀོའིན་བསྡུ་ནིའི་ལམ་ལུགས་ལས་བརྟེན་གྲུབ་འབྲས་ཚུ་ག་དེ་སྦེ་སྟོན་ཚུགས་ག་ཕོ་ཚོད་དཔག་མི་ཚུགས་ཟེར་བཤད་ཅི། ཏེ་འཇིགས་མེད་གླིང་གི་ཐོན་སྐྱེད་འདི་ནག་རླུང་མེད་པའི་ལས་འགུལ་ཅིག་འབདཝ་ལས་དེ་ནང་གློག་ཤུགས་ག་ར་འབྲུག་གི་གློག་མེ་ལས་འགུལ་ཚུ་ལས་ལག་ལེན་འཐབ་ནི་ཨིན་མས། དེ་ལས་ཡུ་ཨེསི་ཌོ་ལར་ས་ཡ་500གི་མ་དངུལ་གཞི་བཙུགས་འབད་ནིའི་མཉམ་འབྲེལ་གྱི་དམིགས་ཡུལ་ཐད་ལུ་བིཌ་ཌི་ཨར་གྱིས་སླབ་མི་ནང་མ་རྩ་བཙུགས་མི་ཚུ་དང་གཅིག་ཁར་བློ་སླབ་པའི་བསྒང་ཡོདཔ་མ་ཚད་མ་དངུལ་རྒྱབ་སྐྱོར་གྱི་ཐབས་ལམ་གཞན་ཚུ་ཡང་བལྟ་དོ་ཟེར་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་དང་གཅིག་ཁར་མཉམ་འབྲེལ་བརྒྱུད་དེ་འབྲུག་ལུ་ལས་འགུལ་དེ་ཚུ་ལས་བརྟེན་གཡོག་གི་གོ་སྐབས་ག་དེ་སྦེ་ར་འོང་ག་ཟེར་དྲི་བའི་སྐབས་བིཌ་ཌི་ཨར་གྱིས་བཤད་མི་ནང་གཡོག་གི་གྱངས་ཁ་ཏན་ཏན་འདི་གསང་བ་སྦེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་རབས་དང་ལྡན་པའི་རྒྱལ་ཡོངས་དུས་ཆེན་འདི་རན་དོ་ཡོདཔ་ལས་དེ་གི་དོན་ལུ་ལྕང་གླིང་མའི་ཐང་ནང་བཅའ་སྒྲིག་ཚུ་ཡང་ཧ་ལམ་ཚུད་དོ་ཡོདཔ་ཨིན་མས། ཏེ་དུས་ཆེན་འདི་གི་སྐབས་ལྕང་གླིང་མའི་ཐང་ནང་མི་25000དེ་ཅིག་ཤོང་ནིའི་དོན་ལུ་ལཱ་འབད་མི་130ལྷགཔ་ཅིག་གིས་ཉིན་ནུབ་མེད་པར་ལཱ་ཚུ་ཚ་ངེས་བཏོན་པའི་བསྒང་ར་འདུག། རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནིའི་དོན་ལུ་ལྕང་གླིང་མའི་ཐང་འདི་ལས་རིམ་རྣམ་པ་སྣ་ཚོགས་སྤྱན་འབུལ་ཞུ་སའི་ས་གོ་ཅིག་སྦེ་བཟོ་མི་དང་བསྟུན་བཅའ་སྒྲིག་ཚུ་གཟའ་པ་སངས་ཀྱི་ཧེ་མ་མཇུག་བསྡུ་སྦེ་རྐྱབ་ཚར་ནིའི་དོན་ལུ་བདེ་སྲུངཔ་དང་ཁྲིམས་སྲུང་འགག་སྡེ་དེ་ལས་ནང་འཁོད་ཀྱི་བཟོ་བོ་ཚུ་གིས་ལཱ་རྩ་འགེངས་ཏེ་འབད་བའི་བསྒང་ར་ཨིན་མས། ལཱ་ཚུ་གི་གྲས་ལས་གཅིག་སྐུ་ཆེམས་ཚུ་བཞུགས་སའི་ཁང་བཟང་ཕྱོགས་སྒྲིག་བཀལ་དོ་ཡོད་མི་འདི་ཨིན་མས། ད་རུང་ལྕང་གླིང་མའི་ཐང་ནང་ཕོ་སྐྱེས་དང་ཨམ་སྲུའི་དོན་ལུ་ཆབ་གསང་གསརཔ་བཞི་ཡང་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་བདེ་སྲུངཔ་ཁལ་གཅིག་དེ་ཅིག་གིས་རྐང་ཁྲི་7000ལྷགཔ་ཅིག་ལོག་ཧོམ་ཆེ་ཆུང་བཟོ་བའི་བསྒང་ར་འདུག། ཏེ་འཁྲབ་སྟོན་བཟོ་ནི་འདི་མ་བརྩི་བར་གཞན་བཅའ་སྒྲིག་གི་ལཱ་ཚུ་ཟད་འགྲོ་དངུལ་ཀྲམ་ས་ཡ་40དེ་ཅིག་བཏང་སྟེ་འབདཝ་ཨིན་མས། ད་དུས་ཅི་གི་ནེ་ཤ་ནཱལ་ཌེ་གི་དོན་ལུ་ལགས་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ལགས་ནཱ་བི་ཨའི་པི་པེ་ཝི་ལི་ཡཱན་ཟེར་སླབ་སྦེ་མི་260དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས་གསརཔ་སྦེ། དེ་ལས་མར་བི་བི་ཨའི་པི་པེ་ཝི་ལི་ཡཱན་གྱི་གདོང་ཁ་ལུ་འབད་བ་ཅིན་མི་210དེ་ཅིག་ཤོངམ་སྦེ་བཟོ་སྟེ་ཡོད་པས་ལགས། ཏེ་ང་བཅས་སྡེ་ཚན་18ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ད་དང་པམ་འདི་གི་འདི་འབད་བ་ཅིན་གདོང་ཁ་གི་སྡེ་ཁྲི་ཚུ་འཁྱུ་འཁྱུ་དགོ་པས་ལགས། ཏེ་དང་པམ་གི་འདི་སྡེ་ཁྲི་ཚུ་འཁྱུ་འཁྱུ་དེ་ལས་གཉིས་པམ་འདི་གི་འདི་པི་ལེན་འདི་ཚུ་བཏང་སྦེ་ཚོས་གཞི་ཚུ་བཏང་སྦེ་འབག་དོ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་འཆར་གཞི་དང་འཁྲིལ་བ་ཅིན་དབྱིན་ཟླ་12པའི་གི་དབྱིན་ཚེས་14དེ་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། ད་རུང་བདེ་སྲུངཔ་ཚུ་གིས་རྒྱལ་ཡོངས་དུས་ཆེན་གྱི་སྤྲོ་སྟོན་ལས་རིམ་གྱི་དོན་ལས་འཁྲབ་སྟོན་སྦོམ་ཅིག་ཡང་བཟོ་དོ་ཡོདཔ་ཨིན་མས། ཏེ་འཁྲབ་སྟོན་ཁང་འདི་འབད་བ་ཅིན་བརྒྱ་ཆ་ལས་ད་90དེ་ཅིག་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་ད་ཏེ་ང་བཅས་ཟླཝ་གཅིག་དེ་ཅིག་གི་ཧེ་མ་ལས་ནཱ་ལུ་མི་ཁོང་12 མི་13དེ་ཅིག་གིས་སྦེ་ཏེ་ད་རྐྱབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་རྐྱབ་མི་འདི་རོགས་བདེ་སྲུངཔ་གི་ཨལ་ཕ་ཊིམ་ཟེར་ཞུཝ་མས། ཁོང་ཨིན་ཟེར་ཞུ་ནི་ལགས། ཏེ་ད་ཏེ་མ་རྐྱབ་པའི་ཧེ་མ་ལས་ར་ཟླཝ་གཉིས་དེ་ཅིག་ཧེ་མ་ལས་ང་བཅས་ཞལ་འཛོམས་ཚུ་ཡར་དང་མར་ཁ་སླབ་ཞབས་ཁྲ་རྐྱབ་མི་ལྟདམོ་སྟོན་མི་ཏེ་དེ་ལས་ལའིཊ་དང་སའུནཌ་ཨིན་མས་སྨོ་ལགས། ཨ་ནི་ཚུ་ག་ར་ང་བཅས་གཅིག་ཁར་སྦེ་མི་ཊིང་རྐྱབ་སྟེ་གིས་སྦེ་ཏེ་ན་ཧིང་དང་དུས་ཅི་འབདཝ་ད་ལུ་འཁྲབ་སྟོན་འདི་དུས་ཅི་ཨ་ཙི་མ་འདྲཝ་ཅིག་བཟོ་གེ་ཟེར་ཏེ་ང་བཅས་དམིགས་ཏེ་དེ་སྦེ་བསྐྱེད་དེ་སྦེ་དེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། རྒྱལ་ཡོངས་དུས་ཆེན་གྱི་དོན་ལུ་ཐིམ་ཕུག་རྫོང་ཁག་གི་སློབ་གྲྭ་ཁག་ལས་སློབ་ཕྲུག་ཚུ་བརྩིས་ཏེ་གཞན་ལས་རིམ་སྤྱན་འབུལ་ཞུ་མི་ཚུ་གིས་རང་ལུགས་དང་ད་རེས་ནངས་པའི་ཞབས་ཁྲ་ཚུ་སྦྱང་བ་འབད་དོ་ཡོདཔ་ཨིན་མས། འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་བགོ་བཀྲམ་འབད་ཞིནམ་ད་ལུ་ཏེ་སྦྱང་བ་འབད་དོ་ཟེར་ཞུ་ནི་ལགས། ད་ང་བཅས་ར་གི་ལས་རིམ་གྱི་ནང་ལས་གཙོ་བོ་ར་ད་སྔར་སྲོལ་དང་འབྲེལ་བ་ཡོད་པའི་གི་ལས་རིམ་གཞུང་སྒྲ་དེ་ལས་ང་བཅས་ར་གི་བོད་སྒྲ་དེ་ལས་ད་རེས་ནངས་པ་གི་གདན་ས་གི་བོད་སྒྲ་རིག་གསར་འདི་ཏེ་ང་བཅས་རྒྱལ་གཞུང་ཟློས་གར་དང་གཅིག་ཁར་ཏེ་མཉམ་འབྲེལ་འབད་དེ་གིས་སྦེ་དབྱངས་ཅན་ཕུག་དང་དེ་ལས་མུ་ཏིག་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། ད་རུང་དུས་ཅི་གི་རྒྱལ་ཡོངས་དུས་ཆེན་ནང་རྒྱལ་སྲུང་གི་སྦྱོང་བརྡར་ལས་རིམ་ཤོག་ཐེངས་དང་པ་མཐར་འཁྱོལ་མི་ཚུ་གིས་ཡང་ལས་རིམ་ཅིག་སྤྱན་འབུལ་ཞུ་ནི་ཨིན་མས། ད་ལྟོ་ཚུན་ཚོད་ཏེ་འཕྲོ་མཐུད་དེ་སྦེ་འབད་མ་ཚུགས་མི་ཅིག་ཉག་གི་འགྲན་བསྡུར་འདི་ཨིན་ཟེར་ཞུ་ནི་ལགས། ད་ཨ་ནི་མི་ག་ར་གིས་ས་ལང་སྟེ་སྦེ་ད་ང་བཅས་ར་གི་རྒྱང་མཐོང་དང་ཕར་ཡང་ད་རེས་ཏེ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཡོད། ཏེ་ཉག་གི་འགྲན་བསྡུར་འདི་དེ་གི་ཐད་ཁར་ལུ་གསོལ་རས་འདི་ཚུ་ཡང་ད་གནམ་མེད་ས་མེད་ཀྱི་འབོར་ཆེ་ཏོག་ཏོ་སྦེ་ཅིག་འདི་ཨིན་ཟེར་ཞུ་ནི་ལགས། ད་ཅིག་འདི་ད་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ལས་འཁྲུངས་མི་གི་རྒྱལ་སྲུང་ཏེ་བདག་ཅག་ཁམས་ཅིག་ཁར་ལུ་མཐར་འཁྱོལ་ས་མི་ཚུ་ད་དུས་ཅི་ཁོང་གིས་ཏེ་ང་བཅས་ར་ནཱ་རྒྱལ་ཡོངས་དུས་ཆེན་གྱི་སྐབས་ལུ་ཏེ་རུ་སྒྲིག་གི་ནང་ལུ་དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ཨིན་ལགས། ད་རུང་བློན་པོ་གིས་རྒྱལ་ཡོངས་དུས་ཆེན་དང་འབྲེལ་ཁ་རྗེ་རྒྱན་ཤོག་གི་ལས་རིམ་དང་གཅིག་ཁར་གཞན་མི་ཧ་ལས་སི་སི་གི་ལས་རིམ་གཉིས་རྒྱལ་ཡོངས་དུས་ཆེན་གྱི་ཚེ་འགོ་འདྲེན་འཐབ་འོང་ཟེར་གསུངས་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། རྒྱལ་ཡོངས་དུས་ཆེན་ཐེངས་117པ་བརྩི་སྲུང་ཞུ་བའི་གི་ཉིནམ་ཁྱད་པར་ཅན་གྱི་ཁ་རྗེ་གདམ་འཐུའི་གསོལ་རས་ཚུ་གི་སྐོར་ལས་གསལ་བསྒྲགས་འབདཝ་ཨིན། ཁ་རྗེ་གདམ་འཐུའི་གསོལ་རས་ཚུ་ཡང་དབྱེ་ཁག་གསུམ་སྦེ་ཡོདཔ་ད་དབྱེ་ཁག་དང་པའི་ནང་ལུ་འབད་བ་ཅིན་རྒྱལ་ཡོངས་དུས་ཆེན་གྱི་སྐབས་ལུ་ཐིམ་ཕུག་ལྕང་གླིང་མའི་ཐང་ནང་ལུ་བཅའ་མར་གཏོགས་པར་བྱོན་མི་ཚུ་གི་དོན་ལུ་ཨིནམ་ད་དབྱེ་ཁག་གཉིས་པའི་ནང་འབད་བ་ཅིན་རྒྱལ་ཁབ་ཀྱི་རྫོང་ཁག་20མི་སེར་ཚུ་གི་དོན་ལུ་ཨིན་མས། དེ་བཟུམ་སྦེ་ར་དབྱེ་ཁག་གསུམ་པའི་ནང་འབད་བ་ཅིན་འབྲུག་མི་ཕྱིའི་རྒྱལ་ཁབ་ཚུ་ནང་ལུ་བཞུགས་མི་ཚུ་གི་དོན་ལུ་ཨིན་མས། ཁ་རྗེ་གདམ་འཐུ་འདི་ནང་ལུ་བཅའ་མར་གཏོགས་ནིའི་དོན་ལུ་ག་ར་གིས་ཡོངས་འབྲེལ་རིམ་ལུགས་བྷུ་ཊཱན་ཨེཔ་གི་ཐོག་ལུ་ཐོ་བཀོད་ངེས་པར་དུ་འབད་དགོཔ་ཨིན། གསོལ་རས་ཚུའི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཕེསི་བུཀ་པེཇ་ནང་ལུ་གཟིགས་གནང་། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་14ལུ་མཛོད་ཁང་ཆུ་བཤལ་ནི་ཨིནམ་ལས་དེའི་སྐབས་ཆུ་མཛོད་ཁང་ནང་ལས་ཧང་སྟོང་མ་ཆུ་སྦོམ་འོང་ནིའི་ཉེན་ཁ་ཚུ་ཡོདཔ་ལས་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཆུ་བྱ་གི་ས་ཁོངས་ནང་སྡོད་མི་ཡོངས་ཀྱིས་ཆུའི་མཐའམ་བདའ་འགྱོ་ནི་ལས་འཛེམ་གནང་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་སྟབས་མ་བདེཝ་རེ་བྱུང་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་ཉེན་ཁ་ཚུ་མི་འབག་ཟེར་ཨིན་མས། དགེ་བསྙེན་རྒེད་འོག་བདག་སྐྱོང་གིས་གསལ་བསྒྲགས་འབད་མི་ནང་དགེ་བསྙེན་ཁ་སྤྱི་འོག་ནང་ལུ་གཞུང་ལས་ལྕགས་ཀྱི་དྲ་མིག་རཝ་བསྒོར་ནི་གི་མ་དངུལ་གནང་སྟེ་ལཱ་ཚུ་འགོ་བཙུགས་ནི་ཨིནམ་ལས་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་དགེ་བསྙེན་ཁ་སྤྱི་འོག་ནང་ལུ་ས་ཁྲམ་འཆང་ཡོད་མི་ག་ར་གིས་སྤྱི་ལོ་2024སྤྱི་ཟླ་12པའི་སྤྱི་ཚེས་22དྲོ་པ་ཆུ་ཚོད་10ལུ་ཆད་ལུས་མེད་པར་རྒེད་འོག་གི་ཡིག་ཚང་ནང་གྲོས་བསྡུར་ཞལ་འཛོམས་ནང་བཅའ་མར་གཏོགས་དགོཔ་ད་ག་དེམ་ཅིག་སྦེ་དེ་ནང་ལྷོད་མ་ཚུགས་པར་ཤུལ་ལས་སྟབས་མ་བདེཝ་དང་ས་ཆ་དང་འབྲེལ་བའི་ཞབས་ཏོག་ལེན་དགོ་པ་ཅིན་རྒེད་འོག་བདག་སྐྱོང་གི་ཁ་ཐུག་ལས་ངོས་ལེན་མི་འབད་ཟེར་ཨིན་མས། ཁ་གསལ་གྱི་དོན་ལུ་སྤྱི་འོག་ཚོགས་པ་དང་གཅིག་ཁར་17692775དང་ཡང་ཅིན་དམངས་མི་དང་གཅིག་ཁར་77644957ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལས་ཉིནམ་ཆུ་ཚོད་1དང་སྐར་མ་30ཚུན་ཚོད་Australian Universities Day གི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། དེ་ཡང་བསམ་དོན་ཀུན་འགྲུབ་ཨེ་ཌུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་གྱི་ཡིག་ཚང་བདེ་བ་ཁང་བཟང་སྒྲིང་ཁྱིམ་ཐོག་བཞི་པའི་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཕེསི་བུཀ་པེཇ་དང་77122277དང་77445544དེ་ལས་ཀླད་ཀོར་2339་ཀླད་ཀོར་94དེ་བཟུམ་སྦེ་info@skstudy.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་ཆེན་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17772་ཀླད་ཀོར་52ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ནི་ལུ་དམིགས་ཏེ་འབྲེལ་ཡོད་འབྲུག་བརྒྱུད་འཕྲིན་གྱི་ཞབས་ཏོག་ལེན་མི་ཚུ་གིས་རང་གི་འགྲུལ་འཕྲིན་ནང་ལུ་རྩིས་ཤོག་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་17གྱི་ཚེ་སི་མཱརཊ་ཕོནསི་དང་ཕི་རི་ཌེ་ཊ་པི་ལཱནསི་ཐོབ་ནི་ལུ་སྤྲོ་བ་ལེན་གནང་ཟེར་ཨིན་མས། ག་ར་གིས་གོ་སྐབས་འདི་མ་ཆད་པར་བརྩོན་ཤུགས་བསྐྱེད་དེ་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ཕེསི་བུཀ་ཨིནསི་ཊ་གརམ་ཊིཀ་ཊོཀ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ལྕང་གླིང་མི་ཐང་ནང་ལུ་རྒྱལ་རབས་ཅན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་གྲལ་ཁར་གཏོགས་ནི་གི་དོན་ལུ་དང་དུས་ཆེན་གྱི་བློ་གཏད་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་མི་ཚུ་གིས་ཨེ་པཱལ་སི་ཊོར་དང་གུ་གཱལ་པི་ལེ་ནང་ལུ་ཡོད་པའི་བྷུ་ཊཱན་ཨེཔ་ཀྱི་ཐོག་ལུ་ཐོ་བཀོད་འབད་གནང་ཟེར་ཨིན་མས། རིམ་ལུགས་འདི་ནང་ལས་ཐོབ་པའི་ཀིའུ་ཨར་ཤོག་འཛིན་ཚུ་རྟེན་འབྲེལ་ཐང་འདི་ནང་ལུ་འཛུལ་ཞུགས་ཀྱི་དོན་ལུ་སི་ཀེན་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་1111ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བོརོཌ་ཀཱསཊ་ཨོ་ཊོ་མེ་ཤཱན་དང་པི་ལེ་ཨའུཊ་སིས་ཊེམ་ཚུ་བཀྲམ་སྤེལ་བཙུགས་སྒྲིག་ལྟ་ཞིབ་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་14དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། Kuzuzangpo, welcome to BBS News. I'm Sonam Pem with English news updates. Let's begin with the headlines. Excess payment of 860 million ngultrum made in construction works during financial year 2023-2024. Bhutan named international wellness destination and favorite overseas spot. And Gawa Zangpo and Goma Pradhan win second edition of Thimphu City Run. And now the details. During the financial year 2023-2024, the audit report showed excess payments of some 860 million ngultrum related to public procurement, particularly in construction works. During the period, the authority recommended appropriate actions on 150 officials across 33 agencies. The government is asked to enforce stronger mechanisms and stricter measures. According to the Royal Audit Authority, many excess payments appear to involve deliberate deception, but a lack of evidence hampers prosecution. In case of payments made for works not executed, it has negatively affected the quality of the construction. The latest audit report found that in cases without fraudulent intents, the lapses occur due to inexperienced engineers, insufficient site monitoring and supervision, overburdening engineers with multiple projects, poor record keeping, and weak oversight by agency heads. The report recommends the government limit the number of construction sites assigned to each engineer based on project value and complexity. It also wants them to look into the placement policy for engineers based on their experience and qualifications. The capacity building of engineers is another suggestion. Despite stringent accountability measures, the trend of excess payments continues. Repeated instances of excess payments in public construction projects have become a long-standing issue. It is causing significant financial losses and compromising project quality. With the camera person Pemba Wangchu, this is Sonam Yuden for BBS News. In the chronicles of Bhutanese history, one name stands as a beacon of vision, leadership, and unity, Gongsa Ugyen Wangchuck. He is the founding father of the Wangchuck dynasty. His ascension to the throne as the first king in 1907 marked a pivotal moment in the country's journey towards modern governance and stability. As the country prepares to celebrate its 117th National Day, his story offers a glimpse into the remarkable life and legacy of His Majesty the First King. His Majesty the First King was born in 1862, exactly 162 years ago, at Wangdue Choling Palace in Bumthang. According to the Center for Bhutan Studies publication, The Wangchuck Dynasty, His Majesty was recognized as a reincarnation of a Tibetan Lama who, on his deathbed, predicted his rebirth as a religious ruler in the southern valley of Mon. Goencho Ugyen Wangchuck unified Bhutan, gaining British respect as a mediator during the Second Tibetan War and securing the title of Knight Commander of the Indian Empire. His leadership was endorsed by the Zhung Dratshang and Lhengye Zhungtshog for ensuring Bhutan's stability and prosperity. Bhutan's National Day, celebrated on December 17, is a day of immense historical and cultural significance, symbolizing the unity, sovereignty, and aspirations of the Bhutanese people. This day marks the coronation of country's first king, Goencho Ugyen Wangchuck, in 1907, and reflects the enduring values of peace, stability, and progress that his leadership ushered into the nation. Former Chief Justice Sonam Tobgay served under three generations of the Wangchuck dynasty. He urges Bhutanese not only to learn about the first king, but also to deeply appreciate his pivotal contributions. གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་བྱོན་ཞིནམ་ལས། Since Goencho Ugyen Wangchuck ascended the golden throne, he became an exemplary leader and a revered figure among the people. He ruled the nation with compassion, refraining from harming the powerless. In times of conflict, he led with bravery, fostering diplomatic relations and contributing to the country's development. It was through his remarkable contributions and the fulfillment of a prophecy that he ascended the throne at people's request. Historians write that Goencho Ugyen Wangchuck was a broad-minded, compassionate, and an honest person. The legacy of Goencho Ugyen Wangchuck is etched into the fabric of Bhutan's identity. His vision of unity, sovereignty, and development continues to guide the nation. The enduring institution of monarchy, now in its fifth generation, remains a pillar of Bhutan's political stability and cultural preservation. With camera person Ugyen Tenzin, this is Tashi Dekar for BBS News. Every year, December 17 is celebrated as the National Day. Tuesday marks the 117th anniversary. But what makes this day so special for the Bhutanese? Let's take a closer look at why we celebrate this momentous occasion and how it continues to shape Bhutan's identity. Imagine Bhutan in 1907, a rugged yet vibrant land where local rulers vied for power and the country yearned for peace. Bhutan's dual system of governance, while well-intended, often resulted in conflicts between regional leaders. The absence of a strong, unified leadership led to instability and frequent power struggles. Old footage and historical records reveal a time of transformation, where Bhutan took its first steps toward unity and modern governance under a single monarchy. དུས་རབས་17པའི་གི་སྐབས་ལུ་ཞབས་དྲུང་རིན་པོ་ཆེ་གི་སྐབས་ལུ་ཚར་གཅིག་འབྲུག་རྒྱལ་ཁབ་འདི་ཕྱི་ནང་གསང་བ་གསུམ་གྱི་དགྲ་བྱང་ཕྱི་འདི་ཚུ་ཆ་མཉམ་བཏུལ་སྦེ་འབད་ཞིནམ་ལས། During the 17th century, under Zhabdrung's leadership, Bhutan experienced a period of peace and stability. However, over time, during the era of the Desis, various issues began to rise. This marked the emergence of regional leaders, with the more powerful ones often dominating those with less influence. As foretold by Guru Rinpoche's prophecy, Goencho Ugyen Wangchuck rose to power. ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་འདི་བྱོན་ནུག། ཏེ་ཨ་ནི་ལུང་བསྟན་གྱི་བྱོན་བྱོནམ་འབད་ནི་དེ་གིས་ག་གིས་དབང་བཙོང་བཙོངམ་མེན་པས་ལགས། It was on the 17th December 1907 when the country's key leaders, officials, and representatives met in Punakha to formalize a decision. The event also marked the birth of the Wangchuck dynasty, which has since guided Bhutan with wisdom and foresight. ཨ་ནཱ་ལས་ཚུར་ད་འབད་ཞིནམ་ད་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་པོ་གཅིག་རྒྱལ་ཁབ་གཅིག་མི་སེར་གཅིག། From that day onward, Bhutan stood united with one king, one nation, one people, and a shared culture. Despite being a small country with a modest population, the peace and stability we enjoy today are all thanks to Goensa Ugyen Wangchuck. ཕུན་སུམ་ཚོགས་ཏོག་ཏོ་སྦེ་སྡོད་ཚུགས་མི་འདི་ཏེ་ག་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གོང་ས་ཨོ་རྒྱན་དབང་ཕྱུག་ཏེ་གསེར་ཁྲི་གུ་ཕེབས་པའི་གི་ཉིནམ་བཟུམ་ཅིག། This is the oldest footage that we could get. The year was 1979. This is the National Day celebration in Pemagatshel. It offers a glimpse into Bhutan's vibrant history, showcasing the pride, unity, and traditions 45 years ago. Every year since, the nation comes together paying tribute to the legacy of the Wangchuck dynasty. With the Bhutanese flag fluttering proudly against the winter sky, the 117th National Day stands as a reminder that Bhutan's greatest strength lies in its unwavering unity and its timeless spirit. Samten Dolkar, BBS News. With just 3 days left for the National Day celebrations, excitement is in the air. To attend, download the Bhutan app from App Store or Play Store. But simply registering on the app won't guarantee attendance. One must complete a separate National Day registration within the app to secure the spot. Once registered, you will not only get to attend the event, but also be part of exciting lucky draws. Those people who are unable to register through the Bhutan app and still wish to attend the National Day celebration at the Changlimithang Stadium can complete the registration at the Bhutan app booth set up at the clock tower in Thimphu. So it's just a matter of simply clicking on the first option, which is National Day 2024 la. And when you click there, it will ask you just few questions la. If you are attending Changlimithang, or if you are attending abroad, or if you are just attending from home within Bhutan la. Once you answer that, you can add dependencies if you are bringing along somebody in Changlimithang, and that's it. The moment you submit, you should have your QR code and ticket la. As of today, 78,000 people have registered, including for both the day's event and the night concert. This is Sonam Yuden for BBS News. Bhutan won two prestigious travel and tourism awards. The awards include International Wellness Destination for Paro at the Travel Plus Leisure India's Best Awards 2024 and runner-up in Favorite Overseas Destination at the Condé Nast Traveler Readers Travel Awards. The Travel Plus Leisure Award celebrates destinations offering exceptional wellness experiences. Likewise, the Condé Nast Traveler Readers Travel Award reflects global recognition of Bhutan's exceptional and authentic travel experiences chosen through a 2-month voting process. To enhance the impact of advocacy programs, 30 members of the Youth Peer Education Network, YPEER, from colleges across the country completed a 5-day training on theatre-based drama in Thimphu. The Education Ministry, in collaboration with the United Nations Population Fund, introduced theatre-based techniques by moving away from the traditional awareness methods. YPEER is a global network of young people advocating for issues such as sexual and reproductive health and rights, gender equality, and social development. Over the past week, participants engaged in both theoretical and hands-on sessions to learn using role play and storytelling to inspire social change. The training focused on addressing critical issues such as gender-based violence, stigma and discrimination, among others. Their presentation today shows that they are capable of addressing social issues using theater-based techniques, which involves the identifying the topic, creating the story, and then the backstory of each character and the objective of the play. So they will be dealing with the knowledge, behavior, and attitudes. The participants said that the training equipped them to address real-life challenges in their communities. I would like to use it in a way by forming a group of our participants, the ones that have completed the theater-based techniques, and then impart the knowledge that we gained to all the young Bhutanese people who are eager to learn about the theater-based techniques, and also use it in the dissemination of the SRHR topics. In this 21st century, early marriage, early pregnancy, and discriminations are going through, and if we pass this message to youths, then these issues can be reduced. Theatre-based training is very different and very unique, mostly because it taught us a lot of expressions and connections on how to connect with the audience. I'd also encourage all the youths to take up such opportunity because it is very helpful and it is very educational. The Education Ministry plans to expand such trainings to more youths in the future. Namgay Dem, BBS News. Once a well-loved rural pastime, the traditional game of Dego seems to be less popular these days. To revive the traditional sport, Trashigang organized a day-long Dego competition in the Middle Secondary School ground today as part of the 117th National Day celebrations. A traditional Bhutanese game, Dego was once widely played. But today, due to the rise of other games like Khuru, archery and modern sports, not many seems to be into this sport. Typically played by men in rural areas, Dego can be enjoyed individually or in teams. The game involves hurling a pair of spherical stones at two target pegs fixed approximately 20 meters apart. Points are awarded to the player or team whose stone lands closest to the peg. In a bid to revive this fading tradition, 16 local teams participated in a day-long open competition. I have never seen this type of games play in my life. But now seeing this game, I think it will benefit the youth now, now knowing a new culture and seeing how much the elders are having fun at the current moment. I think now that the youth are knowing these types of knowledge, they might also have some entertainment by playing the games. When I was young, elders often played this game. But now, with the popularity of Khuru, Dego has become less common. Today, it's rarely played, even in rural areas, except during occasions like Losar. Yesterday, a chef competition added to the festivities. And tomorrow, a Khuru tournament and the inauguration of a new hiking trail will take place. With these efforts to revive traditional games, Trashigang is reconnecting the community to its rich cultural heritage. For Sonam Dargay in Trashigang, Namgay Dem, BBS News. Nearly 200 participants, including 61 women, took part in the second Thimphu City Run as part of the Builder Program for the National Day celebrations today. The event included a 21-kilometer race for men and a 16-kilometer for women. The event started from Lungtenzampa School parking and concluded at the Clock Tower Square. 172 successfully completed the race. Top four finishers from both the categories received cash prizes of 10,000 to 50,000 ngultrum. 30-year-old Gawa Zangpo from Mongar completed the race in 1 hour 10 minutes, winning the marathon, and 27-year-old Goma Pradhan from Dagana booked the first place, finishing the race in 1 hour 11 minutes. They are the winners of the Snowman Race and the recently held Druk Wangyal Run, respectively. The run was organized to celebrate the 117th National Day. I'm grateful for the opportunity to participate in this meaningful event. Everything went smoothly without any mishaps. I would like to extend my heartfelt Tashi Delek to all the participants. I was not really prepared for this race because I had run few days ago in Dochula, so I had not recovered well. So I was not really confident that I would win today, but however, I won, so I'm very happy about it. Through running, it has helped me to concentrate better in my studies, and I was able to do well even in studies, and even now it helps me to stay active and it helps me to stay physically fit. A look at our top stories once again. Excess payment of 860 million ngultrum made in construction works during financial year 2023-2024. Bhutan named international wellness destination and favorite overseas spot. And Gao Zangpo and Goma Pradhan win second edition of Thimphu City Run. In the weather forecast from the NCHM, sunny to partly cloudy weather is expected over the country during the next 3 days. Gusty wind is likely over a few places in the northern and western parts of the country. That's all from the newsroom. For news and updates, visit bbs.bt or follow us on social media. Thank you for joining us. On the joyous occasion of National Day, the management and staff of Tashi Beverage Limited, Coca-Cola, joined the nation in celebrating 117 years of our monarchy's selfless contributions to Bhutan. They offer their humble tribute to the great monarchs and visionary leaders of the Wangchuck dynasty. May the people of Bhutan continue to be blessed under the reign of His Majesty Jigme Khesar Namgyal Wangchuck. On this special day, they renew their pledge to serve the Tsawa Sum with unwavering dedication, upholding the values of Lingha Yesum, Thadamsi, and Lejumdre. On this joyous occasion of 117th National Day, the Jamkhar Dorjeling Monastery in Trashiyangtse joins the nation in offering their heartiest prayers for everlasting peace and dynamic leadership of our beloved kings. On this opportune moment, they rededicate their loyalty, integrity, and commitment to serve the Tsawa Sum with renewed zeal and energy. To celebrate the most important day in the history of Bhutan, a day that gave birth to a unified nation on crowning of Bhutan's first monarch, has ushered in a period of unity, prosperity and peace in the country. On this occasion, the Dungsam Cement Corporation Limited expressed their deep gratitude to the monarchs of the Drugyel for sacrificing their lives for the security and sovereignty of the nation and its people. The Thimphu Thromde joins the nation in celebrating the 117th National Day. They express their heartfelt gratitude to the visionary Wangchuck dynasty for leading Bhutan into an era of peace, stability, and prosperity. On this momentous occasion, they offer their sincere prayers for the continued progress of our kingdom under the wise leadership of His Majesty the Druk Gyalpo Jigme Khesar Namgyal Wangchuck. The Thromde reaffirms its steadfast loyalty to the Tsawa Sum and renews its commitment to serve for all the time to come. On the auspicious occasion of the 117th National Day, the family of Karma Lekshe Ling Foundation in Paro joins the nation in offering heartfelt prayers for lasting peace, prosperity, and happiness in the kingdom. On this significant moment of celebration, they reaffirm their unwavering loyalty, integrity, and commitment to serving the Tsawa Sum with renewed zeal and dedication. May the Kingdom of Bhutan continue to thrive under the benevolent guidance of our beloved Druk Gyalpo. the management and employees of Chukha Ferro Alloys Private Limited, Chukha Construction Private Limited, Chukha Mineral Water Private Limited, and Chukha Feeds Private Limited join the entire nation in celebrating the joyous occasion of the 117th National Day of the Kingdom of Bhutan. On this momentous day, they offer heartfelt prayers for the continued peace, prosperity, and well-being of the kingdom, seeking blessings for its enduring stability and growth. They also reaffirm their steadfast commitment to supporting and advancing the goal of gross national happiness, ensuring a bright and sustainable future for all citizens. With renewed dedication, the management and employees rededicate themselves to serving the Tsawa Sum, upholding the values of loyalty, integrity, and devotion, and contributing to the nation's progress with unwavering commitment for generations to come. The Royal Bhutan Police requests general public to ensure and bear in mind the following points while coming to witness the 117th National Day celebration at Changlimithang Stadium on 17th December 2024. The access control gates will be opened only at 2 a.m. on 17th December and not to come before the opening time. Three access control gates to the celebration venue are designated as follows: Yarkey Plaza roundabout near old taxi parking for the public coming from south, main traffic for central, west, and roundabout near NPPF building for north public. Not to carry any weapons like knife and sharp objects. Not to carry any electronic gadgets like camera except mobile phones. Any person found intoxicated will be denied entry. No person shall be allowed inside the celebration venue without registering oneself through Bhutan app or QR code. However, assistance shall be provided at the designated access control gates for those who are unable to register. Clock Tower has been designated as contingency area for public when the gallery capacity is full. There will be QR scanning team at the clock tower too. This notification is issued in the best interest of the public to ensure smooth and seamless flow of public, effective management of the crowd, and safety and security of the general public during the celebration. The Bhutan Cricket Council Board announces vacancies for the post of one finance officer and one driver. Interested candidates fulfilling the criteria should submit their application along with the relevant documents to the Bhutan Cricket Administration and Finance Department within 30th of December 2024. To download the employment application form, please visit www.cricketbhutan.org. The shortlisted candidates will be contacted via phone or email for a selection interview. Candidates must present their original documents for verification during their interview process. For more details, please visit Bhutan Cricket Facebook page or call 17280248 during office hours. The Traffic Division, Royal Bhutan Police, informs the general public that the following traffic arrangements shall be put in place for the 117th National Day celebration. Road closures. Norzin Lam, Changlam and Chogyal Lam shall remain closed for all types of vehicles except for authorized vehicles from 16th afternoon till 17th December midnight. December 17, 2024, there will be a shuttle bus service starting from 12 a.m. midnight in the morning from designated parking areas to the event venue. They kindly request all to park their vehicles in the designated parking areas and avail the shuttle bus service. Shuttle bus service points or designated parking. Motithang School Ground. Free shuttle bus service from this point to the City Mall U-turn. Gyalyong Tsokhang parking. Free shuttle bus service from this point to the City Mall U-turn. RCSC parking. Free shuttle bus service from this point to the City Mall U-turn. South Thimphu. Free shuttle bus service from Pabisa, Debsi and Lungtenphu to YHSS parking. Parking areas near celebration venue. YHSS, Lungten Zampa School or BCTA parking. The public shall park their vehicles at YHSS or Lungten Zampa School parking and walk to the event venue. Multi-level car parking near BOD and Druk Pizza. The public shall park their vehicles in the multi-level car parking near BOD and Druk Pizza and walk to the event venue. To avoid traffic congestion in the core area of the city, the Traffic Division, RBP, and Bhutan Construction and Transport Authority request the cooperation and support of the general public during 16 to 18 December 2024 on the following: carpooling or car sharing where possible, avoid unnecessary travel. We're pleased to announce the prizes for 117 National Day lucky draw. Participants can enter the draw through three distinct categories, each designed to engage different groups of participants. Category A. This category is for participants attending the celebrations at Changlimithang Stadium on December 17, 2024. To qualify, individual must register through the Bhutan app upon entry into the stadium. Category B. Participants located in 20 dzongkhags across Bhutan are eligible for this category. Registration must also be completed via the Bhutan app. Category C. This category is specifically for Bhutanese individuals residing outside of Bhutan. Participants must register through the Bhutan app at designated locations abroad. We encourage all eligible participants to register and join us in celebrating the significant occasion. For detailed prizes, please visit BBS Facebook page. The PHPA2 notifies the public living downstream of PHEP2 dam not to go to the river starting December 14, 2024, as the operation of the dam's radial gates may result in a sudden release of river water. PHP2 shall not be held responsible for any incidents due to non-compliance to this notification. Kuzuzangpo, you're watching Bhutan This Week, our weekly news magazine program with me, Kichu. Our top stories this week. His Majesty the King graces closing of second session of fourth Parliament. Pass percentage of civil service exams increases by over 6%. And Changlimithang Stadium almost all set to host 117th National Day celebrations. His Majesty the King graced the closing ceremony of the second session of the fourth Parliament on Wednesday. During the closing ceremony, members commended His Majesty's visionary leadership and for initiatives such as the Gelephu Mindfulness City and the Gyalsung National Service Program. Members of the royal family and international delegates were also present during the closing ceremony. Members expressed their appreciation and gratitude to His Majesty the King and talked about collective responsibility in realizing the vision of Gelephu Mindfulness City. They also reflected on how platforms such as the Bhutan Innovation Forum have deepened people's understanding of the vision of GMC. ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར། Every Bhutanese has a responsibility to realize His Majesty's vision of the Gelephu Mindfulness City. We must unite and work diligently. This means executing our assigned responsibilities with precision and without error. ལོགས་སུ་ཅིག་ག་ནི་ཡང་མེད། སྤ་རོ་དུང་དཀར་རྫོང་ནང་སྦེ་འབྲུག་རྒྱལ་གསར་གཏོད། The Bhutan Innovation Forum at Dungkar Dzong in Paro allowed us to grasp His Majesty's vision for the Gelephu Mindfulness City. I am deeply grateful to His Majesty for guiding us on how GNH, Buddhism, and sustainable solutions will converge in this transformative initiative. ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། They also talked about the success of the Gyalsung National Service Program. They applauded its transformative impact on the youth and the promising potential it holds for shaping a stronger, more capable future generation. མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི། Since its commencement on the 5th of September with the establishment of four Gyalsung academies, the program has equipped our youth with essential skills, physical strength, and competence. This assures us that the future of our nation is in capable hands. རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱི་བློ་སྤོབས་དང་དཔའ་ཉམས་ཐོག་ལས་ཚད་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་ཞི་མཐུན་དམག་སྡེ། Over the past 3 months, Gyalsups have undergone rigorous training in basic military skills, national education, etiquette, leadership development, and life skills. They have emerged as well-prepared and transformed individuals, ready and committed to serve the རྩ་བ་གསུམ། ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་གསུམ་ལུ་ཕྱག་ཕྱི་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། The second session of the fourth Parliament passed the Cattle Tax Exemption Bill. The National Assembly Amendment Bill and the Marriage Amendment Bill were submitted for redeliberation in the joint sitting. Meanwhile, deliberations on the Parliamentary Entitlements Amendment Bill 2024 have been deferred to the summer session. Reports such as the Anti-Corruption Commission's annual report and recommendations from the Good Governance Committee were discussed, alongside five follow-up reports and the Royal Audit Authority's report. The session concluded with the offering of Tashi Moenlam. For Karma Samten Wangda, this is Kipchu for BBS News. His Majesty the King and Her Majesty the Gyaltsuen were in New Delhi on a two-day official visit to India. Their Majesties arrived in the national capital of India on 5th December. His Majesty met with Indian Prime Minister Modi earlier that day. His Majesty the King met with India's Prime Minister Narendra Modi at his residence in Delhi this morning. The Prime Minister hosted lunch for Their Majesties at his official residence in Lok Kalyan Marg. His Majesty is on a two-day official visit to India, accompanied by Her Majesty the Gyaltsuen and senior government officials. Upon arrival, Their Majesties were received at the airport by India's External Affairs Minister S. Jaishankar. In the afternoon, the External Affairs Minister called on His Majesty the King. The National Security Advisor of India, Ajit Doval, also received an audience with His Majesty. The official visit is in line with the regular high-level exchanges between Bhutan and India and serves to further strengthen the exceptional and strong ties of friendship and cooperation between the two countries. Phup Kem for BBS News. While en route to Bhutan from Delhi, His Majesty the King stopped over in Kathmandu and visited the Swayambhu and Boudha Stupas. Swayambhu, perched atop a hillock in the Kathmandu Valley, is one of the most ancient religious sites in Nepal. Known as the Monkey Temple due to the resident monkeys, it holds immense historical and spiritual significance. Legends tell of its spontaneous emergence from a lotus that bloomed in the primordial lake that once filled the valley, symbolizing the awakening of wisdom. Boudha, situated in the heart of Kathmandu, is a towering stupa with deep spiritual resonance. It is believed to have connections to Guru Rinpoche in one of his previous lives and is revered as a Jangchub Choeten or an enlightened stupa. It is considered to be a source of peace and illumination, spreading harmony to the world. His Majesty the King offered prayers at both the sites. His Majesty was warmly welcomed to Nepal on the visit, with Nepal's Foreign Minister Arzu Rana Deuba receiving His Majesty the King at Tribhuvan International Airport. Phup Kem for BBS News. His Holiness the Je Khenpo is presiding over a 10-day Vajraguru Thondup at Autsho in Lhuentse, which started on Tuesday. According to the principal of Autsho Namdroling Gyaltsuen Dratshang, the ceremony is being held to avert pandemics, wars and other disasters predicted by Guru Rinpoche to occur in the year of the dog. More than 400 monks and devotees are attending it. Now, the Royal Civil Service Commission, or RCSC, has recorded an increase of over 6% in this year's civil service exams as compared to that of last year. According to the RCSC, more than 78% of the graduates who sat for the main exams scored more than 50%, which is the minimum qualifying mark. This year also recorded the highest number of registered graduates in the past 5 years. The RCSC announced the results last week. A total of 2,195 graduates achieved qualifying marks in the main exams of the Bhutan Civil Service Examination. In the Administrative Services category, Kinga Lhazom from the Royal Thimphu College topped the category with 67.76%. It was a very great achievement for myself, and I felt very happy seeing my result. And I feel so grateful to all my teachers, my family, friends, and individuals who have supported me. Cheki Yangden from Gedu College of Business Studies scored the highest with 65.64% in the Finance Services category. Securing 68.35%, Wangchu Dema from Chandigarh University in India topped the Postgraduate Diploma in Education, PGDE, category. Likewise, Pasang Dem from Paro College of Education stood as the top scorer in the B.Ed category with 73.30%. In the Dzongkha category, Phup Namgay, a graduate of Tango Buddhist College, topped the list with 84.72%. In the technical MBBS category, Pema Dechen from Rajshahi Medical University in Bangladesh achieved the highest score of 78.18%. Phuntsho Tenzin from the College of Natural Resources led the technical bioscience category with 79.66%. Pema Selden from Amity Institute of Geoinformatics and Remote Sensing in India topped the technical engineering and statistics category with 78.88%. Similarly, in the technical allied health and medical services category, Mani Dem from Khesar Gyalpo University of Medical Sciences of Bhutan achieved the highest score of 80.66%. And in the technical ICT category, Tshering Pem from Vellore Institute of Technological in India secured the top position with 80.51%. Finally, in the common examination for law graduates category, Kinga Ninzir Lhazom from Jigme Singye Wangchuck School of Law topped the category with 72.60%. I'm deeply humbled by the achievement that I have been accorded with, and the success wasn't mine alone. Of course, there have been a lot of people behind this journey that I'd like to thank. More than 2,800 graduates appeared for the Bhutan Civil Service Examinations main exams this year. The RCSC has announced more than 1,140 available vacancies in the civil service this year. Appointments of the new recruits are expected to begin from January next year. With the camera person Sonam Tobgay, this is Sonam Yuden for BBS News. The Royal Audit Authority, RAA, reported irregularities worth almost 4 billion ngultrum in the financial year 2023 to 2024. This is an increase of nearly a billion ngultrum compared to the previous financial year. This is according to the authority's latest annual report, which was launched on Wednesday. However, the overall trend over the past 4 years shows that the trend of irregularities has been reducing. The audit findings reported irregularities under three categories that are fraud and corruption, non-compliance to laws, rules and regulations, and shortfalls, lapses and deficiencies. Fraud and corruption cases accounted for over 15 million ngultrum, While more than 2.2 billion ngultrum was attributed to non-compliance with laws, rules and regulations. Additionally, over 1.7 billion ngultrum of irregularities were reported from shortfalls, lapses and deficiencies. Pema Gatshel District Administration had the highest irregularities under the fraud and corruption category, with over 4.7 million ngultrum, making up around 30% of the total fraud and corruption irregularities. Samtse District Administration followed, with irregularities amounting to a little over 3.8 million ngultrum, which accounts for around 25%. The non-compliance with laws, rules and regulations category saw the highest irregularities by the Department of Infrastructure Development under the Ministry of Infrastructure and Transport, accounting to roughly 344 million ngultrum. This is over 15% of the total irregularities in the category. The State Trading Corporation of Bhutan followed closely with around 328 million ngultrum, accounting to 14%. At over 31%, Punatsangchhu 2 hydroelectric project saw the highest shortfalls, lapses and deficiencies, amounting to over 551 million ngultrum. It was followed by the State Mining Corporation Limited with almost 497 million ngultrum, making up almost 28% of shortfalls, lapses and deficiencies. During the year, the RAA recovered over 405 million ngultrum through the audits carried out. The report reveals that the authority resolved 91% of the total outstanding audit observations, amounting to 7,741 cases, covering financial years from 2010 to 2023. The annual audit report 2023 to 2024 has been compiled based on 525 audit reports issued between July last year and June this year. With additional information from Tashi Dekar, this is Sonam Yuden for BBS News. Now, billionaire Elon Musk's Starlink satellite internet service, known for delivering high-speed internet globally, especially in remote and underserved areas, is now licensed to operate in Bhutan. The Bhutan Infocomm and Media Authority, BIMA, granted an internet service provider license to Starlink Services Private Limited, an FDI company, to offer satellite-based internet in the country last week. Starlink's entry into Bhutan's internet market is expected to ease the burden of high internet costs currently imposed by existing providers. According to a notification from BIMA, Starlink has introduced various plans tailored to households, businesses, and high-demand users. For residential users, Starlink offers unlimited data with download speeds of up to 110 Mbps for a monthly fee of 4,200 ngultrum. In comparison, Bhutan Telecom and TashiCell provide leased line services at around 4,000 ngultrum, but with speeds capped at just 8 Mbps. A more affordable residential light option is also available for 3,000 ngultrum per month, offering similar speeds with slightly reduced performance. However, other plans such as priority plans for businesses, governments and institutions, the Roam plan for users on the move, and the mobile priority plan for high demand users have data limits. Speeds for these plans range from 5 Mbps to 220 Mbps, with prices between 4,200 ngultrum and over 400,000 ngultrum per month, depending on data usage. In contrast, Bhutan Telecom and TashiCell offer unlimited internet at speeds of 100 Mbps for approximately 50,000 ngultrum per month. BIMA, in an email response, said that Starlink's approved tariffs in Bhutan are comparably lower than its global prices. Meanwhile, interested users must purchase a Starlink kit to access the service. According to BIMA's notification, the kits come in three options, with the lowest priced mini kit costing 17,000 ngultrum. Migma said that Starlink services will be available across the entire country, enabling even remote and underserved areas to access the internet, regardless of availability of terrestrial networks. The authority further added that Starlink's entry could improve the overall quality of services and foster great competition in the market. Migma hopes that this development would encourage existing internet service providers to become more innovative and competitive. However, Starlink's internet service will not directly support cellular connectivity, meaning users will not be able to connect mobile devices to Starlink satellites for mobile network services. Sherab Dorji, BBS News. Bitdeer, a Singapore-based blockchain and high-performance computing company, said that its 500 megawatt Bitcoin mining facility at Jigmeling in Sarpang will be fully operational by mid to late next year. The company, listed on the Nasdaq Stock Exchange, operates data centers in the United States, Norway, and Bhutan. Bitdeer and Druk Holding and Investments, DHI, entered into a strategic partnership last year to establish an environmentally sustainable, carbon-free digital asset mining operation in Bhutan. The 500 megawatt Bitcoin mining facility in Jigmeling forms part of Bitdeer's planned foreign direct investment in the country, initially announced with a target capacity of 600 megawatts. The remaining 100 megawatt facility in Gedu has been operational since August last year. In an email response, Bitdeer said that civil works at the Jigmeling site are complete, with construction of transformer and container foundations currently underway. The company added that the installation of transformers and electrical equipment will be executed in two phases, expected to conclude by mid next year. Bitdeer currently mines Bitcoin from its six data centers in the United States, Norway, and Bhutan. Seven more facilities are in the pipeline, including the Jigmeling site. Although the company declined to disclose production figures from its Gedu facility, it revealed that it mined 150 Bitcoins in November, worth approximately 15 million US dollars at today's price. Despite Jigmeling being poised to become one of Bitdeer's largest Bitcoin mining facilities, the company said that projecting its output is challenging due to the dynamic nature of Bitcoin mining, which depends on network conditions and operational factors. The Jigmeling mine will be fully powered by Bhutan's hydropower dams, ensuring carbon-free energy source. Regarding the partnership's goal to establish a fund of up to 500 million US dollars, Bitdeer said that engagement with investors is ongoing, with discussions exploring various funding structures. When asked about employment generated through the projects in Bhutan under the DHI partnership, Bitdeer said that specific numbers are confidential. Sherab Dorji, BBS News. Now we are only a few days away from the National Day, the nationwide celebration of unity, statehood and patriotism. Preparations are almost complete to host the grand festival at the Changlimithang Stadium in Thimphu. Over 130 workers are working round the clock to ensure the venue is all set to accommodate more than 25,000 spectators. The Changlimithang Stadium is transforming into a vibrant hub of activity as preparations for the grand National Day celebrations continue in full swing. Desuups, police and armed force personnel and local carpenters are laboring tirelessly to ensure all tasks are completed by Thursday. One of the key highlights at the Changlimithang Stadium this year is the new VIP pavilion. The venue will also have four new toilets, each with separate compartments for male and female attendees. Around 20 Desuups are also carrying out flame polishing of more than 7,000 seats in the stadium for the public. The preparation works, excluding stage installation, are being carried out by spending around 40 million ngultrum. For the National Day celebration, so we are currently constructing this VIP pavilion, so where we will be accommodating around 264 individuals. And additionally, we have, like, in front of the VVIP pavilion, we have constructed a steel deck where we will be accommodating around 210 participants. ཏེ་ང་བཅས་སྡེ་ཚན་18ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཞུ་ནི་ལགས། ད་དང་པམ་འདི་གི་འདི་འབད་བ་ཅིན། We have 18 dish soaps in our group, and they are divided into two teams. The first group washes the chairs, while the second group carries out the flame polishing of the seats. We are hoping to complete the works by the 14th of this month. ད་12པའི་གི་ཨིན་ཚེས་14འདི་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། The Desuups are also creating a grand stage for the much anticipated National Day concert. And almost 90% is complete la. So we are planning to complete the remaining 10% by date 11 or 12, and we are really hopeful that this year the show will be a little bit different because of the stage designs as well la. And in preparations, we have talked to the team of dancers, to artists, performers. We have also been talking to the stage and light designers as well la, so that the stage can come together fruitfully. Performers, including students from schools in Thimphu, have been rehearsing to captivate the audience. འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་འགོ་འདྲེན། We distributed the programs a month ahead of the event. We have both traditional and modern programs coordinated with different groups. Among these, we have cultural performances such as Shunda, Byoda and Byoda Riksa in collaboration with the Traditional Performing Arts and Music Division, as well as students from Yangchiphu and Motithang. མོ་ཏི་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། The National Day celebrations this year will also feature drill by the first batch of Gyalsung graduates. ད་ལྟོ་ཚུན་ཚོད་ཏེ་ We have Nyagyo Tendul, which we have not been able to continue until for the past few years. Everyone is excited to witness this show. Nyagyo Tendul is also currently being broadcast on television, and the prizes are very attractive. Another program is the vision of His Majesty, the Gyalsups, who recently graduated and will showcase their drills during the National Day celebrations. These two are special programs for this significant event. དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། In addition to the National Day lucky draw, the Home Minister said two surprise programs will be unveiled on the day. This National Day will bring spectacular performance, parades, and special surprises in store. For Karma Wangdi, this is Tanden Phuntsho for BBS News. And that's it for this week. Do join us as we bring you more news and updates in the next edition. Take care and see you soon. Celebrate the 117th National Day with TashiCell's Gyalyong Duchen giveaway. Simply recharge a minimum amount of Ngultrum 99 and stand a chance to win MacBook Air M2 chip, an iPhone 13 128 GB, three numbers of Samsung A52s 128 or 8 GB, three numbers of Samsung A52s 128 or 6 GB, Ngultrum 5000 eTeru cash and Ngultrum 777 data to six winners. A total of 17 prizes just for our customers. Don't miss your chance. With every recharge, your chances of winning gets even greater. Let's celebrate the spirit of unity and pride of Bhutan together with TashiCell. For more information, click the link below or call 7700 or reach out to TashiCell via our social media pages. The SK Samden Kyundup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, 4th floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. Kuzuzangpo, welcome to BBS News. I'm Sonam Pem with English news updates. Let's begin with the headlines. Excess payment of 860 million ngultrum made in construction works during financial year 2023-2024. Bhutan named international wellness destination and favorite overseas spot. And Gao Zangpo and Goma Pradhan win second edition of Thimphu City Run. And now the details. During the financial year 2023-2024, the audit report showed excess payments of some 860 million ngultrum related to public procurement, particularly in construction works. During the period, the authority recommended appropriate actions on 150 officials across 33 agencies. The government is asked to enforce stronger mechanisms and stricter measures. According to the Royal Audit Authority, many excess payments appear to involve deliberate deception, but a lack of evidence hampers prosecution. In case of payments made for works not executed, it has negatively affected the quality of the construction. The latest audit report found that in cases without fraudulent intents, the lapses occur due to inexperienced engineers, insufficient site monitoring and supervision, overburdening engineers with multiple projects, poor record keeping, and weak oversight by agency heads. The report recommends the government limit the number of construction sites assigned to each engineer based on project value and complexity. It also wants them to look into the placement policy for engineers based on their experience and qualifications. The capacity building of engineers is another suggestion. Despite stringent accountability measures, the trend of excess payments continues. Repeated instances of excess payments in public construction projects have become a long-standing issue. It is causing significant financial losses and compromising project quality. With the camera person Pemba Wangchu, this is Sonam Yuden for BBS News. In the chronicles of Bhutanese history, one name stands as a beacon of vision, leadership, and unity, Gongsa Ugyen Wangchuck. He is the founding father of the Wangchuck dynasty. His ascension to the throne as the first king in 1907 marked a pivotal moment in the country's journey towards modern governance and stability. As the country prepares to celebrate its 117th National Day, his story offers a glimpse into the remarkable life and legacy of His Majesty the First King. His Majesty the First King was born in 1862, exactly 162 years ago, at Wangdue Choling Palace in Bumthang. According to the Center for Bhutan Studies publication, The Wangchuck Dynasty, His Majesty was recognized as a reincarnation of a Tibetan Lama who, on his deathbed, predicted his rebirth as a religious ruler in the southern valley of Mon. Gongsa Ugyen Wangchuck unified Bhutan, gaining British respect as a mediator during the Second Tibetan War and securing the title of Knight Commander of the Indian Empire. His leadership was endorsed by the Zhung Dratshang and Lhengye Zhungtshog for ensuring Bhutan's stability and prosperity. Bhutan's National Day, celebrated on December 17, is a day of immense historical and cultural significance, symbolizing the unity, sovereignty, and aspirations of the Bhutanese people. This day marks the coronation of country's first king, Gongsa Ugyen Wangchuck, in 1907, and reflects the enduring values of peace, stability, and progress that his leadership ushered into the nation. Former Chief Justice Sonam Tobgay served under three generations of the Wangchuck dynasty. He urges Bhutanese not only to learn about the first king, but also to deeply appreciate his pivotal contributions. གོང་ས་ཨོ་རྒྱན་དབང་ཕྱུག་ཁྲི་ཐོག་ཁར་བྱོན་ཞིནམ་ལས། Since Gongsa Ugyen Wangchuck ascended the golden throne, he became an exemplary leader and a revered figure among the people. He ruled the nation with compassion, refraining from harming the powerless. In times of conflict, he led with bravery, fostering diplomatic relations and contributing to the country's development. It was through his remarkable contributions and the fulfillment of a prophecy that he ascended the throne at people's request. Historians write that Gongsa Ugyen Wangchuck was a broad-minded, compassionate, and an honest person. The legacy of Gongsa Ugyen Wangchuck is etched into the fabric of Bhutan's identity. His vision of unity, sovereignty, and development continues to guide the nation. The enduring institution of monarchy, now in its fifth generation, remains a pillar of Bhutan's political stability and cultural preservation. With camera person Ugyen Tenzin, this is Tashi Dekar for BBS News. Every year, December 17 is celebrated as the National Day. Tuesday marks the 117th anniversary. But what makes this day so special for the Bhutanese? Let's take a closer look at why we celebrate this momentous occasion and how it continues to shape Bhutan's identity. Imagine Bhutan in 1907, a rugged yet vibrant land where local rulers vied for power and the country yearned for peace. Bhutan's dual system of governance, while well-intended, often resulted in conflicts between regional leaders. The absence of a strong, unified leadership led to instability and frequent power struggles. Old footage and historical records reveal a time of transformation, where Bhutan took its first steps toward unity and modern governance under a single monarchy. དུས་རབས་17པའི་གི་སྐབས་ལུ་ཞབས་དྲུང་རིན་པོ་ཆེ་གི་སྐབས་ལུ་ཚར་གཅིག་འབྲུག་རྒྱལ་ཁབ་འདི་ཕྱི་ནང་གསང་བ་གསུམ་གྱི་དགྲ་བྱང་ཕྱེ་འདི་ཚུ་ཆ་མཉམ་ During the 17th century, under Zhabdrung's leadership, Bhutan experienced a period of peace and stability. However, over time, during the era of the Desis, various issues began to rise. This marked the emergence of regional leaders, with the more powerful ones often dominating those with less influence. As foretold by Guru Rinpoche's prophecy, Goensa Ugyen Wangchuck rose to power. ཏེ་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་འདི་བྱོན་ནུག། ཏེ་ཨ་ནི་ལུང་བསྟན་གྱི་བྱོན་བྱོནམ་འབད་ནི་དེ་གིས་ག་གིས་ཡང་དབང་བཙོང་བཙོངམ་མེན་པས་ལགས། It was on the 17th December 1907 when the country's key leaders, officials, and representatives met in Punakha to formalize a decision. The event also marked the birth of the Wangchuck dynasty, which has since guided Bhutan with wisdom and foresight. ཨ་ནཱ་ལས་ཚུར་ད་འབད་ཞིནམ་ད་དེ་ལས་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་རྒྱལ་པོ་གཅིག་རྒྱལ་ཁབ་གཅིག་མི་སེར་ From that day onward, Bhutan stood united with one king, one nation, one people, and a shared culture. Despite being a small country with a modest population, the peace and stability we enjoy today are all thanks to Goensa Ugyen Wangchuck. ཕུན་སུམ་ཚོགས་ཏོག་ཏོ་སྦེ་སྡོད་ཚུགས་མི་འདི་ཏེ་ག་སྨོ་ཟེར་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གོང་ས་ཨོ་རྒྱན་དབང་ཕྱུག་ཏེ་གསེར་ཁྲི་གུ་ཕེབས་པའི་གི་ཉིནམ་བཟུམ་ཅིག། This is the oldest footage that we could get. The year was 1979. This is the National Day celebration in Pema Gatso. It offers a glimpse into Bhutan's vibrant history, showcasing the pride, unity, and traditions 45 years ago. Every year since, the nation comes together paying tribute to the legacy of the Wangchuck dynasty. With the Bhutanese flag fluttering proudly against the winter sky, the 117th National Day stands as a reminder that Bhutan's greatest strength lies in its unwavering unity and its timeless spirit. Samten Dolkar, BBS News. With just 3 days left for the National Day celebrations, excitement is in the air. To attend, download the Bhutan app from App Store or Play Store. But simply registering on the app won't guarantee attendance. One must complete a separate National Day registration within the app to secure the spot. Once registered, you will not only get to attend the event, but also be part of exciting lucky draws. Those people who are unable to register through the Bhutan app and still wish to attend the National Day celebration at the Changlimithang Stadium can complete the registration at the Bhutan app booth set up at the clock tower in Thimphu. So it's just a matter of simply clicking on the first option, which is National Day 2024 la. And when you click there, it will ask you just few questions la. If you are attending Changlimithang, or if you are attending abroad, or if you are just attending from home within Bhutan la. Once you answer that, you can add dependencies if you are bringing along somebody in Changlimithang, and that's it. The moment you submit, you should have your QR code and ticket la. As of today, 78,000 people have registered, including for both the day's event and the night concert. This is Sonam Yuden for BBS News. Bhutan won two prestigious travel and tourism awards. The awards include International Wellness Destination for Paro at the Travel Plus Leisure India's Best Awards 2024 and runner-up in Favorite Overseas Destination at the Condé Nast Traveler Readers Travel Awards. The Travel Plus Leisure Award celebrates destinations offering exceptional wellness experiences. Likewise, the Condé Nast Traveler Readers Travel Award reflects global recognition of Bhutan's exceptional and authentic travel experiences chosen through a 2-month voting process. To enhance the impact of advocacy programs, 30 members of the Youth Peer Education Network, YPEER, from colleges across the country completed a 5-day training on theatre-based drama in Thimphu. The Education Ministry, in collaboration with the United Nations Population Fund, introduced theatre-based techniques by moving away from the traditional awareness methods. YPEER is a global network of young people advocating for issues such as sexual and reproductive health and rights, gender equality, and social development. Over the past week, participants engaged in both theoretical and hands-on sessions to learn using role play and storytelling to inspire social change. The training focused on addressing critical issues such as gender-based violence, stigma and discrimination, among others. Their presentation today shows that they are capable of addressing social issues using theater-based techniques, which involves the identifying the topic, creating the story, and then the backstory of each character and the objective of the play. So they will be dealing with the knowledge, behavior, and attitudes. The participants said that the training equipped them to address real-life challenges in their communities. I would like to use it in a way by forming a group of our participants, the ones that have completed the theater-based techniques, and then impart the knowledge that we gained to all the young Bhutanese people who are eager to learn about the theater-based techniques, and also use it in the dissemination of the SRHR topics. In this 21st century, early marriage, early pregnancy, and discriminations are going through, and if you pass this message to youths, then these issues can be reduced. Theater-based training is very different and very unique, mostly because it taught us a lot of expressions and connections on how to connect with the audience. I'd also encourage all the youths to take up such opportunity because it is very helpful and it is very educational. The Education Ministry plans to expand such trainings to more youths in the future. Namgay Dem, BBS News. Once a well-loved rural pastime, the traditional game of Dego seems to be less popular these days. To revive the traditional sport, Trashigang organized a day-long Dego competition in the Middle Secondary School ground today as part of the 117th National Day celebrations. A traditional Bhutanese game, Dego, was once widely played. But today, due to the rise of other games like Khuru, archery, and modern sports, not many seems to be into this sport. Typically played by men in rural areas, Dego can be enjoyed individually or in teams. The game involves hurling a pair of spherical stones at two target pegs fixed approximately 20 meters apart. Points are awarded to the player or team whose stone lands closest to the peg. In a bid to revive this fading tradition, 16 local teams participated in a day-long open competition. I have never seen this type of games play in my life. But now seeing this game, I think it will benefit the youth now, now knowing a new culture and seeing how much the elders are having fun at the current moment. I think now that the youth are knowing these types of knowledge, they might also have some entertainment by playing the games. When I was young, elders often played this game. But now, with the popularity of Khuru, Dego has become less common. Today, it's rarely played, even in rural areas, except during occasions like Losar. Yesterday, a chef competition added to the festivities. And tomorrow, a Khuru tournament and the inauguration of a new hiking trail will take place. With these efforts to revive traditional games, Trashigang is reconnecting the community to its rich cultural heritage. For Sonam Dargay in Trashigang, Namgay Dem, BBS News. Nearly 200 participants, including 61 women, took part in the second Thimphu City Run as part of the Builder Program for the National Day celebrations today. The event included a 21-kilometer race for men and a 16-kilometer for women. The event started from Lungtenzampa School parking and concluded at the Clock Tower Square. 172 successfully completed the race. Top four finishers from both the categories received cash prizes of 10,000 to 50,000 ngultrum. 30-year-old Gawa Zangpo from Mongar completed the race in 1 hour 10 minutes, winning the marathon, and 27-year-old Goma Pradhan from Dagana booked the first place, finishing the race in 1 hour 11 minutes. They are the winners of the Snowman Race and the recently held Druk Wangyal Run, respectively. གི་ལས་རིམ་འདི་འགོ་འདྲེན་འཐབ་མི་འདི་ཡང་ང་བཅས་ར་གི། The run was organized to celebrate the 117th National Day. I'm grateful for the opportunity to participate in this meaningful event. Everything went smoothly without any mishaps. I would like to extend my heartfelt བཀྲ་ཤིས་བདེ་ལེགས to all the participants. ཅིག་ག་ནི་ཡང་མེདཔ་སྦེ་བཅའ་མར་གཏོགས་མི་འདི་ལུ་ཏེ་གནམ་མེད་ས་མེད་སེམས་དགའ་ཡི། ཏེ་ག་ར་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི་ལགས། I was not really prepared for this race because I had run few days ago in Dochula, so I had not recovered well. So I was not really confident that I would win today, but however, I won, so I'm very happy about it. Through running, it has helped me to concentrate better in my studies, and I was able to do well even in studies, and even now it helps me to stay active and it helps me to stay physically fit. A look at our top stories once again. Excess payment of 860 million ngultrum made in construction works during financial year 2023-2024. Bhutan named international wellness destination and favorite overseas spot. And Gao Zangpo and Goma Pradhan win second edition of Thimphu City Run. In the weather forecast from the NCHM, sunny to partly cloudy weather is expected over the country during the next 3 days. Gusty wind is likely over a few places in the northern and western parts of the country. That's all from the newsroom. For news and updates, visit bbs.bt or follow us on social media. Thank you for joining us. The Royal Bhutan Police requests general public to ensure and bear in mind the following points while coming to witness the 117th National Day celebration at Changlimithang Stadium on 17th December 2024. The access control gates will be opened only at 2 a.m. on 17th December and not to come before the opening time. Three access control gates to the celebration venue are designated as follows: Yarkey Plaza roundabout near old taxi parking for the public coming from south, main traffic for central, west, and roundabout near NPPF building for north public. Not to carry any weapons like knife and sharp objects. Not to carry any electronic gadgets like camera except mobile phones. Any person found intoxicated will be denied entry. No person shall be allowed inside the celebration venue without registering oneself through Bhutan app or QR code. However, assistance shall be provided at the designated access control gates for those who are unable to register. Clock Tower has been designated as contingency area for public when the gallery capacity is full. There will be QR scanning team at the clock tower too. This notification is issued in the best interest of the public to ensure smooth and seamless flow of public, effective management of the crowd, and safety and security of the general public during the celebration. The Bhutan Cricket Council Board announces vacancies for the post of one finance officer and one driver. Interested candidates fulfilling the criteria should submit their application along with the relevant documents to the Bhutan Cricket Administration and Finance Department within 30th of December 2024. To download the employment application form, please visit www.cricketbhutan.org. The shortlisted candidates will be contacted via phone or email for a selection interview. Candidates must present their original documents for verification during their interview process. For more details, please visit Bhutan Cricket Facebook page or call 17280248 during office hours. The Traffic Division, Royal Bhutan Police, informs the general public that the following traffic arrangements shall be put in place for the 117th National Day celebration. Road closures. Norzin Lam, Changlam and Chogyal Lam shall remain closed for all types of vehicles except for authorized vehicles from 16th afternoon till 17th December midnight. December 17, 2024, there will be a shuttle bus service starting from 12 a.m. midnight in the morning from designated parking areas to the event venue. They kindly request all to park their vehicles in the designated parking areas and avail the shuttle bus service. Shuttle bus service points or designated parking. Motithang School Ground. Free shuttle bus service from this point to the City Mall U-turn. Gyalyong Tsokhang parking. Free shuttle bus service from this point to the City Mall U-turn. RCSC parking. Free shuttle bus service from this point to the City Mall U-turn. South Thimphu. Free shuttle bus service from Pabesa, Debsi and Lungtenphu to YHSS parking. Parking areas near celebration venue. YHSS, Lungten Zampa School or BCTA parking. The public shall park their vehicles at YHSS or Lungten Zampa School parking and walk to the event venue. Multi-level car parking near BOD and Druk Pizza. The public shall park their vehicles in the multi-level car parking near BOD and Druk Pizza and walk to the event venue. To avoid traffic congestion in the core area of the city, the Traffic Division, RBP, and Bhutan Construction and Transport Authority request the cooperation and support of the general public during 16 to 18 December 2024 on the following: carpooling or car sharing where possible, avoid unnecessary travel. We're pleased to announce the prizes for 117 National Day lucky draw. Participants can enter the draw through three distinct categories, each designed to engage different groups of participants. Category A. This category is for participants attending the celebrations at Changlimithang Stadium on December 17, 2024. To qualify, individual must register through the Bhutan app upon entry into the stadium. Category B. Participants located in 20 dzongkhags across Bhutan are eligible for this category. Registration must also be completed via the Bhutan app. Category C. This category is specifically for Bhutanese individuals residing outside of Bhutan. Participants must register through the Bhutan app at designated locations abroad. We encourage all eligible participants to register and join us in celebrating the significant occasion. For detailed prizes, please visit BBS Facebook page. The PHPA2 notifies the public living downstream of PHEP2 dam not to go to the river starting December 14, 2024, as the operation of the dam's radial gates may result in a sudden release of river water. PHP2 shall not be held responsible for any incidents due to non-compliance to this notification. Kuzuzangpo, you're watching Bhutan This Week, our weekly news magazine program with me, Kichu. Our top stories this week. His Majesty the King graces closing of second session of fourth Parliament. Pass percentage of civil service exams increases by over 6%. And Changlimithang Stadium almost all set to host 117th National Day celebrations. His Majesty the King graced the closing ceremony of the second session of the fourth Parliament on Wednesday. During the closing ceremony, members commended His Majesty's visionary leadership and for initiatives such as the Gelephu Mindfulness City and the Gyalsung National Service Program. Members of the royal family and international delegates were also present during the closing ceremony. Members expressed their appreciation and gratitude to His Majesty the King and talked about collective responsibility in realizing the vision of Gelephu Mindfulness City. They also reflected on how platforms such as the Bhutan Innovation Forum have deepened people's understanding of the vision of GMC. ང་བཅས་མི་སེར་ག་ར་ལུ་འགན་ཁུར་ཐེབས་སྦོམ་སྦེ་ར། Every Bhutanese has a responsibility to realize His Majesty's vision of the Gelephu Mindfulness City. We must unite and work diligently. This means executing our assigned responsibilities with precision and without error. ལོགས་སུ་ཅིག་ག་ནི་ཡང་མེད། སྤ་རོ་དུང་དཀར་རྫོང་ནང་སྦེ་འབྲུག་རྒྱལ་གསར་གཏོད། The Bhutan Innovation Forum at Dungkar Dzong in Paro allowed us to grasp His Majesty's vision for the Gelephu Mindfulness City. I am deeply grateful to His Majesty for guiding us on how GNH, Buddhism, and sustainable solutions will converge in this transformative initiative. ཐབས་ལམ་ཚུ་བསྟན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། They also talked about the success of the Gyalsung National Service Program. They applauded its transformative impact on the youth and the promising potential it holds for shaping a stronger, more capable future generation. མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ལས་འཁྲུངས་པའི་གི་རྒྱལ་རབས་ཅན་གྱི་རྒྱལ་སྲུང་གི་ལས་རིམ་འདི། Since its commencement on the 5th of September with the establishment of four Gyalsung academies, the program has equipped our youth with essential skills, physical strength, and competence. This assures us that the future of our nation is in capable hands. རང་བཞིན་གྱིས་ར་མ་འདྲཝ་ཅིག་ར་འབྱུང་འོང་ཟེར་ད་ལྟོ་ལས་ང་བཅས་ར་འབྲུག་མི་ཡོངས་ཀྱིས་བློ་སྤོབས་དང་དཔའ་ཉམས་ཐོག་ལས་ཚེ་དཔག་ཚུགས་པས་ཟེར་ཞུ་ནི་ཨིན། ཟླ་ངོ་གསུམ་གྱི་རྒྱལ་སྲུང་སྦྱོང་བརྡར་ལས་རིམ་འདི་ནང་ལུ་རྒྱལ་སྲུངཔ་ཚུ་གིས་ཞི་མཐུན་དམག་སྡེ། Over the past 3 months, Gyalsups have undergone rigorous training in basic military skills, national education, etiquette, leadership development, and life skills. They have emerged as well-prepared and transformed individuals, ready and committed to serve the རྩ་བ་གསུམ། ན་གཞོན་ཚུ་གིས་ར་འབད་རུང་འབྲུག་གི་རྩ་བ་གསུམ་ལུ་ཕྱག་ཕྱི་ལེགས་ཤོམ་སྦེ་ཞུ་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི། The second session of the fourth Parliament passed the Cattle Tax Exemption Bill. The National Assembly Amendment Bill and the Marriage Amendment Bill were submitted for redeliberation in the joint sitting. Meanwhile, deliberations on the Parliamentary Entitlements Amendment Bill 2024 have been deferred to the summer session. Reports such as the Anti-Corruption Commission's annual report and recommendations from the Good Governance Committee were discussed, alongside the five follow-up reports and the Royal Audit Authority's report. The session concluded with the offering of Tashi Moenlam. For Karma Samten Wangda, this is Kipchu for BBS News. His Majesty the King and Her Majesty the Gyaltsuen were in New Delhi on a two-day official visit to India. Their Majesties arrived in the national capital of India on 5th December. His Majesty met with Indian Prime Minister Modi earlier that day. His Majesty the King met with India's Prime Minister Narendra Modi at his residence in Delhi this morning. The Prime Minister hosted lunch for Their Majesties at his official residence in Lok Kalyan Marg. His Majesty is on a two-day official visit to India, accompanied by Her Majesty the Gyaltsuen and senior government officials. Upon arrival, Their Majesties were received at the airport by India's External Affairs Minister S. Jaishankar. In the afternoon, the External Affairs Minister called on His Majesty the King. The National Security Advisor of India, Ajit Doval, also received an audience with His Majesty. The official visit is in line with the regular high-level exchanges between Bhutan and India and serves to further strengthen the exceptional and strong ties of friendship and cooperation between the two countries. Pupkhem for BBS News. While en route to Bhutan from Delhi, His Majesty the King stopped over in Kathmandu and visited the Swayambhu and Boudha Stupas. Swayambhu, perched atop a hillock in the Kathmandu Valley, is one of the most ancient religious sites in Nepal. Known as the Monkey Temple due to the resident monkeys, it holds immense historical and spiritual significance. Legends tell of its spontaneous emergence from a lotus that bloomed in the primordial lake that once filled the valley, symbolizing the awakening of wisdom. Boudha, situated in the heart of Kathmandu, is a towering stupa with deep spiritual resonance. It is believed to have connections to Guru Rinpoche in one of his previous lives and is revered as a Jangchub Choeten or an enlightened stupa. It is considered to be a source of peace and illumination, spreading harmony to the world. His Majesty the King offered prayers at both the sites. His Majesty was warmly welcomed to Nepal on the visit, with Nepal's Foreign Minister Arzu Rana Deuba receiving His Majesty the King at Tribhuvan International Airport. Pupkhem for BBS News. His Holiness the Je Khenpo is presiding over a 10-day Vajra Guru Thondup at Autsho in Lhuentse, which started on Tuesday. According to the principal of Autsho Namdroling Gyaltsuen Dratshang, the ceremony is being held to avert pandemics, wars and other disasters predicted by Guru Rinpoche to occur in the year of the dog. More than 400 monks and devotees are attending it. Now, the Royal Civil Service Commission, or RCSC, has recorded an increase of over 6% in this year's civil service exams as compared to that of last year. According to the RCSC, more than 78% of the graduates who sat for the main exams scored more than 50%, which is the minimum qualifying mark. This year also recorded the highest number of registered graduates in the past 5 years. The RCSC announced the results last week. A total of 2,195 graduates achieved qualifying marks in the main exams of the Bhutan Civil Service Examination. In the Administrative Services category, Kinga Lhazom from the Royal Thimphu College topped the category with 67.76%. It was a very great achievement for myself, and I felt very happy seeing my result. And I feel so grateful to all my teachers, my family, friends, and individuals who have supported me. Cheki Yangden from Gedu College of Business Studies scored the highest with 65.64% in the Finance Services category. Securing 68.35%, Wangchu Dema from Chandigarh University in India topped the Postgraduate Diploma in Education, PGDE, category. Likewise, Pasang Dem from Paro College of Education stood as the top scorer in the B.Ed category with 73.30%. In the Dzongkha category, Phup Namgay, a graduate of Tango Buddhist College, topped the list with 84.72%. In the technical MBBS category, Pema Dechen from Rajshahi Medical University in Bangladesh achieved the highest score of 78.18%. Phuntsho Tenzin from the College of Natural Resources led the technical bioscience category with 79.66%. Pema Selden from Amity Institute of Geoinformatics and Remote Sensing in India topped the technical engineering and statistics category with 78.88%. Similarly, in the technical allied health and medical services category, Mani Dem from Khesar Gyalpo University of Medical Sciences of Bhutan achieved the highest score of 80.66%. And in the technical ICT category, Tshering Pem from Vellore Institute of Technological in India secured the top position with 80.51%. Finally, in the common examination for law graduates category, Kinga Ninzar Lhazom from Jigme Singye Wangchuck School of Law topped the category with 72.60%. I'm deeply humbled by the achievement that I have been accorded with, And the success wasn't mine alone. Of course, there have been a lot of people behind this journey that I'd like to thank. More than 2,800 graduates appeared for the Bhutan Civil Service Examinations main exams this year. The RCSC has announced more than 1,140 available vacancies in the civil service this year. Appointments of the new recruits are expected to begin from January next year. With the camera person Sonam Tobgay, this is Sonam Yuden for BBS News. The Royal Audit Authority, RAA, reported irregularities worth almost 4 billion ngultrum in the financial year 2023 to 2024. This is an increase of nearly a billion ngultrum compared to the previous financial year. This is according to the authority's latest annual report, which was launched on Wednesday. However, the overall trend over the past 4 years shows that the trend of irregularities has been reducing. The audit findings reported irregularities under three categories that are fraud and corruption, non-compliance to laws, rules and regulations, and shortfalls, lapses and deficiencies. Fraud and corruption cases accounted for over 15 million ngultrum, while more than 2.2 billion ngultrum was attributed to non-compliance with laws, rules and regulations. Additionally, over 1.7 billion ngultrum of irregularities were reported from shortfalls, lapses and deficiencies. Pema Gatshel District Administration had the highest irregularities under the fraud and corruption category, with over 4.7 million ngultrum, making up around 30% of the total fraud and corruption irregularities. Samtse District Administration followed, with irregularities amounting to a little over 3.8 million ngultrum, which accounts for around 25%. The non-compliance with laws, rules and regulations category saw the highest irregularities by the Department of Infrastructure Development under the Ministry of Infrastructure and Transport, accounting to roughly 344 million ngultrum. This is over 15% of the total irregularities in the category. The State Trading Corporation of Bhutan followed closely with around 328 million ngultrum, accounting to 14%. At over 31%, Punatsangchhu 2 hydroelectric project saw the highest shortfalls, lapses and deficiencies, amounting to over 551 million ngultrum. It was followed by the State Mining Corporation Limited with almost 497 million ngultrum, making up almost 28% of shortfalls, lapses and deficiencies. During the year, the RAA recovered over 405 million ngultrum through the audits carried out. The report reveals that the authority resolved 91% of the total outstanding audit observations, amounting to 7,741 cases, covering financial years from 2010 to 2023. The annual audit report 2023 to 2024 has been compiled based on 525 audit reports issued between July last year and June this year. With additional information from Tashi Dekar, this is Sonam Yuden for BBS News. Now, billionaire Elon Musk's Starlink satellite internet service, known for delivering high-speed internet globally, especially in remote and underserved areas, is now licensed to operate in Bhutan. The Bhutan Infocomm and Media Authority, BIMA, granted an internet service provider license to Starlink Services Private Limited, an FDI company, to offer satellite-based internet in the country last week. Starlink's entry into Bhutan's internet market is expected to ease the burden of high internet costs currently imposed by existing providers. According to a notification from BIMA, Starlink has introduced various plans tailored to households, businesses, and high-demand users. For residential users, Starlink offers unlimited data with download speeds of up to 110 Mbps for a monthly fee of 4,200 ngultrum. In comparison, Bhutan Telecom and TashiCell provide leased line services at around 4,000 ngultrum, but with speeds capped at just 8 Mbps. A more affordable residential light option is also available for 3,000 ngultrum per month, offering similar speeds with slightly reduced performance. However, other plans such as priority plans for businesses, governments and institutions, the Roam plan for users on the move, and the mobile priority plan for high demand users have data limits. Speeds for these plans range from 5 Mbps to 220 Mbps, with prices between 4,200 ngultrum and over 400,000 ngultrum per month, depending on data usage. In contrast, Bhutan Telecom and TashiCell offer unlimited internet at speeds of 100 Mbps for approximately 50,000 ngultrum per month. BICMA, in an email response, said that Starlink's approved tariffs in Bhutan are comparably lower than its global prices. Meanwhile, interested users must purchase a Starlink kit to access the service. According to BICMA's notification, the kits come in three options, with the lowest priced mini kit costing 17,000 ngultrum. BICMA said that Starlink services will be available across the entire country, enabling even remote and underserved areas to access the internet, regardless of availability of terrestrial networks. The authority further added that Starlink's entry could improve the overall quality of services and foster great competition in the market. BICMA hopes that this development would encourage existing internet service providers to become more innovative and competitive. However, Starlink's internet service will not directly support cellular connectivity, meaning users will not be able to connect mobile devices to Starlink satellites for mobile network services. Sherab Dorji, BBS News. Bitdeer, a Singapore-based blockchain and high-performance computing company, said that its 500 megawatt Bitcoin mining facility at Jigmeling in Sarpang will be fully operational by mid to late next year. The company, listed on the Nasdaq Stock Exchange, operates data centers in the United States, Norway, and Bhutan. Bitdeer and Druk Holding and Investments, DHI, entered into a strategic partnership last year to establish an environmentally sustainable, carbon-free digital asset mining operation in Bhutan. The 500 megawatt Bitcoin mining facility in Jigmeling forms part of Bitdeer's planned foreign direct investment in the country, initially announced with a target capacity of 600 megawatts. The remaining 100 megawatt facility in Gedu has been operational since August last year. In an email response, Bitdeer said that civil works at the Jigmeling site are complete, with construction of transformer and container foundations currently underway. The company added that the installation of transformers and electrical equipment will be executed in two phases, expected to conclude by mid next year. Bitdeer currently mines Bitcoin from its six data centers in the United States, Norway, and Bhutan. Seven more facilities are in the pipeline, including the Jigmeling site. Although the company declined to disclose production figures from its Gedu facility, it revealed that it mined 150 Bitcoins in November, worth approximately 15 million US dollars at today's price. Despite Jigmeling being poised to become one of Bitdeer's largest Bitcoin mining facilities, the company said that projecting its output is challenging due to the dynamic nature of Bitcoin mining, which depends on network conditions and operational factors. The Jigmeling mine will be fully powered by Bhutan's hydropower dams, ensuring carbon-free energy source. Regarding the partnership's goal to establish a fund of up to 500 million US dollars, Bitdeer said that engagement with investors is ongoing, with discussions exploring various funding structures. When asked about employment generated through the projects in Bhutan under the DHI partnership, Bitdeer said that specific numbers are confidential. Sherab Dorji, BBS News. Now we are only a few days away from the National Day, the nationwide celebration of unity, statehood and patriotism. Preparations are almost complete to host the grand festival at the Changlimithang Stadium in Thimphu. Over 130 workers are working round the clock to ensure the venue is all set to accommodate more than 25,000 spectators. The Changlimithang Stadium is transforming into a vibrant hub of activity as preparations for the grand National Day celebrations continue in full swing. Desuups, police and armed force personnel and local carpenters are laboring tirelessly to ensure all tasks are completed by Thursday. One of the key highlights at the Changlimithang Stadium this year is the new VIP pavilion. The venue will also have four new toilets, each with separate compartments for male and female attendees. Around 20 Desuups are also carrying out flame polishing of more than 7,000 seats in the stadium for the public. The preparation works, excluding stage installation, are being carried out by spending around 40 million ngultrum. For the National Day celebration, so we are currently constructing this VIP pavilion, so where we will be accommodating around 264 individuals. And additionally, we have, like, in front of the VVIP pavilion, we have constructed a steel deck where we will be accommodating around 210 participants. ཏེ་ང་བཅས་སྡེ་ཚན་18ནང་ལས་སྡེ་ཚན་ཁག་གཉིས་སྦེ་བཟོ་སྟེ་ཞུ་ནི་ལགས། ད་དང་པམ་འདི་གི་འདི་འབད་བ་ཅིན། We have 18 Desuups in our group, and they are divided into two teams. The first group washes the chairs, while the second group carries out the flame polishing of the seats. We are hoping to complete the works by the 14th of this month. 12པའི་གི་ཨིན་ཚེས་14དེ་ཅིག་ནང་ཚརཝ་སྦེ་འབད་ནི་གི་རེ་བ་ཡོད་ཟེར་ཞུ་དོ་ལགས། The Desuups are also creating a grand stage for the much anticipated National Day concert. And almost 90% is complete la. So we are planning to complete the remaining 10% by date 11 or 12, and we are really hopeful that this year the show will be a little bit different because of the stage designs as well la. And in preparations, we have talked to the team of dancers, to artists, performers. We have also been talking to the stage and light designers as well, so that the stage can come together fruitfully. Performers, including students from schools in Thimphu, have been rehearsing to captivate the audience. འགོ་འདྲེན་འཐབ་མི་སོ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 ་སྦེ་ང་བཅས་ཀྱིས་འགོ་འདྲེན། We distributed the programs a month ahead of the event. We have both traditional and modern programs coordinated with different groups. Among these, we have cultural performances such as Shunda, Byoda and Byoda Riksa in collaboration with the Traditional Performing Arts and Music Division, as well as students from Yangchiphu and Motithang. མོ་ཏི་ཐང་གི་སློབ་ཕྲུག་ཚུ་གིས་ཏེ་གྲལ་གཏོགས་འབད་དེ་ཡོད་ཟེར་ཞུ་ནི། The National Day celebrations this year will also feature drill by the first batch of Gyalsung graduates. ད་ལྟོ་ཚུན་ཚོད་ཏེ་ We have Nyage Tendu, which we have not been able to continue until for the past few years. Everyone is excited to witness this show. Nyage Tendu is also currently being broadcast on television, and the prizes are very attractive. Another program is the vision of His Majesty, the Gyalsups, who recently graduated and will showcase their drills during the National Day celebrations. These two are special programs for this significant event. དེ་སྦེ་བཅའ་མར་གཏོགས་དོ་ཟེར་ཞུ་ནི་ལགས། In addition to the National Day lucky draw, the Home Minister said two surprise programs will be unveiled on the day. This National Day will bring spectacular performance, parades, and special surprises in store. For Karma Wangdi, this is Tanden Phuntsho for BBS News. And that's it for this week. Do join us as we bring you more news and updates in the next edition. Take care and see you soon. Celebrate the 117th National Day with TashiCell's Gyalyong Duchen giveaway. Simply recharge a minimum amount of Ngultrum 99 and stand a chance to win MacBook Air M2 chip, an iPhone 13 128 GB, three numbers of Samsung A52s 128 or 8 GB, three numbers of Samsung A52s 128 or 6 GB, Ngultrum 5000 eTeru cash and Ngultrum 777 data to six winners. A total of 17 prizes just for our customers. Don't miss your chance. With every recharge, your chances of winning gets even greater. Let's celebrate the spirit of unity and pride of Bhutan together with TashiCell. For more information, click the link below or call 7700 or reach out to TashiCell via our social media pages. The SK Samden Kyundup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, 4th floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 a.m. For any inquiries, please contact the procurement officer at 02322600 during office hours. Celebrate the 117th National Day with TashiCell's Gyalyong Duchen giveaway. Simply recharge a minimum amount of Ngultrum 99 and stand a chance to win MacBook Air M2 chip, an iPhone 13 128 GB, three numbers of Samsung A52s 128 or 8 GB, three numbers of Samsung A52s 128 or 6 GB, Ngultrum 5000 eTeru cash and Ngultrum 777 data to six winners. A total of 17 prizes just for our customers. Don't miss your chance. With every recharge, your chances of winning gets even greater. Let's celebrate the spirit of unity and pride of Bhutan together with TashiCell. For more information, click the link below or call 7700 or reach out to TashiCell via our social media pages. The SK Samden Kyundup Education Consultancy and Placement Firm invites all aspiring applicants to attend the Meet Australian Universities Day on 19th December 2024 from 10:30 a.m. till 1:30 p.m. at SK Office, 4th floor, Dewa Kangzang Building, opposite to General Post Office. For more information about the event, please kindly visit its Facebook page and register via the link or call 77112277 or 77445544 or 02339094 or email at info@skstudy.com. Those who wish to attend the National Day celebration at Changlimithang Stadium or attend the National Day concert are asked to register on Bhutan app available on Apple Store and Google Play. The QR ticket you receive will be scanned at the venue for entry. For technical support, please call 1111. The Royal Insurance Corporation of Bhutan Limited notifies the general public that the rural life insurance premium collection of Ngultrum 87 per family member for the year 2025 shall end on 31st of December 2024. Therefore, all the individuals concerned are requested to pay the above premium to their respective Gewog or Thromde or through My RICB app. The RICB shall not entertain any claims if the insurance premium is unpaid within the above period. For any queries, please visit the nearest RICB office or call 1818. Get ready to celebrate Bhutan's National Day in style. Recharge your BT number and win big. Exciting prizes await you, smartphones and free data plans. How to participate? Top up your BT number with any amount and automatically enter the draw for a chance to win incredible prizes. Don't miss out. Recharge now and let's celebrate together. Giveaway ends on December 17, 2024. For more details, follow us on Facebook, Instagram, and TikTok. The Bhutan Broadcasting Service would like to invite sealed quotations for supplying, installation, testing and commissioning of broadcast automation and playout systems from established and reputed national and international suppliers. A complete set of bidding documents can be purchased from the procurement section during working hours or can be downloaded from www.bbs.bt. Tender documents must be submitted within 14 January 2025 before 10:30 AM. For any inquiries, please contact the procurement officer at 02322600 during office hours. ཤིས་ཚེ་